ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག་ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་ཁྲི་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་དང་པ་ར་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ནཱ་ལས་མར་ཏེ་གནས་ཚུལ་བཅུད་དོན་ཚུ་མདོར་བསྡུས་ཏེ་སྦེ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་ཞུ་གེ། སྟག་ཚང་དྲོ་པ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་སྤུ་ན་ཁ་རྫོང་ནང་ལུ་སྦེ་སྤུ་ན་ཁ་དཀར་པོའི་མཆོད་རྟེན་སྙིང་པོ་བརྒྱུད་འཛིན་གྲྭ་ཚང་གི་དབུ་འཛིན་འོགམ་དང་མི་སྡེ་ཞབས་ཏོག་གི་བླམ་གསརཔ་ལུ་བཀྲ་ཤིས་ལེགས་དར་གནང་ཡི། ཏེ་སྐྱེས་ལོ་39ལང་མི་དབང་འདུས་ཏེ་དབུ་འཛིན་འོགམ་དང་སྐྱེས་ལོ་41ལང་མི་ཆུང་དུ་དབང་ཕྱུག་ཏེ་མི་སྡེ་ཞབས་ཏོག་གི་བླམ་སྦེ་གསར་བསྐོས་གནང་ནུག། འབྲུག་ལུ་བཟོ་སྐྲུན་དང་སོ་ནམ་ཞིང་ལཱ་དེ་ལས་ས་གཏེར་དང་འབྲེལ་བའི་གི་ལཱ་ལས་བརྟེན་གཟུགས་ཁམས་འཕྲོད་བསྟེན་ལུ་གནོད་ནིའི་ཉེན་ཁ་ཡོདཔ་ཨིན་མས། ཏེ་མཁས་མཆོག་ཚུ་གིས་སླབ་མི་ནང་ལུ་ལཱ་འབད་ས་གི་ས་གོ་ནང་ཉེན་ཁ་ཡོད་པའི་གི་རྫས་སྦྱོར་ཡོད་མི་དང་ལམ་ལུགས་ལེགས་ཤོམ་མེད་མི་དེ་ལས་གནམ་གཤིས་འགྱུར་བ་ལུ་བརྟེན་ཏེ་གིས་སྦེ་གནས་སྟངས་འདི་ཧེང་སྐལ་ར་ཉེན་ཁ་ཡོདཔ་སྦེ་བཟོཝ་མས་ཟེར་བཤད་ཅི། དེ་འབདཝ་ལས་ལཱ་འབད་མི་ཚུ་གི་དོན་ལུ་ཉེན་སྲུང་གི་ཐབས་ལམ་ཚུ་བསྟེན་དགོཔ་སྦེ་བཤདཔ་ཨིན་མས། འབྲུག་ལུ་བཟོ་སྐྲུན་དང་སོ་ནམ་ཞིང་ལཱ་དེ་ལས་ས་གཏེར་དང་འབྲེལ་བའི་ལཱ་ཚུ་ཉིམ་དང་ཐལཝ་ནང་ལཱ་འབད་དགོཔ་དང་རྫས་སྦྱོར་ཚུ་ལག་ལེན་འཐབ་དགོཔ། དེ་ལས་ལཱ་འབད་སའི་ས་གོ་ནང་གནམ་སྐྱིདཔ་མེད་པར་འཕྲུལ་ཆས་ཀྱི་སྐད་རྐྱབ་མི་ལུ་བརྟེན་གསོ་བའི་འཕྲོད་བསྟེན་ལུ་ཉེན་ཁ་ཡོདཔ་ཨིན་མས། མ་གཞི་ཉིམ་དང་རྫས་སྦྱོར་ཚུ་ལུ་བརྟེན་ཉེན་ཁ་ཚུ་ག་དེ་སྦེ་ར་ཡོད་ག་གི་སྐོར་ལས་རྒྱལ་ཡོངས་ཀྱི་ཞིབ་འཇུག་ཅིག་འབད་དེ་མེད་རུང་ལཱ་འབད་སའི་ས་གོ་ནང་འཕྲུལ་ཆས་ཀྱི་སྐད་གནམ་མེད་ས་མེད་རྐྱབ་མི་ལུ་བརྟེན་རྣམ་ཅོ་མ་གོཝ་ཐལ་ནི་གི་ཉེན་ཁ་ཡོད་པའི་སྐོར་ལས་ཞིབ་འཇུག་ཅིག་འབད་དེ་འདུག། ཏེ་ཞིབ་འཇུག་འདི་དང་འཁྲིལཝ་ད་ལཱཔ་བརྒྱ་ཆ་29དེ་ཅིག་ལུ་རྣམ་ཅོ་མ་གོཝ་ཐལ་ནི་དང་འབྲེལ་བའི་སྟབས་མ་བདེཝ་ཐོན་ནུག་ཟེར་བཀོད་ནུག། ནི་སྐད་ཤུགས་ཀྱིས་ག་ཅི་སྦེ་ག་ཅི་འབདཝ་སྨོ་སླབ་པ་ཅིན་རྣམ་ཅོ་ནང་ན་གི་ཏེ་དྲིལ་གེ་དྲིལ་གེ་བཏང་སྦེ་ང་རྣམ་ཅོ་ནང་ན་གོ་མི་གི་ཨ་ནི་ང་བཅས་ཨོར་གཱན་སླབ་མས་པ་ལགས། ཨིང་ལིཤ་ལས་འབད་བ་ཅིན་ཨ་ནི་འདི་མེདཔ་བཏངམ་ཨིན་ལགས། མེདཔ་བཏངམ་ད་ལུ་ཨ་ནི་ཨོར་གཱན་འདི་ཚར་གཅིག་མེདཔ་བཏང་ཞིནམ་ལས་ལོག་སྟེ་ད་སྨན་བྱིན་སྦེ་བཅོ་ནི་དང་དེ་ལས་ཨོ་པ་རེ་ཤཱན་འབད་ནི་གི་བཅོ་ནི་གི་མིན་འདུག་པ་ལགས། ང་བཅས་ཚན་རིག་གི་ཁ་ཐུག་ལས། སོ་ཨ་ནི་འབད་ནི་འདི་གིས་ད་ལྟོ་ཨ་ནི་ཨོ་ཀུ་པེ་ཤ་ནཱལ་སེ་ཊིང་ཟེར་སླབ་མི་ཨིང་ལིཤ་ནང་ལས་ད་ལཱ་འབད་ས་གི་ས་གོ་ནང་ལུ་སྐད་གནམ་མེད་ས་མེད་ཤུགས་དྲགས་ནི་འདི་གིས་རྣམ་ཅོ་མ་གོ་བར་འགྱོ་མི་འདི་ག་ཏེ་ང་བཅས་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་ག་ཏེ་འདུག་པ་ལགས། ཏེ་རྒྱལ་སྤྱིའི་ཞལ་འཛོམས་ཅིག་ཚོགས་ས་ལུ་མཁས་མཆོག་ཚུ་གིས་སླབ་མི་ནང་ཉེན་སྲུང་གི་ཐབས་ལམ་ཚུ་མ་བསྟེན་པར་ལཱ་གབ་ཆེ་ར་འབད་བ་ཅིན་གསོ་བའི་ཉེན་ཁ་སྦོམ་སྦེ་ར་ཡོད་ཟེར་ཨིན་མས། ཕྱི་ཁར་ཉིམ་ནང་ལཱ་འབད་དགོཔ་ཉིམ་གྱི་ཡོད། ང་བཅས་ར་གི་སོ་ནམ་གྱི་ལཱ་ཨིན་རུང་ཨིན། ང་བཅས་ར་ག་ཏེ་གི་ལཱ་ཨིན་དེ་འབད་རུང་ར་མིག་ཏོ་གི་ནང་འཛུལ་ཤེལ་བུར་ཤེལ་འདི་དཀརཔོ་འགྱོ་ནི་གི་དེ་ལས་མིག་ཏོ་གི་གདོང་ཁར་ཨ་ནི་ཤ་ཐེབས་ཅིག་བཀལ་ནི་གི་ཨ་ནི་ཚུ་གནམ་མེད་ས་མེད་མངམ་སྦེ་ཐོབ་ཨིན་ཟེར་ཞུ་ནི། དེ་མ་ཚད་དེ་ལས་ང་བཅས་ཀྱི་དམག་ཐོན་མི་གི་ཐད་ཁར་ལྷོདཔ་ད་ང་བཅས་ཀྱི་ཀམ་པ་ནི་ནང་ཀོན་སི་ཊརཀ་ཤཱན་ནང་ཁྱིམ་བཟོ་ནི་གི་ལོ་རྐྱབ་ནི་གི་ནང་དེ་ལས་ང་བཅས་ཀྱི་སོ་ནམ་གྱི་ལཱ་འབད་མི་ཚུ་ནང་ལུ་བྱ་རྔ་བའི་སྐབས་སུ་ལུ་རྡོ་ལོ་ཐལཝ་ལོ་ཨ་ནི་ཚུ་མིག་ཏོ་ནང་རེག་ནི་གི་ཨ་ནི་ཚུ་འདི་མངམ་ཐོནམ་མས་ཟེར་ཞུ་ནི་ལགས། Man-made climate change is the biggest crisis of our human history. འཛམ་གླིང་ནང་མི་ཐེར་འབུམ་བརྒྱད་དེ་ཅིག་ཡོད་ས་ལས་ཐེར་འབུམ་བཞི་དེ་ཅིག་ལཱ་འབད་མི་ཨིནམ་ལས་གནམ་གཤིས་འགྱུར་བ་གི་ཉེན་ཁ་སྦོམ་སྦེ་ར་ཡོད། དེ་ཡང་ཉིནམ་ནང་ཡུན་རིངམོ་སྦེ་ལཱ་འབད་དགོ་མི་དང་གཅིག་ཁར་ས་རུད་དང་ཆུ་རུད་དེ་ལས་ས་གོ་ལ་ལུ་ཅིག་ནང་ཆུ་སྐམ་འགྱོ་བའི་སྟབས་མ་བདེཝ་ཚུ་ཐོན་འོང་། དེ་འབདཝ་ལས་ནགས་ཚལ་མེ་རྐྱེན་གྱི་ཉེན་ཁ་ཡང་འདུག། Exposure to extreme heat, heat waves. ད་རུང་མཁས་མཆོག་ཚུ་གིས་སླབ་མི་ནང་ཉེན་ཁ་ཚུ་ཡོདཔ་ལས་བརྟེན་ཏེ་དེ་ཚུ་བཀག་ནིའི་དོན་ལུ་ཐབས་ལམ་སྟོན་དགོཔ་ཁག་ཆེ་ཟེར་ཨིན་མས། We can correct that by ལཱ་འབདཝ་དང་གཅིག་ཁར་བམ་གྱི་དུས་ཚོད་ཡང་བཟོ་དགོཔ་ཁག་ཆེ། དེ་ཡང་ཆུ་ཚོད་གཅིག་ལཱ་འབད་བ་ཅིན་སྐར་མ་10དེ་ཅིག་གྱིབ་མ་ནང་ངལ་འཚོ་དགོཔ་ཁག་ཆེ། In the shade, away from direct sunlight. ད་སྨན་བཅོས་རྐྱབ་ནི་དང་བཀག་ཐབས་འབད་ནི་བ་ལྷག་སྦེ་ང་བཅས་ར་གི་བདག་འཛིན་འཐབ་མི་འགོ་དཔོན་འདི་ཚུ་གིས་ང་བཅས་ལཱ་འབད་མི་ཚུ་ལུ་བདག་འཛིན་འཐབ་ནི་གི་ས་གོ་འདི་ཚུ་བདེ་ཏོག་ཏོ་བཟོ་ནི་གི་དཀའ་ངལ་མེདཔ་བཟོ་ནི་གི་འདི་ཁག་ཆེ་ཟེར་ཞུ་ནི། ཏེ་འདི་ག་ར་སེལ་ཚར་ཏེ་སྦེ་ང་བཅས་ཀྱི་མིག་ཏོའི་ཁ་ཐུག་འབད་བ་ཅིན་མིག་ཤེལ་མ་འདྲཝ་མ་འདྲཝ་གྱོན་ནི་ཡོད་ལགས། འགྱིབ་ཀྱིས་བཟོ་བཟོཝ་འདི་ཚུ་མ་རེག་ནི་གི་དང་རྡོ་རེ་འབད་རུང་རྩྭ་རེ་གཏོར་རུང་མིག་ཏོ་ནང་མ་རེག་ནི་གི་ང་བཅས་ར་བྱ་རྔ་འདི་འབད་རུང་ཨ་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་རྨ་ཐོན་ཞིནམ་ལས་ཏེ་དུས་འཕྲལ་ལས་ར་སྨན་ཁང་ནང་ལུ་སྨན་བཅོས་མཛད་པར་བྱོན་ཟེར་ཞུ་ནི་ལགས། རྒྱལ་ཁབ་ནང་ལུ་ཡར་རྒྱས་འགྱོ་མི་གི་རྒྱལ་ཁབ་ནང་འབད་བ་ཅིན་ཁོང་ཨིན་ཇི་ནི་ཡརིང་གི་ཀོན་ཊོལ་ཟེར་ད་སྐྱེད་འདི་སོརསི་ནང་ལས་ར་མ་དགོ་པར་འགྱོ་ཨ་ནི་ག་ཅི་ལོ་བཀག་བཏང་ནི་གི་ཨིན་ཇི་ནི་ཡརིང་ཀོན་ཊོལ་འདི་ཚུ་འབད་ཚུགས་པས་པ་ལགས། ཏི་རུ་ཡོད་ནི་འདི་གིས། ང་བཅས་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་འདི་ཏེ་ཨ་ཙི་ཅིག་འདི་དཀའ་ངལ་ཐོན་མས། ཨ་ནི་འབདཝ་ད་ལུ་ད་གཙོ་བོ་འདི་ར་ང་བཅས་ཀྱིས་ག་ཅི་གཙོ་བོ་བཏོནམ་སྨོ་སླབ་པ་ཅིན་དེ་ཏེ་རྣམ་ཅོ་ཨ་ནི་སྐད་ཤུགས་ལས་མར་ཕབ་བཏང་ནི་གི་དོན་ལས་རྣམ་ཅོ་ཁོ་ར་ནང་ལུ་བཙུགས་མི་གི་རྣམ་ཅོ་ཨིཡར་མཕ་ཟེར་སླབ་པས། ང་བཅས་རྫོང་ཁ་ནང་ལུ་འདི་ང་གིས་ཞུ་མི་ཤེས་པས། ཨིཡར་མཕ་དང་ཨིཡར་པླག་ཟེར་རྣམ་ཅོ་ནང་ན་བཙུགས་སྦེ་ཨ་ཙི་ཅིག་སྐད་ཨ་ཙི་མར་ད་ཕབ་བཞག་ནི་གི་དོན་ལས། དེ་དང་གཅིག་ཁར་སའུཐ་ཨ་ཕི་རི་ཀ་ལས་གསོ་བའི་མཁས་མཆོག་ཅིག་གིས་སླབ་མི་ནང་ལཱ་འབད་སའི་ས་གོ་ནང་ཉེན་སྲུང་ཡར་དྲག་བཏང་ནི་གི་དོན་ལུ་ད་རེས་ནང་པའི་བཅོས་རིག་དང་འཕྲུལ་རིག་ཚུ་ལག་ལེན་འཐབ་དགོཔ་ཁག་ཆེ་ཟེར་བཤད་ཅི། After an accident or an injury, we ད་རེས་ང་བཅས་ཀྱིས་ལཱ་ཚུ་ལུ་སྟབས་མ་བདེཝ་ཐོན་པ་ཅིན་རྐྱངམ་ཅིག་ལཱ་འབད་སའི་ས་གོ་ནང་འགྱོ་སྟེ་བརྟག་ཞིབ་འབདཝ་མས། ཏེ་གལ་སྲིད་བཅོས་རིག་དང་འབྲེལ་བའི་མཐུན་རྐྱེན་ཚུ་བཙུགས་ཚུགས་པ་ཅིན་དཀའ་ངལ་ཚུ་བཀག་ཚུགས་ནི་ཨིན་མས། Accident by telling us in advance. ཏེ་རྒྱལ་སྤྱིའི་ལཱ་གཡོག་ཉེན་སྲུང་གི་ཞལ་འཛོམས་འདི་ཁ་ཙ་མཇུག་བསྡུ་ཡོདཔ་ཨིན་མས། ཞལ་འཛོམས་དེ་གི་སྐབས་ལུ་ལཱ་འབད་སའི་ས་གོ་དང་འབྲེལ་བའི་ལམ་ལུགས་སྒྲིང་སྒྲིང་བཟོ་དགོཔ་དང་གསོ་བའི་ལྟ་རྟོག་ཡར་དྲག་གཏང་དགོཔ་དེ་ལས་ཉེན་ཁ་ཚུ་མ་ཐོནམ་ལས་ར་ཐབས་ལམ་སྟོན་དགོཔ་གི་སྐོར་ལས་གྲོས་བསྟུན་འབད་ནུག། དེ་དང་གཅིག་ཁར་ལཱཔ་ཚུ་ལུ་གསོ་བའི་སྟབས་མ་བདེཝ་རེ་ཐོན་པ་ཅིན་སྨན་བཅོས་འབད་དགོཔ་དང་རྒྱུན་མཐུད་ཚུ་བྱིན་དགོཔ་དེ་ལས་རྒྱལ་སྤྱིའི་ལས་སྡེ་ཚུ་དང་མཉམ་འབྲེལ་ཡར་དྲག་གཏང་དགོཔ་གི་སྐོར་ལས་ཡང་ཁ་སླབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། མི་ཌལ་ཨིསཊ་ལུ་དམག་གི་བྱུར་འདི་ལས་བརྟེན་ཏེ་ས་སྣུམ་གྱི་གོང་ཚད་འདི་བརྒྱ་ཆ་6ལྷགཔ་ཅིག་གིས་ར་ཡར་འཛེགས་སོཔ་ཨིན་མས། ཏེ་མཁས་མཆོག་ཚུ་གིས་བཀོད་མི་ནང་ལུ་སྣུམ་བཀྲམ་སྤེལ་ལུ་ཡུན་འགྱངས་སྦེ་ར་ཐོ་ཕོག་མི་འདི་གིས་རྒྱལ་སྤྱི་གི་དཔལ་འབྱོར་གོང་འཕེལ་ལུ་ཡང་ཐོ་ཕོག་ནི་གི་ཉེན་ཁ་ཡོད་ཟེར་ཨིན་མས། བྲེནཊ་ཀུ་རུཌ་ས་སྣུམ་རྒྱ་ཟི་རེ་ལུ་ཡུ་ཨེསི་ཌོ་ལར་125དེ་རེ་གནས་དོ་ཡོདཔ་ད་ཝེསཊ་ཊེག་སཱས་ཨིན་ཊར་མི་ཌི་ཡེཊ་ཀུ་རུཌ་ལས་སྡེ་གིས་རྒྱ་ཟི་རེ་ལུ་ཡུ་ཨེསི་ཌོ་ལར་109སྦེ་ཚོང་འབྲེལ་འཐབ་དོ་ཡོདཔ་ཨིན་མས། ཏེ་ཕྱི་རྒྱལ་གྱི་གནས་སྟངས་དང་སི་ཊེཊ་ཨོཕ་ཧོར་མུཛ་བརྒྱུད་དེ་ས་སྣུམ་སྐྱེལ་འདྲེན་བཀག་ཆ་འབད་མི་དེ་གིས་ས་སྣུམ་བཀྲམ་སྤེལ་ལུ་ཐོ་ཕོག་ནིའི་ཚ་གྱང་ཚུ་ཡང་བཤདཔ་ཨིན་མས། ད་རུང་མཁས་མཆོག་ཚུ་གིས་འབད་བ་ཅིན་གནས་སྟངས་འདི་ཚུ་ལུ་བརྟེན་རྒྱལ་སྤྱིའི་བཀྲམ་སྤེལ་ལུ་ཐོ་ཕོག་དོ་ཡོདཔ་ད་སྤྱི་ལོ་2022ལས་ཚུར་ཕྱདཔ་ད་ས་སྣུམ་གྱི་གོང་ཚད་འདི་ཡང་མཐོ་ཤོས་ཅིག་གུ་ལྷོད་དེ་ཡོདཔ་ཨིན་མས། ཏེ་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དེ་གིས་ས་སྣུམ་ནང་འདྲེན་འབད་མི་རྒྱལ་ཁབ་ཚུ་ལུ་ཐོ་སྦོམ་སྦེ་ར་ཕོག་ནི་ཨིནམ་ད་དེ་གི་ནང་ལས་རྒྱ་གར་རྒྱལ་ཁབ་ལུ་ཡང་ཐོ་ཕོག་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་རྒྱ་གར་ལུ་འབད་བ་ཅིན་ནང་འཁོད་སྲིད་བྱུས་དང་ཁྲལ་གྱི་ལམ་ལུགས་ཚུ་ལས་བརྟེན་ས་སྣུམ་གྱི་གོང་ཚད་འདི་བརྟན་ཏོག་ཏོ་སྦེ་ར་ཡོདཔ་ཨིན་མས། ཏེ་རྒྱ་གར་གྱི་བརྡ་བརྒྱུད་སྙན་ཞུ་ཚུ་དང་འཁྲིལཝ་ད་ཁྲོམ་ཚོགས་ས་ཁོངས་ཚུ་ནང་པེ་ཊོལ་ལི་ཊར་རེ་གི་གོང་ཚད་འདི་རུ་པི་94དང་104གི་བར་ན་ཡོདཔ་ད་ཌི་ཟེལ་ལི་ཊར་རེ་ལུ་རུ་པི་87དང་90གི་ནང་འཁོད་གནས་དོ་ཡོདཔ་ཨིན་མས། དེ་མ་ཚད་ས་སྣུམ་དབྱེ་དཔྱདཔ་ཚུ་གིས་འབད་བ་ཅིན་རྒྱལ་སྤྱིའི་ས་སྣུམ་གྱི་གོང་ཚད་འདི་ཡར་འཛེགས་ཏེ་ར་སྡོད་པ་ཅིན་རྒྱ་གར་རྒྱལ་ཁབ་ལུ་ནང་འདྲེན་གྱི་ཟད་སོང་སྦོམ་སྦེ་གནས་ནི་ཨིན་མི་དེ་གིས་སྐྱེལ་འདྲེན་དང་གོང་ཚད་ཡར་འཕར་གྱི་ཚད་གཞི་འདི་མཐོ་སུ་ཅིག་ལུ་འགྱོ་ནི་བཟུམ་ཅིག་ཡོད་པའི་ཉེན་བརྡ་ཚུ་ཡང་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་སྦེ་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ཚུ་ནང་འབད་བ་ཅིན་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་ཏེ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབདཝ་ཨིན་མས། ད་ནཱ་ལས་མར་ནངས་པ་ལས་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་ཞུ་གེ། ནངས་པ་རང་ཟླ་གསུམ་པའི་གི་ཚེས་15་གཟའ་སྤེནམ་ལུ་ཏེ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་བདུད་ཀྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་རིམ་གྲོ་འབད་ནི་གོ་གནས་གསརཔ་བཀོད་ནི་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཞུ་ནི། དེ་ལས་གནངས་ཚེ་རང་ཟླ་གསུམ་པའི་གི་ཚེས་16་ཏེ་གཟའ་ཉིམ་ལུ་ཏེ་གཟའ་སྐར་འཕྲོད་སྦྱོར་ཚུ་བཟང་རུང་ར་ཉི་ནག་ཕོགཔ་ལས་བརྟེན་ཏེ་གིས་སྦེ་ཏེ་ལོ་ལྟར་བདུད་ཀྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་ཏེ་རབ་གནས་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བཀོད་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ལེགས་པའི་གི་བསྟུན་གྲོས་འབད་ནི་དར་འཕྱར་ནི་གསོན་གཤིན་གྱི་མོ་རྩིས་བཏབ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས་ཞུ་ནི། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་པས་ཞུ་ནི། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་དེ་བཟུམ་སྦེ་ར་ཏེ་གནམ་གཤིས་ཀྱི་སྐོར་ལས་དེ་ལས་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་ཏེ་མི་མང་གསལ་བསྒྲགས་དང་ཏེ་ལས་རིམ་འདི་ཚུ་འཕྲོ་མཐུད་དེ་ར་གཟིགས་གནང་ཞུ་ནི། ང་བཅས་འབྲུག་རྒྱང་བསྒྲགས་ཀྱི་འཕྲལ་གྱི་ལས་རིམ་གྱི་གྲངས་སུ་ཏེ་ག་ནི་བ་ཁག་ཆེ་བའི་གི་འགོ་ཁྲིདཔ་གྲོས་བསྡུར་གྱི་ལས་རིམ་ཅིག་ཏེ་འགོ་བཙུགསཔ་ཨིན་ཟེར་ཞུ་ནི། ཧའི་ཨིམ་པེཀཊ་ལི་ཌར་ཤིཔ་དེ་ག་ཅི་སྦེ་བརྩོན་ཤུགས་བསྐྱེད་དགོཔ་སྨོ་ཟེར་བ་ཅིན་ག་ཅི་ར་འབད་རུང་དབུ་ཁྲིདཔ་འདི་ལུ་ར་རག་ལས་པས་ཟེར། ཉམས་མྱོང་ཡོད་མི་ཚུ་དགོངསམ་ཞུ་སྟེ་སྦེ་འགྱོ་ཐངས་བལྟ་སྦེ་འབདཝ་ད་ལུ་ཏེ་ཁོང་གི་ཟླ་རིམ་གྱི་དངུལ་ཕོགས་འདི་ཏེ་དུམ་གྲ་ཅིག་ཉུང་ར་ཉུང་དྲགས་པའི་གི་ཏེ་སྐྱོན་ཅིག་མེན་ན་ཟེར་བའི་གི་ཏེ་ཚ་གྱང་བཞེས་མི་འདུག། ཞི་གཡོགཔ་འདི་ཚུ་དངུལ་ཕོགས་ཀྱིས་སྦེ་དགོངསམ་ཞུ་འགྱོཝ་མས་ག་ཟེར་བ་ཅིན་ད་ང་གིས་མེན་ཟེར་སླབ་ནི་ཨ་ཙི་ཡང་བཟང་། རྒྱལ་སྲུང་ལྟེ་བ་གི་ཁ་ཐུག་ལས་རྒྱལ་སྲུང་སྦྱོང་བརྡར་སྤྱི་ལོ་2027གྱི་དོན་ལུ་སྤྱི་ཟླ་ལྔ་པའི་སྤྱི་ཚེས་1ལས་སྤྱི་ཟླ་བདུན་པའི་སྤྱི་ཚེས་30ཚུན་གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་ཡང་སྤྱི་ལོ་2005ལུ་སྐྱེས་མི་དང་དེ་ལས་སྤྱི་ལོ་2006དང་བདུན་ནང་སྐྱེས་ཏེ་སྤྱི་ལོ་2026གི་ཤོག་ཐེངས་ཀྱི་སྐབས་ལས་ཕྱིར་འགྱངས་ལུས་མི་སྤྱི་ལོ་2008ལུ་སྐྱེས་མི་སྤྱི་ལོ་2008ཀྱི་ཤུལ་ལས་སྐྱེས་མི་སློབ་ཕྲུག་ད་ལྟོ་སློབ་རིམ་12པ་ནང་ཤེས་ཡོན་སྦྱང་མི་ཡང་ན་དེ་དང་མཉམ་པའི་སྤྱི་ལོ་2026གི་སློབ་དུས་ནང་ཤེས་ཡོན་སྦྱང་མི་ཚུ་གིས་ཐོ་བཀོད་འབད་གནང་ཟེར་ཨིན་མས། གྲོགས་རམ་དང་དྲི་དཔྱད་ཀྱི་དོན་ལུ་གཤམ་གསལ་གྱི་མི་ངོམ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཐོ་བཀོད་འགོ་དཔོན་དང་གཅིག་ཁར་17172828དང་དམག་ཞུ་འགོ་དཔོན་དང་གཅིག་ཁར་174_2601 ཡང་ན་སྤྱོད་ཁྲལ་དགོངས་ཡངས་ཨང་2_24དང་གློག་འཕྲིན་ཁ་བྱང་info@ns.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་ངོ་རྐྱང་ཚུ་གིས་སི་ཊྲས་ཨོར་ཌི་ནནསི་གི་ཕན་ནུས་བརྟག་དཔྱད་དང་འཐབ་ཇུས་གོང་འཕེལ་གྱི་ཐབས་ལམ་ཚུ་འགོ་འདྲེན་འཐབ་ནི་གི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་སྤྱི་ཟླ་ལྔ་པའི་སྤྱི་ཚེས་4ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་sherabg@moal.gov.bt དང་སྐལ་བཟང་ཨོག་མོ@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་22པ་འདི་རང་ཟླ་གསུམ་པའི་ཚེས་15ལས་19སྤྱི་ཟླ་ལྔ་པའི་སྤྱི་ཚེས་1ལས་5ཚུན་ཉིན་གྲངས་ལྔའི་རིང་ལུ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་མཆོག་གི་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་200ལྷག་ཙམ་གྱིས་རྟེན་བཟང་མཆོད་རྟེན་སྐོར་ར་ལུ་སྦེ་ཚོགས་གནང་སྟེ་སྤྱི་ཟླ་ལྔ་པའི་སྤྱི་ཚེས་6ལུ་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། དེ་དང་གཅིག་ཁར་སྨོན་ལམ་ཆེན་མོ་ཚོགས་པའི་སྐབས་ལུ་དད་ཅན་གྱི་སྦྱིན་བདག་ཡོངས་ཀྱིས་ཚོགས་རྫས་རེ་ཕུལ་ནི་གི་དང་འདོད་ཡོད་པ་ཅིན་ཚོང་ཁང་ནང་ལས་ཐོབ་པའི་ཁ་ཟས་ཀྱི་རིགས་མེན་པར་ཤིང་འབྲས་དང་རང་གི་ཁྱིམ་ནང་གཙང་སྦྲ་དང་ལྡན་པའི་སྒོ་ལས་བཟོ་བཟོ་བའི་ཁ་ཟས་ཀྱི་རིགས་རྣམས་ཕུལ་གནང་ཟེར་མས། ཁ་གསལ་གྱི་དོན་ལུ་རབ་བརྟན་སློབ་དྲུང་ཆེན་དང་གཅིག་ཁར་17992410དང་ཡང་ཅིན་སྲོལ་འཛིན་འགོ་དཔོན་དང་གཅིག་ཁར་17495597ནང་ལུ་འབྲེལ་བ་མཛད་གནང་ཟེར་མས། ཐིམ་ཕུག་ཀ་ཇ་ཁྲོམ་གྱིས་གསལ་བསྒྲགས་འབད་མི་ནང་སོ་ནམ་པའི་ཤ་ཁང་འདི་ཀརྨ་གླིང་ཤ་ཁང་གི་ཉེ་འདབས་འོག་ཐོག་ལུ་སྒོ་ཕྱེ་སྟེ་ཡོད་ཟེར་ཨིན་མས། ཤ་ཁང་འདི་དར་དཀར་ན་Livestock Aggregator Cooperative གིས་འཛིན་སྐྱོང་འཐབ་སྟེ་ཕག་ཤ་ཀེ་ཇི་རེ་ལུ་དངུལ་ཀྲམ་450སྦེ་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་1783_281གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐང་ཁ་རྫོང་ཁག་བཀྲ་ལོ་རྒེད་འོག་དཔལ་རི་རྡོ་རྗེ་གདན་ནོར་བུ་སྒང་སློབ་གྲྭ་ནང་ལུ་རྒྱལ་ཁབ་ཀྱི་ཞི་བདེ་དང་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་བརྟན་ཐབས་ལུ་དམིགས་ཏེ་ལོ་ལྟར་མ་ཎི་དུང་སྒྲུབ་བསགས་གནང་ནི་དང་བཀའ་འགྱུར་དག་ས་ལྷག་གནང་སྲོལ་ཡོད་མི་འདི་རང་ཟླ་གསུམ་པའི་ཚེས་16ལས་20ཚུན་བསགས་གནང་ནི་ཨིནམ་ལས་མ་ཎི་བགྱང་ནི་གི་ཐུགས་འདོད་ཡོད་མི་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་ནོར་བུ་སྒང་སློབ་གྲྭའི་བླམ་གིས་ཞུ་བ་འབདཝ་ཨིན་མས། དད་ཅན་གྱི་མི་སེར་ཡོངས་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་གིས་171411་4ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་སྤྱི་ཆིངས་བསམ་གཏན་ཆོས་གླིང་དགེ་འཛིན་གྲྭ་ཚང་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་དོན་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ལས་འགུལ་གྱི་ཕྱག་ལཱ་ཚུ་བར་ཆད་མེད་པར་མཐར་འཁྱོལ་ཅན་སྦེ་སྒྲུབ་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་དང་སློབ་དཔོན་རྩེ་སྐུ་བགྲེས་རིག་འཛིན་མཆོག་གི་དབུ་བཞུགས་ཀྱི་ཐོག་རང་ཟླ་གསུམ་པའི་ཚེས་15སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་བདུན་ཕྲག་གཅིག་གི་རིང་བསགས་གནང་ནི་དང་རང་ཟླ་གསུམ་པའི་ཚེས་21སྤྱི་ཟླ་ལྔ་པའི་སྤྱི་ཚེས་7གཟའ་པ་སངས་ལུ་རྡོ་རྗེ་སློབ་དཔོན་རིན་པོ་ཆེ་མཆོག་གིས་ཚེ་རྟ་གཟུངས་སྒྲོལ་གྱི་བཀའ་དབང་གནང་ནི་ཨིནམ་ལས་མ་ཎི་བགྱང་ནི་དང་བཀའ་དབང་ཞུ་ནི་གི་ཐུགས་འདོད་ཡོད་མི་ཚུ་གོང་གི་དུས་ཚོད་ཁར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ཕོ་སྐྱེས་12དང་ཨམ་སྲུ་བརྒྱད་འབདཝ་ད་བསྡོམས་ཀྱིས་དམག་མི་འགོ་དཔོན་སློབ་སྦྱོང་པ་21གི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཁ་གསལ་དང་ཐོ་བཀོད་ཀྱི་དོན་ལུ་ཡོངས་འབྲེལ་འཆར་སྒོ་www.rbp.gov.bt གི་ནང་ལུ་གཟིགས་གནང་ཟེར་མས། ཡོངས་འབྲེལ་ཐོག་ལས་ཐོ་བཀོད་འབད་ནིའི་དུས་ཚོད་འདི་སྤྱི་ཟླ་ལྔ་པའི་སྤྱི་ཚེས་22ཚུན་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་2ལས་དབང་འདུས་ཕོ་བྲང་དང་དགེ་ལེགས་ཕུག་གཞུང་ལམ་བདའ་སྟེ་དར་ར་ཆུ་རི་གླང་ཐང་གི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལས་31ཚུན་དཔལ་འབྱོར་ཡར་དྲག་ལས་རིམ་གྱི་འོག་ལུ་ཟ་ཁང་སྐྱིན་འགྲུལ་གྱི་སྐྱེད་བརྒྱ་ཆ་4གི་གྲོགས་རམ་གྱི་དོན་ལུ་ཞུ་ཡིག་ཚུ་ལེན་ནི་ཟེར་ཨིན་མས། དེ་གི་དོན་ལུ་འབྲེལ་ཡོད་ཡོངས་ཀྱིས་འབྲེལ་ཡོད་དངུལ་ཁང་ཚུ་ལུ་ཞུ་ཡིག་འབྲི་ཤོག་འདི་བཀང་ཞིནམ་ལས་བཙུགས་གནང་ཟེར་ཨིནམ་ད་ཞུ་ཡིག་འབྲེལ་མཐུད་འདི་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་གནས་ཚུལ་གསལ་སྟོན་ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་རྫོང་ཁག་ཁྲོམ་སྡེ་གཉིས་ཀྱི་དང་འདོད་ཅན་གྱི་འདེམས་ངོ་ཚུ་གི་དོན་ལུ་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་དོན་ལུ་ཐོ་བཀོད་ཚུ་སྤྱི་ཟླ་ལྔ་པའི་སྤྱི་ཚེས་19ཕྱི་རུ་ཆུ་ཚོད་5ཚུན་ཨིནམ་ད་ཡིག་ཐོག་ཆོས་རྒྱུགས་དང་ངག་ཐོག་ཆོས་རྒྱུགས་འདི་སྤྱི་ཟླ་ལྔ་པའི་སྤྱི་ཚེས་22ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རང་སོའི་རྫོང་ཁག་བཙག་འཐུ་ཡིག་ཚང་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་དེ་སྤྱི་ཟླ་ལྔ་པའི་སྤྱི་ཚེས་2དྲོ་པ་ཆུ་ཚོད་9དང་སྐར་མ་30ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་མ་བཅད་པའི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལས་31ཚུན་དཔལ་འབྱོར་ཡར་དྲག་ལས་རིམ་གྱི་འོག་ལུ་ཟ་ཁང་སྐྱིན་འགྲུལ་གྱི་སྐྱེད་བརྒྱ་ཆ་4གི་གྲོགས་རམ་གྱི་དོན་ལུ་ཞུ་ཡིག་ཚུ་ལེན་ནི་ཟེར་ཨིན་མས། དེ་གི་དོན་ལུ་འབྲེལ་ཡོད་ཡོངས་ཀྱིས་འབྲེལ་ཡོད་དངུལ་ཁང་ཚུ་ལུ་ཞུ་ཡིག་འབྲི་ཤོག་འདི་བཀང་ཞིནམ་ལས་བཙུགས་གནང་ཟེར་ཨིནམ་ད་ཞུ་ཡིག་འབྲེལ་མཐུད་འདི་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་གནས་ཚུལ་གསལ་སྟོན་ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་རྫོང་ཁག་ཁྲོམ་སྡེ་གཉིས་ཀྱི་དང་འདོད་ཅན་གྱི་འདེམས་ངོ་ཚུ་གི་དོན་ལུ་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་དོན་ལུ་ཐོ་བཀོད་ཚུ་སྤྱི་ཟླ་ལྔ་པའི་སྤྱི་ཚེས་19ཕྱི་རུ་ཆུ་ཚོད་5ཚུན་ཨིནམ་ད་ཡིག་ཐོག་ཆོས་རྒྱུགས་དང་ངག་ཐོག་ཆོས་རྒྱུགས་དེ་སྤྱི་ཟླ་ལྔ་པའི་སྤྱི་ཚེས་22ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རང་སོའི་རྫོང་ཁག་བཙག་འཐུ་ཡིག་ཚང་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་དེ་སྤྱི་ཟླ་ལྔ་པའི་སྤྱི་ཚེས་2དྲོ་པ་ཆུ་ཚོད་9དང་སྐར་མ་30ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་མ་བཅད་པའི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ཕོ་སྐྱེས་12དང་ཨམ་སྲུ་བརྒྱད་འབདཝ་ད་བསྡོམས་ཀྱིས་དམག་མི་འགོ་དཔོན་སློབ་སྦྱོང་པ་21གི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཁ་གསལ་དང་ཐོ་བཀོད་ཀྱི་དོན་ལུ་ཡོངས་འབྲེལ་འཆར་སྒོ་www.rbp.gov.bt གི་ནང་ལུ་གཟིགས་གནང་ཟེར་མས། ཡོངས་འབྲེལ་ཐོག་ལས་ཐོ་བཀོད་འབད་ནིའི་དུས་ཚོད་འདི་སྤྱི་ཟླ་ལྔ་པའི་སྤྱི་ཚེས་22ཚུན་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་2ལས་དབང་འདུས་ཕོ་བྲང་དང་དགེ་ལེགས་ཕུག་གཞུང་ལམ་བདའ་སྟེ་དར་ར་ཆུ་རི་ལང་ཐང་གི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གྲོས་བསྟུན་ལས་སྡེ་ཚུ་གིས་བེསི་ལའིན་གསར་པའི་གི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་སྤྱི་ཟླ་ལྔ་པའི་སྤྱི་ཚེས་7ཕྱི་རུ་ཆུ་ཚོད་3གྱི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དང་སྐལ་བཟང་དབང་མོ@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་སྤྱི་ཞིང་བསམ་གཏན་ཆོས་གླིང་དགེ་འཛིན་གྲྭ་ཚང་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་དོན་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ལས་འགུལ་གྱི་ཕྱག་ལཱ་ཚུ་བར་ཆད་མེད་པར་མཐའ་འཁྱོལ་ཅན་སྦེ་སྒྲུབ་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་དང་སློབ་དཔོན་རྩེ་སྐུ་བགྲེས་རིག་འཛིན་མཆོག་གི་དབུ་བཞུགས་ཀྱི་ཐོག་རང་ཟླ་གསུམ་པའི་ཚེས་15སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་བདུན་ཕྲག་གཅིག་གི་རིང་བསགས་གནང་ནི་དང་རང་ཟླ་གསུམ་པའི་ཚེས་21སྤྱི་ཟླ་ལྔ་པའི་སྤྱི་ཚེས་7གཟའ་པ་སངས་ལུ་རྡོ་རྗེ་སློབ་དཔོན་རིན་པོ་ཆེ་མཆོག་གིས་ཚེ་རྟ་ཟུང་འབྲེལ་གྱི་བཀའ་དབང་གནང་ནི་ཨིནམ་ལས་མ་ཎི་བགྱང་ནི་དང་བཀའ་དབང་ཞུ་ནི་གི་ཐུགས་འདོད་ཡོད་མི་ཚུ་གོང་གི་དུས་ཚོད་ཁར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤུངས་ཐང་ཁ་རྫོང་ཁག་བཀྲ་ལོ་རྒེད་འོག་དཔལ་རི་རྡོ་རྗེ་གདན་ནོར་བུ་སྒང་སློབ་གྲྭ་ནང་ལུ་རྒྱལ་ཁབ་ཀྱི་ཞི་བདེ་དང་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་བརྟན་ཐབས་ལུ་དམིགས་ཏེ་ལོ་ལྟར་མ་ཎི་དུང་སྒྲུབ་བསགས་གནང་ནི་དང་བཀའ་འགྱུར་དག་ས་ལྷག་གནང་སྲོལ་ཡོད་མི་དེ་རང་ཟླ་གསུམ་པའི་ཚེས་16ལས་20ཚུན་བསགས་གནང་ནི་ཨིནམ་ལས་མ་ཎི་བགྱང་ནི་གི་ཐུགས་འདོད་ཡོད་མི་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་ནོར་བུ་སྒང་སློབ་གྲྭའི་བླམ་གིས་ཞུ་བ་འབདཝ་ཨིན་མས། དད་ཅན་གྱི་མི་སེར་ཡོངས་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་གིས་171411་4ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་ཀ་ཇ་ཁྲོམ་གྱིས་གསལ་བསྒྲགས་འབད་མི་ནང་སོ་ནམ་པའི་ཤ་ཁང་འདི་ཀརྨ་གླིང་ཤ་ཁང་གི་ཉེ་འདབས་འོག་ཐོག་ལུ་སྒོ་ཕྱེ་སྟེ་ཡོད་ཟེར་ཨིན་མས། ཤ་ཁང་འདི་དར་དཀར་ན་ལའིབ་སི་ཊོག་ཨེག་རི་གེ་ཊར་ཀོ་པ་རེ་ཊིབ་ཀྱིས་འཛིན་སྐྱོང་འཐབ་སྟེ་ཕག་ཤ་ཀེ་ཇི་རེ་ལུ་དངུལ་ཀྲམ་450སྦེ་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་17830281གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་22པ་དེ་རང་ཟླ་གསུམ་པའི་ཚེས་15ལས་19སྤྱི་ཟླ་ལྔ་པའི་སྤྱི་ཚེས་1ལས་5ཚུན་ཉིན་གྲངས་ལྔའི་རིང་ལུ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་མཆོག་གི་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་200ལྷག་ཙམ་གྱིས་རྟེན་བཟང་མཆོད་རྟེན་སྐོར་ར་ལུ་སྦེ་ཚོགས་གནང་སྟེ་སྤྱི་ཟླ་ལྔ་པའི་སྤྱི་ཚེས་6ལུ་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། དེ་དང་གཅིག་ཁར་སྨོན་ལམ་ཆེན་མོ་ཚོགས་པའི་སྐབས་ལུ་དད་ཅན་གྱི་སྦྱིན་བདག་ཡོངས་ཀྱིས་ཚོགས་རྫས་རེ་ཕུལ་ནི་གི་དང་འདོད་ཡོད་པ་ཅིན་ཚོང་ཁང་ནང་ལས་ཐོབ་པའི་ཁ་ཟས་ཀྱི་རིགས་མེན་པར་ཤིང་འབྲས་དང་རང་གི་ཁྱིམ་ནང་གཙང་སྦྲ་དང་ལྡན་པའི་སྒོ་ལས་བཟོ་བཟོ་བའི་ཁ་ཟས་ཀྱི་རིགས་རྣམས་ཕུལ་གནང་ཟེར་མས། ཁ་གསལ་གྱི་དོན་ལུ་རབ་བརྟན་སློབ་དྲུང་ཆེན་དང་གཅིག་ཁར་17992410དང་ཡང་ཅིན་སྲོལ་འཛིན་འགོ་དཔོན་དང་གཅིག་ཁར་17495597ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། ར་སའི་ཁུངས་གསལ་གྱི་ལས་རིམ་གཟིགས་མི་འབྲུག་མི་བསོད་ནམས་ཅན་ཡོངས་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ད་འཕྲལ་ཁམས་ཅིག་ཁ་ལས་ང་བཅས་ས་གནས་གཞུང་ཟེརཝ་འབད་ནི་མིན་འདུག། ལྷན་ཁག་དང་ལས་ཁུངས་གཙུག་སྡེ་ཁག་གིས་ལོ་ལྔ་འཆར་གཞི་13པའི་གི་བར་མཚམས་བསྐྱར་ཞིབ་ཚུ་རིམ་པ་བཞིན་དུ་འགོ་འདྲེན་འཐབ་སྟེ་གི་སྦེ་མཇུག་བསྡུ་སྟེ་ཡོད་ཟེར་ཞུ་ནི། ད་བར་མཚམས་བསྐྱར་ཞིབ་དེ་སྦེ་འབདཝ་ལས་བརྟེན་ཏེ་གི་སྦེ་གྲུབ་འབྲས་ག་བཟུམ་ཐོན་ཏེ་ཡོད་ག། སྟབས་མ་བདེཝ་ཚུ་ག་ཅི་ཡོད་ག། ཏེ་སྟབས་མ་བདེཝ་ཚུ་སེལ་དགོ་ནི་ལས་ཕར་ཐབས་ཤེས་གནས་སྐབས་ཚུ་ག་ཅི་བཏོན་ཏེ་གི་སྦེ་ཕྱག་ལཱ་གནང་ནི་ཨིན་ན། གཞི་དེ་གུ་བཟུང་སྟེ་གི་སྦེ་ད་རེས་དྲི་ལན་གྱི་ལས་རིམ་ཅིག་བཟོ་སྟེ་གི་སྦེ་ཕུལ་གེ་ཟེར་ཞུ་ནི། དེ་གི་དོན་ལུ་ཏེ་ང་ར་གི་སྐུ་མགྲོན་ར་འབད་རུང་ལྷན་རྒྱས་གཞུང་ཚོགས་ཡིག་ཚང་ནང་ལས་ཡོངས་ཁྱབ་མདོ་ཆེན་ནཱ་བཞུགས་ཏེ་གི་སྦེ་ཡོད་ཟེར། ཏེ་ནཱ་བཞུགས་དགོ་མི་འདི་ཏེ་ལོ་ལྔ་འཆར་གཞི་13པའི་གི་བར་མཚམས་བསྐྱར་ཞིབ་འདི་ནཱ་གི་ཡིག་ཚང་གིས་སྦེ་འགོ་འདྲེན་འཐབ་ལས་བརྟེན་ཏེ་གི་སྦེ་ད་རེས་སྐུ་མགྲོན་སྦེ་ཞུ་ཡི་ཟེར། དུས་ཚོད་བཏོན་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་མ་གཞི་བར་མཚམས་བསྐྱར་ཞིབ་ཟེརཝ་ད་ལོ་ལྔ་འདུག་པ་ལགས། འཆར་གཞི་13འདི། ཏེ་ལོ་ལྔ་གུ་རྩིས་ཕབ་པ་ཅིན་ད་རེས་དབྱིན་ཟླ་12པའི་གི་ནང་ལུ་མཇུག་བསྡུ་ནི་ཨིན་པས་ཟེར། ཨིན་རུང་ད་རེས་ཟླ་ངོ་བརྒྱད་དེ་ཅིག་གདོང་ཁར་ཐོན་ཏེ་གི་སྦེ་བར་མཚམས་ཧེ་མ་འབད་མི་འདི་ཏེ་ཟེར་ང་ར་ཡང་འདི་ནང་ལུ་བཅའ་མར་གཏོགས་ཡི་ལགས། མི་རྗེ་བློན་ཆེན་གྱི་ཁ་ཐུག་ལས་ཏེ་ད་རེས་ཧ་སུ་ཅིག་སྦེ་འགོ་འདྲེན་འཐབ་དགོ་མི་འདི་ད་ཨམ་ཅིག་འཆར་གཞི་13པའི་གི་སྟབས་བདེཝ་མ་བདེཝ་ཚུ་ཧ་གོ་ནི་ཨིན་པའི་གི་ཁར་ལུ་དེ་བ་ཡང་ཁག་ཆེཝ་འདི་ང་བཅས་ར་ཌའི་མོནཌ་སི་ཊ་རེ་ཊི་ཇི་ཟེར་སླབ་མས། 10X ཟེར་སླབ་མས། ཏེ་འདི་ཚུ་དང་མཐུན་སྦེ་དམིགས་ཡུལ་དེ་སྦེ་ད་མཐུན་ཏོག་ཏོ་སྦེ་བཟོ་ཚུགས་པ་ཅིན་ཟེར་ཏེ་ལོག་ཅི་ར་བཀའ་དེ་སྦེ་གནང་ཡི་ཟེར། ཨིན་རུང་ང་ར་གི་དོགས་པ་འདི་ག་ཅི་ཆགས་ཅི་ཟེར་བ་ཅིན་ད་མ་དམིགས་ཡུལ་འདི་ཚུ་ཏེ་ཁྲིད་དེ་གི་སྦེ་འབད་མ་ཚུགས་པའི་གི་ཁར་འཆར་གཞི་13པའི་གི་ནང་ལུ་ཡང་དུམ་གྲ་ཅིག་ཐང་ཐད་རེ་ཆག་སྦེ་སྦེ་འཆར་གཞི་13པའི་གི་དམིགས་ཡུལ་གུ་ཡང་ཐོ་དུམ་གྲ་རེ་མི་རྐྱབ་ག་ཟེར་བའི་གི་དོགས་པ་རེ་ཆགསཔ་ཨིན་པས་ཟེར། ག་ཅི་སྨོ་ཟེར་བ་ཅིན་ད་ཏེ་འཆར་གཞི་13པ་འགོ་བཙུགསཔ་མེན་པས། འགོ་བཙུགས་ཏེ་གི་སྦེ་ལོ་གཉིས་ལྷག་སོང་པ་ལགས། ཨ་ནི་འབདཝ་ད་གྲུབ་འབྲས་ཐོན་ནི་དང་དེ་ལས་འདི་དང་བསྟུན་ཏེ་སྦེ་གི་ཉེན་ཁ་ནི་ག་ཐོན་འོང་ག་ཟེར་མི་ཅིག་ཐུགས་བཞེད་གནང་དགོཔ་འདུག་ཟེར། དེ་ཅིག་ག་དེ་སྦེ་གཟིགསཔ་མས་ག་ཟེར། ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གི་ལན་འདི་ཐད་ཀར་དུ་མ་ཞུ་ཡི་སྔོན་མ་ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ང་བཅས་འཆར་གཞི་13པ་གི་ཏེ་བར་མཚམས་བསྐྱར་ཞིབ་འདི་ཏེ་རྫོང་ཁག་19ནང་ལུ་ག་ར་འབད་ཚར་ཡི། ཏེ་ཧཱ་ལུ་འབད་བ་ཅིན་མི་རྗེ་བློན་ཆེན་ཁོ་ར་གིས་དབུ་ཁྲིད་མཛད་དེ་སྦེ་གནང་། ཏེ་དེ་ལས་རྫོང་ཁག་གཞན་མི་18ནང་ལུ་ཏེ་དེ་ལས་ཁྲོམ་སྡེ་གསུམ་འདི་ཚུ་ནང་ཏེ་ད་མི་རྗེ་བློན་པོ་འདི་ཚུ་གིས་སྦེ་ཏེ་དབུ་ཁྲིད་མཛད་དེ་ག་ར་གནང་ཚར་ཡི་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་ནཱ་ལྷན་ཁག་དང་ལས་ཁུངས་ཁག་གི་ཏེ་གཙུག་སྡེ་གཞན་མི་གི་འདི་ཚུ་ཡང་ག་ར་ད་མི་རྗེ་བློན་ཆེན་ཁོ་ར་གིས་ཏེ་ཁྲི་འཛིན་མཛད་ཐོག་ལས་གནང་ཚར་ཡི་ཟེར་ལགས། ཏེ་ད་ཨ་ནི་འབདཝ་ད་ད་རེས་འདི་གི་སྐོར་ལས་ཏེ་གནས་ཚུལ་མདོར་བསྡུས་ཅིག་ནཱ་ལུ་ཞུ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ཏེ་ད་བར་མཚམས་བསྐྱར་ཞིབ་འདི་ཟླ་ངོ་བརྒྱད་དེ་ཅིག་ཧེ་མ་འཐེན་ཏེ་གི་སྦེ་འབད་དགོ་མི་འདི་ཏེ་མི་རྗེ་བློན་ཆེན་གྱིས་ཡང་ལས་ཡང་ར་ཏེ་ད་འཆར་གཞི་13པ་འདི་གནམ་ལོ་2021དང་22ལས་ཕར་བརྩམས་བརྩམས་ཀྱི་འཆར་གཞི་ཏེ་ད་རེས་ལོ་གཉིས་གསུམ་དེ་ཅིག་གི་ནང་འཁོད་ནང་ལུ་ར་ང་བཅས་ར་རྒྱལ་ཁབ་ནང་ལུ་འགྱུར་བ་སྦོམ་སྦེ་འོང་། ཏེ་འཛམ་གླིང་ལུང་ཕྱོགས་ནང་ལས་ཕར་བལྟ་སྟེ་འབད་ས་ཅིག་རུང་ར་ཏེ་འགྱུར་བ་འདི་ཚུ་སྦོམ་སྦེ་འོང་འབདཝ་ད་ལུ་ཏེ་ང་བཅས་རའི་འཆར་གཞི་འདི་ཏེ་ད་དུས་མཐུན་སྦེ་ར་ཡོད་ག་མེད་ག། ཏེ་མི་སེར་ལུ་ཕན་ཐོགས་སྦེ་ཡོད་ག་མེད་ག། ད་ལྟོ་གི་སྟབས་བདེཝ་མ་བདེཝ་འདི་ཚུ་སེལ་ཚུགསཔ་སྦེ་ཡོད་ག་མེད་ག། ནཱ་ལས་ཕར་གྱི་གོ་སྐབས་འདི་ཚུ་ལེན་ཚུགསཔ་སྦེ་ཡོད་ག་མེད་ག། ཏེ་ཨ་ནི་འདི་དབྱེ་བ་འགྱུར་བ་ར་ཅིག་ནི་འདི་གལ་ཆེ་ཟེར་གསུངས་ཞིནམ་ལས་ཏེ་ཟླ་ངོ་བརྒྱད་དེ་ཅིག་གདོང་ཁར་འཐེན་ཏེ་གི་སྦེ་འབད་དགོ་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཨིནམ་ད་ལུ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་དང་པ་འཆར་གཞི་གི་ཏེ་དམིགས་གཏད་དམིགས་ཡུལ་འདི་ཚུ་འགྲུབ་མ་ཚུགས། ཏེ་དེ་བཟུམ་སྦེ་ནཱ་ལས་ཕར་གྱི་གོ་སྐབས་གསརཔ་འདི་ཚུ་ལེན་མ་ཚུགསཔ་སྦེ་འགྱོ་འོང་ག་ཟེར་བའི་འགྱོ་ནི་གི་ཉེན་ཁ་མེད་ག་ཟེར་བའི་ཐུགས་ཀྱི་དོགས་པ་ཨིན་པས། ཏེ་དེ་འདི་དེ་སྦེ་རྩ་ལས་མི་འགྱོ་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ར་ཌའི་མོནཌ་སི་ཊེ་ཊི་ཇི་ཟེར་མི་འདི་ཏེ་ང་བཅས་ར་ད་ལྟོ་དགེ་ལེགས་ཕུག་གི་དྲན་ཤེས་ཁྲོམ་འདི་འགོ་བཙུགསཔ་ད་ལུ་ཏེ་རྒྱལ་ཁབ་གཅིག་ལམ་ལུགས་གཉིས་སྦེ་འགོ་བཙུགས། ཏེ་དགེ་ལེགས་ཕུག་གི་དྲན་ཤེས་ཁྲོམ་ནང་ལུ་ཏེ་རིག་པ་གསརཔ་གི་ཐོག་ལས་ཏེ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལས་འཁྲུངས་མི་གི་རིག་པ་གསརཔ་རྒྱལ་ཁབ་དང་མི་སེར་ལུ་ཕན་ཐོགས་པའི་གི་མ་འོངས་བུ་བརྒྱུད་ལུ་ཕན་ཐོགས་པའི་གི་ཐབས་ཇུས་རྣམ་པ་སྣ་ཚོགས་འདི་ཚུ་བཏོན་ཏེ་ཕྱག་ལཱ་མཛད་མི་འདི་ཚུ་ཏེ་ནཱ་རྒྱལ་ཁབ་འབྲུག་རྒྱལ་ཁབ་ཀྱི་རྫོང་ཁག་གཞན་མི་འདི་ཚུ་ནང་ལས་ཕར་ཏེ་དེ་ལས་ཨ་ཙི་རེ་ལྟ་དྲངས་ཏེ་ཏེ་ཕྱག་ལཱ་འདི་ཚུ་མཛད་ཞིནམ་ད་ལས་ཤུལ་ལས་དགེ་ལེགས་ཕུག་དྲན་ཤེས་ཁྲོམ་འདི་ཏེ་མ་བཏུབ་བཏུབ་སྦེ་གྲུབ་པའི་སྒང་ལས་ཏེ་དེ་ནང་གི་ཕྱག་ལཱ་འདི་ཚུ་ག་ར་ཡང་དག་མཐིལ་ཕྱིན་སྦེ་འབད་ཚར་བའི་སྒང་ལས་ཏེ་རྫོང་ཁག་གཞན་མི་19ནང་ལུ་ཡང་ཏེ་གནམ་མེད་ས་མེད་ཕར་རྒྱབ་ལུ་མ་ལུས་པར་དེ་དང་ཅོག་ར་འཐདཔ་སྦེ་ལོག་སྟེ་རྒྱལ་ཁབ་གཅིག་ལམ་ལུགས་གཅིག་ལུ་འགྱུར་ཚུགས་པའི་གི་ཏེ་ཐབས་ཤེས་གནས་སྐབས་འདི་ལུ་ཏེ་ཌའི་མོནཌ་སི་ཊེ་ཊི་ཇི་ཟེར་ཞུཝ་ཨིན་པས། ཏེ་ཨ་ནི་ཌའི་མོནཌ་སི་ཊེ་ཊི་ཇི་འདི་ཏེ་ད་ལྟོ་ང་བཅས་ཀྱི་ཁ་ཐུག་ལས་ ཏེ་མར་དགེ་ལེགས་ཕུག་དྲན་ཤེས་ཁྲོམ་ནང་ལུ་འཛུལ་མི་གི་ཐབས་ཤེས་གནས་སྐབས་འདི་ཚུ་ལུ་དཔེ་ལྟ་ཞིནམ་ད་ལས་ཨ་ནི་ཚུ་ལུ་ལྟ་དྲངས་ཞིནམ་ད་ལས་ཏེ་གཙོ་བོ་གཙོ་བོ་ར་དམིགས་ཡུལ་འདི་འཆར་གཞི་13པ་གི་དམིགས་ཡུལ་ལས་ཏེ་དཔལ་འབྱོར་གོང་འཕེལ་བཏང་ནི་ཨིན། དགེ་ལེགས་ཕུག་དྲན་ཤེས་ཁྲོམ་གྱི་ཁ་ཐུག་ལས་འབད་ས་ཅིག་རུང་ར་རུང་གཙོ་བོ་གཙོ་བོ་ར་གཅིག་འདི་ང་བཅས་ར་འབྲུག་རྒྱལ་ཁབ་ཀྱི་དཔལ་འབྱོར་འདི་ག་དེ་དྲག་དྲག་སྒྲིང་སྒྲིང་བཟོ་ནི་ཨིན་མས། ཏེ་ང་བཅས་ནཱ་དམིགས་ཡུལ་འདི་འབད་ས་འདི་བསྐྱེད་དེ་ད་སྦེ་ཐབས་ཤེས་གནས་སྐབས་འདི་ཚུ་ཏེ་ཨ་ཙི་རེ་རང་གིས་མ་ཤེས་མི་འདི་ཚུ་མར་ལས་ལྟ་སྟེ་སྦེ་ལྟ་དྲངས་ཏེ་སྦེ་འབད་ནི་གི་གོ་སྐབས་འདི་ཚུ་མཇལཝ་མས། ཏེ་ཨ་ནི་འབདཝ་ད་ཏེ་འདི་གིས་འདི་ང་བཅས་ལུ་ཕན་ཐོགས་ནི་མ་གཏོགས་ཅིག་ཏེ་འཆར་གཞི་གི་དམིགས་ཡུལ་འགྲུབ་ནི་ནང་ལུ་ཐོ་འདི་མ་པ་ལས་མི་ཕོག་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་འདི་གཞུང་གི་ཁ་ཐུག་ལས་འབད་ས་ཅིག་རུང་ར་ད་ད་རེས་རྒྱལ་ཁབ་ནང་ལུ་ཏེ་སྟབས་བདེཝ་མ་བདེཝ་སྦོམ་ཤོས་ཅིག་འདི་ཏེ་ང་བཅས་ར་ན་གཞོན་འདི་ཚུ་ལུ་ལཱ་གཡོག་གི་གོ་སྐབས་ཏེ་བཟངམ་འདི་ཁོང་ལུ་འོང་འབབ་ལེགས་ཤོམ་སྦེ་ཐོབ་ཚུགས་པའི་གི་ལཱ་གཡོག་གི་གོ་སྐབས་བསྐྲུན་ནི་འདི་གལ་ཆེ་ཟེར་ཞིནམ་ད་ལས་ཏེ་དུས་རབས་21པའི་དཔལ་འབྱོར་གྱི་མདུན་ལམ་ཟེར་དམིགས་ཡུལ་གཙོ་བོ་ར་ད་ལྟོ་ཡོད་མི་གི་དཔལ་འབྱོར་འདི་ཏེ་ནཱ་ལས་ཕར་ལོ་ལྟབ་གསུམ་ལྟབ་སྦེ་མེན་པར་ཞིན་ན་ལོ་ངོ་25དེ་ཅིག་གི་ནང་འཁོད་ནང་ལུ་10ལྟབ་སྦེ་གོང་འཕེལ་བཏང་ནིའི་དོན་དག་ལས་10Xཟེར་ཏེ་གཞི་བཙུགས་འབད་དེ་ཏེ་ལཱ་འདི་ཚུ་འགོ་བཙུགས་ཡི། ཏེ་ཨ་ནི་འབདཝ་ད་ཨ་ནི་གིས་སྦེ་ཏེ་འཆར་གཞི་13པ་གི་དམིགས་ཡུལ་འདི་ལྷག་པར་དུ་ཏེ་མགྱོགས་པ་མགྱོགས་པ་སྦེ་གྲུབ་འབྲས་སྟོན་ནི་ནང་ལུ་ཏེ་ཆ་རོགས་ཧེང་སྐལ་ར་འབད་འོང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། འཆར་གཞི་གི་རིམ་པ་ཚུ་མཐུན་འགྲིག་འབདཝ་ལས་བརྟེན་ཏེ་གིས་སྦེ་གྲུབ་འབྲས་ཐོབ་ཐོན་ནི་མ་གཏོགས་དམིགས་ཡུལ་འགྲུབ་མ་ཚུགས་པའི་གི་ཉེན་ཁ་འདི་མ་པ་ལས་མེད་ཟེར་བཀའ་གནང་ཡི། བཀའ་དྲིན་ཆེ་ཟེར། ད་ཅི་ལོ་ལྔ་འཆར་གཞི་13པའི་གི་དམིགས་ཡུལ་སྦོམ་ཤོས་གཙོ་བོ་འདི་ར་ཏེ་ང་བཅས་ར་USDགུ་ཕབ་འདྲཝ་ཅིག་འབད་བ་ཅིན་ཌོ་ལར་ཐེར་འབུམ་གཉིས་དང་ཚག་ལྔ་ལས་ཐེར་འབུམ་ལྔ་གུ་རྒྱ་སྐྱེད་བཏང་ནི་ཨིན་ཟེར། དཔལ་འབྱོར་ལོག་ལྟབ་རྐྱབ་སྟེ་གིས་སྦེ་རྒྱ་སྐྱེད་བཏང་ནི་གི་དམིགས་ཡུལ་འདི་ཨིན་པས་ཟེར། ད་དམིགས་ཡུལ་འདི་འགྲུབ་ནི་གི་དོན་ལུ་དེ་ཚེ་བར་མཚམས་བསྐྱར་ཞིབ་གནངམ་ད་ལུ་ཏེ་ང་ར་ཡང་བཅའ་མར་གཏོགས་ཅི་ཟེར་ལགས། ང་ར་མ་ཚད་མི་མང་ཧོན་ཟེར་ཅིག་གིས་ར་བཅའ་མར་གཏོགས་འབདཝ་ད་ད་འགྲུབ་ར་འགྲུབ་ནི་ཨིན་པས་ཟེར་མི་དཔའ་སེམས་འཇོམས་ཏོག་ཏོ་ཅིག་བློ་ཁ་རྫོགས་ཏོག་ཏོ་ཅིག་གྲུབ་འབྲས་ཅིག་ཨ་ནི་སྦེ་ཐོན་དགོ་ནི་མས་པ་ལགས། ཏེ་ང་ར་གི་བསམ་འཆར་ཨིན་མ་པ་འབྱུང་དོ་ཡོདཔ་ག་མི་ཤེས། ཨིན་རུང་ང་བཅས་ར་གིས་བལྟཝ་ད་འདི་ཨིན་པས་མནོ་ཅི་འདི་མི་འབྱུང་པས་ཟེར། དོགས་པ་འདི་ག་ཅི་ཆགས་ཅི་ཟེར་བ་ཅིན་ལོ་ལྔ་འཆར་གཞི་13པའི་གི་དམིགས་ཡུལ་དཔལ་འབྱོར་ལོག་ལྟབ་སྦེ་རྒྱ་སྐྱེད་བཏང་ནི་འདི་ཤོག་གུ་ནང་དམིགས་གཏད་སྦེ་ར་ལུས་ནི་འདྲས་ཟེར་བའི་གི་ས་ཆ་ཅིག་ལང་དགོཔ་མིན་འདུག་ག་ཟེར། དེ་ཅིག་ག་དེ་སྦེ་གཟིགསཔ་མས་ག། ལགས། ད་ཨ་ནི་འདི་ནཱ་གི་མར་ལུ་ང་བཅས་བསྐྱར་ཞིབ་ཀྱི་ཞལ་འཛོམས་འདི་ཚུ་ནང་བཅའ་མར་གཏོགས་སྦེ་ཏེ་མར་གྱི་སྲིད་བྱུས་འདི་ཚུ་ལུ་ཏེ་གཟིགས་འབདཝ་ད་ཏེ་ནཱ་གི་ཐུགས་ལུ་ཨ་ནི་སྦེ་དོགས་པ་ཤར་མི་འདི་ཏེ་བདེན་པས་ཟེར་ཞུ་ནི་ཨིན་ལགས། ཏེ་ང་ར་ར་འབད་ས་ཅིག་རུང་ར་ཏེ་ཨ་ནི་བཟུམ་སྦེ་ཚོར་སྣང་ཨ་ནི་བཟུམ་སྦེ་བྱུང་ནི་གི་ཉེན་ཁ་འདི་མཇལཝ་མས་ཟེར་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་འཆར་གཞི་13པ་གི་དམིགས་གཏད་ངོ་མ་འདི་དཔལ་འབྱོར་གོང་འཕེལ་བཏང་ནི་ཨིན་ཟེར་ལགས། ཏེ་དཔལ་འབྱོར་གོང་འཕེལ་ཟེར་བ་ཅིན་ཏེ་དུས་འཕྲལ་ལས་ར་ད་སྲིད་བྱུས་འདི་ཚུ་ཕུལ་འབདཝ་ད་ལུ་ཨ་ནཱ་ལུ་ཏེ་གྲུབ་འབྲས་ཨ་ནི་སྦེ་སྟོན་ད་ཡི། ཨ་ནཱ་ལུ་དཔལ་འབྱོར་གོང་འཕེལ་ཨ་ནི་སྦེ་འགྱོ་ཡི་ཟེར་ཏེ་མིག་མཐོང་ལག་བཟུང་སྦེ་ལག་པར་བཟུང་ཚུགསཔ་ཅིག་འདི་ཏེ་ང་བཅས་ལྷན་ཁག་དང་ལས་ཁུངས་ཚུ་གིས་སྟོན་མི་ཚུགས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གཞུང་གི་ལས་སྡེ་དང་ཡིག་ཚང་འདི་ཚུ་གི་ཆ་རྐྱེན་ངོ་མ་འདི་ད་ང་བཅས་ར་ནང་མི་བཟའ་ཚང་ཅིག་ལུ་བཞག་པ་ཅིན་ཧ་ལམ་ནང་གི་ཨམ་གྱི་ལཱ་བཟུམ་ཅིག་སྦེ་ཏེ་ཨ་ནི་འདི་ཏེ་ལཱ་འདི་གནམ་མེད་ས་མེད་གྲུབ་འབྲས་སྦོམ་ཅིག་སྦེ་སྟོན་སྟོནམ་མཐོང་ཅི་ག་ཟེར་བ་ཅིན་ཏེ་ད་ནང་གི་ཨམ་གྱི་ལཱ་འདི་བཟུམ་སྦེ་ད་རིས་འབད་མི་འདི་ནངས་པ་འབད། ནངས་པ་འབད་མི་འདི་དོ་རུང་གནངས་ཚེ་འབད་འབད་ཏེ་དེ་ཤུལ་གསརཔ་མ་འདྲཝ་ཅིག་ག་ནི་ཡང་མཇལ་མི་ཚུགས་པས་ཟེར་ཞུ་ནི་ལགས། ད་དེ་ཁག་མ་ཆེ་བས་ན་ཟེར་མ་འབད་བར་བཀོ་བཞག་པ་ཅིན་ཏེ་དེ་ལས་དེ་གིས་གནོད་པ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ད་ལྟོ་མར་གཞུང་གི་ལྷན་ཁག་དང་ལས་ཁུངས་ཚུ་གི་བར་མཚམས་བསྐྱར་ཞིབ་ནང་ལུ་ཏེ་ལཱ་གི་གྲུབ་འབྲས་འདི་ཚུ་བལྟ་བ་ཅིན་ཏེ་སློབ་ཕྲུག་ཨ་ནེམ་ཅིག་སློབ་གྲྭ་ནང་ལས་ཏེ་ཆོས་ཡོན་ཏེ་ཨ་ནི་སྦེ་མཐར་འཁྱོལ་ཚུགས་ཅི་ཟེར། ནདཔ་ཨ་ནེམ་ཅིག་བཅོ་ཁ་རྐྱབ་ད་ཡི་ཟེར། ག་རི་ལམ་ཨ་ནེམ་ཅིག་བཅོ་ཁ་རྐྱབ་ད་ཡི་ཟེར། སོ་ནམ་གྱི་ཞིང་ལམ་ཨ་ནེམ་ཅིག་བསལ་ད་ཡི་ལོ་ཟེར་མི་འདི་ཚུ་གི་བཅུད་བཅུད་འདི་ག་ར་སྟོནམ་ད་ལུ་ཏེ་ང་བཅས་ཀྱིས་རྩིས་ཁྲ་འདི་ཚུ་ཕབ་བལྟ་འབདཝ་ད་ལུ་ཧེ་མ་ང་བཅས་གནམ་ལོ་2022ནང་ལུ་འབྲུག་རྒྱལ་ཁབ་ནང་གི་དཔལ་འབྱོར་གྱི་ཐོན་སྐྱེད་ཡོངས་བསྡོམས་འདི་ག་དེམ་ཅིག་འདུག་ཟེར་བ་ཅིན་ཏེ་ད་ཐེར་འབུམ་211མས་ཟེར་ཞུ་ནི་ལགས། ཡུ་ཨེསི་ཌོ་ལར་གུ་རྩིས་ཕབ་པ་ཅིན་ཨ་ནི་ཐེར་འབུམ་ལྔ་དང་ཚག་ཏེ་ལྔ་ཐེར་འབུམ་གཉིས་དང་ཚག་ལྔ་དེམ་ཅིག་ཨིན་ཟེར་ལགས། དེ་ལས་འཆར་གཞི་13པ་གི་ཏེ་དམིགས་གཏད་འདི་འབད་བ་ཅིན་ཨ་ནི་ཐེར་འབུམ་ཡུ་ཨེསི་ཌོ་ལར་ཐེར་འབུམ་ལྔ་གུ་བསྐྱེད་ནི་ཨིན་ཟེར་ལགས། ཏེ་ཨ་ནི་འདི་ཧ་ལམ་ས་ཡ་ང་བཅས་ར་འབྲུག་པའི་ནང་འབད་བ་ཅིན་ཏེ་དངུལ་ཀྲམ་ཐེར་འབུམ་ཧ་ལམ་500ལང་མ་ལང་ཅིག་གུ་བསྐྱེད་དགོཔ་ཨིན་པས་ལགས། ཏེ་ད་ལྟོ་བར་མཚམས་བསྐྱར་ཞིབ་ཁར་ལུ་ཨ་ནི་ཚུ་རྩིས་ཕབ་བལྟ་འབདཝ་ད་ལུ་ཏེ་ག་དེམ་ཅིག་ཐོན་ནུག་ཟེར་བ་ཅིན་ཐེར་འབུམ་311ལགས། ཏེ་ཡུ་ཨེསི་ཌོ་ལར་ནང་འབད་བ་ཅིན་ཧ་ལམ་ཐེར་འབུམ་གསུམ་དང་ཚག་གསུམ་བཞི་དེ་ཅིག་གུ་ལས་ཕར་ལྷོད་ནུག་ཟེར་ལགས། ལཱ་གཡོག་གི་ཏེ་ཚད་གཞི་ལས་བལྟ་སྟེ་འབད་ས་ཅིག་རུང་ར་ ཏེ་གཙོ་བོ་ར་ང་བཅས་ན་གཞོན་ལཱ་གཡོག་མེད་མི་ཚུ་གུ་གཞི་བཞག་སྦེ་ཞུ་དགོ་པས། གནམ་ལོ་2022ནང་ལུ་འབད་བ་ཅིན་ན་གཞོན་ལཱ་གཡོག་མེད་མི་གི་ཚད་གཞི་འདི་ཧ་ལམ་ཏེ་བརྒྱ་ཆ་ལས་ཁལ་ལྷགཔ་སྦེ་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ད་རེས་ཨ་ནེམ་ཅིག་ཁར་བལྟ་འབདཝ་ད་ལུ་ཏེ་ད་ཧ་ལམ་མར་བརྒྱ་ཆ་16དེ་ཅིག་གུ་མར་པ་ཨིན་ནི་འདི་ཏེ་ད་ང་བཅས་ཨིང་སྐད་ནང་ལས་འབད་བ་ཅིན་ཌབ་བཱལ་ཌི་ཇིཊ་ཟེར་སླབ་མས་སྨོ་ལགས། ཏེ་10ལས་ཡར་མཐོ་བའི་སྒང་ལས་ཏེ་ཧ་ལམ་མཐོ་བའི་གྲངས་སུ་ཨིན། ཨིན་རུང་ར་ཧ་ལམ་ཡར་26ལས་མར་16གུ་ལུ་ཏེ་ཧ་ལམ་10དེ་ཅིག་བརྒྱ་ཆ་10དེ་ཅིག་མར་བབས་ཏེ་འོངམ་ད་ལུ་ད་ལ་ལུ་ཅིག་གིས་ཐུགས་རྗེ་གནང་དོ་འོང་། ཏེ་ད་ན་གཞོན་ལེ་ཤ་ཅིག་ར་ཕྱི་རྒྱལ་ཁབ་ལུ་གཡོག་འཚོལ་བར་ཡར་སོ་ཡི་ཟེར། ཏེ་གཡོག་འཚོལ་བར་ཡར་སོ་སྟེ་འབད་ས་ཅིག་རུང་ར་བརྒྱ་ཆ་གུ་ཕབ་ཐངས་འདི་ཏེ་ཅོག་ར་འཐད་ཡི་ཟེར་ཞུ་ནི་སྦེ་ཨིན་ལགས། དེ་ཚུ་ནང་ཡོད་དེ་འབད་ས་ཅིག་རུང་ར་བརྒྱ་ཆ་འདི་དེ་སྦེ་ར་སྡོད་འོང་ཟེར་ལགས། ཏེ་ཨ་ནི་འབདཝ་ད་ཨ་ནི་གཉིས་གུ་གཞི་བཞག་སྦེ་བལྟ་བ་ཅིན་འདི་ཏེ་ང་བཅས་ལྷན་ཁག་དང་ལས་ཁུངས་ཚུ་གིས་མར་ལས་ཡར་ཁོང་གིས་གྲུབ་འབྲས་ཨ་ནི་སྦེ་བཏོན་ཨ་ནི་སྦེ་བཏོན་ཡི་ཟེར་མི་འདི་གིས་ཏེ་དོན་མཐར་ཐུག་གི་གྲུབ་འབྲས་འདི་ཏེ་ད་ལྟོ་ཐོན་མི་གང་ར་འདུག། ཏེ་འདི་ང་བཅས་ཀྱི་འཆར་གཞི་13པ་མཇུག་བསྡུ་བའི་སྒང་ལས་འདི་དམིགས་གཏད་བསྐྱེད་དོ་བཟུམ་སྦེ་ར་ཏེ་ཡུ་ཨེསི་ཌོ་ལར་ཐེར་འབུམ་ལྔ་གུ་འདི་ཏེ་ཐེ་ཚོམ་མེད་པར་བསྐྱེད་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ནང་འཁོད་ཐོན་ཁུངས་ཚུ་ཡར་སེང་འགྱོ་ཐངས་ལུ་བལྟཝ་ད་ལུ་ལགས། གྲུབ་འབྲས་རྡོག་རྡོག་རེ་རེ་འབད་ཟེར་མེད་པའི་རྩིས་འདི་ཕར་ཏི་རུ་གུ་ཕབ་པ་ཅིན་འདི་ཡར་སེང་སྟེ་འགྱོ་དོ་འོང་ནི་མས། གནས་ཚུལ་ལེགས་ཤོམ་ཨིན་པས་ཟེར་ལགས། ད་ཅི་ལྷན་ཁག་དང་གཙུག་སྡེ་ལས་ཁུངས་ཁག་གིས་ཏེ་གསལ་ཞུ་གི་རིམ་པ་ཚུ་ཕུལ། བར་མཚམས་བསྐྱར་ཞིབ་ཀྱི་གྲུབ་འབྲས་སྙན་ཞུ་ཚུ་ཕུལ་འབདཝ་ད་སྟབས་མ་བདེཝ་ག་ར་གིས་ཁ་གཅིག་མི་བརྒྱ་གཏམ་གཅིག་སྦེ་ག་ཅི་སླབ་སྨོ་ཟེར་བ་ཅིན་མི་སྟོབས་འདི་ར་ཨིན་པས་ཟེར། ད་མི་སྟོབས་ཀྱི་འདི་འཆར་གཞི་གོང་འཕེལ་གྱི་དམིགས་ཡུལ་འདི་ཚུ་སྦོམ་ཨིན་པས། དམིགས་ཡུལ་འདི་ཚུ་འགྲུབ་དགོ་ཁག་ཆེ་ཤོས་འདི་མི་སྟོབས་འདི་ར་ཨིན་པས། ཁུངས་དེ་སྦེ་ར་བཀལཝ་ཨིན་པས་ཟེར། ཨིནམ་ད་ལུ་ལྷན་ཁག་གཅིག་དང་གཉིས་ཟེར་བ་མིན་འདུག། ཡོད་ཚད་ཅིག་ནང་མི་སྟོབས་ཀྱི་དཀའ་ངལ་འདི་ར་ཨིན་པས་ཟེར། ཨིན་རུང་ཕི་ནང་གསུང་གྲོས་ཚུ་བྱུང་འབདཝ་ད་ད་མི་སྟོབས་ཀྱི་དཀའ་ངལ་འདི་ད་རིས་མེན་ནངས་པ་ར་སེལ་ཚུགས་པའི་གི་ཐབས་ཤེས་གནས་སྐབས་རྡོག་རྡོག་རིལ་རིལ་ཅིག་གནམ་མེད་ས་མེད་ཅིག་བྱུང་མ་ཚུགས་ཟེར། བློ་ཁ་རྫོགས་ཏོག་ཏོ་ཅིག་བྱུང་མ་ཚུགས་ཟེར། ཨ་ནི་འབདཝ་ད་ལུ་དམིགས་ཡུལ་འདི་འགྲུབ་ནི་ནང་ལུ་མི་སྟོབས་འདི་ཁག་ཆེ་ར་ཆེ་བས། ད་ད་ལས་ཕར་མི་སྟོབས་འདི་ཐེངས་པོ་གཅིག་ནང་ལུ་འགྲུབ་ཚུགས་པར་ལཱ་ཁག་མས་སྨོ་ལགས། ད་ལྟོ་ཡོད་མི་ཚུ་གིས་རྒྱབ་ཤུགས་རྐྱབ་སྟེ་གིས་སྦེ་ཕྱི་ཁར་འགྱོ་མི་གནས་སྟངས་དེ་སྦེ་ར་སྡོད་ཡི་ལགས། ཏེ་ཨ་ནི་འབདཝ་ད་ལུ་ནཱ་ལས་ཕར་ད་མི་སྟོབས་ཀྱི་དཀའ་ངལ་འདི་ཐབས་ཤེས་གནས་སྐབས་ཅིག་བཏོན་ཏེ་གིས་སྦེ་ཡང་ཅིན་མི་སྟོབས་གུ་ར་ཤུགས་རྐྱབ་སྟེ་གིས་སྦེ་འབད་དགོཔ་འདུག་ག། ཡང་ཅིན་ཐབས་ཤེས་གནས་སྐབས་གཞན་མི་ཚུ་ཡང་བལྟ་སྟེ་གིས་སྦེ་ནཱ་ལས་ཕར་འབད་བ་ཅིན་ནཱ་ལས་ཕར་གྱི་མདུན་ལམ་ཅིག་དཀའ་ངལ་འདི་སེལ་ཐབས་ལུ་ག་ཅི་ཅིག་མཛད་དགོཔ་འདུག་ག་ཟེར་མི་ཅིག། ལགས། ད་ནཱ་གིས་གསུངས་དོ་བཟུམ་སྦེ་ཏེ་ལཱ་ག་ཅི་ར་འབད་དགོ་ས་ཅི་རུང་ར་ཁག་ཆེ་ཤོས་ཆེ་ཤོས་ཅིག་འདི་མི་སྟོབས་དང་ཏེ་མི་སྟོབས་ཀྱི་ལྕོགས་གྲུབ་འདི་མས། ཏེ་ཨ་ནི་འབདཝ་ད་ང་བཅས་འཆར་གཞི་13པ་འདི་གྲུབ་འབྲས་སྟོན་དགོ་པ་ཅིན་ཏེ་ད་མ་དངུལ་ལས་ཁག་ཆེ་བའི་ཁ་ལས་ཏེ་མི་སྟོབས་འདི་ཏེ་ལྷག་པར་དུ་ཁག་ཆེཝ་སྦེ་ཡར་སོ་ཡི། ཨིན་རུང་ར་ཏེ་ང་བཅས་ར་ནད་ཡམས་ཀོ་བིཌ་འདི་ཐོན་ཞིནམ་ད་ལས་ཏེ་དེ་གི་ཏེ་རྗེས་སུ་ལུ་ཏེ་ག་ར་གིས་མཁྱེན་བཞིན་དུ་ཨིན། ཏེ་རྒྱལ་ཁབ་གོང་འཕེལ་ཐལ་ཚར་མི་རྒྱལ་ཁབ་ཚུ་ནང་ལས་ཕར་མི་སྟོབས་མ་ལངམ་གྱི་སྟབས་བདེཝ་མ་བདེཝ་ཚུ་ཐོན། ཨ་ནི་འབདཝ་ད་ཁོང་གིས་མར་ལུ་ཡང་ཏེ་མི་སྟོབས་འདི་ཚུ་ལེན་ཐངས་ཀྱི་ལམ་ལུགས་འདི་ཚུ་གུ་ཡངས་དྲགས་བཟོ། དེ་ལས་ང་བཅས་ར་ནཱ་འབྲུག་རྒྱལ་ཁབ་བཟུམ་ནང་ལས་ཀྱི་རྒྱལ་ཁབ་ཏེ་གནམ་མེད་ས་མེད་དཔལ་འབྱོར་གོང་འཕེལ་སྦོམ་སྦེ་ཐལ་མ་ཚུགས། དེ་འབདཝ་ད་མི་སྟོབས་ཀྱི་ལྕོགས་གྲུབ་ཡོད་མི་ཏེ་ན་གཞོན་ཡོད་མི་ཏེ་ལཱ་གི་ཉམས་མྱོང་ཡོད་མི་གཞོནམ་ཡོད་མི་འདི་ཚུ་ལུ་གོ་སྐབས་ཐེབས་ཅིག་ཐོབ་པའི་སྒང་ལས་ཏེ་ཨ་ནི་གཞུང་གཡོག་ནང་ལས་ཏེ་ཚར་གཅིག་ཧ་ལམ་བརྒྱ་ཆ་ཁལ་ལྷགཔ་སྦེ་ཐོན་འགྱོ་འགྱོ། ཏེ་ད་མི་སྟོབས་ཀྱི་དཀའ་ངལ་འདི་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ད་ད་རེས་སྐབས་ཅིག་ཏེ་གོ་ལེ་གོ་ལེ་སྦེ་ཨ་ནི་འདི་མར་ཙི་ཙི་ཏེ་བབས་ཏེ་གིས་སྦེ་ཧ་ལམ་བརྒྱ་ཆ་8དེ་ཅིག་ནང་ཡོད་པའི་ལོ་རྒྱུས་ཨིན་པས། ཏེ་ད་ཨ་ནི་འབདཝ་ད་ད་མི་སྟོབས་ཀྱི་དཀའ་ངལ་འདི་ཏེ་ད་ལྟོ་ཡང་སེལ་ནི་འདི་སེལ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ལྷན་ཁག་འབད་རུང་ར་ས་གནས་གཞུང་འབད་རུང་ར་ག་ཏེ་ལས་ཏེ་དེ་མི་སྟོབས་ཀྱི་དཀའ་ངལ་འདི་ཡོདཔ་སྦེ་ར་ཨིན་པས། ཏེ་ཨ་ནི་འབདཝ་ད་ད་འཕྲལ་དང་ཕུགས་སྦེ་གཉིས་སྦེ་ཏེ་ཐབས་ཤེས་གནས་སྐབས་འདི་གཞུང་གི་ཁ་ཐུག་ལས་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་འབད་ས་ཅིག་རུང་ར་ཨ་ནི་སྦེ་བཏོན་ཏེ། ད་འཕྲལ་ར་མར་ལཱ་འབད་མི་མི་ར་མེད་ཡར་སོང་མི་ཚུ་ནང་འདི་ཏེ་ད་རེས་འཕྲལ་དང་མྱུར་དུ་ར་མི་ཐེབས་གསརཔ་བཙུགས་ཏེ་གིས་སྦེ་ཏེ་དེ་ཚུ་ནང་ལུ་སྦྱོང་བརྡར་འདི་ཚུ་ཡང་མགྱོགས་པ་མགྱོགས་པ་བྱིན་ཏེ་གིས་སྦེ་ཏེ་ལཱ་འབད་མི་ཐེབས་བཙུགས་དགོ་པས། ཏེ་གཉིས་པ་འདི་ཏེ་ད་གཞུང་གཡོགཔ་ནང་ལུ་གཞུང་གཡོགཔ་གཏན་འཇགས་སྦེ་བཙུགས་ནི་གི་ལམ་ལུགས་འདི་ལོ་གཅིག་ནང་ཚར་གཅིག་ལས་བརྒལ་མེད་འབད་ཞིནམ་ད་ལས་ཏེ་དེ་གིས་ཕར་མི་སེར་ལུ་ཕན་མི་ཐོགས་པས་ཟེར་ཞིནམ་ལས་ཏེ་ཁག་འབག་གི་ཐོག་ལས་ཀོན་ཊེཀཊ་ཟེར་སླབ་མས། ཏེ་ཨ་ནི་ནང་ལུ་ཏེ་མི་སྟོབས་འདི་ཚུ་ག་དེ་མང་མང་བཙུགས་ཆོག་པའི་གི་གནང་བ་འདི་ཚུ་གཞུང་གི་ཁ་ཐུག་ལས་གནང་། ཏེ་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་རྒྱབ་སྐྱོར་འབད་སྦེ་ཏེ་ཨ་ནི་སྦེ་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་གསུམ་པ་འདི་རྩ་བོ་རྩ་བོ་ར་ཏེ་མི་སྟོབས་ད་གཞུང་གཡོག་ནང་ལས་མི་འདི་དགོངསམ་ཞུ་འགྱོ་བའི་སྒང་ལས་ཏེ་སྟབས་མ་བདེཝ་ཅིག་ཨིན་པས། ཏེ་གོ་སྐབས་ཅིག་ཨིན་པས་ཟེར་ཞུ་ནི་སྦེ་ལགས། གོ་སྐབས་འདི་ག་ཅི་འདུག་གོ་ཟེར་བ་ཅིན་ད་ལྟོ་ཚུན་ཚོད་ལཱ་མང་ཤོས་ཅིག་ར་གཞུང་གིས་སྦེ་འབད་དེ་མི་ཚུ་ད་ང་བཅས་ར་གི་ཏེ་ད་འདས་པའི་གི་ཏེ་དུས་ཚོད་ནང་ལས་ཕར་གྱི་ཚུ་ཨ་ཙི་རེ་ ཏེ་ཐུགས་ཁ་ལུ་དྲན་པ་ཅིན་ཧེ་མ་ཧེ་མ་འདི་ང་བཅས་ར་གཞན་འདི་ལུ་ཏེ་ཆང་བཙོང་ནི་ཅིག་ལས་འགོ་བཙུགས་ཏེ་གཞུང་གཡོགཔ་གིས་འབད་དེ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཚུ་གོ་ལེ་གོ་ལེ་གོ་ལེ་སྦེ་ཏེ་སྒེར་སྡེ་ལུ་རྩིས་སྤྲོད་དོ་བཟུམ་སྦེ་ར་ད་ལྟོ་ཡང་གཞུང་གིས་འབད་མི་གི་ལཱ་འདི་ཚུ་ལེ་ཤ་ཅིག་ར་ཏེ་སྒེར་གྱིས་འབད་ནི་གི་གོ་སྐབས་འདི་ཏེ་ད་ལྟོ་ཨ་ནེམ་ཅིག་ཁར་ཏེ་ལེན་ནི་གི་གོ་སྐབས་འདུག། ཨ་ནི་འབད་ཞིནམ་ལས་མི་རྗེ་བློན་ཆེན་གྱི་ཁ་ཐུག་ལས་ད་འཆར་གཞི་13པ་ནང་ཡོད་མི་གི་ལས་འགུལ་དང་ལས་སྣ་འདི་ཚུ་ག་ར་ཚར་ཅིག་སྒེར་སྡེ་ལུ་ཏེ་ཁོང་ར་ག་ཅི་འབད་ནི་གི་ཐུགས་ཀྱི་དང་འདོད་ཡོད་ག་སྤྲོ་བ་ཡོད་ག་དེ་ནང་གོ་སྐབས་འདུག་ག་བལྟ་བཅུག་ཟེར་ཞིནམ་ལས་ཏེ་ཨ་ནི་ལཱ་འདི་ཚུ་ཡང་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ཏེ་ཁྲལ་གྱི་འདི་ཚུ་ཨ་ནི་ཚུ་མས་ལགས། ད་ཕུགས་ལུ་འབད་བ་ཅིན་ཏེ་མི་སྟོབས་འདི་ཏན་ཏན་བཟོ་དགོ་པ་ཅིན་ཏེ་ཞི་གཡོགཔ་ར་འབད་ས་ཅིག་རུང་ནཱ་ལུ་ཏེ་དངུལ་ཕོགས་ཀྱི་རིམ་པ་འདི་ཚུ་ཡང་ལེགས་ཤོམ་ཅིག་བཟོ་དགོ་པས། ལཱ་འབད་སའི་གི་གནས་སྟངས་འདི་ཚུ་ཡང་ཏེ་ད་རེས་ནངས་པ་རུང་ན་གཞོན་འདི་ཚུ་འབད་འབད་ཞིནམ་ལས་ཏེ་ཧེ་མ་བཟུམ་སྦེ་ཡིག་ཚང་ཏེ་ཨ་ནི་སྦེ་ཕྱག་མ་མཛདཔ་ཅིག་ཏེ་རླུང་མ་ཐལཝ་ཅིག་ཡོད་པ་ཅིན་ཏེ་བཏུབ་སྦེ་མས། ད་ད་རེས་ནངས་པ་རུང་ན་གཞོན་འདི་ཚུ་ཡོད་འབད་ཞིནམ་ལས་ལཱ་འབད་སའི་གི་ས་གོ་འདི་ཚུ་ཡང་ཨ་ཙི་ཏེ་སྟབས་བདེ་ཏོག་ཏོ་བཟོ་དགོ་པས། དེ་ལས་ཏེ་ད་རེས་ཁྲལ་ཏེ་དངུལ་ཕོགས་འདི་ཚུ་ཏེ་འོས་འབབ་དང་ལྡན་ཏོག་ཏོ། མཇུག་ལུ་ཏེ་དགོངསམ་ཞུཝ་ད་ལུ་དགོངས་ཞུ་གི་ཟུར་ཕོགས་འདི་ཚུ་ཡང་ཏེ་ལེགས་བཅོས་འབད་དགོཔ་འདུག་ཟེར་ཞིནམ་ལས་ཏེ་ཨ་ནི་འདི་ཚུ་ལུ་ཡང་གཙོ་བོ་བཏོན་དགོ་པས། ཏེ་ཕུགས་ཀྱི་དོན་དག་ལས་ཏེ་ཨ་ནི་ཚུ་ལུ་ཡང་གཙོ་བོ་བཏོན་དགོ་པས། ཏེ་ཕྱག་ལཱ་འདི་ཚུ་ཏེ་གནང་མི་ག་ར་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ད་མི་སྟོབས་ཀྱི་འདི་ཡང་ཨ་ནེམ་ཅིག་སྦེ་བཞག་འབད་ཞིནམ་ད་ལོག་སྟེ་ར་ཨ་ནི་འཆར་གཞི་13པའི་གི་གྲུབ་འབྲས་སྙན་ཞུ་ཚུ་གུ་འཛུལ་དགོ་ནི་ཨིན་པས་ཟེར། ད་ཅི་འདི་ཚེ་གསལ་ཞུ་གི་རིམ་པ་ཚུ་མཇལཝ་ད་ལུ་ལྷན་ཁག་ཚུ་གིས་གྲུབ་འབྲས་སྟོན་ཚུགསཔ་འབད་ཚུགས་པའི་གི་རིམ་པ་ཡང་ལེ་ཤ་ཐོན་ཡི་ཟེར། གྲུབ་འབྲས་ལ་ལུ་ཅིག་ད་ལྟོ་ལས་ར་དམིགས་གཏད་གྲུབ་ཚུགས་པའི་གི་གནས་སྟངས་ཡང་ལེ་ཤ་ཤར་ཡི་ཟེར། དེ་འབདཝ་ད་ལུ་དམིགས་གཏད་གྲུབ་མི་ཚུ་ནང་ལུ་ད་དམིགས་གཏད་འདི་ང་བཅས་ཧེ་མ་འཆར་གཞི་13པ་འགོ་བཙུགསཔ་ད་ལུ་དམིགས་གཏད་ཨ་ནེམ་ཅིག་བཞག་མི་འདི་ད་རེས་གྲུབ་ཚར་ཡི། ད་དམིགས་གཏད་འདི་ལོག་ལྟབ་རྐྱབ་སྟེ་གིས་སྦེ་ད་རེས་ང་བཅས་གྲུབ་གེ་ཟེར་ཞུ་མི་འདི་དཀོན་སུ་ཅིག་འདུག་པ་ལགས། དེ་ལས་དམིགས་གཏད་ལ་ལུ་ཅིག་འདི་ད་རེས་བར་མཚམས་བསྐྱར་ཞིབ་ཀྱི་སྐབས་ལུ་ར་ལོག་སྟེ་བསྐྱར་ཞིབ་འབད་དེ་གིས་སྦེ་མར་ཕབ་དགོཔ་འདུག་ཟེར་ཨུ་ཚུགས་རྐྱབ་མི་འདི་མང་སུ་ཅིག་སྦེ་མ་གཞི་སྐྱོན་བརྗོད་འབད་དོ་བཟུམ་འགྱོཝ་མས། ཧེ་ད་འཚོལ་དོ་བཟུམ་འགྱོཝ་མས། ཨིན་རུང་ཡང་རང་གིས་མཐོང་མི་འདི་དེ་སྦེ་ར་ཞུ་དགོ་པས་ཟེར། མར་ད་ཕབ་གེ་ཟེར་དམིགས་གཏད་100ཡོད་པ་ཅིན་50དེ་ཅིག་གུ་བཀལ་གེ་ཟེར། 200ཡོད་པ་ཅིན་100དེ་ཅིག་གུ་བཀལ་གེ་ཟེར་མི་དེ་སྦེ་ར་མཐོང་འབདཝ་ད་ལུ་ད་ཨ་ནི་ག་དེ་སྦེ་ཅིག་འབད་འོང་ག་ཟེར་མི་ཅིག་མནོ་བསམ་བཏང་ཡི་ལགས། ལྷན་རྒྱས་གཞུང་ཚོགས་ཡིག་ཚང་གིས་འབད་རུང་ཡང་འདྲ། དངུལ་རྩིས་ལྷན་ཁག་གིས་འབད་རུང་འདྲ། མི་རྗེ་བློན་ཆེན་གྱི་ཡིག་ཚང་གིས་འབད་རུང་ཡང་འདྲ། དེ་ཚུ་ནང་དུ་བསྟུན་གྲོས་ཅིག་རྐྱབ་པའི་ཤུལ་དེ་ཚུ་བསྐྱར་ཞིབ་ཅིག་འབད་དེ་གིས་སྦེ་ཡང་ཅིན་ཁོང་གིས་ཞུ་བ་ཕུལ་མི་དེ་གུ་ར་བཞག་འོང་ག། ཡང་ནཱ་ལས་ཕར་བཅའ་ཁ་བཅོ་ཁ་རེ་རྐྱབ་སྦེ་སྦེ་དམིགས་གཏད་ལ་ལུ་ཅིག་ཡར་སེང་རྐྱབ་ནི་ལ་ལུ་ཅིག་མར་ཕབ་འབད་ནི་ཚུ་དེ་ཚེ་ཕུལ་ན་གསུང་གྲོས་བྱུང་དོ་བཟུམ་སྦེ་ར་ལུས་འོང་ག་ཅིག་ག་དེ་སྦེ་ཅིག་མཛད་འོང་ག་ཟེར་མི་ཅིག། ཏེ་མ་པ་ད་ཅི་ཞུ་དོ་བཟུམ་སྦེ་ཏེ་ཁོང་ར་ལྷན་ཁག་དང་ལས་ཁུངས་ཀྱི་དམིགས་གཏད་འདི་ཚུ་ཏེ་ལ་ལུ་ཅིག་བརྒྱ་ཆ་ལས་བརྒྱ་ཆ་སྦེ་གྲུབ་འབྲས་སྟོན་ད་ཡི་ཟེར་རུང་འདྲ། ལ་ལུ་ཅིག་ད་གྲུབ་འབྲས་སྟོན་མི་ཚུགས་མི་མར་ཕབ་དགོ་པས་ཟེར་ལ་ཏེ་ཞུ་བ་ཕུལ་ཏེ་ཨིན་ཏེ་འབད་ས་ཅིག་རུང་འདྲ། མཇུག་མཐའ་མཇུག་ཁ་ལུ་ཏེ་གྲུབ་འབྲས་ག་ར་གི་ཏེ་སྙིང་པོ་ངོ་མ་ངོ་མ་འདི་ད་ཅི་ཞུ་དོ་བཟུམ་སྦེ་ཏེ་དཔལ་འབྱོར་གྱི་ཐོན་སྐྱེད་ཡོངས་བསྡོམས་འདི་ཏེ་ཌོ་ལར་ས་ཡ་ལྔ་གུ་བཀལ་ནི་འདི་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གུ་བཀལ་ཚུགས་ལྷོད་ཚུགས་པའི་གི་ཕོ་ཚོད་མཐོངམ་འདྲཝ་ཅིག་འབད་བ་ཅིན་ཏེ་ཁོང་ར་ལྷན་ཁག་དང་ལས་ཁུངས་རྫོང་ཁག་དང་ས་གནས་གཞུང་གི་དམིགས་གཏད་འདི་ཚུ་ཨ་ཙི་རེ་ཡར་དང་མར་ཏེ་བསྒྱུར་བཅོས་འདི་འབད་ད་པ་ཏེ་ཁྱད་མེད་པས། ཏེ་མི་རྗེ་བློན་ཆེན་གྱི་ཁ་ཐུག་ལས་དེ་སྦེ་ཏེ་གསུངས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ར་ད་ཨ་ནི་འདི་ཚུ་དམིགས་གཏད་འདི་ཚུ་ཁོང་ར་གིས་ག་ཏེ་ཐུགས་བཞེད་གནང་དོ་བཟུམ་སྦེ་ཡར་སེང་མར་ཕབ་རྐྱབ་ནི་མེན་པར་ཞིན་ན་ཏེ་ད་ང་བཅས་ལྷན་རྒྱས་གཞུང་ཚོགས་ཡིག་ཚང་དང་དངུལ་རྩིས་ལྷན་ཁག་རྒྱལ་གཞུང་ཞི་གཡོག་ལྷན་ཚོགས་འདི་ཚུ་ག་ར་གཅིག་ཁར་བསྡོམས་ཞིནམ་ད་སྦེ་འདི་ཚུ་དབྱེ་བ་ལེགས་ཤོམ་སྦེ་དཔྱད་དེ་ཏེ་བསྒྱུར་བཅོས་མཛད་ནི་མ་གཏོགས་ཅིག་དེ་སྦེ་ཞུ་བ་ག་ཕུལ་དོ་བཟུམ་སྦེ་འདི་ཏེ་བསྒྱུར་བཅོས་མེད་པས་ཟེར་ཞུ་ནི་སྦེ་ཨིན་ལགས། ལགས། དམིགས་གཏད་འདི་གྲུབ་ཚར་མི་ཚུ་གུ་ད་རུང་ཡང་དམིགས་གཏད་ཡར་སེང་རྐྱབ་སྟེ་གིས་སྦེ་གནང་ནི་གི་ཐབས་ཤེས་རེ་ཡོད་ག་ཟེར། ད་ཨ་ནི་ཚུ་ལེ་ཤ་ཅིག་ར་ཏེ་བློན་ཆེན་གྱི་ཁ་ཐུག་ལས་གསུངས་ཡི་ཟེར་ཞུ་ནི་སྦེ་ཨིན་ལགས། ད་ལ་ལུ་ཅིག་རུང་ཏེ་ཧེ་མ་འཆར་གཞི་བརྩམ་མི་སྐབས་སུ་ལུ་ཡང་ཅིན་མ་ཏེ་དམིགས་གཏད་ར་མར་དམའ་སུ་སྦེ་བཀོད་བཀོདཔ་ཨིན་ན། ཏེ་ལ་ལུ་ཅིག་ཁོང་ར་གིས་ར་ལཱ་རྩ་འགེངས་འབད་དེ་ཏེ་ཕྱི་ལས་གྲོགས་རམ་ཚུ་ཡང་ཏེ་མ་བཏུབ་བཏུབ་སྦེ་ཐོབ་སྦེ་འབདཝ་ད་ལུ་ཏེ་ལོ་བཞི་བཞི་ལྔ་ལྔ་འགོར་ནི་གི་ལཱ་འདི་ལོ་གཉིས་གསུམ་ནང་ལུ་གྲུབ་འབྲས་སྟོན་ཚར་མི་ཚུ་ཏེ་གཞུང་གི་ཁ་ཐུག་ལས་མི་རྗེ་བློན་ཆེན་གྱི་ཁ་ཐུག་ལས་ཏེ་དེ་ཚུ་ད་ནཱ་ལས་ཕར་དུས་ཡུན་ལེ་ཤ་ཡོདཔ་ལས་བརྟེན་ཏེ་དམིགས་གཏད་འདི་ཚུ་ཡར་སེང་འབད་དགོ་པས་ཏེ་གསུངས་ཏེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་ད་རེས་བར་མཚམས་བསྐྱར་ཞིབ་འདི་ནང་ལྷན་ཁག་གི་གནས་ཚད་ཁག་ལས་ཁུངས་ཀྱི་གནས་ཚད་ཁག་གཙུག་སྡེ་ཁག་གིས་མ་ཚད་ས་གནས་གཞུང་ནང་གནང་སྟེ་གིས་སྦེ་ཡོདཔ་ལགས། ད་ས་གནས་གཞུང་གི་འཐུས་མི་ཚུ་གིས་བསྐྱར་ཞིབ་འདི་སྙན་ཞུ་ང་བཅས་ཕུལ་ཡར་ཐོན་ནི་མིན་འདུག་ཟེར་བའི་གི་ཐུགས་ཀྱི་དོགས་པ་རེ་བཞེས་ནི་ཨིན་པས་ཟེར། ཨ་ནི་འབདཝ་ད་ས་གནས་གཞུང་གི་གནས་ཚད་ཁག་བར་མཚམས་བསྐྱར་ཞིབ་ཚུ་དེ་སྦེ་གནང་འབདཝ་ད་ས་གནས་གཞུང་གི་གྲུབ་འབྲས་ཚུ་ག་དེ་སྦེ་ཐོན་ཏེ་ཡོད་ག་ཡང་ཞུ་དགོཔ་ཁག་ཆེ་ཟེར། ཨ་ནི་འབདཝ་ད་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་འབད་ཚུགས་པའི་གི་གྲུབ་འབྲས་ གྲོང་གསེབ་ཀྱི་འོང་འབབ་ཡར་སེང་འབད་ཚུགས་པའི་གི་གྲུབ་འབྲས། ན་གཞོན་ཚུ་ལུ་ལཱ་གཡོག་བཟོ་ཚུགས་པའི་གི་གྲུབ་འབྲས་རེ་ས་གནས་གཞུང་གི་གནས་ཚད་ནང་ང་བཅས་ཤེས་ལྟཝ་ད་ལུ་ང་བཅས་ཀྱིས་འདི་གནམ་མེད་ས་མེད་བྱུང་དོ་བཟུམ་སྦེ་འདི་མི་ཚོར་བས། ཆམ་ཆིམ་ཏེ་དམིགས་གཏད་དང་འཁྲིལ་འཁྲིལ་གྱི་འཆར་དངུལ་འཆར་དངུལ་དང་འཁྲིལ་འཁྲིལ་གྱི་འཆར་གཞི་རེ་འབད་འདི་ཚུ་གི་གྲུབ་འབྲས་ཆམ་ཆིམ་འདི་འདུག། ཨིན་རུང་ཏེ་ཨ་ནི་བཟུམ་མའི་གི་གྲུབ་འབྲས་སྦོམ་གཙོ་ཆེ་ཤོས་ཚུ་འདི་ཆེམ་ཅིག་མེད་ཅི་ཟེར་ཏེ་བར་མཚམས་བསྐྱར་ཞིབ་འབདཝ་ད་ལུ་ཐུགས་ཁར་བསམ་པ་ཐུགས་བསམ་པ་རྫོགས་ཏོག་ཏོ་ཅིག་བྱུང་དགོ་ནི་མས་པ་ལགས། བ་སེམས་བཅོམ་ཏོག་ཏོ་ཅིག། ཏེ་བསྐྱར་ཞིབ་ཀྱི་རིམ་པ་ཚུ་ནང་ས་གནས་གཞུང་ཐེམ་ཐད་ཁ་ལས་ཕར་འགྱོ་འབདཝ་ད་འདི་ཚུ་གྲུབ་འབྲས་ཅིག་ག་དེ་སྦེ་བྱུང་སྟེ་ཡོད་ག་ཟེར་མི་ཅིག་ཞུ་དགོ་ནི་མས་ཟེར། ད་ས་གནས་གཞུང་གི་ཐད་ཁར་ལྷོདཔ་ད་འདི་ཏེ་འགན་ཁུར་འདི་ཏེ་བཅུད་ར་བསྡུ་བ་ཅིན་ཁག་གཉིས་སྦེ་འཇལཝ་མས་ཟེར་ཞུ་ནི་སྦེ་ཨིན་ལགས། གཅིག་འདི་མར་མི་སེར་ལུ་མཁོ་ཆེ་བའི་གི་ཞབས་ཏོག་མཐུན་རྐྱེན་འདི་ཚུ་བཀྲམ་ནི་གི་མས་ལགས། ད་མི་སེར་ལུ་མཁོ་ཆེ་བའི་གི་ཏེ་མི་སྡེ་གི་ཞབས་ཏོག་ཟེར་བ་ཅིན་ད་སློབ་གྲྭ་འདི་ཚུ་ཏེ་ལེགས་ཤོམ་སྦེ་ད་ང་བཅས་སློབ་གྲྭ་ནང་འགྱོ་ནི་གི་ཏེ་ལོ་ཚད་ལང་མི་གི་ཨ་ལུ་འདི་ཚུ་སློབ་གྲྭ་ནང་ལུ་ཏེ་འགྱོ་ཚུགསཔ་ཅིག། དེ་ཚུ་ལུ་ཆོས་ཡོན་ཏན་ཚུ་ཐོགས་ཆགས་མེདཔ་སྦེ་སྟོན་ཚུགསཔ་ཅིག། ན་མི་ཚ་མི་རེ་ཡོད་པ་ཅིན་ཨ་ནི་འདི་ཚུ་སྨན་ཁང་གི་ཞབས་ཏོག་ཕུལ་ཚུགསཔ་ཅིག། ཏེ་མར་གྱི་འཁོར་ལམ་ལོ་ཨ་ནི་འདི་ཚུ་ག་ར་བཀག་ཆ་མེད་པར་ལེགས་ཤོམ་སྦེ་ཏེ་སྐྱེལ་འདྲེན་གྱི་ཞབས་ཏོག་འདི་ཚུ་འཐུས་ཤོར་མེད་པར་བྱིན་ཚུགསཔ། ཏེ་ཨ་ནི་བཟུམ་སྦེ་ཏེ་མི་སེར་གྱི་ཞབས་ཏོག་སྤྲོད་ནི་གི་གཅིག། ཏེ་གཉིས་པ་འདི་ད་མི་སེར་འདི་ཚུ་ལུ་འོང་འབབ་ཡར་སེང་རྐྱབ་ནི་གི་འགན་ཁུར་ཅིག་ས་གནས་གཞུང་གུ་ཕོགཔ་མས་ཟེར་ལགས། ད་ཨ་ནི་འབདཝ་ད་ང་བཅས་གཡུས་སྒོ་ནང་ལས་ཕར་བཞུགས་མི་ཚུ་ག་སྨོ་ཟེར་བ་ཅིན་ཏེ་གཅིག་འདི་ང་བཅས་ར་ཕམ་རྒས་ཤོས་འདི་ཚུ་མས་ལགས། ཏེ་གཅིག་འདི་ན་གཞོན་སློབ་གྲྭ་ནང་འགྱོ་མི་གི་ཨ་ལུ་འདི་ཚུ་ཨིན་མས་ལགས། ཏེ་གསུམ་པ་འདི་ཏེ་སོ་ནམ་གྱི་ལཱ་འབད་དེ་སྡོད་མི་ཏེ་འདི་ཚུ་ཕམ་ཡང་འདུག། ཏེ་ལ་ལུ་ཅིག་གཞོནམ་ཡང་འདུག། ཨ་ནི་འབདཝ་ད་ཁོང་ལུ་ག་དེ་སྦེ་ཕན་ཐོགས་ཅི་ག་གཟིགས་དགོ་ནི་མས་པ་ལགས། ད་ཁོང་ལུ་ང་བཅས་ད་རེས་བར་མཚམས་བསྐྱར་ཞིབ་འབད་སྦེ་བལྟཝ་ད་ལུ་ས་གནས་གཞུང་གི་ཁ་ཐུག་ལས་ཨ་ནི་ཏེ་ཁེ་ཕན་ཐོབ་མི་གི་མི་ཁག་གསུམ་འདི་ལུ་ག་ཅི་ར་འབད་ཚུགས་ནུག་ཟེར་བ་ཅིན་ད་ན་གཞོན་སློབ་གྲྭ་ནང་འགྱོ་མི་ཨ་ལུ་བུ་ཚུ་འདི་ཚུ་ལུ་འབད་བ་ཅིན་ཏེ་རོགས་ཆོས་དང་ཡོན་ཏན་གྱི་ཐད་ཁར་ཡོདཔ་ད་ཐོགས་ཆགས་མེད་པར་ལེགས་ཤོམ་སྦེ་ར་ཏེ་ཕུལ་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། དེ་ལས་ཁོང་ར་སོ་ནམ་གྱི་ལཱ་འབད་མི་ཚུ་ལུ་འབད་བ་ཅིན་ཏེ་སོ་ནམ་ཞིང་ལམ་འདི་ཚུ་ཡང་ཐེམ་ཐད་ཁ་ལས་བཏོན་ཏེ་འདུག། ཏེ་དེ་བཟུམ་སྦེ་སོ་ནམ་པ་ལུ་དཀའ་ངལ་ཆེ་ཤོས་ཅིག་ར་ཏེ་ཐོག་འདི་ག་དེ་སྦེ་བཏབ་བཞག་སྟེ་འབད་ས་ཅིག་རུང་ར་ཏེ་ལེགས་ཤོམ་སྦེ་འདུག་སྟེ་ཏེ་ཕར་ཚོང་སྒྱུར་འཐབ་ནི་ཨིན་རུང་རང་ཟ་ནི་ཨིན་རུང་ཏེ་ཨ་ནི་འདི་སེམས་ཅན་དང་ཏེ་རི་དྭགས་སེམས་ཅན་ལུ་མ་ཤོརཝ་ཅིག་གི་ཐབས་ཤེས་སྟོན་ནི་ནང་ལུ་ཏེ་ལྕགས་ཀྱི་ར་བ་གི་དྲ་མིག་འདི་ཚུ་ཏེ་ཀི་ལོ་མི་ཊར་ཀི་ལོ་མི་ཊར་ཧ་ལམ་བརྒྱ་སྦེ་རྐྱབ་སྟེ་གི་སྦེ་ཏེ་ས་ཆ་ཨེ་ཀར་བརྒྱ་བརྒྱ་སྦེ་ཏེ་ཧ་ལམ་ཏེ་ག་ར་དཀའ་ངལ་མེདཔ་བཟོ་ཚར་ནུག་ཟེར་ལགས། ཏེ་ཨ་ནི་གིས་ཁོང་ལུ་ཕན་སྦོམ་སྦེ་ར་ཐོགས་ནུག་ལགས། ཏེ་ཨ་ནི་བཟུམ་སྦེ་འཐུང་ཆུ་ལུ་ཞིང་ཆུ་ལུ་ཟེར་མི་ཚུ་ག་ར་ས་གནས་གཞུང་འདི་ཚུ་གིས་ཏེ་ཁོང་ར་ལུ་མ་དངུལ་ཐོབ་མི་འདི་དེ་རུང་བརྒྱ་ཆ་ལས་ཧ་ལམ་ཏེ་འདས་པའི་ལོ་གཉིས་ནང་ལུ་ཐོབ་མི་གི་མ་དངུལ་འདི་ད་བརྒྱ་ཆ་ལས་བརྒྱ་སྦེ་ར་ཏེ་གྲུབ་འབྲས་བཏོན་ཚར་ནུག་ཟེར་ཞུ་ནི་སྦེ་ཨིན། ད་ཨ་ཙི་ཙི་དེ་ནང་ལུ་ཏེ་ཐེབས་འབད་སའི་ས་གོ་ཅིག་ག་ཅི་མཇལཝ་མས་ཟེར་བ་ཅིན་ད་གཡུས་ཐེམ་ཐད་ཁ་ལས་ཕར་ག་རི་ལམ་འདི་ལྷོད་སོ་ནུག། ད་སོ་ནམ་གྱི་ཐོན་སྐྱེད་གོང་འཕེལ་བཏང་ནི་གི་མཐུན་རྐྱེན་ཏེ་སོ་ནམ་ཞིང་ལམ་ལོ་ཆུ་ཡུར་ལོ་དེ་ལས་ཏེ་ལྕགས་ཀྱི་ར་བ་གི་དྲ་མིག་ལོ་དེ་ཚུ་ག་ར་ལྷོད་སོ་ནུག། ད་ཨ་ནི་ལྷོད་ཚར་བའི་གི་ཏེ་རྗེས་སུ་ལུ་ས་གནས་གཞུང་གི་ཁ་ཐུག་ལས་ཨ་ནི་གི་ལས་བརྟེན་ཏེ་འོང་འབབ་ཡར་སེང་རྐྱབ་ནི་གི་མི་སེར་ལུ་དེ་ལས་ལྟ་བཤལ་གྱི་ཏེ་ལས་རིམ་འདི་ཚུ་ཏེ་ཁོང་ར་གི་གཡུས་ཁ་ལུ་ཏེ་ལྟ་བཤལ་ཕྱི་གི་ལྟ་བཤལ་ར་འབད་མ་དགོ་པར་ང་བཅས་ར་འབྲུག་ནང་འཁོད་ནང་གི་མི་ར་ཨིན་ས་ཅིག་རུང་རང་གི་གཡུས་སྒོ་ནང་ལས་ཕར་ཏེ་འོང་འབབ་ཀྱི་དོན་དག་ལས་ཏེ་ཞུ་ནི་གི་ཨ་ནི་བཟུམ་གྱི་ལས་རིམ་འདི་ཚུ་ཨ་ཙི་ཙི་ཏེ་ད་ལྟོ་འབད་ནི་གི་གོ་སྐབས་ཡོདཔ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་ལྟོ་ཚུན་ཚོད་གྲུབ་འབྲས་ག་ཅི་ཐོན་ཡི་ག་ནཱ་ལས་ཕར་ས་གནས་གཞུང་གིས་གྲ་སྒྲིག་ག་ཅི་འབད་དགོཔ་འདུག་ག་མ་བཏུབ་བཏུབ་སྦེ་གསུངས་ཡི། བཀའ་དྲིན་ཆེ་ཟེར། ཅིག་ད་ལོ་ལྔ་འཆར་གཞི་13པ་འདི་ལོ་རྒྱུས་ཡང་དེ་སྦེ་ར་ཐོན་ཡི་པ་ལགས། དམིགས་གཏད་ར་འབད་རུང་དཔལ་འབྱོར་ལོག་ཐབས་རྐྱབ་ནི་ཨིན་ཟེར། འཆར་དངུལ་ལས་འབད་རུང་ཧེ་མ་དང་ཕྱདཔ་ད་མང་སུ་ཅིག། ཏེ་ས་གནས་གཞུང་གི་ཕྱག་ལུ་འབད་རུང་གནང་སྦྱིན་འདི་དེ་ར་གནང་། འཆར་གཞི་གི་རིམ་པ་དང་འཆར་དངུལ་བགོ་བཀྲམ་ཚུ་ཐེམ་ཐད་ཁ་ལས་ཕར་བཀྲམ་སྟེ་གི་སྦེ་ཁོང་གི་ལག་པར་ཧེ་མ་དང་ཕྱད་པ་ཅིན་ཏི་རུ་འདི་དུམ་གྲ་ཅིག་ཐེབས་འོང་དོ་པ་སྨོ་ལགས། ཨིན་རུང་འཆར་གཞི་གི་དམིགས་ཡུལ་འདི་སྦོམ་སྦེ་ཡར་སོང་སྦེ་ས་གནས་གཞུང་གིས་ལྕོགས་གྲུབ་སྦེ་བལྟ་དགོ་པས་ཟེར། ད་ནི་བར་མཚམས་བསྐྱར་ཞིབ་གནངམ་ད་ལུ་ཅིག་གཟིགས་དགོཔ་འདི་ཏེ་ང་བཅས་ར་གི་ས་གནས་གཞུང་གི་འཐུས་མི་ཚུ་དང་དྲི་ལན་འབད་ནི་གི་གོ་སྐབས་རེ་ཞུ་འབདཝ་ད་འཆར་གཞི་གི་དམིགས་ཡུལ་འདི་དང་ས་གནས་གཞུང་གི་ལྕོགས་གྲུབ་གཉིས་རྟགས་མཐུན་ཧིང་ཅིག་ག་དེ་སྦེ་ཡོད་ག་ཟེར་མི་ཅིག་དོགས་པ་ཆགསཔ་མས་ཟེར། དེ་འབདཝ་ད་བར་མཚམས་བསྐྱར་ཞིབ་གནངམ་ད་འདི་ཚུ་ཡང་ག་དེ་སྦེ་གཟིགས་ཅི་ག་ཟེར་མི་ཅིག། ཏེ་མ་པ་འདི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ད་ང་བཅས་རྒྱལ་ཁབ་ཀྱི་གནས་སྟངས་ར་འགྱུར་འགྱུར་ཏེ་ན་གཞོན་ཚུ་གི་རེ་བ་རེ་ཆེ་འབད་ས་ཅིག་རུང་ར་ཏེ་ད་རྒྱལ་ཁབ་གཞན་ཁ་གི་བཟུམ་སྦེ་ཏེ་ང་བཅས་ནཱ་ལུ་ཡང་དེ་བཟུམ་དགོ་པའི་གི་རེ་བ་རེ་ཆེ་འདི་ཚུ་ཐོབ་ཐབས་བསྐྱེད་འབདཝ་ལས་ཏེ་ད་གཞུང་གི་ལྷན་ཁག་དང་ལས་སྡེ་ཟེར་ནི་མིན་འདུག། ས་གནས་གཞུང་ཟེར་ནི་མིན་འདུག། ཏེ་ཧེ་མ་མནོ་བསམ་བཏང་ཐངས་ག་དེ་སྦེ་བཏང་ཡི་ག། ད་རེས་ག་དེ་སྦེ་བཏང་དོ་ག། ཨ་ནི་ཚུ་ག་ར་བསྒྱུར་བཅོས་འབད་དགོཔ་འདི་ཏེ་གལ་ཆེཝ་སྦེ་ཡར་སོ་ནུག། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་ས་གནས་གཞུང་ནང་ལས་ཕར་ཡང་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ཉིན་ལྟར་གྱི་ཞབས་ཏོག་དང་ཨ་ནི་ཚུ་འདི་འཐུས་མ་ཤོར་བར་མཛད་དེ་ར་འདུག། ཏེ་ཨིན་རུང་ར་ད་འོང་འབབ་བཟོ་ནི་གི་དཔལ་འབྱོར་གོང་འཕེལ་བཏང་ནི་གི་ལཱ་གཡོག་གོ་སྐབས་བཟོ་ནི་གི་ཨ་ནི་འདི་ཚུ་ནང་ལུ་འབདན་ཏེ་ཨ་ཙི་ཙི་ཤུགས་བཏོན་ནི་གི་གོ་སྐབས་ཡོདཔ་སྦེ་མཇལཝ་མས་ཟེར་ཞུ་ནི་སྦེ་ལགས། ཏེ་ཨ་ནི་ནང་ལུ་བར་མཚམས་བསྐྱར་ཞིབ་ནང་ལུ་གཞུང་གི་ཁ་ཐུག་ལས་ད་རྫོང་ཁག་རེ་རེ་གི་ཁ་ཐུག་ལས་ཏེ་ཨ་ནི་བཟུམ་ལས་འགུལ་ཁག་ལྔ་ལྔ་དེ་རེ་ཏེ་གཞུང་ལུ་ཏེ་མར་ལས་ཕུལ་དགོཔ་སྦེ་ཏེ་ནཱ་ལས་བཀའ་འདི་ཚུ་གནང་འབད་ཞིནམ་ད་ལས་ཏེ་རྫོང་ཁག་ལ་ལུ་ཅིག་ནང་ལས་རུང་ཨ་ནི་བཟུམ་གྱི་ལས་འགུལ་སྦོམ་ཐབས་ཤེས་གནས་སྐབས་རིག་པ་གསརཔ་འདི་ཚུ་བཏོན་ནི་གི་སྦེ་གཞུང་ལུ་ཕུལ་ཏེ་འདུག། ཏེ་ཨ་ནི་འདི་ཚུ་ལག་ལེན་འཐབ་ནི་གི་གོ་སྐབས་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ས་གནས་གཞུང་ལ་ལུ་ཅིག་ལེགས་ཤོམ་སྦེ་ཕྱག་ལཱ་ཨ་ནི་བཟུམ་ནང་གནང་ཚུགས་མི་ལྕོགས་གྲུབ་ཡོད་མི་ཏེ་ལ་ལུ་ཅིག་ཨ་ནི་བཟུམ་ནང་ལུ་ཏེ་ད་ལྟོ་གནམ་མེད་ས་མེད་འབད་མ་ཚུགས་པར་ཏེ་ལ་ལུ་ཅིག་ས་གནས་ས་གོ་དང་འཁྲིལ་ཏེ་འགྱོཝ་མས། ཏེ་ཨ་ནི་བཟུམ་སྦེ་བར་མཚམས་བསྐྱར་ཞིབ་ནང་ལུ་ཨ་ནི་བཟུམ་གྱི་ཏེ་སྙན་ཞུ་འདི་ཚུ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། གཅིག་འདི་ས་གནས་གཞུང་གིས་ད་ཅི་ནཱ་ལས་གསུངས་དོ་བཟུམ་སྦེ་ཤེས་རིག་གི་ཞབས་ཏོག་གསོ་བའི་གི་ཞབས་ཏོག་དེ་ལས་སོ་ནམ་གྱི་གཞི་རྟེན་མཐུན་རྐྱེན་ཚུ་མ་བཏུབ་བཏུབ་སྦེ་ར་གྲ་སྒྲིག་གནང་གཞུང་གི་གཙོ་རིམ་བཟུམ་སྦེ་གནངམ་ལས་བརྟེན་ཏེ་གིས་སྦེ་ཕན་ཐོགས་དང་གྲུབ་འབྲས་ལེགས་ཤོམ་བྱུང་དོ་འོང་ནི་མས་ཟེར། ཨིན་རུང་ནཱ་ལས་ཕར་གྱི་མདུན་ལམ་འདི་ལྟ་བཤལ་ཨིན་པས་ལཱ་གཡོག་ཨིན་པས་ཟེར། ཏེ་ཨ་ནི་ཚུ་གི་ཐད་ཁར་ལུ་གོ་སྐབས་ཅིག་བཟོ་དགོ་ས་གནས་གཞུང་གིས་འདི་བཟོ་ཚུགས་ག་ཟེར་མི་ཅིག། ད་ཅི་མ་གཞི་ས་གོ་གི་གནས་སྟངས་དང་རང་རང་སོ་སོ་གི་ལྕོགས་གྲུབ་ལུ་རག་ལས་ནི་ཨིན་པས་ཟེར་གསུངས་ཏེ་ཨིན་རུང་ད་ནཱ་ལས་གཞུང་ལྟེ་བ་ལས་གཟིགསཔ་ད་འདི་ནཱ་འཆར་གཞི་གི་རིམ་པ་བཀྲམ་ད་འདི་ག་ར་གཅིག་ཁར་སྦེ་ཐུགས་བཞེད་གནང་དགོཔ་འདི་ཁག་ཆེ་ཟེར། ཨ་ནི་འབདཝ་ད་བཟོ་ཚུགསཔ་ཅིག་འདི་འོང་ག་མས་ཟེར། སེམས་ཁ་ལུ་བློ་བདེ་ཧིང་ཅིག་ག་དེ་སྦེ་བྱུངམ་མས་ཟེར། ད་ཨ་ནི་འདི་ཏེ་གཞུང་གི་ཁ་ཐུག་ལས་གོ་སྐབས་འདི་སོ་སོ་སྦེ་ར་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་ས་གནས་གཞུང་ག་ར་ལུ་ཁྱེད་ཨ་ནི་བཟུམ་གྱི་གོ་སྐབས་བཟོ་ད་ཟེར་མ་དངུལ་གནང་ཡི་ག་ཟེར་བ་ཅིན་ཨ་ནི་བཟུམ་འདི་གནང་ཐབས་ཡང་མིན་འདུག། ཏེ་ག་ར་ལུ་ཏེ་མ་དངུལ་གྱིས་ལང་ཡང་མི་ལང་། དེ་འབདཝ་ད་ས་གནས་གཞུང་ཁོང་ར་ནང་ལུ་ཨ་ནི་གི་ཐབས་ཤེས་གནས་སྐབས་དང་ལྕོགས་གྲུབ་འདི་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཁོང་གི་ལས་འགུལ་གྱི་ཞུ་བ་འདི་ཚུ་ཏེ་ནཱ་མི་རྗེ་བློན་ཆེན་གྱི་ཡིག་ཚང་ནང་ལུ་ཕྲང་ཕྲང་ས་གནང་ནི་མར་ལས་ཡར་ཕུལ་གནང་ནི་གི་གོ་སྐབས་འདི་ཚུ་ཕུལ་འབདཝ་ད་ཏེ་རོགས་ས་གནས་གཞུང་རེ་རེ་གཉིས་གཉིས་ནང་ལས་འོང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཚུ་གིས་མར་ལུ་ཏེ་ད་ལཱ་གཡོག་གི་གོ་སྐབས་བཟོ་མི་སེར་གྱི་འོང་འབབ་ཡར་སེང་རྐྱབ་འབད་ཚུགས་པའི་གི་ལས་འགུལ་ཧེ་མ་ཡང་མཛད་ནུག། ཏེ་ད་ལས་ཕར་ཏེ་ད་10Xགི་ལམ་འཆར་གཞི་དང་དམིགས་གཏད་དང་འཁྲིལ་ཏེ་ར་ཁོང་གི་ཁ་ཐུག་ལས་འབད་ནི་ཟེར་ཏེ་ཨ་ནི་བཟུམ་གྱི་ལས་འགུལ་འདི་ཚུ་ནཱ་བྱུང་སྟེ་ཡོད། ཏེ་ཨ་ནི་འབདཝ་ད་ཏེ་ད་གཅིག་གིས་འབད་གཉིས་ཀྱིས་འབད་བའི་སྒང་ལས་ཏེ་གོ་ལེ་གོ་ལེ་སྦེ་ཏེ་ས་གནས་གཞུང་ལེ་ཤ་གིས་ར་ད་ཁོང་གི་ཕྱག་འགན་འདི་ཏེ་ཞབས་ཏོག་རྐྱངམ་ཅིག་ཕུལ་ནི་ནང་མེན་པར་ཞིན་ན་ནཱ་ལས་ཕར་མི་སེར་གྱི་དཔལ་འབྱོར་གོང་འཕེལ་བཏང་ནི་གི་འདི་ནང་ལུ་ཏེ་ཕྱག་འགན་གཙོ་བོ་ཅིག་ཨ་ནི་བསྣམ་ནི་གི་ཏེ་ཐུགས་བཞེད་འདི་ཚུ་གནང་ནི་འགོ་བཙུགས་འོང་ཟེར་མནོཝ་མས་ལགས། ལགས་སོ། ས་གནས་གཞུང་ལས་རྩ་འགེངས་དོ་འོང་ནི་མས་ཟེར་གནས་ཚུལ་ལེགས་ཤོམ་ཨིན་པས་ཟེར། ད་ལྟོ་གི་ནཱ་ཨ་ནེམ་ཅིག་སྦེ་དུས་ཚོད་ཅིག་བར་མཚམས་ཅིག་ལེན་དགོ་ནི་ཨིན་པས་ཟེར། ད་མ་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གིས་སྦེ་བཀའ་དྲིན་བསྐྱང་དགོ་ནི་མེན་ན། ནཱ་ལས་ཕར་ཡང་ཞུ་དགོཔ་དག་པ་ཅིག་ཡོད་ཟེར། ད་ལྟོ་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། ལགས་སོ། གནས་ཚུལ་གྱི་ཤུལ་ལས་ལས་རིམ་འདི་འཕྲོ་མཐུད་དེ་ར་ཕུལ་འོང་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་1ལས་31ཚུན་དཔལ་འབྱོར་ཡར་དྲག་ལས་རིམ་གྱི་འོག་ལུ་ཟ་ཁང་སྐྱིན་འགྲུལ་གྱི་སྐྱེད་བརྒྱ་ཆ་4གི་གྲོགས་རམ་གྱི་དོན་ལུ་ཞུ་ཡིག་ཚུ་ལེན་ནི་ཟེར་ཨིན་མས། དེ་གི་དོན་ལུ་འབྲེལ་ཡོད་ཡོངས་ཀྱིས་འབྲེལ་ཡོད་དངུལ་ཁང་ཚུ་ལུ་ཞུ་ཡིག་འབྲི་ཤོག་འདི་བཀང་ཞིནམ་ལས་བཙུགས་གནང་ཟེར་ཨིནམ་ད་ཞུ་ཡིག་འབྲེལ་མཐུད་འདི་སྤྱི་ཟླ་5པའི་སྤྱི་ཚེས་1ལས་སྒོ་ཕྱེ་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་གནས་ཚུལ་གསལ་སྟོན་ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་རྫོང་ཁག་ཁྲོམ་སྡེ་གཉིས་ཀྱི་དང་འདོད་ཅན་གྱི་འདེམས་ངོ་ཚུ་གི་དོན་ལུ་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་དོན་ལུ་ཐོ་བཀོད་ཚུ་སྤྱི་ཟླ་5པའི་སྤྱི་ཚེས་19ཕྱི་རུ་ཆུ་ཚོད་5ཚུན་ཨིནམ་ད་ཡིག་ཐོག་ཆོས་རྒྱུགས་དང་ངག་ཐོག་ཆོས་རྒྱུགས་འདི་སྤྱི་ཟླ་5པའི་སྤྱི་ཚེས་22ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རང་སོའི་རྫོང་ཁག་བཙག་འཐུ་ཡིག་ཚང་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་དེ་སྤྱི་ཟླ་5པའི་སྤྱི་ཚེས་2དྲོ་པ་ཆུ་ཚོད་9དང་སྐར་མ་30ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་མ་བཅད་པའི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ཕོ་སྐྱེས་12དང་ཨམ་སྲུ་བརྒྱད་འབདཝ་ད་བསྡོམས་ཀྱིས་དམག་མི་འགོ་དཔོན་སློབ་སྦྱོང་པ་21གི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཁ་གསལ་དང་ཐོ་བཀོད་ཀྱི་དོན་ལུ་ཡོངས་འབྲེལ་འཆར་སྒོ་www.rbp.gov.bt གི་ནང་ལུ་གཟིགས་གནང་ཟེར་མས། ཡོངས་འབྲེལ་ཐོག་ལས་ཐོ་བཀོད་འབད་ནིའི་དུས་ཚོད་འདི་སྤྱི་ཟླ་ལྔ་པའི་སྤྱི་ཚེས་22ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་2ལས་དབང་འདུས་ཕོ་བྲང་དང་དགེ་ལེགས་ཕུག་གཞུང་ལམ་བདའ་སྟེ་དར་ར་ཆུ་རི་ལང་ཐང་གི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གྲོས་བསྟུན་ལས་སྡེ་ཚུ་གིས་བེསི་ལའིན་གསར་སྤེལ་གྱི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་སྤྱི་ཟླ་ལྔ་པའི་སྤྱི་ཚེས་7ཕྱི་རུ་ཆུ་ཚོད་3གྱི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་sherabg@moal.gov.bt དང་སྐལ་བཟང་ཨོག་མོ@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་སྤྱི་ཞིང་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་དོན་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ལས་འགུལ་གྱི་ཕྱག་ལཱ་ཚུ་བར་ཆད་མེད་པར་མཐའ་འཁྱོལ་ཅན་སྦེ་སྒྲུབ་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་དང་སློབ་དཔོན་རྩེ་སྐུ་བགྲེས་རིག་འཛིན་མཆོག་གི་དབུ་བཞུགས་ཀྱི་ཐོག་རང་ཟླ་གསུམ་པའི་ཚེས་15སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་བདུན་ཕྲག་གཅིག་གི་རིང་བསགས་གནང་ནི་དང་རང་ཟླ་གསུམ་པའི་ཚེས་21སྤྱི་ཟླ་ལྔ་པའི་སྤྱི་ཚེས་7གཟའ་པ་སངས་ལུ་རྡོ་རྗེ་སློབ་དཔོན་རིན་པོ་ཆེ་མཆོག་གིས་ཚེ་རྟ་གཟུངས་སྒྲོལ་གྱི་བཀའ་དབང་གནང་ནི་ཨིནམ་ལས་མ་ཎི་བགྱང་ནི་དང་བཀའ་དབང་ཞུ་ནི་གི་ཐུགས་འདོད་ཡོད་མི་ཚུ་གོང་གི་དུས་ཚོད་ཁར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤུངས་ཐང་ཁ་རྫོང་ཁག་བཀྲ་ལོ་རྒེད་འོག་དཔལ་རི་རྡོ་རྗེ་གདན་ནོར་བུ་སྒང་སློབ་གྲྭ་ནང་ལུ་རྒྱལ་ཁབ་ཀྱི་ཞི་བདེ་དང་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་བརྟན་ཐབས་ལུ་དམིགས་ཏེ་ལོ་ལྟར་མ་ཎི་དུང་སྒྲུབ་བསགས་གནང་ནི་དང་བཀའ་འགྱུར་དག་ས་ལྷག་གནང་སྲོལ་ཡོད་མི་འདི་རང་ཟླ་གསུམ་པའི་ཚེས་16ལས་20ཚུན་བསགས་གནང་ནི་ཨིནམ་ལས་མ་ཎི་བགྱང་ནི་གི་ཐུགས་འདོད་ཡོད་མི་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་ནུབ་སྒང་སློབ་གྲྭའི་བླམ་གིས་ཞུ་བ་འབདཝ་ཨིན་མས། དད་ཅན་གྱི་མི་སེར་ཡོངས་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་གིས་17141104ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་ཀ་ཇ་ཁྲོམ་གྱིས་གསལ་བསྒྲགས་འབད་མི་ནང་སོ་ནམ་པའི་ཤ་ཁང་འདི་ཀརྨ་གླིང་ཤ་ཁང་གི་ཉེ་འདབས་འོག་ཐོག་ལུ་སྒོ་ཕྱེ་སྟེ་ཡོད་ཟེར་ཨིན་མས། ཤ་ཁང་འདི་དར་དཀར་ན་Livestock Aggregator Cooperative གིས་འཛིན་སྐྱོང་འཐབ་སྟེ་ཕག་ཤ་ཀེ་ཇི་རེ་ལུ་དངུལ་ཀྲམ་450སྦེ་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་17830281གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གིས་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་22པ་འདི་རང་ཟླ་གསུམ་པའི་ཚེས་15ལས་19སྤྱི་ཟླ་ལྔ་པའི་སྤྱི་ཚེས་1ལས་5ཚུན་ཉིན་གྲངས་ལྔའི་རིང་ལུ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་མཆོག་གི་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་200ལྷག་ཙམ་གྱིས་རྟེན་བཟང་མཆོད་རྟེན་སྐོར་ར་ལུ་སྦེ་ཚོགས་གནང་སྟེ་སྤྱི་ཟླ་ལྔ་པའི་སྤྱི་ཚེས་6ལུ་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། དེ་དང་གཅིག་ཁར་སྨོན་ལམ་ཆེན་མོ་ཚོགས་པའི་སྐབས་ལུ་དད་ཅན་གྱི་སྦྱིན་བདག་ཡོངས་ཀྱིས་ཚོགས་རྫས་རེ་ཕུལ་ནི་གི་དང་འདོད་ཡོད་པ་ཅིན་ཚོགས་ཁང་ནང་ལས་ཐོབ་པའི་ཁ་ཟས་ཀྱི་རིགས་མེན་པར་ཤིང་འབྲས་དང་རང་གི་ཁྱིམ་ནང་གཙང་སྦྲ་དང་ལྡན་པའི་སྒོ་ལས་བཟོ་བཟོ་བའི་ཁ་ཟས་ཀྱི་རིགས་རྣམས་ཕུལ་གནང་ཟེར་མས། ཁ་གསལ་གྱི་དོན་ལུ་རབ་བརྟན་སློབ་དྲུང་ཆེན་དང་གཅིག་ཁར་1799241དང་ཡང་ཅིན་སྲོལ་འཛིན་འགོ་དཔོན་དང་གཅིག་ཁར་17495597ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་དང་ཏཱ་ར་ཡ་ན་གཞིས་ཚོགས་གཉིས་ཀྱི་བར་ན་ལུ་གོ་བརྡ་ཡི་ཆིངས་ཡིག་དགུ་ལུ་མཚན་རྟགས་བཀོད་ས་ལུ་དབུ་བཞུགས་མཛད་གནང་ནུག། འབྲུག་ལུ་བཟོ་སྐྲུན་དང་སོ་ནམ་ཞིང་ལཱ་དེ་ལས་ས་གཏེར་དང་འབྲེལ་བའི་གི་ལཱ་ལས་བརྟེན་གཟུགས་ཁམས་འཕྲོད་བསྟེན་ལུ་གནོད་ནིའི་ཉེན་ཁ་ཡོདཔ་ལས་མཁས་མཆོག་ཚུ་གིས་ཉེན་སྲུང་གི་ཐབས་ལམ་ཚུ་སྟོན་དགོ་པའི་བཤདཔ་ཨིན་པས། མི་ཌལ་ཨིསཊ་ལུ་དམག་གི་བྱིའུ་འདི་ལས་བརྟེན་ཏེ་གིས་སྦེ་ས་སྣུམ་གྱི་གོང་ཚད་བརྒྱ་ཆ་6་ལྷགཔ་ཅིག་གིས་ར་ཡར་འཛེགས་ཡོད་མི་འདི་སྤྱི་ལོ་2022་ལས་ད་ལྟོ་ཚུན་ཚོད་ཀྱི་བར་ན་མཐོ་ཤོས་ཅིག་ཨིན་མས། ད་ནཱ་ལས་མར་གནས་ཚུལ་ཁག་ཁ་གསལ་ཏེ་སྦེ་ཞུ་གེ། ད་རེས་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་སྤུ་ན་ཁ་ལུས་པའི་ས་ལུ་ཡོད་པའི་གི་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གི་ལས་བྱེདཔ་དང་སློབ་ཕྲུག་ཚུ་ལུ་མཇལ་འཕྲད་གནང་ཡི། དེ་མ་ཚད་མི་དབང་རྒྱལ་ཡུམ་མཆོག་གིས་མཐོ་རིམ་སློབ་གྲྭ་དང་ཏཱ་ར་ཡ་ན་གཞིས་ཚོགས་གཉིས་ཀྱི་བར་ན་ལུ་གོ་བརྡ་ཡི་ཆིངས་ཡིག་དགུ་ལུ་མཚན་རྟགས་བཀོད་ས་ཡང་དབུ་བཞུགས་མཛད་གནང་ཡི། ཚོགས་འཛོམས་དེ་ཁར་མི་དབང་རྒྱལ་ཡུམ་མཆོག་གིས་མི་སྡེའི་ཞབས་ཏོག་དང་གཞན་ལུ་ཕན་བཏགས་པའི་ལཱ་ཚུ་འབད་བའི་སྐབས་ནང་འབྲུག་པའི་བརྩི་མཐོང་དེ་སེམས་ཁར་བཞག་དགོཔ་ཁག་ཆེ་བའི་སྐོར་ལས་གསུངས་ཡི། དེ་མ་ཚད་མཐོ་རིམ་སློབ་གྲྭ་དེ་གིས་ཏཱ་ར་ཡ་ན་ཚོགས་ཕྲན་གྱིས་ཡང་ད་ལྟོ་འབད་བའི་བསྒང་ཡོད་མི་དང་མ་འོངས་པའི་མི་སྡེའི་ཞབས་ཏོག་ལས་རིམ་གྱི་འཆར་གཞི་ཚུ་ཡང་གསལ་ཞུ་ཕུལ་ནུག། ཏེ་ལོ་ལྔ་གི་དོན་ལུ་ཨིན་མི་གོ་བརྡའི་ཆིངས་ཡིག་དེ་གིས་ཏཱ་ར་ཡ་ན་གཞིས་ཚོགས་དང་མཐོ་རིམ་སློབ་གྲྭ་གཉིས་ཀྱི་བར་ན་མཉམ་འབྲེལ་ཡར་དྲག་བཏང་པ་གིས་མ་ཚད་མི་སྡེའི་ཞབས་ཏོག་ཡར་དྲག་བཏང་ནིའི་དོན་ལས་ཞིབ་འཚོལ་དང་མི་སྡེ་གོང་འཕེལ་དེ་ལས་ཡུན་བརྟན་འཚོ་བའི་གནས་སྟངས་ཚུ་ནང་གཙོ་རིམ་བཟུང་ནི་ཨིན་མས། ཕྱག་རྟགས་བཀལ་དགོ་མི་འདི་གཙོ་བོ་ར་ད་མ་འོངས་པ་ནང་ལུ་ང་བཅས་ཞིབ་འཚོལ་གྱི་མདུན་ལམ་དང་དེ་ལས་མ་འོངས་པའི་གི་གསར་སྐྲུན་འབད་ཐབས་ཀྱི་ཐབས་ཤེས་དང་དེ་ལས་མ་འོངས་པའི་གི་ཏེ་ང་བཅས་ར་སློབ་དཔོན་དང་དེ་ལས་སློབ་ཕྲུག་ཚུ་གི་བར་ན་ལུ་འབྲེལ་བ་སྦོམ་བཟོ་ནི་དེ་ལས་འདི་གི་ནང་དོན་ནི་ལས་ཡང་ད་སློབ་སྟོན་དང་འབྲེལ་བའི་གི་ཏེ་ཕྱག་ལཱ་གནང་ནི་གི་གོ་སྐབས་ཨིན་མས་ཟེར་ཞུ་ནི་ལགས། དེ་ནང་དོན་ནི་ལས་ཡང་ཏེ་ཨ་ནི་བཟུམ་གྱི་ཆིངས་ཡིག་འབད་ཚར་བའི་གི་ཤུལ་མ་ལུ་ང་བཅས་ཞིབ་འཚོལ་དང་འབྲེལ་བའི་གི་ལཱ་གི་གྲུབ་འབྲས་འདི་ཚུ་ཐོན་པའི་སྐབས་སུ་ལུ་མ་འོངས་པ་ནང་ལུ་ང་བཅས་ཕར་ཕྱི་རྒྱལ་ཁབ་ནང་ལས་ཕར་ཡང་ང་བཅས་ཀྱིས་མ་དངུལ་དང་རྒྱབ་སྐྱོར་འཚོལ་ནི་གི་ཏེ་ཕན་ཐོགས་སྦོམ་ཡོད་ཟེར་ཞུ་ནི་ལགས། ཏེ་སྤྱི་ལོ་2017་ལུ་གཞི་བཙུགས་འབད་མི་སློབ་གྲྭའི་ཏཱ་ར་ཡ་ནའི་ཚོགས་ཕྲན་དེ་གིས་དབང་འདུས་དང་སྤུ་ན་ཁ་དེ་ལས་གཞལམ་སྒང་རྫོང་ཁག་གི་ས་གནས་ཁག་ཚུ་ནང་རྫས་འགྱུར་དང་བཟོ་སྐྲུན་གྱི་ལས་རིམ་ཚུ་ནང་ལས་ཕར་ཞབས་ཏོག་ཚུ་གང་དྲག་ཞུ་སྟེ་ར་ཡོདཔ་ཨིན་མས། མི་དབང་རྒྱལ་ཡུམ་མཆོག་ང་བཅས་མཐོ་རིམ་སློབ་གྲྭ་ནང་ལུ་བྱོན་ཏེ་ང་བཅས་སློབ་ཕྲུག་ཨ་ལུ་ཚུ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ཨིན་ལགས། མི་དབང་རྒྱལ་ཡུམ་མཆོག་གིས་ཏཱ་ར་ཡ་ན་གཞིས་ཚོགས་ཁ་ཐུག་ལས་ཕྱག་ལཱ་ཚུ་ག་ཅི་ར་མཛདཔ་ཨིན་ན་ནཱ་ལས་ཕར་ག་ཅི་ར་མཛད་དགོཔ་ཨིན་ན་བཀའ་སློབ་ཚུ་མ་བཏུབ་བཏུབ་སྦེ་གསུངས་གནང་དེས་ཟེར་ཞུ་ནི་ལགས། དེའི་བཀའ་སློབ་དང་བཅས་པའི་ང་བཅས་ཨ་ལུ་ཚུ་གིས་ཡང་བློ་སྟོབས་དང་སེམས་ཤུགས་ལེ་ཤ་ར་ཐོབ་ཅི་ཟེར་ཞུ་ནི་ཨིན་ལགས། ད་ལས་ཕར་འབད་དེ་འབད་རུང་ང་བཅས་སློབ་ཕྲུག་ཨ་ལུ་ཚུ་གིས་མི་སྡེ་ལུ་ཕན་ཐོགས་པའི་ཞབས་ཏོག་ག་དེ་དྲག་དྲག་ཞུ་ནི་རེ་བ་དང་སྨོན་ལམ་སྦོམ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལྟོ་འབད་བ་ཅིན་ཏཱ་ར་ཡ་ན་གཞིས་ཚོགས་ཀྱིས་རྒྱབ་སྐྱོར་འབད་མི་ཡུན་བརྟན་བཟའ་འཐུང་ལམ་ལུགས་ཀྱི་ལས་འགུལ་འདི་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ལཱ་འདི་ཚུ་ཡང་ཧ་ལམ་མཇུག་བསྡུ་ཁམས་ལུ་ལྷོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་ལྕང་ང་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་ས་དྲོ་པ་གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་སྤུ་ན་ཁ་རྫོང་ནང་ལུ་སྦེ་སྤུ་ན་ཁ་དཀར་པོའི་མཆོད་རྟེན་སྙིང་པོ་བརྒྱུད་འཛིན་གྲྭ་ཚང་གི་དབུ་འཛིན་འོགམ་དང་མི་སྡེ་ཞབས་ཏོག་གི་བླམ་གསརཔ་ལུ་བཀྲ་ཤིས་ལེགས་དར་གནང་ཡི། ཏེ་སྐྱེས་ལོ་39་ལང་མི་དབང་འདུས་འདི་དབུ་འཛིན་འོགམ་དང་སྐྱེས་ལོ་41་ལང་མི་ཆུང་འདུས་དབང་ཕྱུག་འདི་མི་སྡེ་ཞབས་ཏོག་གི་བླམ་སྦེ་གསར་བསྐོས་གནང་ནུག། འབྲུག་ལུ་བཟོ་སྐྲུན་དང་སོ་ནམ་ཞིང་ལཱ་དེ་ལས་ས་གཏེར་དང་འབྲེལ་བའི་གི་ལཱ་ལས་བརྟེན་གཟུགས་ཁམས་འཕྲོད་བསྟེན་ལུ་གནོད་ནིའི་ཉེན་ཁ་ཡོདཔ་ཨིནམ་ལས་ཏེ་མཁས་མཆོག་ཚུ་གིས་སླབ་མི་ནང་ལུ་ལཱ་འབད་ས་གི་ས་གོ་ནང་ལུ་ཉེན་ཁ་ཡོད་པའི་གི་རྫས་སྦྱོར་ཡོད་མི་དང་ལམ་ལུགས་ལེགས་ཤོམ་མེད་མི་དེ་ལས་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་གནས་སྟངས་འདི་ཧེང་སྐལ་ར་ཉེན་ཁ་ཡོདཔ་སྦེ་བཟོཝ་མས་ཟེར་བཤད་ཅི། དེ་འབདཝ་ལས་ལཱ་འབད་མི་ཚུ་གི་དོན་ལུ་ཉེན་སྲུང་གི་ཐབས་ལམ་ཚུ་སྟོན་དགོ་པས་བཤདཔ་ཨིན་མས། འབྲུག་ལུ་བཟོ་སྐྲུན་དང་སོ་ནམ་ཞིང་ལཱ་དེ་ལས་ས་གཏེར་དང་འབྲེལ་བའི་ལཱ་ཚུ་ཉིམ་དང་ཐལཝ་ནང་ལཱ་འབད་དགོཔ་དང་རྫས་སྦྱོར་ཚུ་ལག་ལེན་འཐབ་དགོཔ། དེ་ལས་ལཱ་འབད་སའི་ས་གོ་ནང་གནའ་བོ་སྐྱིདཔ་མེད་པར་འཕྲུལ་ཆས་ཀྱིས་སྐད་རྐྱབ་མི་ལུ་བརྟེན་གསོ་བའི་འཕྲོད་བསྟེན་ལུ་ཉེན་ཁ་ཡོདཔ་ཨིན་མས། མ་གཞི་ཉིམ་དང་རྫས་སྦྱོར་ཚུ་ལུ་བརྟེན་ཉེན་ཁ་ཚུ་ག་དེ་སྦེ་ར་ཡོད་ག་གི་སྐོར་ལས་རྒྱལ་ཡོངས་ཀྱི་ཞིབ་འཇུག་ཅིག་འབད་དེ་མེད་རུང་ལཱ་འབད་སའི་ས་གོ་ནང་འཕྲུལ་ཆས་ཀྱིས་སྐད་གནམ་མེད་ས་མེད་རྐྱབ་མི་ལུ་བརྟེན་རྣམ་ཅོ་མ་གོཝ་ཐལ་ནི་གི་ཉེན་ཁ་ཡོད་པའི་སྐོར་ལས་ཞིབ་འཇུག་ཅིག་འབད་དེ་འདུག། ཏེ་ཞིབ་འཇུག་འདི་དང་འཁྲིལཝ་ད་ལགཔ་བརྒྱ་ཆ་29དེ་ཅིག་ལུ་རྣམ་ཅོ་མ་གོཝ་ཐལ་ནི་དང་འབྲེལ་བའི་སྟབས་མ་བདེཝ་ཐོན་ནུག་ཟེར་བཀོད་ནུག། ཨ་ནི་སྐད་ཤུགས་ཀྱིས་ག་ཅི་སྦེ་ག་ཅི་འབདཝ་སྨོ་སླབ་པ་ཅིན་རྣམ་ཅོ་ནང་ན་གི་ཏེ་དྲིལ་གེ་དྲིལ་གེ་བཏང་སྦེ་རྣམ་ཅོ་ནང་ན་གོ་མི་གི་ཨ་ནི་ང་བཅས་ཨོར་གེན་སླབ་མས་པ་ལགས། ཨིང་ལིཤ་ལས་འབད་བ་ཅིན་ཨ་ནི་འདི་མེདཔ་བཏང་བས་ལགས། མེདཔ་བཏངམ་ད་ལུ་ཨ་ནི་ཨོར་གེན་འདི་ཚར་གཅིག་མེདཔ་བཏང་ཞིནམ་ལས་ལོག་སྟེ་ད་སྨན་བྱིན་སྦེ་བཅོ་ནི་དང་དེ་ལས་ཨོ་པ་རེ་ཤཱན་འབད་ནི་གི་བཅོ་ནི་གི་མིན་འདུག་པ་ལགས། ང་བཅས་ཚན་རིག་གི་ཁ་ཐུག་ལས། སོ་ཨ་ནི་འབད་ནི་འདི་གིས་ད་ལྟོ་ཨ་ནི་ཨོ་ཀུ་པེ་ཤ་ནཱལ་སེ་ཊིང་ཟེར་སླབ་མི་ཨིང་ལིཤ་ནང་ལས་ད་ལཱ་འབད་ས་གི་ས་གོ་ནང་ལུ་སྐད་གནམ་མེད་ས་མེད་ཤུགས་དྲགས་ནི་འདི་གིས་རྣམ་ཅོ་མ་གོ་བར་འགྱོ་མི་འདི་ག་ཏེ་ང་བཅས་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་ག་ཏེ་འདུག་པ་ལགས། ཏེ་རྒྱལ་སྤྱིའི་ཞལ་འཛོམས་ཅིག་ཚོགས་ས་ལུ་མཁས་མཆོག་ཚུ་གིས་སླབ་མི་ནང་ཉེན་སྲུང་གི་ཐབས་ལམ་ཚུ་མ་བཏོན་པར་ལཱ་གབ་ཆེ་ར་འབད་བ་ཅིན་གསོ་བའི་ཉེན་ཁ་སྦོམ་སྦེ་ར་ཡོད་ཟེར་ཨིན་མས། ཕྱི་ཁར་ཉིནམ་ནང་ལཱ་འབད་དགོཔ་ཉིནམ་གི་ཡོད། ང་བཅས་ར་གི་སོ་ནམ་གྱི་ལཱ་ཨིན་རུང་ཨིན། ང་བཅས་ར་ག་ཏེ་གི་ལཱ་ཨིན་ཏེ་འབད་རུང་ར་མིག་ཏོ་གི་ནང་འཛིན་ཤེལ་བུར་ཤེལ་འདི་དཀརཔོ་འགྱོ་ནི་གི་དེ་ལས་མིག་ཏོ་གི་གདོང་ཁར་ཨ་ནི་ཤ་ཐེབས་ཅིག་བཀལ་ནི་གི་ཨ་ནི་ཚུ་གནམ་མེད་ས་མེད་མངམ་སྦེ་ཐོབ་ཡི་ཟེར་ཞུ་ནི། དེ་མ་ཚད་དེ་ལས་ང་བཅས་ཀྱི་དམག་ཐོན་མི་གི་ཐད་ཁར་ལྷོདཔ་ད་ང་བཅས་ཀྱི་ཀམ་པ་ནི་ནང་ཀོན་སི་ཊརཀ་ཤཱན་ནང་ཁྱིམ་བཟོ་ནི་གི་ལོ་རྐྱབ་ནི་གི་ནང་དེ་ལས་ང་བཅས་ཀྱི་སོ་ནམ་གྱི་ལཱ་འབད་མི་ཚུ་ནང་ལུ་བྱ་རྔ་བའི་སྐབས་སུ་ལུ་རྡོ་ལོ་ཐལཝ་ལོ་ཨ་ནི་ཚུ་མིག་ཏོ་ནང་རེག་ནི་གི་ཨ་ནི་ཚུ་འདི་མངམ་ཐོབ་མས་ཟེར་ཞུ་ནི་ལགས། Man-made climate change is the biggest crisis of our human history. འཛམ་གླིང་ནང་མི་ཐེར་འབུམ་8དེ་ཅིག་ཡོད་ས་ལས་ཐེར་འབུམ་4དེ་ཅིག་ལཱ་འབད་མི་ཨིནམ་ལས་གནམ་གཤིས་འགྱུར་བ་གི་ཉེན་ཁ་སྦོམ་སྦེ་ར་ཡོད། དེ་ཡང་ཉིནམ་ནང་ཡུན་རིངམོ་སྦེ་ལཱ་འབད་དགོ་མི་དང་གཅིག་ཁར་ས་རུད་དང་ཆུ་རུད་དེ་ལས་ས་གོ་ལ་ལུ་ཅིག་ནང་ཆུ་སྐམ་འགྱོ་བའི་སྟབས་མ་བདེཝ་ཚུ་ཐོན་འོང་། དེ་འབདཝ་ལས་ནགས་ཚལ་མེ་རྐྱེན་གྱི་ཉེན་ཁ་ཡང་འདུག། Exposure to extreme heat, heat waves. ད་རུང་མཁས་མཆོག་ཚུ་གིས་སླབ་མི་ནང་ཉེན་ཁ་ཚུ་ཡོདཔ་ལས་བརྟེན་ཏེ་དེ་ཚུ་བཀག་ནིའི་དོན་ལུ་ཐབས་ལམ་བཏོན་དགོཔ་ཁག་ཆེ་ཟེར་ཨིན་མས། We can correct that by ལཱ་འབདཝ་དང་གཅིག་ཁར་བམ་གྱི་དུས་ཚོད་ཡང་བཟོ་དགོཔ་ཁག་ཆེ། དེ་ཡང་ཆུ་ཚོད་1ལཱ་འབད་བ་ཅིན་སྐར་མ་10དེ་ཅིག་གྱིབ་མ་ནང་ངལ་འཚོ་དགོཔ་ཁག་ཆེ། In the shade, away from direct sunlight. ད་སྨན་བཅོས་རྐྱབ་ནི་དང་བཀག་ཐབས་འབད་ནི་བ་ལྷག་སྦེ་ང་བཅས་ར་གི་བདག་འཛིན་འཐབ་མི་འགོ་དཔོན་འདི་ཚུ་གིས་ང་བཅས་ལཱ་འབད་མི་ཚུ་ལུ་བདག་འཛིན་འཐབ་ནི་གི་ས་གོ་འདི་ཚུ་བདེ་ཏོག་ཏོ་བཟོ་ནི་གི་དཀའ་ངལ་མེདཔ་བཟོ་ནི་གི་འདི་ཁག་ཆེ་ཟེར་ཞུ་ནི། ཏེ་འདི་ག་ར་སེལ་ཚར་ཏེ་སྦེ་ང་བཅས་ཀྱི་མིག་ཏོའི་ཁ་ཐུག་འབད་བ་ཅིན་མིག་ཤེལ་མ་འདྲཝ་མ་འདྲཝ་གྱོན་ནི་ཡོད་ལགས། འགྱིབ་ཀྱི་བཟོ་བཟོཝ་འདི་ཚུ་མ་རེག་ནི་གི་དང་རྡོ་རེ་འབད་རུང་རྩྭ་རེ་གཏོར་རུང་མིག་ཏོ་ནང་མ་རེག་ནི་གི་ང་བཅས་ར་བྱ་རྔ་འདི་འབད་རུང་ཨ་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་རྨ་ཐོན་ཞིནམ་ལས་ཏེ་དུས་འཕྲལ་ལས་ར་སྨན་ཁང་ནང་ལུ་སྨན་བཅོས་མཛད་པར་བྱོན་ཟེར་ཞུ་ནི་ལགས། རྒྱལ་ཁབ་ནང་ལུ་ཡར་རྒྱས་འགྱོ་མི་གི་རྒྱལ་ཁབ་ནང་འབད་བ་ཅིན་ཁོང་ཨིན་ཇི་ནི་ཡརིང་གི་ཀོན་ཊོལ་ཟེར་ད་སྐད་འདི་སོརསི་ནང་ལས་ར་མ་གོ་བར་འགྱོ་ཨ་ནི་ག་ཅི་ལོ་བཀག་བཏང་ནི་གི་ཨིན་ཇི་ནི་ཡརིང་ཀོན་ཊོལ་འདི་ཚུ་འབད་ཚུགས་པས་པ་ལགས། ཏི་རུ་ཡོད་ནི་འདི་གིས། ང་བཅས་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་འདི་ཏེ་ཨ་ཙི་ཅིག་འདི་དཀའ་ངལ་ཐོན་མས། ཨ་ནི་འབདཝ་ད་ལུ་ད་གཙོ་བོ་འདི་ར་ང་བཅས་ཀྱིས་ག་ཅི་གཙོ་བོ་བཏོནམ་སྨོ་སླབ་པ་ཅིན་དེ་ཏེ་རྣམ་ཅོ་ཨ་ནི་སྐད་ཤུགས་ལས་མར་ཕབ་བཏང་ནི་གི་དོན་ལས་རྣམ་ཅོ་ཁོ་ར་ནང་ལུ་བཙུགས་མི་གི་རྣམ་ཅོ་ཨིཡར་མཕ་ཟེར་སླབ་པས། ང་བཅས་རྫོང་ཁ་ནང་ལུ་འདི་ང་གིས་ཞུ་མི་ཤེས་པས། ཨིཡར་མཕ་དང་ཨིཡར་པླག་ཟེར་རྣམ་ཅོ་ནང་ན་བཙུགས་སྦེ་ཨ་ཙི་ཅིག་སྐད་ཨ་ཙི་མར་ད་ཕབ་བཞག་ནི་གི་དོན་ལས། དེ་དང་གཅིག་ཁར་སའུཐ་ཨ་ཕི་རི་ཀ་ལས་གསོ་བའི་མཁས་མཆོག་ཅིག་གིས་སླབ་མི་ནང་ལཱ་འབད་སའི་ས་གོ་ནང་ཉེན་སྲུང་ཡར་དྲག་བཏང་ནི་གི་དོན་ལུ་ད་རེས་ནངས་པའི་བཅོས་རིག་དང་འཕྲུལ་རིག་ཚུ་ལག་ལེན་འཐབ་དགོཔ་ཁག་ཆེ་ཟེར་བཤད་ཅི། After an accident or an injury, we ད་རེས་ང་བཅས་ཀྱིས་ལགཔ་ཚུ་ལུ་སྟབས་མ་བདེཝ་ཐོན་པ་ཅིན་རྐྱངམ་ཅིག་ལཱ་འབད་སའི་ས་གོ་ནང་འགྱོ་སྟེ་བརྟག་ཞིབ་འབདཝ་མས། ཏེ་གལ་སྲིད་བཅོས་རིག་དང་འབྲེལ་བའི་མཐུན་རྐྱེན་ཚུ་བཙུགས་ཚུགས་པ་ཅིན་དཀའ་ངལ་ཚུ་བཀག་ཚུགས་ནི་ཨིན་མས། Accident by telling us in advance. ཏེ་རྒྱལ་སྤྱིའི་ལཱ་གཡོག་ཉེན་སྲུང་གི་ཞལ་འཛོམས་འདི་ཁ་ཙ་མཇུག་བསྡུ་ཡོདཔ་ཨིན་མས། ཞལ་འཛོམས་དེ་གི་སྐབས་ལུ་ལཱ་འབད་སའི་ས་གོ་དང་འབྲེལ་བའི་ལམ་ལུགས་སྒྲིང་སྒྲིང་བཟོ་དགོཔ་དང་གསོ་བའི་ལྟ་རྟོག་ཡར་དྲག་གཏང་དགོཔ་དེ་ལས་ཉེན་ཁ་ཚུ་མ་ཐོནམ་ལས་ར་ཐབས་ལམ་བཏོན་དགོཔ་གི་སྐོར་ལས་གྲོས་བསྟུན་འབད་ནུག། དེ་དང་གཅིག་ཁར་ལགཔ་ཚུ་ལུ་གསོ་བའི་སྟབས་མ་བདེཝ་རེ་ཐོན་པ་ཅིན་སྨན་བཅོས་འབད་དགོཔ་དང་རྒྱུན་མཐུད་ཚུ་བྱིན་དགོཔ་དེ་ལས་རྒྱལ་སྤྱིའི་ལས་སྡེ་ཚུ་དང་མཉམ་འབྲེལ་ཡར་དྲག་གཏང་དགོཔ་གི་སྐོར་ལས་ཡང་ཁ་སླབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་རེས་སྨྱོ་རྫས་ལུ་ཤུགས་ཐལ་ཡོད་མི་མང་ཤོས་ཅིག་ར་འགོ་དང་པ་སྨྱོ་རྫས་སྤྱོད་པའི་གི་སྐབས་ལུ་ཚར་གཅིག་ཚོར་བ་ག་བཟུམ་ཅིག་བྱུངམ་མས་ག་བལྟ་གེ་ཟེར་མནོ་སྟེ་སྤྱོདཔ་མ་གཏོགས་སྨྱོ་རྫས་སྤྱོད་ནི་ཨིན་ཟེར་ལཱ་ཁག་སྦེ་བཟའ་མི་དེ་ཅིག་ར་མེདཔ་ཨིན་པས། ཨིན་རུང་ཚར་གཅིག་དང་གཉིས་ལོག་སྤྱོད་འབད་བའི་སྒང་ལས་དྲོད་ཀྱིས་སྦེ་ཏེ་འདི་ལུ་ཤུགས་ཐལ་ཏེ་གིས་སྦེ་བཞག་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཨིན་རུང་ལཱ་འདི་འཛོལ་བ་ཨིནམ་ཤེས་ཏེ་སྦེ་མི་ཚེ་ལེགས་བསྒྱུར་འབད་ནི་གི་དོན་ལུ་ཀུན་སྤྱོད་བསྐྱར་གསོ་ལྟེ་བ་ནང་ལུ་འགྱོ་ཞིནམ་ལས་སྨྱོ་རྫས་སྤང་ནི་རྩ་འགེངས་མི་ཡང་ལེ་ཤ་ཅིག་ར་ཡོདཔ་ཨིན། ཏེ་ད་རེས་ལོ་5འཆར་གཞི་13པའི་གི་བར་མཚམས་བསྐྱར་ཞིབ་ཀྱི་སྐབས་ལུ་པདྨ་ལྟེ་བའི་མི་ཚེ་ཡ་རབས་ལམ་བཟང་ནང་ལུ་སྨྱོ་རྫས་སྤང་ནི་རྩིས་རྐྱབ་དོ་ཡོད་མི་དག་པ་ཅིག་གིས་ཐབ་ཚང་སྦེ་ལཱ་འབད་དེ་གིས་སྦེ་ཞབས་ཏོག་བྱིན་དོ་ཡོདཔ་སྦེ་བཤད་ཅི། འཕྲལ་ཁམས་ཅིག་ཁར་བར་མཚམས་བསྐྱར་ཞིབ་ཀྱི་གྲོས་འཛོམས་ཚོགས་ས་ལུ་འགོ་དཔོན་ཚུ་གི་དོན་ལུ་ན་གཞོན་དག་པ་ཅིག་གིས་བཞེས་སྒོ་འབད་དོ་ཡོདཔ་ཨིན་མས། བཞེས་སྒོ་འབད་མི་ན་གཞོན་ཚུ་ཡང་མི་ཚེ་ཡ་རབས་ལམ་བཟང་ཟེར་མི་ཀུན་སྤྱོད་བསྐྱར་གསོ་ལྟེ་བའི་ནང་སྨྱོ་རྫས་སྤང་ནི་གི་རྩིས་རྐྱབ་སྟེ་མི་ཚེ་ལེགས་བསྒྱུར་འབད་ནི་གི་བརྩོན་ཤུགས་བསྐྱེད་མི་ཚུ་ཨིན་མས། ཧོ་ཊེལ་ནང་ལས་ཕར་ཀུག་འབད་དེ་ཏེ་ང་ར་སྨྱོ་རྫས་འདི་ཞུ་སྟེ་སྨྱོ་རྫས་འདི་ཡོདཔ་ད་ལཱ་འབད་བར་འགྱོ་སྟེ་ལཱ་འབད་བར་འགྱོ་ཚུགས་ལགས། ཏེ་སྨྱོ་རྫས་འདི་མེད་པའི་སྒང་ལས་ལཱ་འབད་མི་ཚུགས་ལགས། ཝིད་ཌོ་རལ་ཟེར་སླབ་མས་ལགས། ཝིད་ཌོ་རལ་ཐོབ་མེ་ཤིན་ནང་བརྡབ་འབད་དེ་ཏེ་ཨ་ནི་སྦེ་ཡོད་པའི་གྲངས་སུ་ལུ་ལྟོས་པ་ཡོད་པའི་ད་དེ་འབདན་ཏེ་ལཱ་ཡང་མ་བཏུབ་བཏུབ་སྦེ་འབད་འགྱོཝ་མས་ལགས། ཏེ་མེདཔ་ད་དེ་འབདན་ཏེ་ལཱ་ཡང་འབད་མི་ཚུགས་པས་ལགས། ང་བཅས་ར་ཝིད་ཌོ་རལ་ཐོབ་མེ་ཤིན་ནང་དེ་ཏེ་རོགས་ཀྱིས་བལྟ་ཚེ་ང་བཅས་ཀྲམ་ཀྲམ་བཙོང་ལཱ་ནང་མ་འོང་། སྨྱོ་རྫས་འདི་ཟ་ཨ་ནི་སྦེ་སྡོད་དོ་མི་ཚུ་མནོཝ་མས་པ་ལགས། དེ་སྒང་ལས་ང་བཅས་གཟུགས་ཀྱིས་འབད་མི་ཚུགས་པས་ལགས། གཟུགས་ཀྱིས་གནམ་མེད་ས་མེད་ཚེ། ཏེ་མེད་པའི་སྒང་ལས་མེ་ཤིན་ནང་ལོང་མ་ཚུགས། ཚེ་འཐེན་རྐང་རྩེད་ལག་རྩེད་ན་ཨ་ནི་འབད་ནི་དེ་གིས་ལཱ་ནང་ལས་ཡིབ་ཅིག་ལུ་བརྟེན་དགོ་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་སྨྱོ་རྫས་སྤང་ནི་གི་རྩིས་རྐྱབ་དོ་ཡོད་མི་སོ་སོ་ཅིག་གིས་ཡང་མི་ངོམ་མ་སྟོན་པར་སྦེ་སླབ་མི་ནང་ཁོ་ལུ་ཡང་སྨྱོ་རྫས་ལས་བརྟེན་སྟབས་མ་བདེཝ་ལེ་ཤ་ཅིག་ར་ཐོན་ཡི་ཟེར་ཨིན་མས། ཧེ་མ་སྨྱོ་རྫས་ལག་ལེན་འཐབ་པའི་དུས་སྐབས་ལུ་ད་ལྟོ་བཟུམ་སྦེ་ལཱ་ཡང་ལེགས་ཤོམ་སྦེ་འབད་མ་ཚུགས། ཏེ་ང་རའི་བཟའ་ཚང་ལུ་ཡང་ཊའིམ་ཚུ་ལེགས་ཤོམ་སྦེ་བྱིན་མ་ཚུགས། འབད་དེ་ཏེ་ང་རའི་ལཱ་ཚུ་ལེགས་ཤོམ་སྦེ་འབད་མ་ཚུགས་པར་ཨ་ཙི་མགུ་འཐོམ་སྦེ་ར་སྡོད་ཡི་ཟེར་ཞུ་ནི་ཨིན་ལགས། ཏེ་ལཱ་འདི་ལེགས་ཤོམ་ར་འབད་ཡི་ཟེར་ཞུ་ནི་ཨིན་ལགས། ང་ར་མི་ཚེ་ནང་མེ་ནེ་ཇར་སྦེ་ཡང་ཕྱག་ཞུ་ཡི་ལགས། དེ་ལས་ཀོན་ཊེཀ་ཊར་ནང་ཀོན་ཊེཀ་ཨ་ཙི་རེ་རྐྱབ་སྟེ་དེ་ལས་ཧོ་ཊེལ་ནང་ལས་ཕར་ལཱ་འབད་སྡོད་ཡི་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་བརྟན་ཏོག་ཏོ་སྦེ་ཅིག་ནང་མ་སྡོད་ཟེར་ཞུ་ནི་ཨིན་ལགས། ཅིག་ནང་ལས་ པདྨ་ལྟེ་བའི་ཡིག་ཚང་དང་འཁྲིལཝ་ད་སྨྱོ་རྫས་སྤང་ནི་རྩ་འགེངས་དོ་ཡོད་མི་ན་གཞོན་ཚུ་གི་དོན་ལུ་དེ་བཟུམ་མའི་འབྲེལ་གཏོགས་ཀྱི་ལས་རིམ་འདི་གནམ་མེད་ས་མེད་ཁག་ཆེ་ཟེར་བཤད་ཅི། ཏེ་འབྲུག་ལུ་སྨྱོ་རྫས་ལོག་སྤྱོད་ཀྱི་སྟབས་མ་བདེཝ་ཐོན་མི་ཚུ་ལུ་སྨན་བཅོས་འབད་ནི་རྐྱངམ་ཅིག་མེན་པར་ལོག་སྟེ་མི་སྡེ་ནང་འབྲེལ་གཏོགས་འབད་དེ་རང་གི་རྐངམ་ལོང་ཚུགསཔ་སྦེ་བཟོ་ནི་ནང་ཡང་རྒྱབ་སྐྱོར་འབད་ནི་ལུ་གཙོ་རིམ་བཟུང་དོ་ཟེར་ཨིན་མས། ད་རེས་མི་ཚེ་ཡ་རབས་ལམ་བཟང་ལྟེ་བའི་ནང་ཁོང་ཆ་ཁྱབ་ལུ་གསོ་བའི་སྨན་བཅོས་རྐྱངམ་ཅིག་མེན་པར་བསླབ་སྟོན་དང་མི་ཚེ་ནང་ཁག་ཆེ་བའི་རིག་རྩལ་དེ་ལས་ལུས་སྦྱོང་ཚུ་ཡང་འབད་བཅུག་དོ་ཡོདཔ་ཨིན་མས། ད་རེས་ལྟེ་བ་འདི་ནང་སྨྱོ་རྫས་སྤང་ནི་གི་རྩ་འགེངས་མི་46ཡོདཔ་ཨིན་མས། སྨྱོ་རྫས་ལག་ལེན་འཐབ་མི་ཟེརཝ་ད་ལུ་ཨ་ལུ་སྨྱོ་རྫས་ལག་ལེན་འཐབ་མི་འདི་ལུ་དང་པ་ཊིཊ་མེནཊ་སྨན་བཅོས་འདི་ཨ་ནེ་སྦེ་འབད་དགོ་ཟེར་གཞི་བཞགཔ་ཅིག་སྒྲིང་སྒྲི་སྦེ་བཙུགས་བཙུགསཔ་མིན་འདུག་ལགས། ཏེ་ད་རེས་པདྨ་གིས་སྨན་བཅོས་ཀྱི་གཞི་བཞགཔ་འདི་སྒྲིང་སྒྲི་བཟོ། ད་སྨན་བཅོས་འབད་ཚརཝ་ད་ལུ་ཨ་ལུ་འདི་སྨན་བཅོས་འབད་ཚརཝ་ད་ལུ་ང་བཅས་ར་ཨིང་སྐད་ནང་འབད་བ་ཅིན་ཨིན་གེཇ་མེནཊ་ཟེར། ཏེ་ཨ་ལུ་འདི་ལུ་ད་གོ་སྐབས་བྱིན་ནི་འདི་གནམ་མེད་ས་མེད་ཁག་ཆེ་ལགས། འདི་དང་གཅིག་ཁར་ལྟེ་བ་གིས་སྨྱོ་རྫས་ལུ་ཤུགས་ཐེབས་མི་ཚུ་ལུ་རྒྱབ་སྐྱོར་འབད་ནིའི་དོན་ལུ་བརྩོན་ཤུགས་བསྐྱེད་དེ་ར་ཡོདཔ་ཨིན་མས། ད་ཨ་ནི་ཨེཕ་ཊར་ཀེར་འདི་ད་རི་ཨིན་ཊི་གེ་རེ་ཤཱན་ལགས། ཨིང་སྐད་ནང་འབད་བ་ཅིན་ཁོང་ལུ་ལཱ་འཚོལ་བྱིན་ནི་ལྕོགས་གྲུབ་འབད་བྱིན་ནི་ཨིན་གེཇ་དེམ་ལགས་ཁོང་། ཨ་ནི་འབད་སྡོདཔ་ད་ཏེ་ཁོང་གདོང་ལེན་སྦོམ་འདི་ར་ད་ཨ་ནི་འབདཝ་ད་ལུ་ཨ་ནི་རྒྱབ་སྐྱོར་འདི་ང་བཅས་ཀྱིས་འབད་མི་ཚུགས་པས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་ནང་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱབ་སྐྱོར་འདི་ག་ལས་དགོ་པས་པ་ཏེ་སྨོ་ཤིག་ལགས། ད་ཕེ་མི་ལི་འབད་བ་ཅིན་བཟའ་ཚང་གི་རྒྱབ་སྐྱོར་དགོ་པས། གཉིས་པ་ང་བཅས་ར་ཏེ་ཕར་ལཱ་བྱིན་མི་གི་ཡིག་ཚང་འདི་ཚུ་གི་ནང་ལས་རྒྱབ་སྐྱོར་དགོ་པས། ད་འདི་གཞུང་འབད་རུང་སྒེར་འབད་རུང་ག་ཅི་འབད་རུང་སྨོ་ཨ་ནི་གི་རྒྱབ་སྐྱོར་ཅིག་དགོ་པས། དེ་ལས་གསུམ་པ་འདི་ཏེ་ང་བཅས་ར་གིས་ཨ་ནི་བཟུམ་སྦེ་ལིངཀ་འབད་ནི་འདི་ཁག་ཆེ་ལགས། ཏེ་སྤྱི་ལོ་2023ལས་འགོ་བཟུང་ཁ་ཙ་ཁ་ཉིནམ་སྤྱི་ཚེས་24ཚུན་ལྟེ་བ་འདི་ནང་ལས་སྨྱོ་རྫས་ལུ་ཤུགས་ཐེབས་མི་366ལུ་ཞབས་ཏོག་བྱིན་ཡོདཔ་སྦེ་བཀོད་ནུག། ཨིན་རུང་ལ་ལུ་ཅིག་གིས་ཀུན་སྤྱོད་བསྐྱར་གསོ་གི་ལས་རིམ་ཚུ་ལུ་གནས་མ་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། འདི་དང་གཅིག་ཁར་མི་སྡེ་ནང་རྣམ་རྟོག་སྐྱེ་ནི་དང་ཕམ་སྤུན་ཆ་གི་རྒྱབ་སྐྱོར་མེད་མི་ལས་བརྟེན་སྨྱོ་རྫས་སྤང་ནི་ནང་ལཱ་ཁག་བཏང་དོ་ཡོདཔ་སྦེ་ཨིན་མས། ད་དང་པ་འདི་ང་བཅས་ཨིང་སྐད་ནང་འབད་བ་ཅིན་སི་ཊིག་མ་ཨིན་མས་སྨོ་ལགས། ད་ལ་ལུ་ད་ཌྲག་ཅིག་ཨ་ལུ་ཌྲག་འབད་མི་འབད་བའི་སྒང་ལས་འདི་དཔའ་བོ་ཞུམ་མེད་སྦེ་འོང་ཟེར་མི་གི་འདུག་པ་ཏེ་ལགས། ཨ་ནི་འབད་ནི་འདི་གིས་ཏེ་མང་ཤོས་ཅིག་ར་ནཱ་ལས་ཚ་སྦེ་འགྱོ་བའི་སྒང་ལས་ཁྲེ་ཁྲེ་རང་གི་ཁྱིམ་ནང་ལས་བཟའ་ཚང་ལས་རྒྱབ་སྐྱོར་མི་ཐོབ་པས་ལགས་སྨོ་ལགས། གཉིས་པ་ལཱ་ཅིག་འཚོལ་བར་འགྱོ་རུང་ཁོང་ལུ་ད་གཞན་བཟུམ་སྦེ་གནམ་མེད་ས་མེད་ཀོན་ཕི་ཌེནསི་མི་འོང་མས་པ་ལགས། ད་ཨ་ནི་འབད་བའི་སྒང་ལས་ལཱ་ཅིག་ལེགས་ཤོམ་སྦེ་མི་ཐོབ་པས། ཏེ་ལཱ་ཅིག་མ་ཐོབ་ཁྱིམ་ནང་རྒྱབ་སྐྱོར་མེད་འབད་བའི་སྒང་ལས་དོ་རུང་they go back to ད་ཨ་རྟག་འབད་མི་གི་རང་བཞིན་འདི་ར་ད་དེ་བ་འདི་ང་ཌྲགསི་འབད་སྦེ་སྡོདཔ་དྲག་པས། ཨ་ཙི་ཙི་ང་བཅས་སྨྱོ་རྫས་ཟ་མི་ཚུ་ལུ་རྒྱབ་སྐྱོར་ཅིག་འབད་ན་ཟེར་སླབ་ནི་སྦེ་དམ་དམ་ས་ནི་ཌྲགསི་འབག་འོང་ལོ། ཨ་ནི་ལུ་ཁ་བཏང་མ་ད་བ་ལགས། ང་བཅས་བསམ་པ་སེམས་འདི་ག་ར་སྨོ་ལགས་ལེགས་ཤོམ་འདི་ཡོད་པ་ལགས། དེ་འབདཝ་ད་ང་བཅས་ཨ་ནི་བཟུམ་འབད་དགོ་མནོ་རང་གི་གཟུགས་ཀྱིས་སྦེ་མི་གིས་ད་སྨྱོ་རྫས་ཟ་མི་ཚུ་གནམ་མེད་ས་མེད་འདྲོག་སི་སི་སྦེ་བརྩི་མས་པ་ལགས། འདྲོག་སི་སི་ག་ནི་མེད་ལགས། རང་གི་གཟུགས་ཀྱིས་ཚིག་སྦེ་འབད་ར་མ་ཚུགས་ཟ་བའི་ཟེར་ཞུ་ནི་ཨིན་ལགས། མི་ཚེ་འབད་རུང་ཨ་ཙི་ཙི་མར་ཕབ་རྐྱབ་ནི་མེད་པར་ག་ར་དྲང་བདེན་དང་དྲང་བདེན་སྦེ་ཨ་ནི་ཅིག་འབད་ན་ཟེར་ཞུ་ནི་ཨིན་ལགས། སྤྱིར་བཏང་སྦེ་འབད་བ་ཅིན་འདི་ཨ་ཙི་ཙི་ཨ་ནི་སི་ཊིག་མ་དང་ཌིསི་ཀི་རི་མི་ནེ་ཤཱན་མ་འབད་བར་སྨོ་ལགས། ཨ་ཙི་ཙི་ཆ་རོགས་འབད་སཔ་པོརཊ་རེ་འབད་འབད་བྱིན་པ་ཅིན་འདི་ཨ་ཙི་ཙི་ང་བཅས་ཀྱིས་ཡང་བསྒྱུར་བཅོས་འབད་ནི་གི་བསྒྱུར་བཅོས་འདི་ལེགས་ཤོམ་སྦེ་འབད། ལྟ་ སྟབས་མ་བདེཝ་འདི་སེལ་ནི་གི་དོན་ལུ་ལྟེ་བ་གིས་ཕམ་སྤུན་ཆ་ཚུ་ཡང་འབོ་སྟེ་བསླབ་སྟོན་དང་རྒྱབ་སྐྱོར་གྱི་ལས་རིམ་ཚུ་འཕྲལ་འཕྲལ་ར་འགོ་འདྲེན་འཐབ་དོ་ཟེར་ཨིན་མས། ད་རེས་ཚུན་ལྟེ་བ་འདི་ནང་ལས་མི་206་རིག་རྩལ་དང་ཀུན་སྤྱོད་བསྐྱར་གསོ་གི་ལས་རིམ་ནང་གྲལ་གཏོགས་འབད་ཡོདཔ་ད་55་ལུ་ཚོང་དང་འབྲེལ་བའི་སྦྱོང་བརྡར་བྱིན་ནུག། དེ་བཟུམ་སྦེ་མི་25་འབད་མི་ཅིག་བདེ་སྲུང་སྦྱོང་བརྡར་ནང་ཡང་བཏང་ཡོདཔ་སྦེ་བཤད་ཅི། ཏེ་སྨྱོ་རྫས་སྤང་ནི་རྩིས་རྐྱབ་དོ་ཡོད་མི་ཚུ་ལུ་གདོང་ལེན་བྱུང་དོ་ཡོད་རུང་ད་རེས་བར་མཚམས་བསྐྱར་ཞིབ་ཀྱི་སྐབས་ཁོང་ཆ་ཁྱབ་ལུ་དེ་བཟུམ་མའི་གོ་སྐབས་བྱིན་མི་དེ་གིས་ཕན་ཐོགས་ནི་ཨིན་མས། རྡོ་རྗེ་ཕུར་པ་གིས་སླབ་མི་ནང་ལྟེ་བ་ལས་ལོག་འོང་པའི་ཤུལ་ལུ་ཧེ་མ་བཟུམ་སྦེ་ར་ཟ་ཁང་ཚུ་ནང་འཐབ་ས་སྦེ་ལཱ་འབད་ནི་དང་ཁོ་གི་ཆ་རོགས་ཚུ་གིས་ལྟ་བཤལ་ལམ་སྟོན་གྱི་སྦྱོང་བརྡར་འབད་ནི་གི་འཆར་གཞི་འདུག་ཟེར་བཤད་ཅི། ང་ར་གི་ལཱ་འདི་ར་གཙོ་བཏོན་སྦེ་ཧེ་མ་ང་ར་གིས་ཤེས་ལགས། ད་ལོག་ཟ་བ་ཅིན་ང་གནམ་མེད་ས་མེད་སྐྱོ་དྲགས་ལུ་འགྱོཝ་མས་ལགས། ཨ་ནི་འབད་ནི་ལོག་མི་ཟ་ཟེར་ལགས། ཧེ་མ་ལས་བཏུབ་ཅི་ལགས་ཟ་སྦེ་ལགས། ཨ་ནི་རོཀ་བོ་ཊམ་ཟེར་སླབ་མས་པ་ལགས་སར། ཨ་ནི་ནང་ལྷོད་ཅི་ཟེར་ཞུ་ནི་ཨིན་ལགས། ང་བཅས་ཀྱི་ལའིཕ་གི་ཨེགསི་པི་རི་ཡེནསི་འབད་ས་ཡོད་པ་ལགས། ད་ཨ་ནི་སྨྱོ་རྫས་འདི་ཟ་བ་ཅིན་ང་ར་ལུ་ཡང་ཕན་མི་ཐོགས་པས། དང་པ་ས་ང་རའི་ཕམ་མི་ལུ་ཡང་ཕན་མི་ཐོགས་པས། ཁྲིམས་ལུ་ཡང་མི་བཏུབ་པས་ལགས། ཏེ་ང་ར་གིས་ད་ཨོ་ཕེནསི་ང་ཕོརཐ་ཨོ་ཕེནསི་ཨིན་ལགས། ད་འབད་བ་ཅིན་ང་ལོ་3་ལས་ལོ་5་གི་བར་ན་ཁྲིམས་ཕོག། ང་ར་གི་བཟའ་ཚང་དང་ཕམ་གྱི་བར་ན་འབྲེལ་བ་ཨ་ཙི་ལེགས་ཤོམ་སྦེ་མེད་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་སླབ་པ་ཅིན་ད་སྨྱོ་རྫས་འདི་ང་ད་ཚུན་ཚོད་སྨྱོ་རྫས་ཟ་སྡོདཔ་ད་ལུ་ག་གིས་ཡང་མ་ཤེས་ལགས། ང་ར་བཟའ་ཚང་ནང་ཨམ་སྲུ་གིས་ར་མ་ཤེས་ལགས། ཨམ་སྲུ་ཕམ་གིས་ཡང་མ་ཤེས་སྨོ་ལགས། ཏེ་འགོ་དང་པ་ཁོང་ཚུ་གིས་འགོ་དང་པ་ཤེས་ཅི་ལགས། ང་བཟའ་མི་ཟེར་ང་ཧ་ལམ་ཡར་སོ་ཡི་ལགས། ཟ་སྦེ་ཏེ་ཧ་ལམ་ཡར་སོ་ཡི་པ་ལགས། ཧ་ལམ་འགྱོ་སྦེ་ཁོང་གིས་འགོ་དང་པ་ལྷོདཔ་ད་ལུ་ཁོང་ར་རྣམ་རྟོག་ལང་འགྱོ་ནུག་ཟེར་ཞུ་ནི་སྦེ་ཨིན་ལགས། ག་ར་གིས་ཨ་ནི་བཟུམ་འབད་འོང་ཟེར་ཏེ་མནོ་བསམ་ར་མ་བཏང་ཟེར་སླབ་པས། ད་ལྟོ་འབད་བ་ཅིན་ཏེ་བློ་གཏད་ལ་མེད་པ་ལགས་སྨོ་ལགས། ཊརསཊ། ཏེ་ལྟེ་བ་ལས་འགོ་དཔོན་ཚུ་གིས་སླབ་མི་ནང་མི་སྡེ་དང་ཕམ་སྤུན་ཆ་གི་རྒྱབ་སྐྱོར་དང་གཅིག་ཁར་དེ་བཟུམ་མའི་ལས་རིམ་ཚུ་ནང་ལས་བརྟེན་ན་གཞོན་སྨྱོ་རྫས་ལུ་ཤུགས་ཐལ་མི་ཚུ་གིས་མི་ཚེ་ལེགས་བསྒྱུར་འབད་དེ་ཕན་སྦོམ་སྦེ་ར་ཐོགས་ཚུགས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མི་ཌལ་ཨིསཊ་ལུ་དམག་གི་བྱུས་འདི་ལས་བརྟེན་ཏེ་གིས་སྦེ་ས་སྣུམ་གྱི་གོང་ཚད་འདི་བརྒྱ་ཆ་6་ལྷགཔ་ཅིག་གིས་ར་ཡར་འཛེགས་སོཔ་ཨིན་མས། ཏེ་མཁས་མཆོག་ཚུ་གིས་བཀོད་མི་ནང་ལུ་སྣུམ་བཀྲམ་སྤེལ་ལུ་ཡུན་འགྱངས་སྦེ་ར་ཐོ་ཕོག་མི་དེ་གིས་རྒྱལ་སྤྱི་གི་དཔལ་འབྱོར་གོང་འཕེལ་ལུ་ཡང་ཐོ་ཕོག་ནི་གི་ཉེན་ཁ་ཡོད་ཟེར་ཨིན་མས། བྲེནཊ་ཀྲུཌ་ས་སྣུམ་རྒྱ་ཟི་རེ་ལུ་ཡུ་ཨེསི་ཌོ་ལར་125་དེ་རེ་གནས་དོ་ཡོདཔ་ད་ཝེསཊ་ཊེག་སཱས་ཨིན་ཊར་མི་ཌི་ཡེཊ་ཀྲུཌ་ལས་སྡེ་གིས་རྒྱ་ཟི་རེ་ལུ་ཡུ་ཨེསི་ཌོ་ལར་109་སྦེ་ཚོང་འབྲེལ་འཐབ་དོ་ཡོདཔ་ཨིན་མས། ཏེ་ཕྱི་རྒྱལ་གྱི་གནས་སྟངས་དང་སི་ཊེཊ་ཨོཕ་ཧོར་མུཛ་བརྒྱུད་དེ་ས་སྣུམ་སྐྱེལ་འདྲེན་བཀག་ཆ་འབད་མི་དེ་གིས་ས་སྣུམ་བཀྲམ་སྤེལ་ལུ་ཐོ་ཕོག་ནིའི་ཚ་གྱང་ཚུ་ཡང་བཤདཔ་ཨིན་མས། ད་རུང་མཁས་མཆོག་ཚུ་གིས་འབད་བ་ཅིན་གནས་སྟངས་འདི་ཚུ་ལུ་བརྟེན་རྒྱལ་སྤྱིའི་བཀྲམ་སྤེལ་ལུ་ཐོ་ཕོག་དོ་ཡོདཔ་ད་སྤྱི་ལོ་2022་ལས་ཚུར་ཕྱདཔ་ད་ས་སྣུམ་གྱི་གོང་ཚད་འདི་ཡང་མཐོ་ཤོས་ཅིག་གུ་ལྷོད་དེ་ཡོདཔ་ཨིན་མས། ཏེ་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དེ་གིས་ས་སྣུམ་ནང་འདྲེན་འབད་མི་རྒྱལ་ཁབ་ཚུ་ལུ་ཐོ་སྦོམ་སྦེ་ར་ཕོག་ནི་ཨིནམ་ད་དེ་གི་ནང་ལས་རྒྱ་གར་རྒྱལ་ཁབ་ལུ་ཡང་ཐོ་ཕོག་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་རྒྱ་གར་ལུ་འབད་བ་ཅིན་ནང་འཁོད་སྲིད་བྱུས་དང་ཁྲལ་གྱི་ལམ་ལུགས་ཚུ་ལས་བརྟེན་ས་སྣུམ་གྱི་གོང་ཚད་འདི་བརྟན་ཏོག་ཏོ་སྦེ་ར་ཡོདཔ་ཨིན་མས། ཏེ་རྒྱ་གར་གྱི་བརྡ་བརྒྱུད་སྙན་ཞུ་ཚུ་དང་འཁྲིལཝ་ད་ཁྲོམ་ཚོགས་ས་ཁོངས་ཚུ་ནང་པེ་ཊོལ་ལི་ཊར་རེ་གི་གོང་ཚད་འདི་རུ་པི་94་དང་104་གི་བར་ན་ཡོདཔ་ད་ཌི་ཟེལ་ལི་ཊར་རེ་ལུ་རུ་པི་87་དང་90་གི་ནང་འཁོད་གནས་དོ་ཡོདཔ་ཨིན་མས། དེ་མ་ཚད་ས་སྣུམ་དབྱེ་དཔྱདཔ་ཚུ་གིས་འབད་བ་ཅིན་རྒྱལ་སྤྱིའི་ས་སྣུམ་གྱི་གོང་ཚད་འདི་ཡར་འཛེགས་ཏེ་ར་སྡོད་པ་ཅིན་རྒྱ་གར་རྒྱལ་ཁབ་ལུ་ནང་འདྲེན་གྱི་ཟད་སོང་སྦོམ་སྦེ་གནས་ནི་ཨིན་མི་དེ་གིས་སྐྱེལ་འདྲེན་དང་གོང་ཚད་ཡར་འཕར་གྱི་ཚད་གཞི་འདི་མཐོ་སུ་ཅིག་ལུ་འགྱོ་ནི་བཟུམ་ཅིག་ཡོད་པའི་ཉེན་བརྡ་ཚུ་ཡང་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་གིས་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་དང་ཏཱ་ར་ཡ་ན་གཞིས་ཚོགས་གཉིས་ཀྱི་བར་ན་ལུ་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ས་ལུ་དབུ་བཞུགས་མཛད་གནང་ནུག། འབྲུག་ལུ་བཟོ་སྐྲུན་དང་སོ་ནམ་ཞིང་ལཱ་དེ་ལས་ས་གཏེར་དང་འབྲེལ་བའི་གི་ལཱ་ལས་བརྟེན་གཟུགས་ཁམས་འཕྲོད་བསྟེན་ལུ་གནོད་ནིའི་ཉེན་ཁ་ཡོདཔ་ལས་མཁས་མཆོག་ཚུ་གིས་ཉེན་སྲུང་གི་ཐབས་ལམ་ཚུ་སྟོན་དགོཔ་སྦེ་བཤདཔ་ཨིན་མས། མི་ཌལ་ཨིསཊ་ལུ་དམག་གི་བྱུས་འདི་ལས་བརྟེན་ཏེ་གིས་སྦེ་ས་སྣུམ་གྱི་གོང་བརྒྱ་ཆ་6་ལྷགཔ་ཅིག་གིས་ར་ཡར་འཛེགས་ཡོད་མི་འདི་སྤྱི་ལོ་2022་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་མཐོ་ཤོས་ཅིག་ཨིན་མས། རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ར་ལྷོ་ཕྱོགས་ཀྱི་ས་གནས་ཚུ་ནང་འབད་བ་ཅིན་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ད་ནཱ་ལས་མར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ནངས་པ་རང་ཟླ་གསུམ་པའི་གི་ཚེས་15་གཟའ་སྤེནམ་ལུ་ཏེ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་བརྟེན་ཏེ་གིས་སྦེ་ཏེ་ལོ་ལྟར་བདུད་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་རིམ་གྲོ་འབད་ནི་དེ་ལས་གོ་གནས་གསརཔ་བཀལ་ནི་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ཚུ་མི་བཏུབ་པས་ཟེར་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཏེ་གནངས་ཚེ་རང་ཟླ་གསུམ་པའི་གི་ཚེས་16་གཟའ་ཉིམ་ལུ་ཏེ་གཟའ་སྐར་འཕྲོད་སྦྱོར་ཚུ་བཟང་རུང་ར་ཉི་ནག་ཕོགཔ་ལས་བརྟེན་ཏེ་གིས་སྦེ་ཏེ་ལོ་ལྟར་བདུད་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བཀལ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ལེགས་པའི་གི་བསྟུན་གྲོས་འབད་ནི་དར་འཕྱར་ནི་གསོན་གཤིན་གྱི་མོ་རྩིས་བལྟ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་ལས་དེ་བཟུམ་སྦེ་ར་གནམ་གཤིས་ཀྱི་གནས་སྟངས་སྐོར་ལས་དེ་ལས་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་དེ་ཅིག་སྦེ་ཕུལ་ཚར་ཡི་ཞུ་ནི། ད་ནཱ་ལས་མར་རྫོང་ཁག་ཁལ་གཅིག་གི་གནམ་གཤིས་ཀྱི་གནས་སྟངས་དང་དེ་ལས་མི་མང་གསལ་བསྒྲགས་ཏེ་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་འཕྲོ་མཐུད་དེ་ར་གཟིགས་གནང་ཟེར་ཞུ་ནི། ང་བཅས་འབྲུག་རྒྱང་བསྒྲགས་ཀྱི་འཕྲལ་གྱི་ལས་རིམ་གྱི་གྲངས་སུ་ཏེ་ག་ནི་བ་ཁག་ཆེ་བའི་གི་འགོ་ཁྲིདཔ་གྲོས་བསྡུར་གྱི་ལས་རིམ་ཅིག་ཏེ་འགོ་བཙུགསཔ་ཨིན་ཟེར་ཞུ་ནི། ཧའི་ཨིམ་པེཀཊ་ལི་ཌར་ཤིཔ་དེ་ག་ཅི་སྦེ་བརྩོན་ཤུགས་བསྐྱེད་དགོཔ་སྨོ་ཟེར་བ་ཅིན་ག་ཅི་ར་འབད་རུང་དབུ་ཁྲིདཔ་འདི་ལུ་ར་རག་ལས་པས་ཟེར། ཉམས་མྱོང་ཡོད་མི་ཚུ་གིས་དགོངསམ་ཞུ་སྟེ་སྦེ་འགྱོ་ཐངས་བལྟ་སྦེ་འབདཝ་ད་ལུ་ཏེ་ཁོང་གི་ཟླ་རིམ་གྱི་དངུལ་ཕོགས་འདི་ཏེ་དུམ་གྲ་ཅིག་ཉུང་ར་ཉུང་དྲགས་པའི་གི་ཏེ་སྐྱོན་ཅིག་མེན་ན་ཟེར་བའི་གི་ཏེ་ཚ་གྱང་བཞེས་མི་འདུག། ཞི་གཡོགཔ་འདི་ཚུ་དངུལ་ཕོགས་ཀྱིས་སྦེ་དགོངསམ་ཞུ་འགྱོཝ་མས་ག་ཟེར་བ་ཅིན་ད་ང་གིས་མེན་ཟེར་སླབ་ནི་ཨ་ཙི་ཡང་བཟང་། རྒྱལ་སྲུང་ལྟེ་བ་གི་ཁ་ཐུག་ལས་རྒྱལ་སྲུང་སྦྱོང་བརྡར་སྤྱི་ལོ་2027གྱི་དོན་ལུ་སྤྱི་ཟླ་ལྔ་པའི་སྤྱི་ཚེས་1ལས་སྤྱི་ཟླ་བདུན་པའི་སྤྱི་ཚེས་30ཚུན་གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་ཡང་སྤྱི་ལོ་2005ལུ་སྐྱེས་མི་དང་དེ་ལས་སྤྱི་ལོ་2006 དང་བདུན་ནང་སྐྱེས་ཏེ་སྤྱི་ལོ་2026གི་ཤོག་ཐེངས་ཀྱི་སྐབས་ལས་ཕྱིར་འགྱངས་ལུས་མི་སྤྱི་ལོ་2008ལུ་སྐྱེས་མི་སྤྱི་ལོ་2008ཀྱི་ཤུལ་ལས་སྐྱེས་མི་སློབ་ཕྲུག་ད་ལྟོ་སློབ་རིམ་12པ་ནང་ཤེས་ཡོན་སྦྱང་མི་ཡང་ན་དེ་དང་མཉམ་པའི་སྤྱི་ལོ་2026གི་སློབ་དུས་ནང་ཤེས་ཡོན་སྦྱང་མི་ཚུ་གིས་ཐོ་བཀོད་འབད་གནང་ཟེར་ཨིན་མས། གྲོགས་རམ་དང་དྲི་དཔྱད་ཀྱི་དོན་ལུ་གཤམ་གསལ་གྱི་མི་ངོམ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཐོ་བཀོད་འགོ་དཔོན་དང་གཅིག་ཁར་17172828དང་དམག་ཞུ་འགོ་དཔོན་དང་གཅིག་ཁར་174-2601། ཡང་ན་སྤྱོད་ཁྲལ་དགོངས་ཡངས་ཨང་2-24དང་གློག་འཕྲིན་ཁ་བྱང་info@ns.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་ངོ་རྐྱང་ཚུ་གིས་སི་ཊྲས་ཨོར་ཌི་ནནསི་གི་ཕན་ནུས་བརྟག་དཔྱད་དང་འཐབ་ཇུས་གོང་འཕེལ་གྱི་ཐབས་ལམ་ཚུ་འགོ་འདྲེན་འཐབ་ནི་གི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་སྤྱི་ཟླ་ལྔ་པའི་སྤྱི་ཚེས་4ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དང་སྐལ་བཟང་དབང་མོ@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་22པ་འདི་རང་ཟླ་གསུམ་པའི་ཚེས་15ལས་19་སྤྱི་ཟླ་ལྔ་པའི་སྤྱི་ཚེས་1ལས་5ཚུན་ཉིན་གྲངས་ལྔའི་རིང་ལུ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་མཆོག་གི་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་200ལྷག་ཙམ་གྱིས་རྟེན་བཟང་མཆོད་རྟེན་སྐོར་ར་ལུ་སྦེ་ཚོགས་གནང་སྟེ་སྤྱི་ཟླ་ལྔ་པའི་སྤྱི་ཚེས་6ལུ་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། དེ་དང་གཅིག་ཁར་སྨོན་ལམ་ཆེན་མོ་ཚོགས་པའི་སྐབས་ལུ་དད་ཅན་གྱི་སྦྱིན་བདག་ཡོངས་ཀྱིས་ཚོགས་ཟས་རེ་ཕུལ་ནི་གི་དང་འདོད་ཡོད་པ་ཅིན་ཚོང་ཁང་ནང་ལས་ཐོབ་པའི་ཁ་ཟས་ཀྱི་རིགས་མེན་པར་ཤིང་འབྲས་དང་རང་གི་ཁྱིམ་ནང་གཙང་སྦྲ་དང་ལྡན་པའི་སྒོ་ལས་བཟོ་བཟོ་བའི་ཁ་ཟས་ཀྱི་རིགས་རྣམས་ཕུལ་གནང་ཟེར་མས། ཁ་གསལ་གྱི་དོན་ལུ་རབ་བརྟན་སློབ་དྲུང་ཆེན་དང་གཅིག་ཁར་17992410དང་ཡང་ཅིན་སེལ་འཛིན་འགོ་དཔོན་དང་གཅིག་ཁར་17495597ནང་ལུ་འབྲེལ་བ་མཛད་གནང་ཟེར་མས། ཐིམ་ཕུག་ཀ་ཇ་ཁྲོམ་གྱིས་གསལ་བསྒྲགས་འབད་མི་ནང་སོ་ནམ་པའི་ཤ་ཁང་འདི་ཀརྨ་གླིང་ཤ་ཁང་གི་ཉེ་འདབས་འོག་ཐོག་ལུ་སྒོ་ཕྱེ་སྟེ་ཡོད་ཟེར་ཨིན་མས། ཤ་ཁང་འདི་དར་དཀར་ན་Livestock Aggregator Cooperative གིས་འཛིན་སྐྱོང་འཐབ་སྟེ་ཕག་ཤ་ཀེ་ཇི་རེ་ལུ་དངུལ་ཀྲམ་450སྦེ་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་17830281གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐང་ཁ་རྫོང་ཁག་བཀྲ་ལོ་རྒེད་འོག་དཔལ་རི་རྡོ་རྗེ་གདན་ནོར་བུ་སྒང་སློབ་གྲྭ་ནང་ལུ་རྒྱལ་ཁབ་ཀྱི་ཞི་བདེ་དང་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་བརྟན་ཐབས་ལུ་དམིགས་ཏེ་ལོ་ལྟར་མ་ཎི་དུང་སྒྲུབ་བསགས་གནང་ནི་དང་བཀའ་འགྱུར་དག་ས་ལྷག་གནང་སྲོལ་ཡོད་མི་འདི་རང་ཟླ་གསུམ་པའི་ཚེས་16ལས་20ཚུན་བསགས་གནང་ནི་ཨིནམ་ལས་མ་ཎི་བགྱང་ནི་གི་ཐུགས་འདོད་ཡོད་མི་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་ནོར་བུ་སྒང་སློབ་གྲྭའི་རྣམ་གྱིས་ཞུ་བ་འབདཝ་ཨིན་མས། དད་ཅན་གྱི་མི་སེར་ཡོངས་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་གིས་171411་4ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་སྤྱི་བྱིངས་བསམ་གཏན་ཆོས་གླིང་དགེ་འཛིན་གྲྭ་ཚང་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་དོན་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ལས་འགུལ་གྱི་ཕྱག་ལཱ་ཚུ་བར་ཆད་མེད་པར་མཐར་འཁྱོལ་ཅན་སྦེ་སྒྲུབ་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་དང་སློབ་དཔོན་རྩེ་སྐུ་བགྲེས་རིག་འཛིན་མཆོག་གི་དབུ་བཞུགས་ཀྱི་ཐོག་རང་ཟླ་གསུམ་པའི་ཚེས་15སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་བདུན་ཕྲག་གཅིག་གི་རིང་བསགས་གནང་ནི་དང་རང་ཟླ་གསུམ་པའི་ཚེས་21སྤྱི་ཟླ་ལྔ་པའི་སྤྱི་ཚེས་7གཟའ་པ་སངས་ལུ་རྡོ་རྗེ་སློབ་དཔོན་རིན་པོ་ཆེ་མཆོག་གིས་ཚེ་རྟ་གཟུངས་སྒྲོལ་གྱི་བཀའ་དབང་གནང་ནི་ཨིནམ་ལས་མ་ཎི་བགྱང་ནི་དང་བཀའ་དབང་ཞུ་ནི་གི་ཐུགས་འདོད་ཡོད་མི་ཚུ་གོང་གི་དུས་ཚོད་ཁར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ཕོ་སྐྱེས་12དང་ཨམ་སྲུ་བརྒྱད་འབདཝ་ད་བསྡོམས་ཀྱིས་དམག་མི་འགོ་དཔོན་སློབ་སྦྱོང་པ་21གི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཁ་གསལ་དང་ཐོ་བཀོད་ཀྱི་དོན་ལུ་ཡོངས་འབྲེལ་འཆར་སྒོ་www.rvp.gov.bt གི་ནང་ལུ་གཟིགས་གནང་ཟེར་མས། ཡོངས་འབྲེལ་ཐོག་ལས་ཐོ་བཀོད་འབད་ནིའི་དུས་ཚོད་འདི་སྤྱི་ཟླ་ལྔ་པའི་སྤྱི་ཚེས་22ཚུན་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་2ལས་དབང་འདུས་ཕོ་བྲང་དང་དགེ་ལེགས་ཕུག་གཞུང་ལམ་བདའ་སྟེ་དར་ར་ཆུ་རི་ལང་ཐང་གི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལས་31ཚུན་དཔལ་འབྱོར་ཡར་དྲག་ལས་རིམ་གྱི་འོག་ལུ་ཟ་ཁང་སྐྱིན་འགྲུལ་གྱི་སྐྱེད་བརྒྱ་ཆ་4གི་གྲོགས་རམ་གྱི་དོན་ལུ་ཞུ་ཡིག་ཚུ་ལེན་ནི་ཟེར་ཨིན་མས། དེ་གི་དོན་ལུ་འབྲེལ་ཡོད་ཡོངས་ཀྱིས་འབྲེལ་ཡོད་དངུལ་ཁང་ཚུ་ལུ་ཞུ་ཡིག་འབྲི་ཤོག་འདི་བཀང་ཞིནམ་ལས་བཙུགས་གནང་ཟེར་ཨིནམ་ད་ཞུ་ཡིག་འབྲེལ་མཐུད་འདི་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་ཕྱེ་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་གནས་ཚུལ་གསལ་སྟོན་ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་རྫོང་ཁག་ཁྲོམ་སྡེ་གཉིས་ཀྱི་དང་འདོད་ཅན་གྱི་འདེམས་ངོ་ཚུ་གི་དོན་ལུ་སྤྲིན་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་དོན་ལུ་ཐོ་བཀོད་ཚུ་སྤྱི་ཟླ་ལྔ་པའི་སྤྱི་ཚེས་19ཕྱི་རུ་ཆུ་ཚོད་5ཚུན་ཨིནམ་ད་ཡིག་ཐོག་ཆོས་རྒྱུགས་དང་ངག་ཐོག་ཆོས་རྒྱུགས་འདི་སྤྱི་ཟླ་ལྔ་པའི་སྤྱི་ཚེས་22ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རང་སོའི་རྫོང་ཁག་བཙག་འཐུ་ཡིག་ཚང་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་དེ་སྤྱི་ཟླ་ལྔ་པའི་སྤྱི་ཚེས་2དྲོ་པ་ཆུ་ཚོད་9དང་སྐར་མ་30ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་མ་བཅད་པའི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་འབྲུག་མི་བསོད་ནམས་ཅན་ཡོངས་ལུ་ཡང་བསྐྱར་དུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ལོ་ལྔ་འཆར་གཞི་13པའི་གི་བར་མཚམས་བསྐྱར་ཞིབ་ཀྱི་སྙན་ཞུ་གུ་གཞི་བཟུང་སྦེ་ཞུ་དྲི་ལན་གྱི་ལས་རིམ་ཅིག་ཕུལ་བའི་བསྒང་ར་ཡོད་ཟེར་ཞུ་ནི། དེ་གི་དོན་ལུ་ང་ར་གི་སྐུ་མགྲོན་འདི་ལྷན་རྒྱས་གཞུང་ཚོགས་ཀྱི་ཡོངས་ཁྱབ་མདོ་ཆེན་འཕྲོ་མཐུད་དེ་གི་སྦེ་ཞུ་གནང་ཡི་ཟེར། བཀའ་དྲིན་ཆེ་ལགས། ད་ཅི་ང་བཅས་ར་གནས་སྐབས་ཅིག་སྐབས་ཅིག་ས་གནས་གཞུང་གི་ས་གོ་ནང་ལས་ཕར་རྒེད་འོག་ལས་ཕར་འགྱོ་དེ་ལས་རྒཔོ་འདི་ཚུ་དང་དྲི་ལན་ཞུ་ནི་གི་གོ་སྐབས་རེ་ཞུ་དོ་ཟེར། ལས་རིམ་ཚུ་དེ་སྦེ་བཟོཝ་ད་ལོ་ལྔ་འཆར་གཞི་13པའི་གི་ འཆར་གཞི་གི་ལས་སྣ་ཚུ་འགོ་འདྲེན་འཐབ་འབདཝ་ད་ལུ་ས་གནས་གཞུང་ལུ་སྟབས་མ་བདེཝ་ཅིག་ག་ཅི་འདུག་ཟེར་ང་བཅས་ཀྱིས་ཨ་ནི་སྦེ་ཞུཝ་ད་མང་ཤོས་ཅིག་གིས་ར་ནཱ་ང་བཅས་ལུ་གནང་སྦྱིན་སྦེ་གནང་བའི་འཆར་དངུལ་འདི་ཚུ་ང་བཅས་ལུ་བགོ་བཀྲམ་གནང་མི་གི་ཤུལ་བདའ་སྟེ་དངུལ་རྩིས་ལྷན་ཁག་གིས་ཏེ་སྒྲིག་གཞི་ཅིག་བཟོ་བཏང་ནི་འདུག་ཟེར། ཨ་ནི་སྒྲིག་གཞི་འདི་གིས་ང་བཅས་བསྡམ་ར་བསྡམ་ཚུགས་ཅིག་སྦེ་ལག་ལེན་འཐབ་འོང་མི་བདེ་ཟེར་ནཱ་ཚུ་ཉམས་མྱོང་འདུག་མས་ལགས། ཏེ་མ་གཞི་ཨ་ནི་སྟབས་མ་བདེཝ་འདི་དུམ་གྲ་ཅིག་ང་བཅས་ར་གིས་ཤེས་མི་འདི་ཏེ་ཕར་ས་གནས་ཀྱི་གནས་ཚད་ཁར་ལུ་ཏེ་ས་གནས་གཞུང་གི་འཐུས་མི་ཚུ་གིས་གཙོ་རིམ་འདི་ཆོས་ཕྱོགས་ཁ་ཐུག་ཚར་གཅིག་འགྱོ། དེ་ལས་ཆོས་ཕྱོགས་ལས་བརྟེན་ཏེ་གིས་སྦེ་དཔལ་འབྱོར་ལུ་མི་ཕན་ཟེར་འདི་མིན་འདུག། ཨིན་རུང་གཞུང་ལྟེ་བའི་གི་དམིགས་ཡུལ་དང་གཙོ་རིམ་ཚུ་དུམ་གྲ་ཅིག་དཔལ་འབྱོར་གུ་ཤུགས་ཆེཝ་ལས་བརྟེན་ཏེ་གིས་སྦེ་ཨ་ནི་སྦེ་འགྱོ་འགྱོ་བའི་གི་སྒྲིམ་ཅིག་འདི་ང་བཅས་ཀྱིས་ཚོརཝ་མས་ཟེར། ཨིན་རུང་ནཱ་བུ་ཡང་ས་གནས་གཞུང་གི་གནས་ཚད་ཁར་བསྐྱར་ཞིབ་ཀྱི་རིམ་པ་རེ་གནང་བར་བྱོན་འབདཝ་ད་ཏེ་སྟབས་མ་བདེཝ་ཨ་ནི་ཚུ་དངུལ་རྩིས་ལྷན་ཁག་གིས་གནང་མི་སྒྲིག་གཞི་ཚུ་ལས་བརྟེན་ཏེ་གིས་སྦེ་འཆར་གཞི་གོང་འཕེལ་གྱི་ལས་སྣ་ལག་ལེན་འཐབ་ད་ལུ་སྟབས་མ་བདེཝ་ཐོནམ་འདི་བདེན་པ་ཅིག་ག་དེ་སྦེ་འདུག་ག་ཟེར་མི་ཅིག། ལགས། བཀའ་དྲིན་ཆེ་ལགས། ད་ནཱ་འདི་ད་གཉིས་ཆ་ར་བདེན་པ་འོང་ཟེར་མནོཝ་མས་ལགས། ད་དངུལ་རྩིས་ལྷན་ཁག་གི་ཁ་ཐུག་ལས་ཏེ་སྒྲིག་གཞི་འདི་ཚུ་བཟོ་གནང་མི་འདི་ཏེ་གཙོ་བོ་ར་ང་བཅས་ར་མ་དངུལ་འདི་ཏེ་མ་པ་ལས་ར་དཀའ་ངལ་ག་ཅི་མེད་པར་སྦེ་ཡོདཔ་འདྲཝ་ཅིག་འབད་བ་ཅིན་འདི་ཏེ་གནམ་མེད་ས་མེད་སྒྲིག་གཞི་བཟོ་དགོཔ་མིན་ནུག་སྨོ་ལགས། ཏེ་ད་མ་དངུལ་འདི་ཚིག་གཅིག་ལས་བརྒལ་མེད། ཏེ་མར་བཏང་སའི་ས་གོ་འདི་ཏེ་ལེ་ཤ་ཅིག་ར་ཡོད་འབདཝ་ད་ལུ་ཏེ་སྒྲིག་གཞི་ཅིག་མ་བཟོ་བ་ཅིན་ཏེ་དེ་གིས་དང་པ་ཏེ་མ་དངུལ་འདི་ཚུ་བྱེད་མི་ས་ལུ་ཕར་བཏང་སྦེ་འགྱོ་ནི་གི་ཏེ་འཆར་གཞི་གི་དམིགས་ཡུལ་དང་དམིགས་གཏད་འདི་ཚུ་འགྲུབ་མི་ཚུགས་ནི་གི་ཉེན་ཁ་ཅིག་ཡོདཔ་ལས་བརྟེན་ཏེ་སྒྲིག་གཞི་ཅིག་ཏེ་མ་པ་དངུལ་རྩིས་ལྷན་ཁག་ཟེར་སླབ་པའི་དངུལ་རྩིས་ལྷན་ཁག་གིས་བཟོ་གཞུང་གིས་ར་ཆ་འཇོག་གནང་དགོ། ཏེ་ཨ་ནི་སྦེ་བཟོ་གནང་མི་མས། ཏེ་ད་མར་ས་གནས་གཞུང་གི་ཁ་ཐུག་ལས་སྦེ་བལྟ་བ་ཅིན་འདི་ཏེ་ད་སྒྲིག་གཞི་འདི་རྒྱལ་ཡོངས་ཀྱི་ཏེ་རྫོང་ཁག་20་ཏེ་ཁྲོམ་སྡེ་གསུམ་བཞི་ག་ར་ལུ་ཁྱབ་པའི་སྒྲིག་གཞི་ཅིག་སྦེ་ས་གནས་གཞུང་གི་གནས་སྟངས་འདི་མར་ས་གོ་དང་འཁྲིལ་འཁྲིལ་བའི་གནས་སྟངས་སྟབས་བདེཝ་མ་བདེཝ་འདི་ཚུ་རང་རང་ས་གི་རང་རང་ས་སོ་སོ་སྦེ་ཡོད་འབད་ཞིནམ་ལས་ཏེ་ཨ་ནི་སྒྲིག་གཞི་གིས་ཨ་ནི་སེལ་ནི་འདི་ཚུ་ནང་ཕན་མ་ཐོགས་འབད་ཞིནམ་ལས་ཏེ་ཁོང་གི་ཁ་ཐུག་ལས་དཀའ་ངལ་འདུག་ཟེར་མི་འདི་ཨ་ནི་མས་པ་ལགས། ད་དཔེ་ཅིག་སྦེ་ཞུ་བ་ཅིན་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ལོ་ལྟར་གནང་སྦྱིན་ནང་ལས་བརྒྱ་ཆ་10་ལས་བརྒལ་ཏེ་ཆོས་ཕྱོགས་དང་འབྲེལ་བའི་གི་ཏེ་ལཱ་འདི་ཚུ་ནང་ལུ་ལས་སྣ་འདི་ཚུ་ལས་འགུལ་འདི་ཚུ་ནང་ལུ་བཏང་ཐབས་མི་ཆོག་ཟེར། ད་ས་གནས་གཞུང་གིས་ཨ་ནི་སྦེ་མཇལཝ་མས་པ་ལགས་ཨ་ནི་སྒྲིག་གཞི་འདི། ཏེ་ད་དངུལ་རྩིས་ལྷན་ཁག་གི་ཁ་ཐུག་ལས་འབད་བ་ཅིན་འདི་བརྒྱ་ཆ་10་ཚུན་ཚོད་འདི་བཏང་ཐག་ཆོད་ཟེར་མས་པ་ལགས། ད་བརྒྱ་ཆ་10་ཚུན་ཚོད་བཏང་ཐག་ཆོད། ད་ཨ་ནི་ལོ་འདི་བརྒྱ་ཆ་འདི་10་ར་མེན། དེ་འབདཝ་ད་ཏེ་ཨ་ནི་ནང་ལུ་ལྟ་ཐངས་འདི་སོ་སོ་སྦེ་ག་དེ་སྦེ་འདུག་ཟེར་བ་ཅིན་མར་ས་གནས་གཞུང་ནང་ལུ་ཟད་འགྲོ་བཏང་དགོ་པའི་ས་གོ་འདི་གསོ་བའི་ཞབས་ཏོག་སྨན་དེ་ལས་སློབ་གྲྭ་ནང་ལས་ཕར་ལུ་ཤེས་རིག་ནང་ལུ་དེ་ལས་ལམ་ནང་ལུ་སྒོ་ནོར་ནང་ལུ་ནགས་ཚལ་ནང་ལུ་ཏེ་ཨ་ནི་བཟུམ་སྦེ་ཏེ་ལཱ་གཡོག་གི་གོ་སྐབས་བཟོ་ནི་ནང་ལུ་ཨ་ནི་བཟུམ་འབད་ཁ་ལས་ཏེ་གཙོ་རིམ་འདི་ཐེམ་ཐད་ཁར་ལས་ཕར་ཡོད། ཏེ་ད་ཆོས་ཕྱོགས་ཅིག་ནང་ལུ་ར་ཁོང་གིས་བརྒྱ་ཆ་10་དེ་ཅིག་ཚུན་ཚོད་བཏང་ཆོགཔ་སྦེ་བཞག་ད་ཡི་ཟེར་མི་འདི་སྦོམ་སྦེ་བརྩིཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཏེ་ད་བར་མཚམས་བསྐྱར་ཞིབ་འདི་ཚུ་བལྟ་སྦེ་འབད་ས་ཅི་རུང་ར་ཏེ་ཨ་ནི་འདི་ཨ་ཙི་ཙི་ང་བཅས་ཏེ་ཡར་དང་མར་བློ་ཅིག་སླབ་སྦེ་ཏེ་སྟབས་བདེཝ་མ་བདེཝ་ད་ཨ་ནི་ཅིག་རྐྱངམ་ཅིག་མེན་མས། ཏེ་གཞན་མི་ཏེ་ལ་ལུ་ཅིག་ཡིག་ཚང་གི་ཅ་ཆས་ཉོ་ནི་ཡིག་ཚང་ཉམས་བཅོས་འབད་ནི་ནང་ལུ་ཏེ་ཏི་རུ་འབུམ་ཨ་ནེམ་ཅིག་ལས་བརྒལ་བཏང་མི་ཆོག་ལོ་ཟེར་ཏེ་སྒྲིག་གཞི་ནང་ལུ་ཨ་ནི་སྦེ་བཀོད་དེ་འདུག་པ་ལགས། ཏེ་ད་མར་ས་གནས་ཁ་ལུ་འགྱོ་སྟེ་བལྟ་བ་ཅིན་ཏེ་ཡིག་ཚང་ལ་ལུ་ད་ལྟོ་ར་རམ་ས་ས་ལོ་ཏེ་ལ་ལུ་ཅིག་ཏེ་ཡིག་ཚང་གི་ཅ་ཆས་འདི་ཚུ་ག་ར་མེདཔ་ཐལ་ཨ་ནི་སྦེ་ཡོད་ཟེར། ཏེ་ཨ་ནི་འབདཝ་ད་ཨ་ནི་ཏི་རུ་འབུམ་གཉིས་གསུམ་གྱི་ནང་འཁོད་ནང་བཞག་དགོ་ཟེར་མི་འདི་གིས་ཁོང་ལུ་ག་ནི་མི་ལང་མས་ལོ་ཟེར། ཨ་ནི་བཟུམ་སྦེ་ཏེ་དཀའ་ངལ་ཡོད་མི་ཚུ་ད་རུང་ད་རེས་བར་མཚམས་བསྐྱར་ཞིབ་གནང་འབད་ཞིནམ་ལས་ས་གནས་གཞུང་གི་ཁ་ཐུག་ལས་ཏེ་ཞུ་བ་བཟུམ་ཕུལ་འབདཝ་ད་དངུལ་རྩིས་ལྷན་ཁག་གི་ཁ་ཐུག་ལས་ཏེ་ད་ལམ་ལུགས་དང་སྒྲིག་གཞི་འདི་སྤྱིར་བཏང་གི་ཨ་ནི་སྦེ་ར་བཞག། དེ་འབདཝ་ད་རྫོང་ཁག་ལ་ལུ་ཅིག་ནང་ལུ་སྟབས་མ་བདེཝ་ཏེ་ངེས་ཏིག་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཚུ་གསུང་གྲོས་སོ་སོ་སྦེ་གནང་སྦེ་ར་ཏེ་ཐག་བཅད་ནི་གི་གོ་སྐབས་ཡོད་ཟེར། ཏེ་ད་ལྟོ་ས་གནས་གཞུང་དངུལ་རྩིས་ལྷན་ཁག་གི་ཁ་ཐུག་ལས་འདི་ཏེ་ཐབས་ཤེས་གནས་སྐབས་འདི་ཚུ་ཨ་ནི་སྦེ་སྟོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་བཅུད་ར་བསྡུ་སྟེ་ཞུ་བ་ཅིན་ཏེ་ད་སྒྲིག་གཞི་དགོ་པས། དེ་འབདཝ་ད་སྒྲིག་གཞི་དང་ལམ་ལུགས་འདི་ཏེ་ག་དེམ་ཅིག་ར་ཡོད་དེ་འབད་ས་ཅི་རུང་མཇུག་མཐའ་མཇུག་ཁར་མར་ས་གནས་གཞུང་གི་ཏེ་དམིགས་ཡུལ་གཙོ་བོ་འདི་དཔལ་འབྱོར་གོང་འཕེལ་བཏང་ནི་འདི་མས། ཏེ་ཨ་ནི་ལུ་ཐོ་མ་ཕོག། ཏེ་ཕན་ཐོགས་མ་ཚུགས་པའི་འོག་ལས་ཐོ་མ་ཕོག་པའི་གི་ཏེ་སྒྲིག་གཞི་འདི་བཟོ་དགོཔ་ཁག་ཆེ་ཟེར། ཨ་ནི་འབདཝ་ད་ཏེ་བར་མཚམས་བསྐྱར་ཞིབ་ནང་ལུ་ཨ་ནི་གི་གསུང་གྲོས་འདི་ཚུ་བྱུང་ཡི། ཏེ་གཞུང་ལུ་ཏེ་མཇུག་བར་སྙན་ཞུ་འདི་ཚུ་ཕུལ་སྦེ་ཏེ་ད་འཆར་ལོ་གསརཔ་འགོ་བཙུགས་པའི་སྒང་ལས་ད་ཨ་ནཱ་བསྒྱུར་བཅོས་རེ་ཡོད་པ་ཅིན་ཨ་ནཱ་ལུ་ཏེ་ནཱ་ལས་མར་བསྒྱུར་བཅོས་མཛད་དེ་བཀའ་དྲིན་བསྐྱང་འོང་ཟེར་ཞུ་ནི་སྦེ་ཨིན་ལགས། ལགས། གཙོ་བོ་འདི་དཔལ་འབྱོར་གོང་འཕེལ་གྱི་དམིགས་ཡུལ་སྒྲུབ་ནི་ནང་ལུ་གཙོ་བོ་བཟུང་པ་མ་གཏོགས་ལྷ་ཁང་དགོན་སྡེ་ཉམས་གསོ་འབད་ནི་ཆོས་ཕྱོགས་ཀྱི་འདི་ཁར་བཀག་རྐྱབ་སྟེ་མེན་པས་ཟེར་སྨོ་ལགས། ལགས་བཀའ་དྲིན་ཆེ། ད་གཅིག་འདི་ང་བཅས་ར་གི་རྒྱལ་ཁབ་ནང་ལུ་དཔལ་འབྱོར་སྒྲིང་སྒྲིང་ཐལ་དགོ། དཔལ་འབྱོར་འདི་གཞན་དང་མ་འདྲཝ་སྦེ་འོང་དགོ་ནི་སྒེར་སྡེ་ར་ཁག་ཆེ་ཟེར། ད་ཨ་ནི་གི་ཐད་ཁར་ལྷོདཔ་ད་ང་བཅས་ལོག་ཅི་ལོག་ཅི་དྲི་ལན་ཞུ་ནི་གི་གོ་སྐབས་གཞུང་དང་ཡང་ལེན་དོ་སྒེར་སྡེ་དང་ཡང་ལེན་དོ་ཟེར་མགུ་འཐོམས་སུ་ཅིག་འགྱོཝ་མས་ཟེར། ལོག་ཅི་ཁ་ལས་ང་བཅས་ཀྱིས་གཞུང་ལུ་ད་སྒེར་སྡེ་འདི་འབྱེད་བསྐྱེད་ཤོར་དོ་ཟེརཝ་ད་ད་རེས་འཆར་གཞི་གོང་འཕེལ་གྱི་རིམ་པ་ལས་སྣ་ལས་རིམ་འདྲ་མི་འདྲ་སྲིད་བྱུས་དང་འཆར་གཞི་གི་རིམ་པ་ཚུ་འདྲ་མི་འདྲ་འོང་སྟེ་གིས་སྦེ་ང་བཅས་སྒེར་སྡེ་ལུ་རྒྱབ་སྐྱོར་ཨ་ནི་སྦེ་འབད་དོ་ཟེར་གཞུང་གིས་བཀའ་ཨ་ནི་སྦེ་གནངམ་མས་ཟེར། ཏེ་ང་བཅས་ར་གིས་མཇལ་རུང་ཡང་ཨིན་པས། ད་རེས་འདི་སྒེར་སྡེ་ལུ་ཅིག་དང་མ་འདྲཝ་ཅིག་སྦེ་འོང་དོ་ཟེར་ང་བཅས་ཀྱིས་ཨ་ནི་སྦེ་ཚོར་དོ་ལགས། ཏེ་སྒེར་སྡེ་དང་གཅིག་ཁར་ལུ་དྲི་ལན་འབད་ནི་གི་གོ་སྐབས་རེ་ཞུ། སྒེར་སྡེ་གི་ས་གོ་ནང་ལྷོདཔ་ད་ཨའུ་ང་བཅས་འདི་ད་ལྟོ་ཡང་གདམ་སུ་ཅིག་སྦེ་ར་ཡོད་ཟེར་འབྱེད་བསྐྱེད་ཤོར་མི་འདི་འདི་ར་འདུག་ཟེར། ད་དུས་ཚོད་དང་འཁྲིལ་འབདཝ་ད་འདི་ད་རེས་ལོག་ཅི་ཁར་གཞུང་ཨིན་པས། ལོག་ཅི་ཁར་སྒེར་སྡེ་ཨིན་པས། སྒེར་བདེན་ག་གཞུང་བདེན་ག་བདེན་རྫུན་གྱི་དབྱེ་བ་ཅིག་ནཱ་ཏེ་ར་ཕྱེ་རན་ནོ་ཟེར། ནཱ་བར་མི་ཅིག་སྦེ་བདེན་རྫུན་གྱི་དབྱེ་བ་ཅིག་ཕྱེ་དགོ། ག་འདི་བདེན་པས་ག་འདི་རྫུན་པས་ག་ཟེར་མི་ཅིག། ད་ཨ་ནི་ད་ཅི་དངུལ་རྩིས་ལྷན་ཁག་དང་ས་གནས་གཞུང་གི་བར་ན་གི་ཏེ་ད་གཅིག་གིས་སླབ་པ་ཅིན་བདེན་དོ་བཟུམ་སྦེ་ད་སྒེར་དང་གཞུང་གི་བར་ན་ཡང་ཨ་ནི་སྦེ་ར་འགྱོ་དོ་འོང་ཟེར་མནོཝ་མས་ལགས། ཏེ་ད་རུང་སྒེར་གྱི་ཁ་ཐུག་ལས་འདི་ཏེ་ལཱ་ག་ཅི་ར་འབད་ས་ཅི་རུང་ར་ཏེ་ལམ་ལུགས་འདི་ཚུ་ག་དེ་ཉུང་ཉུང་ཏེ་སྟབས་བདེ་ཏོག་ཏོ་སྦེ་ཏེ་ད་རབ་ར་བྱུང་པ་ཅིན་ཏེ་གནམ་མེད་ས་མེད་ལམ་ལུགས་ལུ་ཡང་གནས་མ་དགོཔ་ཅིག་སྦེ་ཏེ་འབད་ནི་གི་ཐུགས་བཞེད་ག་ཅི་སྨོ་ཟེར་བ་ཅིན་ཁོང་གིས་འདི་ཏེ་ད་ལཱ་འདི་མགྱོགས་པ་མགྱོགས་པ་སྦེ་ཏེ་གྲུབ་འབྲས་འདི་མགྱོགས་པ་སྟོན་ཚུགས་པ་ཅིན་ཏེ་རུང་ཁོང་ར་གི་ཁེབ་ས་འདི་ཚུ་མགྱོགས་པ་བཟོ་ཚུགས་པས། ཏེ་ཨ་ནི་གི་ཏེ་ཐུགས་བཞེད་ཨིན་མས། ཐུགས་ཀྱི་རེ་བ་ཨིན་མས། གཞུང་གི་ཁ་ཐུག་ལས་ལམ་ལུགས་ཨ་ཙི་རེ་མེད་པ་ཅིན་ཏེ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་ལུ་ཏེ་གནོད་ག་མི་གནོད་ག། མཐའ་འཁོར་གནས་སྟངས་ལུ་གནོད་ག་མི་གནོད་ག། མི་མང་གི་ཏེ་གཟུགས་ཁམས་འཕྲོད་བསྟེན་ལུ་གནོད་ག་མི་གནོད་ག། དེ་བཟུམ་སྦེ་རྒྱལ་སྤྱི་གི་ལམ་ལུགས་འདི་ཚུ་དང་རྟགས་མཐུན་ག་མི་མཐུན་ག། ཏེ་མ་འོངས་པ་ནང་ལུ་དེ་ཚུ་གིས་ང་བཅས་ཏེ་ལཱ་ད་རེས་ལཱ་ཨ་ནི་བཟུམ་འབད་བ་ཅིན་མ་འོངས་པ་ནང་ལུ་དེ་གིས་རྒྱལ་ཁབ་ལུ་ག་དེ་སྦེ་ཐོ་ཕོག་འོང་ག། ཨ་ནི་ཚུ་གི་དབྱེ་བ་ཚུ་ཡང་དཔྱད་དགོ་པས། འབད་ཞིནམ་ལས་ཏེ་ལམ་ལུགས་ཅིག་མེད་པར་ཏེ་ག་དགའཝ་སྦེ་བཏང་ད་པ་མ་བཏུབ་པས། འབདཝ་ད་ཏེ་ཨ་ཙི་རེ་སྟབས་བདེཝ་མ་བདེཝ་ཐོན་མི་འདི་ཨ་ནི་མས་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ཁག་ཆེ་ཤོས་འདི་ད་རེས་ཏེ་ད་ང་བཅས་ཀྱིས་ཡར་ལས་མར་འཆར་གཞི་དང་པ་ལས་འགོ་བཙུགས་ཏེ་སྦེ་འཆར་གཞི་13ཚུན་ཚོད་ལུ་ང་བཅས་ཚར་གཅིག་ལེགས་ཤོམ་སྦེ་ར་ཏེ་མཇལ་འགྱོ་ཅིག་འབད་བ་ཅིན་ཏེ་འཆར་གཞི་དང་པ་གཉིས་པ་ནང་ལས་མར་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་འཆར་གཞི་གི་རྒྱལ་ཁབ་ཀྱི་དཔལ་འབྱོར་གྱི་གཞི་འགྱམ་འདི་ཚུ་བཙུགས་པའི་སྒང་ཨིན་མས་ལགས། ཏེ་ཨ་ནི་སྦེ་འཆར་གཞི་ཧ་ལམ་10པ་11པ་ཚུན་ཚོད་ར་ཨ་ནི་བཟུམ་སྦེ་ར་མཛད་དེ་འོང་ནུག་ཟེར་ཞུ་ནི་སྦེ་ཨིན་ལགས། ད་ལྟོ་གི་འཆར་གཞི་13པ་བཟུམ་ཅིག་ལུ་གཞི་བཞག་པ་ཅིན་ཏེ་སྒེར་སྡེ་གོང་འཕེལ་དང་དཔལ་འབྱོར་གོང་འཕེལ་བཏང་ནི་འདི་ཏེ་འཆར་གཞི་གི་དམིགས་ཡུལ་ར་ཨ་ནི་ཨིནམ་ལས་བརྟེན་ཏེ་གཞུང་གི་ཁ་ཐུག་ལས་ཏེ་ད་ལྷན་ཁག་དང་ལས་ཁུངས་ག་ར་ལུ་ཏེ་མི་རྗེ་བློན་ཆེན་ཁོ་ར་གིས་ར་ཏེ་ཁྱེད་ཀྱི་ནང་ཡོད་མི་གི་ལམ་ལུགས་སྒྲིག་གཞི་ཁྲིམས་སྲིད་བྱུས་འདི་ཚུ་ནང་ལུ་ཚོང་ལཱ་ལུ་ཐོ་ཕོག་པའི་གི་ཏེ་གནད་དོན་ཡོད་པ་ཅིན་ག་ར་ཏེ་གཞུང་ལུ་ཕུལ་དགོ་པས། ཏེ་ངོས་འཛིན་འབད་དེ་གཞུང་ལུ་ཕུལ་དགོ་པས། ཏེ་བཀའ་ཅིག་གནང་འབདཝ་ད་ལུ་ཧ་ལམ་ཏེ་ཟེར་མི་རྗེ་བློན་ཆེན་གྱིས་གསུངས་ཏེ་ཏེ་ལམ་ལུགས་དང་ཨ་ནི་བཟུམ་ནང་ལས་ཕར་ཚུད་དེ་ཡོད་མི་གི་གནད་དོན་955དེ་ཅིག་ཐོན་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་ཚུ་མི་རྗེ་བློན་ཆེན་ཁོ་ར་གི་ཁ་ཐུག་ལས་ར་ད་རེ་རེ་བཞིན་དུ་དབྱེ་བ་ཕྱེ་སྟེ་མ་དགོ་པ་ཅིན་བཏོན་བཏང་ནི། ཏེ་ལ་ལུ་དགོཔ་ག་ར་ཕྱེ་བ་ཅིན་ཏེ་ཁུངས་བཀལ་ཏེ་སྦེ་ཏེ་དགོ་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་བཞག་ནི་ཟེར། ཏེ་ཨ་ནི་ལཱ་འདི་ཚུ་འགོ་བཙུགས་ཏེ་སྦེ་ཧ་ལམ་ལམ་ལུགས་ཁག་ལེ་ཤ་ཅིག་ནང་ལས་གནད་དོན་200ལྷགཔ་ཅིག་འདི་བཏོན་བཏང་ད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་ཨ་ནི་སྨོ་ལགས། ཏེ་གཞུང་གི་ཁ་ཐུག་ལས་ཨ་ནི་ག་དེ་དྲག་དྲག་ཏེ་སྒེར་སྡེ་ལུ་སྟབས་བདེཝ་བཟོ་དོ་ཟེར་ལགས། ཏེ་གཉིས་པ་འདི་འཆར་གཞི་13པ་གི་ནང་ལུ་ཏེ་ལས་སྣ་དང་ལས་འགུལ་འདི་ཚུ་ག་ར་ཡོངས་བསྡོམས་བཏོན་པ་ཅིན་ཧ་ལམ་936དེ་ཅིག་འོང་ལགས། ད་ཨ་ནི་འདི་ག་ར་ང་བཅས་ཀྱི་སྒེར་སྡེ་ལུ་ཏེ་དྭངས་གསལ་གྱི་ཐོག་ལས་ཨ་ནི་ནང་ལུ་གོ་སྐབས་ཡོདཔ་འདྲཝ་ཅིག་འབད་བ་ཅིན་ཁྱེད་ར་གིས་གོ་སྐབས་འདི་ཚུ་ལེན་གནང་ཟེར། ཏེ་ཨིན་ཅི་མིན་ཅི་ལཱ་ཨ་ནི་འདི་ཚུ་གཞུང་གིས་འབད་དགོཔ་མིན་ནུག། སྒེར་ལུ་གོ་སྐབས་ཡོད་པ་ཅིན་ཏེ་སྒེར་གྱིས་སྦེ་གོ་སྐབས་ལེན་གནང་ཟེར། ཏེ་ང་ཡང་ཕར་ཧ་ལམ་ཏེ་ཚོང་དང་བཟོ་གྲྭ་གི་ལས་ཁུངས་ནང་ལུ་ཚར་ཞལ་འཛོམས་ནང་ར་ཚར་དྲུག་དེ་ཅིག་འགྱོ་ཡི་ལགས། ཏེ་ཨ་ནི་འབདཝ་ད་ད་སྒེར་སྡེ་ལུ་ཏེ་ད་ཨ་ཙི་རེ་སྟབས་བདེཝ་མ་བདེཝ་ཐོནམ་ད་ལུ་ཏེ་རེ་རེ་གཉིས་གཉིས་ཀྱིས་ཏེ་ད་ཁོང་ར་ལུ་ཏེ་རུང་སྒེར་གྱི་ལཱ་ནང་ལུ་ཐོ་ཕོག་པའི་སྒང་ལས་ཏེ་ཐུགས་ལུ་བཟོད་མ་ཚུགས་པར་ཏེ་སྐྱོན་བརྗོད་ཞུ། ཨ་ནི་འབདཝ་ད་ཏེ་གཞན་མི་ཚུ་གིས་ཨ་ནི་སྦེ་ར་ཡོདཔ་འདྲས་ཟེར་ཐུགས་བཞེད་གནང་དོ། མ་པ་སྤྱིར་བཏང་གི་འདི་ཏེ་སྒེར་སྡེ་ལུ་ད་ཧེ་མ་དང་ཕྱད་པ་ཅིན་ཏེ་ད་རེས་ཏེ་རྒྱབ་སྐྱོར་དང་ཏེ་སྒེར་སྡེ་གི་ཕོག་མི་གི་དཀའ་ངལ་འདི་ཚུ་གཞུང་གི་ཁ་ཐུག་ལས་མ་མཁྱེནམ་མ་བྱཝ་ དེ་ལུ་ཏེ་གདོང་ལེན་མ་འབདཝ་འདི་མི་བྱེད་ཟེར་ཞུ་ནི་སྦེ་ཨིན་ལགས། དེ་ལས་ང་བཅས་ར་མི་རྗེ་བློན་ཆེན་གྱི་ས་ནང་ར་འབད་ས་ཅི་རུང་ར་ཏེ་1199ཟེར་མི་ཏེ་ཁྲལ་སྤྲོད་མ་དགོ་པའི་གི་ཏེ་བརྒྱུད་འཕྲིན་གྱི་ཨང་གྲངས་ཅིག་ཏེ་དོན་དག་ཏེ་ཐད་ཀར་དུ་ཨ་ནི་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན་སྟབས་བདེཝ་མ་བདེཝ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནཱ་ལུ་ཏེ་བརྒྱུད་འཕྲིན་གནང་སྟེ་གི་སྦེ་ཚོང་དང་འབྲེལ་བའི་གི་ལཱ་གཡོག་དང་འབྲེལ་བའི་དཀའ་ངལ་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་སེལ་ཚུགས་པའི་གི་ཐབས་ལམ་འདི་ཚུ་ཡང་སྟོན་གནང་ཡི་ཟེར་ལགས། དེ་ལས་གཞུང་གི་ཁ་ཐུག་ལས་དཔལ་འབྱོར་གོང་འཕེལ་གྱི་བཀོད་ཚོགས་ཟེར་Economic Development Board ཟེར་ཨ་ནི་ནང་ལུ་སྒེར་སྡེ་གི་འཐུས་མི་གཉིས་གསུམ་དེ་ཅིག་བཙུགས་ཏེ་གི་སྦེ་ར་ཏེ་ད་ཕྱག་ལཱ་འདི་ཚུ་ཏེ་མཛད་དང་མཛད་བཞིན་པ་འདུག། དེ་ལས་དེ་བཟུམ་སྦེ་ཕྱིའི་རྒྱལ་ཁབ་ལས་ང་བཅས་ར་ནཱ་མེད་མི་གི་གནས་སྐབས་ང་བཅས་ར་ནཱ་ལུ་མ་རྩ་མ་ལང་མི་འདི་ཚུ་ཕྱིའི་རྒྱལ་ཁབ་ལས་ད་ཨིན་བེསི་ཊར་ཟེར་མི་ཨ་ནི་བཟུམ་འདི་ཚུ་ནཱ་ཏེ་མ་རྩ་བཙུགས་མི་ཚོང་གི་རིག་པ་ཡོད་མི་མི་འདི་ཚུ་ནཱ་ལུ་མགྱོནམ་སྦེ་འབོ་སྟེ་གི་ཏེ་ད་མ་པ་འགོ་འདི་རུ་མངའ་བདག་རིན་པོ་ཆེ་གིས་ཏེ་Bhutan Innovation Forum ཟེར་ཧེ་མ་ཏེ་སྤ་རོ་ཏེ་དཔག་མེད་ས་ལུ་སྦེ་འགོ་བཙུགས་གནང་ཡི། ད་ཨ་ནི་ལས་ཏེ་ད་དྲངས་ཏེ་གི་སྦེ་དེ་གི་ཤུལ་ལས་ཕར་ལེ་ཤ་ཅིག་ར་འགོ་འདྲེན་འཐབ་སྟེ་ང་བཅས་སྒེར་སྡེ་འདི་ཚུ་ལུ་ཏེ་ཕྱིའི་རྒྱལ་ཁབ་ཀྱི་ཚོང་རྐྱབ་མི་འདི་ཚུ་དང་གཅིག་ཁར་མཐུན་ལམ་དང་ཏེ་ད་ལཱ་གཅིག་ཁར་འབད་ནི་གི་གོ་སྐབས་འདི་ཚུ་ཡང་བཟོ་གནང་ཡི་ཟེར། དེ་བཟུམ་སྦེ་གཞུང་གི་ཁ་ཐུག་ལས་ཟད་འགྲོ་བཏང་སྟེ་གི་སྦེ་ཏེ་འབྲུག་པའི་གི་ཚོང་པ་འདི་ཚུ་ཁོང་ར་གི་ཁ་ཐུག་ལས་དང་འདོད་ཡོད་མི་གནས་སྐབས་ལེགས་ཤོམ་ཡོད་མི་འདི་ཚུ་འཆར་གཞི་ཧིང་སངས་ས་ཡོད་མི་འདི་ཚུ་ཏེ་ཕྱིའི་རྒྱལ་ཁབ་ནང་ལུ་ཕར་འཁྱིད་དེ་གི་སྦེ་ཕར་གྱི་མ་རྩ་བཙུགས་མི་འདི་ཚུ་དང་གཅིག་ཁར་ཏེ་ད་ལགཔ་མཐུད་ཏེ་ད་ལཱ་འབད་ནི་གི་གོ་སྐབས་འདི་ཚུ་བཟོ་གནང་། ཏེ་ཨ་ནི་འདི་ཚུ་ག་ར་འབད་མི་འདི་གིས་ད་ལྟོ་ང་བཅས་གྲུབ་འབྲས་བལྟཝ་འདྲཝ་ཅིག་འབད་བ་ཅིན་ང་བཅས་ནང་འཁོད་ཐོན་སྐྱེད་ཡོངས་འབོར་འདི་ནང་ལུ་ཏེ་ད་ཧེ་མ་འབད་བ་ཅིན་མང་ཤོས་ར་གཞུང་གི་ལས་སྣ་ལས་བརྟེན་ཏེ་ཏེ་ནང་འཁོད་ཐོན་སྐྱེད་ཡོངས་འབོར་འདི་GDP ནང་ལུ་ཀོན་ཊི་བིའུ་ཤཱན་འདི་མང་ཤོས་ར་པབ་ལིཀ་གི་ཀོན་སམ་ཤཱན་དང་པབ་ལིཀ་གི་ཨེགསི་པེན་ཌི་ཅར་ང་བཅས་གཞུང་གི་ཟད་འགྲོ་གི་ཐོག་ལས་སྦེ་འོང་མི་ཟེར་ཞུ་ནི་སྦེ་ཨིན། ད་རེས་ཀྱི་ནང་མཇལཝ་འདྲཝ་ཅིག་འབད་བ་ཅིན་ཧ་ལམ་40%དེ་ཅིག་ད་སྒེར་གྱི་ཏེ་ད་དེ་ནང་ལུ་སྒེར་གྱི་ལཱ་འབདཝ་གི་གྲུབ་འབྲས་སྦེ་ཐོན་ཏེ་ཡོད། ཏེ་ཨ་ནི་གིས་ར་ཏེ་ང་བཅས་ར་ནཱ་ལུ་སྒེར་སྡེ་འདི་གོང་འཕེལ་འགྱོཝ་ཨིནམ་འདི་ཨ་ནི་གིས་ར་ཤེས་པས། ཏེ་འཆར་གཞི་13པ་འདི་མཇུག་བསྡུ་བའི་སྒང་ལས་འདི་ཏེ་ཧ་ལམ་སྒེར་སྡེ་འདི་ཧ་ལམ་ཅིག་ཏེ་ར་ཏོ་སྒྲིང་སྒྲི་སྦེ་ར་བལྟ་ཚུགས་པའི་གི་ཏེ་དམིགས་ཡུལ་བསྐྱེདཔ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་འདི་གཞུང་གི་ཁ་ཐུག་ལས་མ་གཟིགསཔ་འདི་མེན་པས། ལས་སྣ་ར་900ལྷགཔ་ཅིག་གི་གདམ་ཁ་ཟེར་ཚུགས་པ་ཅིན་ཁྱོད་ར་ལུ་ཨ་ནི་སྦེ་ཡོད་ཟེར་གདམ་ཁ་སྦེ་གཞུང་གིས་གནང་ནུག་ཟེར། ཅིག་ཁྲིམས་དང་ལམ་ལུགས་སྲིད་བྱུས་ཚུ་བདེ་སྒྲིག་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་སྒེར་སྡེ་གིས་ཚོང་ལཱ་འཐབ་ད་ལུ་སྟབས་མི་བདེ་ཟེར་ཉམས་མྱོང་ན་ཧིང་གཞེས་ཧིང་ལས་བརྡུངས་པས་ཟེར། ད་ད་རིས་ཨིན་པ་ཅིན་ཡོདཔ་ཅིག་200ལྷགཔ་ཅིག་བདེ་སྒྲིག་འབད་དེ་གིས་སྦེ་ལ་ལུ་ལྟོ་བཀོ་དགོཔ་ཚུ་བཀལ། ལ་ལུ་མཐུན་སྒྲིག་འབད་དེ་གིས་སྦེ་གཞུང་གིས་རྒྱབ་སྐྱོར་གནང་ནུག་པ་ལགས། ཨ་ནི་སྦེ་གནང་འབདཝ་ད་ལུ་ད་སྒེར་སྡེ་གིས་འབད་ཤ་བཅའ་ཤ་ཅིག་གཟིགས་དགོ་པས་ཟེར། སྒེར་སྡེ་གི་འབད་ཐངས་ནང་ལུ་འགྱུར་བ་ཅིག་ག་ཅི་འབག་དགོ་ཡི་ག་ཟེར། མ་གཞི་ནང་འཁོད་ཐོན་སྐྱེད་ཡོངས་འབོར་ནང་འདི་ལྷན་ཐབས་ཧེ་མ་ལས་40%གི་ནང་འཁོད་ནང་འདི་དེ་སྦེ་ར་སྡོད་ཡི་ཟེར། ད་ལས་ཡར་ལྟ་འགྱོ་དགོ་པ་ཅིན་དཔལ་འབྱོར་ར་རྩ་བརྟན་ཐལ་དགོ་པ་ཅིན་སྒེར་སྡེ་གི་ཁ་ཐུག་ལས་GDP ནང་ལུ་ལྷན་ཐབས་འདི་ཡོདཔ་ཅིག་60%་70ཅིག་འོང་དགོ་ཟེར་དཔལ་འབྱོར་གྱི་མཁས་མཆོག་ཚུ་གིས་གསུངས་བཞག་ནི་སྦེ་གནང་དེས་པ་ལགས། ད་ད་རིས་ལྟོ་བ་40ཨིནམ་འདྲཝ་ཅིག་འབད་བ་ཅིན་ནཱ་ལས་ཕར་འདི་སྒེར་སྡེ་ལུ་གོ་སྐབས་གདམ་ཁ་ཏེ་རྒྱབ་སྐྱོར་ཨ་ནི་སྦེ་ཕུལ་མི་ལས་གནང་མི་ལས་བརྟེན་ཏེ་གིས་སྦེ་སྒེར་སྡེ་གི་སྤྲོ་བ་ཅིག་གིས་གདོང་ཁར་ཐོན་ཏེ་གིས་སྦེ་ཧེ་མ་དང་ཕྱད་པ་ཅིན་ད་རེས་སྒེར་སྡེ་གིས་ཕྱག་ལཱ་ཐེབས་ཅིག་གནང་དེས་ག་ཟེར། ད་ཨ་ནི་ནང་འདི་ང་བཅས་ཀྱིས་ཨ་ནི་སྦེ་མཇལ་ཏེ་འབད་ས་ཅིག་རུང་ར་ད་སྒེར་སྡེ་གི་ཁ་ཐུག་ལས་རོགས་སྤྲོ་བ་དང་དང་འདོད་འདི་ཚུ་ཐེབས་སྦེ་ར་བསྐྱེད་དེས་ཟེར་ཞུ་ནི་སྦེ་ཨིན་ལགས། ཏེ་གཞུང་གི་ཁ་ཐུག་ལས་སྲིད་བྱུས་དང་ལམ་ལུགས་འདི་ཚུ་གུ་ཡངས་དྲགས་སྦེ་བཟོ། ཏེ་ཧེ་མ་ཏེ་ལས་སྡེ་ལ་ལུ་ཅིག་སྒེར་སྡེ་བཅའ་མར་གཏོགས་ནི་མེད་མ་ཆོགཔ་སྦེ་འདུག། ཏེ་ཨ་ནི་ཚུ་ཡང་ད་སྒེར་སྡེ་གིས་བཅའ་མར་གཏོགས་ཆོགཔ་སྦེ་ཏེ་བཟོ། ཏེ་ཨ་ནི་དེ་ལས་སྒེར་སྡེ་ཁོང་རའི་ཁ་ཐུག་ལས་འབད་ས་ཅིག་རུང་ར་རོགས་ད་ད་རིས་ནངས་པ་དང་ཧེ་མ་མི་འདྲ། ཏེ་ད་རིས་ནངས་པ་ག་ར་ཤེས་ཡོན་ཅན་ལྕོགས་གྲུབ་ཅན་ཏེ་ལྟ་རྒྱ་མཐོང་རྒྱ་ཡོད་མི་གི་སྒེར་སྡེ་འདི་ཚུ་ཡོད། ན་གཞོན་འདི་ཚུ་རིག་པ་ཡོད་འབདཝ་སྒང་ལས་ཏེ་ཐབས་ཤེས་གནས་སྐབས་སྦེ་གསརཔ་གསརཔ་འདི་ཚུ་ཏེ་བཏོན་སྦེ་འོང་འབདཝ་སྒང་ལས་ཏེ་དེའི་ནང་དོན་ཉིད་ལས་ད་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཏེ་བཀའ་དྲིན་ལས་སྦེ་ཏེ་དཔེ་ལྟ་ས་ཅིག་མིག་ཏོ་དཔེ་བཟངམ་ལྟ་ས་ཅིག་ཡོད་འབད་ཞིནམ་ད་ལས་ཏེ་ཨ་ནི་གི་ཏེ་ད་ཁེ་ཕན་བཟུམ་ཅིག་སྦེ་ཏེ་སྒེར་སྡེ་གི་མནོ་བསམ་བཏང་ཐངས་འདི་ཚུ་ཡང་ཨ་ཙི་ཅིག་འགྱུར་བ་འགྱོ། ཏེ་ད་ལཱ་འདི་ཚུ་ཡང་ག་ར་ཏེ་ཁྲིམས་དང་འཁྲིལ་ཏེ་ཏེ་ངེས་ཏིག་སྦེ་ཁེབ་ས་བཟོ་ནི། ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་ར་ཞུ་སྡོད་ནི་མེན་པར་ཞིནམ་ལས་ཏེ་སྒེར་སྡེ་གི་ཚོང་གི་གནས་སྐབས་འདི་ཚུ་ར་ཏེ་ལེགས་ཤོམ་ཁུངས་ཐུབ་སྦེ་ཡོདཔ་ལས་བརྟེན་ཏེ་ཏེ་མི་སེར་ལུ་འབད་ས་ཅིག་རུང་ལཱ་གཡོག་གི་གོ་སྐབས་བཟོ་ཚུགས་པའི་གི་ཏེ་ཕན་པ་ཁོང་ར་ལུ་འབད་ས་ཅིག་རུང་ར་འོང་འབབ། གཞུང་ལུ་འབད་ས་ཅིག་རུང་ར་ཁྲལ་འདི་ཚུ་ཏེ་སྦ་གསང་མ་འབད་བར་ཏེ་དྭངས་གསལ་གྱི་ཐོག་ལས་བཏབ་ཚུགས་པའི་གི་ལྕོགས་གྲུབ་ཡོད་མི་གི་སྒེར་སྡེ་ཏེ་ད་རུང་ཐོན་ཏེ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ ཏེ་ནཱ་ལས་ཕར་ང་བཅས་འཆར་གཞི་13པ་འདི་དེ་ལས་དུས་རབས་21པའི་དཔལ་འབྱོར་གྱི་མདུན་ལམ་འདི་ཚུ་ལག་ལེན་འཐབ་སྟེ་འགྱོཝ་ད་ནཱ་གིས་གསུང་དོ་བཟུམ་སྦེ་ནང་འཁོད་ཐོན་སྐྱེད་ཡོངས་འབོར་གྱི་ནང་ལུ་སྒེར་སྡེ་གི་གྲུབ་འབྲས་འདི་ཏེ་བརྒྱ་ཆ་60་70སྦེ་བསྐྱེད་དགོ་པའི་དམིགས་གཏད་ཨ་ནི་སྦེ་ར་བཀོད་དེ་ཡོད། ཏེ་འདི་དེ་སྦེ་འགྲུབ་སྦེ་འགྲུབ་ཚུགསཔ་འོང་ཟེར་ར་མནོཝ་མས་ལགས། ལགས་ལགས། འགྲུབ་བཅུག་ཟེར་བའི་གི་རེ་བ་དང་སྨོན་ལམ་ང་བཅས་ཀྱིས་ཕུལ་འོང་ཟེར། ད་ཅི་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ཀྱི་དཀའ་ངལ་ཏེ་ཨ་ནི་མི་རྗེ་བློན་ཆེན་ཁོ་ར་གིས་ར་ལོག་ཅི་ར་གསུངས་ས་གོ་ཡི་ཟེར། ང་བཅས་ར་གི་རྒྱལ་ཁབ་ནང་ལས་འབྲུག་མི་ཚུ་དང་དེ་གི་ནང་དོན་ནི་ལས་ན་གཞོན་ཚུ་གིས་རང་གི་རྒྱལ་ཁབ་སྤང་སྟེ་གི་སྦེ་རྒྱལ་ཁབ་སྤངམ་མེན་པར་རྒྱལ་ཁབ་ནང་ལས་ཐོན་ཏེ་གི་སྦེ་ཕྱི་ཁར་ལཱ་གཡོག་གི་གོ་སྐབས་འཚོལ་བར་འགྱོ་འབད་མི་འདི་རྒྱལ་ཁབ་ཀྱི་དཀའ་ངལ་ཚབས་ཆེན་ཅིག་སྦེ་ར་མཇལཝ་མས་ཟེར་ལོག་ཅི་ར་བཀའ་གནངམ་ཨིན་པས་ཟེར། ཨིན་བཞིན་དུ་ད་རེས་འཆར་གཞི་གི་རིམ་པ་ཚུ་ལས་བཅོས་རུང་དམིགས་གཏད་ཅིག་འདི་དཔལ་འབྱོར་རྒྱ་སྐྱེད་བཏང་ཞིནམ་ད་ལཱ་གཡོག་གི་གོ་སྐབས་སྦོམ་ན་གཞོན་ཚུ་གི་རེ་བ་དང་དམིགས་རེ་བ་བསྐྱེད་མི་དང་འཁྲིལ་ཏེ་གི་སྦེ་བཟོ་ནི་འདི་ཨིན་པས་པ་ལགས། ཨིན་རུང་ད་རེས་འཆར་གཞི་གི་དམིགས་གཏད་ཚུ་ལོག་ལྟབ་མ་ཚད་གསུམ་ལྟབ་བཞི་ལྟབ་ལྔ་ལྟབ་སྦེ་འགྱོ་སྟེ་གི་སྦེ་འབད་རུང་ད་རེས་གནང་མི་འཆར་གཞི་གོང་འཕེལ་གྱི་ལག་ལེན་བཏོན་ཏེ་གི་སྦེ་ན་གཞོན་ཚུ་ལུ་གོ་སྐབས་ཅིག་འདི་བཟོ་མི་ཚུགས་དོ་འདྲས་ཟེར། ད་རེས་ཀྱི་བར་ན་ཏེ་ཕྱི་ཁ་ལུ་ན་གཞོན་ལཱ་གཡོག་འཚོལ་བར་འགྱོ་མི་འབྲུག་མི་ལཱ་འབད་བར་འགྱོ་མི་ཚུ་དེ་སྦེ་ར་ཐོན་འབདཝ་ད་ལུ་འཆར་གཞི་གོང་འཕེལ་གྱི་རིམ་པ་ལས་བཏོན་ཏེ་གི་སྦེ་ཨ་ནི་ན་གཞོན་ཕྱི་ཁར་འགྱོ་མི་གི་དཀའ་ངལ་ཚུ་འདི་ད་ཐུང་ཏོག་ཏོ་ཅིག་འདི་མི་འགྱོ་དོ་འདྲས་ཟེར་དོགས་པ་ཨ་ནི་སྦེ་ཆགསཔ་མས་ཟེར། ལགས། ད་མ་པ་ཨ་ནི་འདི་དྲི་བ་ཡང་ཏེ་ལཱ་ཁག་ཅིག་མས། ཏེ་གནད་དོན་ནི་ཨ་ཙི་ཙི་ཁག་ཆེ་དྲགས། ཏེ་གནད་དོན་ནི་ལཱ་ཁག་ཅིག་ཏེ་སྟབས་བདེཝ་མ་བདེཝ་སྦེ་ཏེ་འཇམ་ཏོང་ཏོ་སྦེ་སེལ་ཚུགས་པའི་གི་སྟབས་བདེཝ་མ་བདེཝ་ཅིག་མེན་པས། ཏེ་ཨ་ནི་འབདཝ་ད་ལུ་ཕྱོགས་གཅིག་གི་ཁ་ཐུག་ལས་བལྟ་བ་ཅིན་ད་ནཱ་ལུ་ལཱ་གཡོག་གི་གོ་སྐབས་མེད་པར་འགྱོཝ་ཨིན་ན་ཟེར་བ་ཅིན་ཏེ་ད་ནཱ་ལུ་ལཱ་གཡོག་ནང་ལུ་ཕྱི་གི་མི་ཡང་ལེ་ཤ་བཙུགས་ཏེ་ཡོད། ད་ཐ་ན་ཆུང་ཤོས་ང་བཅས་ར་རྒྱལ་ཡོངས་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་བཟུམ་ཅིག་ནང་འབད་རུང་ར་ཏེ་དྲུང་འཚོ་མ་ལང་སྨན་གཡོག་མ་ལང་མ་ཕྱི་གི་མི་འདི་ཚུ་ཡང་བཙུགས་ཏེ་ཡོད། དེ་བཟུམ་སྦེ་ཤེས་རིག་ནང་ལས་ཕར་བལྟ་སྟེ་འབད་ས་ཅིག་རུང་ར་སློབ་དཔོན་འདི་ཚུ་ཚན་རིག་གི་སློབ་དཔོན་རྩིས་ཀྱི་སློབ་དཔོན་འདི་ཚུ་ཕྱི་རྒྱལ་ཁབ་ལས་ཏེ་འཚོལ་ཏེ་གི་སྦེ་བཙུགས་ཏེ་ཡོད། ཏེ་ཨ་ནི་ཅིག་ལས་བལྟ་བ་ཅིན་ནི་ཏེ་ནཱ་ལུ་ལཱ་གཡོག་གི་གོ་སྐབས་མེདཔ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ལཱ་གཡོག་གི་གོ་སྐབས་སྦེ་ཡོད། ཕྱོགས་གཅིག་ལས་བལྟ་བ་ཅིན་ནི་ད་ནཱ་ང་བཅས་རྒྱལ་ཁབ་ནང་ལུ་ཏེ་གོ་སྐབས་འདི་ཚུ་ཏེ་རྫོགས་སོཔ་བཟུམ་སྦེ་ཕྱི་རྒྱལ་ཁབ་ནང་ཏེ་ལཱ་གཡོག་གི་གོ་སྐབས་འཚོལ་ཏེ་འགྱོ་མི་ན་གཞོན་ཏེ་ཤེས་ཡོན་སྦྱང་ཚརཝ་ཅིག་འགྱོ་མི་ཡང་འདུག། ལ་ལུ་ཅིག་ནཱ་གི་ལཱ་གཡོག་ཡོད་མི་འདི་བཀོ་བཞག་སྟེ་འགྱོ་མི་ཡང་འདུག། ཏེ་ཨ་ནི་འབདཝ་ད་ཨ་ནི་གནས་སྟངས་འདི་ཚུ་ག་ར་ལེགས་ཤོམ་སྦེ་དབྱེ་བ་དཔྱད་དེ་གཟིགས་པ་ཅིན་ཏེ་ད་ང་བཅས་ར་གི་དཔལ་འབྱོར་གྱི་གནས་ཚད་འདི་ད་ལྟོ་ང་བཅས་ར་གི་ཏེ་རེ་བ་དང་བསྟུནམ་ཅིག་བཟོ་མ་ཚུགས་པའི་སྐྱོན་ཨིན་པས་ཟེར་ལགས། ཏེ་ཨ་ནི་འབདཝ་ད་ཕྱི་རྒྱལ་ཁབ་ནང་འགྱོ་མི་འདི་མི་སེར་རང་རང་སོ་སོ་གི་ཏེ་རུང་ཐུགས་ཀྱི་དགོངས་བཞེད་མས། དེ་ལུ་ཏེ་ལས་འོང་འབབ་ལུ་གཞི་བཞག་སྟེ་འོང་འབབ་ལུ་གཞི་བཞག་སྟེ་འགྱོཝ་ཨིན་མས། ཏེ་ཨ་ནི་འབདཝ་ད་དེ་ལུ་ལེགས་པའི་ཆ་དང་ཉེས་པའི་ཆ་ང་བཅས་ཀྱིས་ཞུ་དགོཔ་མིན་འདུག། ཏེ་ད་དོན་དག་གཙོ་བོ་ཁག་ཆེ་ཤོས་འདི་ར་ག་ཅི་འབད་དགོཔ་འདུག་ཟེར་བ་ཅིན་ཕྱི་རྒྱལ་ཁབ་ནང་འགྱོ་མི་འདི་དང་པ་ཅིག་གི་ན་གཞོན་འདི་ཚུ་མས་ལགས། ན་གཞོན་འདི་ཚུ་ལུ་དགོ་མི་འདི་ག་ཅི་ཨིན་ན་ང་བཅས་ཀྱིས་ལེགས་ཤོམ་སྦེ་ཤེས་ནི་འདི་ཁག་ཆེ་ཟེར་མནོཝ་མས་ལགས། ད་ལྟོ་ནཱ་འགན་ཁུར་འབག་སྟེ་ཕྱག་ཞུ་མི་ཚུ་གིས། ཏེ་ན་གཞོན་འདི་ཚུ་ཏེ་ཧེ་མ་ང་བཅས་འབད་བ་ཅིན་ཏེ་ཧ་ལམ་ཅིག་སྟབས་བདེ་ཏོག་ཏོ་ཅིག་ཡོད་པ་ཅིན་བཏུབ་སྦེ་ཨིན་པས། ད་རེས་ནངས་པ་ན་གཞོན་འདི་ཚུ་ལུ་ཏེ་ཨ་ནི་གིས་མི་བཏུབ་པས། ཏེ་ཨ་ནི་འབདཝ་ད་ཁོང་གི་ཏེ་དགོས་མཁོ་ག་ཅི་བཟུམ་འདུག་ཨ་ནི་ལེགས་ཤོམ་སྦེ་དབྱེ་བ་དཔྱད་ཞིནམ་ད་ལས་ཏེ་ད་ཁོང་གི་དགོས་མཁོ་དང་འཁྲིལ་འཁྲིལ་བའི་ཁོང་གི་བསམ་པ་དང་རེ་བ་དང་འཁྲིལ་འཁྲིལ་བའི་དཔལ་འབྱོར་གྱི་གོ་སྐབས་འདི་ཚུ་སྡོད་ས་བཅའ་ས་ཅིག་ར་འབད་རུང་སྟབས་བདེ་ཏོག་ཏོ་བཟོ་ནི་འདི་ཁག་ཆེ་ཟེར་མནོཝ་མས། དེ་ལས་གཉིས་པ་འདི་ལ་ལུ་ཅིག་ད་འོང་འབབ་ཀྱིས་སྦེ་སྟབས་མ་བདེཝ་ནང་ལུ་འོང་འབབ་ཀྱིས་སྦེ་ཁོང་ར་བཟའ་ཚང་སྐྱོང་མ་ཚུགས། ཏེ་ཨ་ནི་འབདཝ་ད་ཕྱི་རྒྱལ་ཁབ་ནང་ལས་ཕར་གོ་སྐབས་འཚོལ་ཏེ་འགྱོ་མི་འདི་ཚུ་ད་ཨ་ནི་ཚུ་གི་དོན་ལས་འབད་བ་ཅིན་ང་བཅས་ར་ནཱ་དཔལ་འབྱོར་འདི་ར་སྒྲིང་སྒྲིང་བཟོ་སྟེ་ཏེ་ཟླ་རིམ་གྱི་དངུལ་ཕོགས་ཅིག་འབད་རུང་འོང་འབབ་ཅིག་འབད་རུང་ཏེ་སྦོམ་སྦེ་ཐོབ་ཚུགས་པའི་གོ་སྐབས་བཟོ་ནི་འདི་ཁག་ཆེ། གསུམ་པ་འདི་ལ་ལུ་ཅིག་གནམ་མེད་ས་མེད་རིག་རྩལ་དང་ལྕོགས་གྲུབ་ར་སྦོམ་ཡོད་དེ་དེ་ནང་ལུ་ང་བཅས་ནཱ་ལུ་ལམ་ལུགས་དང་ཏེ་སྒྲིག་གཞི་འདི་ཚུ་གིས་སྦེ་སྟོན་མ་ཚུགས་མི་འདི་ཚུ་ཡང་ཏེ་ཕྱི་རྒྱལ་ཁབ་ལུ་ཕར་འགྱོ་དོ་འོང་ཟེར་མནོཝ་མས་ལགས། ཏེ་ཨ་ནི་བཟུམ་ཡོད་རུང་ཏེ་ཨ་ནི་ཚུ་གི་དཀའ་ངལ་འདི་ཚུ་སེལ་ཞིནམ་ལས་ཏེ་ཁོང་གི་རིག་པ་དང་ལྕོགས་གྲུབ་འདི་ནཱ་འབྲུག་རྒྱལ་ཁབ་ནང་ར་སྟོན་ཚུགསཔ་སྦེ་བཞག་ནི་གི་ཐབས་ཤེས་གནས་སྐབས་སྟོན་དགོཔ་འདི་ཁག་ཆེ་ཟེར། ཏེ་ཨ་ནི་འབདཝ་ད་ཨིན་ནི་འདི་ནཱ་གིས་གསུང་དོ་བཟུམ་སྦེ་ད་ལྟོ་འབད་མི་བཅའ་མི་འདི་ཚུ་གིས་ཏེ་ཨ་ནི་གསུམ་ཆ་ར་ལུ་ཨ་ཙི་རེ་ཏེ་ཕན་མ་ཐོགས་པར་འགྱོ་དོ་འོང་། ཨིན་རུང་ར་ད་ང་བཅས་ར་རྒྱལ་ཁབ་གོང་འཕེལ་བཏངམ་ད་ལུ་ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་ཏེ་དུས་འཕྲལ་ལས་དེ་སྦེ་གོང་འཕེལ་བཏང་མི་ཚུགས། ད་རྒྱལ་ཁབ་ཏེ་འཛམ་བུ་གླིང་ནང་རྒྱལ་ཁབ་གོང་འཕེལ་ཐལ་ཚར་མི་ཚུ་ལོ་བརྒྱ་བརྒྱ་སྦེ་ ཏེ་ལཱ་འབད་བའི་གི་གྲུབ་འབྲས་མས། ཏེ་ཨ་ནི་འབདཝ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་འགོ་འདི་བཙུགས་ཚར་ཡི། ཏེ་ད་འཆར་གཞི་13པ་འབད་ས་ཅིག་རུང་ར་དུས་རབས་21གི་དཔལ་འབྱོར་གྱི་མདུན་ལམ་འབད་ས་ཅིག་རུང་དེའི་ནང་དོན་ཉིད་ལས་མངའ་བདག་རིན་པོ་ཆེ་གིས་ཏེ་ཕྱག་གི་ནང་ནེམ་ཅིག་བསྣམས་ཏེ་ཕྱག་ལཱ་མཛད་མི་ར་ཏེ་ཐུགས་རྗེ་ཨ་ནི་འདི་ཚུ་གནང་སྟེ་མཛདཔ་ཨིན་མས། ད་ཨ་ནི་འབདཝ་ད་མ་འོངས་པ་ནང་ལུ་འདི་ཏེ་ད་རེས་ཐེངས་གཅིག་ཁོང་ཏེ་ཡར་སོང་སྟེ་འབད་ས་ཅིག་རུང་ར་ཁོང་གི་ཤེས་ཡོན་ལྕོགས་གྲུབ་ཏེ་ལྟ་རྒྱ་མཐོང་རྒྱ་འདི་ཚུ་ལོག་སྟེ་ནཱ་འབྲུག་རྒྱལ་ཁབ་ནང་ར་ཏེ་འོང་ཚུགསཔ་ཅིག་འོང་ཟེར་ཏེ་ང་རའི་ཁ་ཐུག་ལས་འདི་ཨ་ནི་སྦེ་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་རེ་རེ་གཉིས་གཉིས་ཕྱི་རྒྱལ་ཁབ་ནང་ལུ་ཕར་འགྱོ་མི་འདི་ཏེ་དེ་རྒྱལ་ཁབ་འཇིག་རྟེན་ཀུན་གྱི་གཙོ་བོ་ཨིནམ་བཟུམ་སྦེ་ཚོར་ཡི་ཟེར་ཞུ་ནི་སྦེ། ད་ང་བཅས་འབྲུགཔ་མང་ཤོས་ཅིག་ད་འགྱོ་ས་ཨོསི་ཊྲེ་ལི་ཡ་མས་སྨོ་ལགས། ཏེ་ཨ་ནི་སྦེ་བལྟ་བ་ཅིན་ཨོསི་ཊྲེ་ལི་ཡ་ཚུ་ཁོང་རའི་རྒྱལ་ཁབ་གཞན་ཁར་ལུ་ཕར་འགྱོ་མི་དེ་སྦེ་ར་འདུག་ལགས། ཏེ་ཨ་ནི་འབདཝ་ད་ཨ་ནི་འདི་ཏེ་ང་བཅས་ཀྱིས་རེ་རེ་གཉིས་གཉིས་འགྱོ་མི་འདི་ཚུ་འདི་ཏེ་རྒྱལ་ཁབ་ག་དེ་ཅིག་གོང་འཕེལ་ཡར་སོང་སྟེ་འབད་ས་ཅིག་རུང་ར་ཏེ་ཕར་ཚུར་གཞིས་སྤོ་འགྱོ་མི་འདི་དེ་སྦེ་ར་འདུག་འོང་ཟེར་མནོཝ་མས་ལགས། ཐེངས་པོ་ཅིག་ནང་ར་བཅའ་ཁ་བཅོ་ཁ་རྐྱབ་ཚུགསཔ་མེད་རུང་འགྲོས་ཀྱིས་འགྲོས་ཀྱིས་འབད་དེ་ལོག་སྟེ་ང་བཅས་ར་གི་རྒྱལ་ཁབ་ནང་གོ་སྐབས་ལེན་པར་ཐོན་འོང་། གོ་སྐབས་ལེ་ཤ་ཐོན་དོ་ཟེར་བཅུད་འདི་ཨ་ནི་སྦེ་བཀའ་དྲིན་ཆེ། ད་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ང་དྲི་བ་མཇུག་སྦེ་ཞུ་དགོ་ནི་མས་ཟེར། ད་རེས་ལོ་ལྔ་འཆར་གཞི་13པའི་གི་འཆར་དངུལ་ཡོངས་བསྡོམས་འདི་ཨིན་པ་ཅིན་ཐེར་འབུམ་52དེ་ཅིག་ཨིན་པས་པ་ལགས། ཏེ་རང་གི་ཐོན་ཁུངས་ནང་ལས་ཐོནམ་འདི་330དེ་ཅིག་གི་རྩིས་ཨིན་པས་ཟེར། དེ་ལས་གོང་འཕེལ་གྱི་མཉམ་འབྲེལ་འབད་མི་རྒྱབ་སྐྱོར་གནང་མི་གཞན་ལས་ཐོབ་མི་འདི་ཐེར་འབུམ་125ལྷགཔ་ཅིག་ཨིན་པས་ཟེར། ད་དེ་འབདཝ་ད་འཆར་གཞི་13པ་མཇུག་བསྡུཝ་ད་ལུ་རྩིས་ཆད་འདི་ག་དེམ་ཅིག་ཐོན་ནི་ཨིན་པས་ཟེར་བ་ཅིན་ཐེར་འབུམ་56དེ་ཅིག་གི་རྩིས་ཐོན་ནི་ཨིན་པས་པ་ལགས། ཏེ་འདི་ཚུ་ཕར་ཞལ་འཛོམས་ནང་ལུ་འཆར་གཞི་བར་མཚམས་ཀྱི་བསྐྱར་ཞིབ་ཀྱི་སྙན་ཞུ་ཕུལཝ་ད་མི་རྗེ་བློན་ཆེན་གྱིས་དངུལ་རྩིས་ལྷན་ཁག་ཟེར་ལྷན་རྒྱས་གཞུང་ཚོགས་ཀྱི་ཡིག་ཚང་ང་ར་གི་འགན་ཁུར་ཨིན་ཟེར། ཏེ་ང་ག་དེ་འབད་རུང་འཚོལ་ཏེ་གིས་སྦེ་བདེ་སྒྲིག་འབད་འོང་ཟེར། ཏེ་དོགས་པ་འདི་ག་ཅི་ཆགས་ཅི་ཟེར་བ་ཅིན་ད་ནི་ཐེར་འབུམ་56འདི་ཡང་ཅིན་མ་བུ་ལོན་སྦེ་ལེན་ཏེ་གིས་སྦེ་འབད་འོང་ག་ཟེར། ཡང་ཅིན་བུ་ལོན་སྦེ་མེན་པར་ཞིན་ན་ཏེ་གནང་སྦྱིན་སྦེ་སྐྱིན་པ་སྤྲོད་མ་དགོཔ་སྦེ་འབད་ཞིནམ་ད་སྦེ་བདེ་སྒྲིག་འབད་འོང་ག་ཟེར། དེ་གི་འཆར་གཞི་གི་རིམ་པ་ཅིག་ཐུགས་བཞེད་གནང་སྟེ་ཡོད་ག་ཟེར། གྲ་སྒྲིག་ག་དེ་སྦེ་ཡོད་ག་ཅིག། ལགས་སོ་ལགས། ཏེ་ཨིན་ནི་འདི་འཆར་གཞི་13པ་འདི་འགོ་བཙུགསཔ་ད་ལུ་འཆར་གཞི་གི་མ་དངུལ་ཡོངས་བསྡོམས་འདི་ཐེར་འབུམ་512ཨིན། ཏེ་ད་ནཱ་ལས་ཕར་བར་མཚམས་བསྐྱར་ཞིབ་འདི་མཛད་འབདཝ་ད་ལུ་ཏེ་ད་ཟད་འགྲོ་ཐེབས་བཏང་དགོ་པའི་དོན་ཨིན། ཏེ་ཨ་ནི་འབདཝ་ད་ཨ་ནི་ཏེ་ད་མ་དངུལ་གྱི་ཚད་གཞི་འདི་ཨ་ཙི་ཙི་འགྱུར་བཅོས་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བརྒྱུད་པ་ར་གཞུང་གིས་ཐུགས་ཐག་བཅད་གནང་འོང་། ཏེ་ད་ནཱ་གིས་གསུངས་དོ་བཟུམ་སྦེ་ར་ད་ད་ལྟོ་ཚུན་ཚོད་ཧ་ལམ་ཏེ་ད་མ་དངུལ་མཁོ་སྒྲུབ་འབད་ནི་འདི་ཚུ་ཧ་ལམ་ཅིག་འབད་ཡི། ཏེ་ཨིན་རུང་ར་ཐེར་འབུམ་56དེ་ཅིག་མས་ལགས། 56དེ་ཅིག་ད་ལྟོ་མ་ལངམ་སྦེ་ར་ཏེ་ཆད་དེ་ར་འདུག། ཏེ་ཨ་ནི་འདི་རབ་ར་བྱུང་པ་ཅིན་ཏེ་ད་འདི་ཕར་ང་བཅས་ལོག་སྐྱིན་པ་སྤྲོད་མ་དགོ་པའི་གནང་སྦྱིན་འདི་ཚུ་ཚུད། ཏེ་དེ་མེན་པ་ཅིན་ཏེ་གཞན་མི་དངུལ་ཁང་འདི་ཚུ་ནང་ལས་ཕྱི་གི་དངུལ་ཁང་འདི་ཚུ་ནང་ལས་ཏེ་སྐྱེད་ཆུང་ཀུ་འབད་མི་གི་སྐྱིན་འགྲུལ་འདི་ཚུ་ཞུ་ནི། དེ་ལས་ཕྱི་ལས་མ་ཐོབ་འགྱོ་ཅི་འབད་བ་ཅིན་ཏེ་ང་བཅས་ར་ནང་འཁོད་ཀྱི་དངུལ་ཁང་འདི་ཚུ་ནང་ལས་ཏེ་ཨ་ནི་འདི་མཇུག་མཐའ་མཇུག་གི་འདི་ཨིན་ཟེར་ཞུ་ནི་སྦེ་ལགས། ག་ཅི་ཟེར་བ་ཅིན་ནང་འཁོད་ཀྱི་དངུལ་ཁང་ནང་ཡོད་མི་གི་ཏི་རུ་འདི་ཏེ་གཞུང་གི་སྐྱིན་ཆ་འདྲཝ་ཅིག་འབད་བ་ཅིན་ང་བཅས་ར་གི་ཏེ་སྒེར་སྡེ་ལུ་ཏི་རུ་བསྐྱི་ནི་ནང་ལུ་ཐོ་ཕོག། ཏེ་དེ་ལས་ཐབས་ཤེས་གནས་སྐབས་ཅིག་འདི་ད་ལས་འགུལ་འདི་ཚུ་གཞུང་གིས་བརྩམས། ཏེ་སྒེར་གྱི་མ་དངུལ་ཨ་ནཱ་བཙུགས་ཏེ་ལཱ་འདི་ཚུ་སྒེར་གྱིས་སྦེ་འབད་ཚུགསཔ་འདྲཝ་ཅིག་འབད་བ་ཅིན་སྲིད་བྱུས་དང་ཏེ་སྒྲིག་གཞི་གི་རྒྱབ་སྐྱོར་འདི་ཚུ་གཞུང་གི་ཁ་ཐུག་ལས་ཕུལ་སྦེ་ཏེ་ཨ་ནི་གི་གོ་སྐབས་སྦེ་སྟོན་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ག་དེ་སྦེ་ར་ཨིན་ས་ཅི་རུང་ར་ད་འཆར་གཞི་13པ་གི་མ་དངུལ་འདི་ཏེ་སྟབས་མ་བདེཝ་མེདཔ་སྦེ་ཏེ་ག་ར་གཞུང་གི་ཁ་ཐུག་ལས་ཏེ་སྒྲིག་སྟེ་ལེགས་ཤོམ་སྦེ་ཕྱག་ལཱ་མཛད་ཚུགསཔ་སྦེ་ཏེ་དུས་ཚོད་ཁར་ལུ་ཚུད་ནི་སྦེ་ཏེ་མི་རྗེ་བློན་ཆེན་གྱིས་ར་དེ་སྦེ་གསུངས་གནང་ཡི་ཟེར་ཞུ་ནི་སྦེ་ཨིན། རབ་ཏུ་བྱུང་པ་ཅིན་གནང་སྦྱིན་ཅིག་ར་ཐོབ་ཚུགསཔ་སྦེ། ཐུགས་རྗེ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར། ནཱ་ལས་ཕར་ཡང་འཆར་གཞི་13པའི་གི་འཆར་གཞི་གོང་འཕེལ་གྱི་ལཱ་ཚུ་གོང་ལས་གོང་དུ་འཕེལ་བའི་གི་རེ་བ་དང་སྨོན་ལམ་ཡོད་ཟེར། ད་རིས་ནཱ་བྱོན་གནང་དོགས་སེལ་དང་ཏེ་ལན་གསལ་ཚུ་མི་སེར་ལུ་གོ་བརྡ་གི་རིམ་པ་ཚུ་མ་བཏུབ་བཏུབ་སྦེ་སྤེལ་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལས་31ཚུན་དཔལ་འབྱོར་ཡར་དྲག་ལས་རིམ་གྱི་འོག་ལུ་ཟ་ཁང་སྐྱིན་འགྲུལ་གྱི་སྐྱེད་བརྒྱ་ཆ་4གི་གྲོགས་རམ་གྱི་དོན་ལུ་ཞུ་ཡིག་ཚུ་ལེན་ནི་ཟེར་ཨིན་མས། དེ་གི་དོན་ལུ་འབྲེལ་ཡོད་ཡོངས་ཀྱིས་འབྲེལ་ཡོད་དངུལ་ཁང་ཚུ་ལུ་ཞུ་ཡིག་འབྲི་ཤོག་འདི་བཀང་ཞིནམ་ལས་བཙུགས་གནང་ཟེར་ཨིནམ་ད་ཞུ་ཡིག་འབྲེལ་མཐུད་འདི་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་གནས་ཚུལ་གསལ་སྟོན་ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་རྫོང་ཁག་ཁྲོམ་སྡེ་གཉིས་ཀྱི་དང་འདོད་ཅན་གྱི་འདེམས་ངོ་ཚུ་གི་དོན་ལུ་སྤྲིན་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་དོན་ལུ་ཐོ་བཀོད་ཚུ་སྤྱི་ཟླ་5པའི་སྤྱི་ཚེས་19ཕྱི་རུ་ཆུ་ཚོད་5ཚུན་ཨིནམ་ད་ཡིག་ཐོག་ཆོས་རྒྱུགས་དང་ངག་ཐོག་ཆོས་རྒྱུགས་དེ་སྤྱི་ཟླ་5པའི་སྤྱི་ཚེས་22ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རང་སོའི་རྫོང་ཁག་བཙག་འཐུ་ཡིག་ཚང་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་དེ་སྤྱི་ཟླ་5པའི་སྤྱི་ཚེས་2དྲོ་པ་ཆུ་ཚོད་9དང་སྐར་མ་30ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་མ་བཅད་པའི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ཕོ་སྐྱེས་12དང་ཨམ་སྲུ་8འབདཝ་ད་བསྡོམས་ཀྱིས་དམག་མི་འགོ་དཔོན་སློབ་སྦྱོང་པ་20གི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཁ་གསལ་དང་ཐོ་བཀོད་ཀྱི་དོན་ལུ་ཡོངས་འབྲེལ་འཆར་སྒོ་www.rbp.gov.bt གི་ནང་ལུ་གཟིགས་གནང་ཟེར་མས། ཡོངས་འབྲེལ་ཐོག་ལས་ཐོ་བཀོད་འབད་ནིའི་དུས་ཚོད་དེ་སྤྱི་ཟླ་5པའི་སྤྱི་ཚེས་22ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་2ལས་དབང་འདུས་ཕོ་བྲང་དང་དགེ་ལེགས་ཕུག་གཞུང་ལམ་བདའ་སྟེ་དར་ར་ཆུ་རི་ལང་ཐང་གི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གྲོས་བསྟུན་ལས་སྡེ་ཚུ་གིས་བེསི་ལའིན་གསར་སྤེལ་གྱི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་སྤྱི་ཟླ་5པའི་སྤྱི་ཚེས་7ཕྱི་རུ་ཆུ་ཚོད་3གྱི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དང་སྐལ་བཟང་དབང་མོ@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་སྤྱི་ཞིང་བསམ་གཏན་ཆོས་གླིང་དགེ་འཛིན་གྲྭ་ཚང་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་དོན་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ལས་འགུལ་གྱི་ཕྱག་ལཱ་ཚུ་བར་ཆད་མེད་པར་མཐའ་རྒྱས་ཅན་སྦེ་སྒྲུབ་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་དང་སློབ་དཔོན་རྩེ་སྐུ་བགྲེས་རིག་འཛིན་མཆོག་གི་དབུ་བཞུགས་ཀྱི་ཐོག་རང་ཟླ་3པའི་ཚེས་15སྤྱི་ཟླ་5པའི་སྤྱི་ཚེས་1ལས་འགོ་བཙུགས་བདུན་ཕྲག་གཅིག་གི་རིང་བསགས་གནང་ནི་དང་རང་ཟླ་3པའི་ཚེས་21སྤྱི་ཟླ་5པའི་སྤྱི་ཚེས་7གཟའ་པ་སངས་ལུ་རྡོ་རྗེ་སློབ་དཔོན་རིན་པོ་ཆེ་མཆོག་གིས་ཚེ་རྟ་གཟུངས་སྒྲུབ་ཀྱི་བཀའ་དབང་གནང་ནི་ཨིནམ་ལས་མ་ཎི་བགྱང་ནི་དང་བཀའ་དབང་ཞུ་ནི་གི་ཐུགས་འདོད་ཡོད་མི་ཚུ་གོང་གི་དུས་ཚོད་ཁར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤུངས་ཐང་ཁ་རྫོང་ཁག་བཀྲ་ལོ་རྒེད་འོག་དཔལ་རི་རྡོ་རྗེ་གདན་ནོར་བུ་སྒང་སློབ་གྲྭ་ནང་ལུ་རྒྱལ་ཁབ་ཀྱི་ཞི་བདེ་དང་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་བརྟན་ཐབས་ལུ་དམིགས་ཏེ་ལོ་ལྟར་མ་ཎི་དུང་སྒྲུབ་བསགས་གནང་ནི་དང་བཀའ་འགྱུར་དག་ས་ལྷག་གནང་སྲོལ་ཡོད་མི་དེ་རང་ཟླ་3པའི་ཚེས་16ལས་20ཚུན་བསགས་གནང་ནི་ཨིནམ་ལས་མ་ཎི་བགྱང་ནི་གི་ཐུགས་འདོད་ཡོད་མི་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་ནུབ་སྒང་སློབ་གྲྭའི་བླམ་གིས་ཞུ་བ་འབདཝ་ཨིན་མས། དད་ཅན་གྱི་མི་སེར་ཡོངས་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་གིས་ 17141104ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་ཀ་ཇ་ཁྲོམ་གྱིས་གསལ་བསྒྲགས་འབད་མི་ནང་སོ་ནམ་པའི་ཤ་ཁང་འདི་ཀརྨ་གླིང་ཤ་ཁང་གི་ཉེ་འདབས་འོག་ཐོག་ལུ་སྒོ་ཕྱེ་སྟེ་ཡོད་ཟེར་ཨིན་མས། ཤ་ཁང་འདི་དར་དཀར་ན་ལའིཕ་སི་ཊོག་ཨེག་རི་གེ་ཊར་ཀོ་པོ་རེ་ཊིབ་ཀྱིས་འཛིན་སྐྱོང་འཐབ་སྟེ་ཕག་ཤ་ཀེ་ཇི་རེ་ལུ་དངུལ་ཀྲམ་450སྦེ་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ 17830281གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གིས་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་22པ་དེ་རང་ཟླ་3པའི་ཚེས་15ལས་19སྤྱི་ཟླ་5པའི་སྤྱི་ཚེས་1ལས་5ཚུན་ཉིན་གྲངས་ལྔའི་རིང་ལུ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་མཆོག་གི་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་200ལྷག་ཙམ་གྱིས་རྟེན་བཟང་མཆོད་རྟེན་སྐོར་ར་ལུ་སྦེ་ཚོགས་གནང་སྟེ་སྤྱི་ཟླ་5པའི་སྤྱི་ཚེས་6ལུ་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། དེ་དང་གཅིག་ཁར་སྨོན་ལམ་ཆེན་མོ་ཚོགས་པའི་སྐབས་ལུ་དད་ཅན་གྱི་སྦྱིན་བདག་ཡོངས་ཀྱིས་ཚོགས་ཟས་རེ་ཕུལ་ནི་གི་དང་འདོད་ཡོད་པ་ཅིན་ཚོང་ཁང་ནང་ལས་ཐོབ་པའི་ཁ་ཟས་ཀྱི་རིགས་མེན་པར་ཤིང་འབྲས་དང་རང་གི་ཁྱིམ་ནང་གཙང་སྦྲ་དང་ལྡན་པའི་སྒོ་ལས་བཟོ་བཟོ་བའི་ཁ་ཟས་ཀྱི་རིགས་རྣམས་ཕུལ་གནང་ཟེར་མས། ཁ་གསལ་གྱི་དོན་ལུ་རབ་བརྟན་སློབ་དྲུང་ཆེན་དང་གཅིག་ཁར་1799241ཀླད་ཀོར་དང་ཡང་ཅིན་སྲོལ་འཛིན་འགོ་དཔོན་དང་གཅིག་ཁར་1749 5597ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་དང་ཏཱ་ར་ཡ་ན་གཞི་ཚོགས་གཉིས་ཀྱི་བར་ན་ལུ་གོ་བརྡ་ཡི་ཆིངས་ཡིག་གུ་ལུ་མཚན་རྟགས་བཀོད་ས་ལུ་དབུ་བཞུགས་མཛད་གནང་ནུག། འབྲུག་ལུ་བཟོ་སྐྲུན་དང་སོ་ནམ་ཞིང་ལཱ་དེ་ལས་ས་གཏེར་དང་འབྲེལ་བའི་གི་ལཱ་ལས་བརྟེན་གཟུགས་ཁམས་འཕྲོད་བསྟེན་ལུ་གནོད་ནིའི་ཉེན་ཁ་ཡོདཔ་ལས་མཁས་མཆོག་ཚུ་གིས་ཉེན་སྲུང་གི་ཐབས་ལམ་ཚུ་བསྟེན་དགོཔ་སྦེ་བཤདཔ་ཨིན་མས། མི་ཌལ་ཨིསཊ་ལུ་དམག་གི་བྱུས་འདི་ལས་བརྟེན་ཏེ་གིས་སྦེ་ས་སྣུམ་གྱི་གོང་བརྒྱ་ཆ་6ལྷགཔ་ཅིག་གིས་ར་ཡར་འཛེགས་ཡོད་མི་འདི་སྤྱི་ལོ་2022ལས་ད་ལྟོ་ཚུན་ཚོད་ཀྱི་བར་ན་ལུ་མཐོ་ཤོས་ཅིག་ཨིན་མས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། ད་རེས་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་སྤུ་ན་ཁ་ལོ་པའི་ས་ལུ་ཡོད་མི་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གི་ལས་བྱེདཔ་དང་སློབ་ཕྲུག་ཚུ་ལུ་མཇལ་འཕྲད་གནང་ཡི། དེ་མ་ཚད་མི་དབང་རྒྱལ་ཡུམ་མཆོག་གིས་མཐོ་རིམ་སློབ་གྲྭ་དང་ཏཱ་ར་ཡ་ན་གཞི་ཚོགས་གཉིས་ཀྱི་བར་ན་ལུ་གོ་བརྡ་ཡི་ཆིངས་ཡིག་གུ་ལུ་མཚན་རྟགས་བཀོད་ས་ཡང་དབུ་བཞུགས་མཛད་གནང་ནུག། ཚོགས་འཛོམས་དེ་ཁར་མི་དབང་རྒྱལ་ཡུམ་མཆོག་གིས་མི་སྡེའི་ཞབས་ཏོག་དང་གཞན་ལུ་ཕན་བཏགས་པའི་ལཱ་ཚུ་འབད་བའི་སྐབས་ནང་འབྲུག་པའི་བརྩི་མཐོང་དེ་སེམས་ཁར་བཞག་དགོཔ་ཁག་ཆེ་བའི་སྐོར་ལས་གསུངས་ཡི། དེ་མ་ཚད་མཐོ་རིམ་སློབ་གྲྭ་དེ་གིས་ཏཱ་ར་ཡ་ན་ཚོགས་ཕྲན་གྱིས་ཡང་ད་ལྟོ་འབད་བའི་བསྒང་ཡོད་མི་དང་མ་འོངས་པའི་མི་སྡེའི་ཞབས་ཏོག་ལས་རིམ་གྱི་འཆར་གཞི་ཚུ་ཡང་གསལ་ཞུ་ཕུལ་ནུག། ཏེ་ལོ་ལྔ་གི་དོན་ལུ་ཨིན་མི་གོ་བརྡའི་ཆིངས་ཡིག་དེ་གིས་ཏཱ་ར་ཡ་ན་གཞི་ཚོགས་དང་མཐོ་རིམ་སློབ་གྲྭ་གཉིས་ཀྱི་བར་ན་མཉམ་འབྲེལ་ཡར་དྲག་བཏང་བ་གིས་མ་ཚད་མི་སྡེའི་ཞབས་ཏོག་ཡར་དྲག་བཏང་ནིའི་དོན་ལས་ཞིབ་འཚོལ་དང་མི་སྡེ་གོང་འཕེལ་དེ་ལས་ཡུན་བརྟན་འཚོ་བའི་གནས་སྟངས་ཚུ་ནང་གཙོ་རིམ་བཟུང་ནི་ཨིན་མས། ཕྱག་རྟགས་བཀོད་དགོ་མི་འདི་གཙོ་བོ་ར་ད་མ་འོངས་པ་ནང་ལུ་ང་བཅས་ཞིབ་འཚོལ་གྱི་མདུན་ལམ་དང་དེ་ལས་མ་འོངས་པའི་གི་གསར་སྐྲུན་འབད་ཐབས་ཀྱི་ཐབས་ཤེས་དང་དེ་ལས་མ་འོངས་པའི་གི་ཏེ་ང་བཅས་ར་སློབ་དཔོན་དང་དེ་ལས་སློབ་ཕྲུག་ཚུ་གི་བར་ན་ལུ་འབྲེལ་བ་སྦོམ་བཟོ་ནི་དེ་ལས་འདི་གི་ནང་དོན་ནི་ལས་ཡང་ད་སློབ་སྟོན་དང་འབྲེལ་བའི་གི་ཏེ་ཕྱག་ལཱ་གནང་ནི་གི་གོ་སྐབས་ཨིན་མས་ཟེར་ཞུ་ནི་ལགས། དེ་ནང་དོན་ནི་ལས་ཡང་ཏེ་ཨ་ནི་བཟུམ་གྱི་ཆིངས་ཡིག་འབད་ཚར་བའི་གི་ཤུལ་མ་ལུ་ང་བཅས་ཞིབ་འཚོལ་དང་འབྲེལ་བའི་གི་ལཱ་གི་གྲུབ་འབྲས་འདི་ཚུ་ཐོན་པའི་སྐབས་སུ་ལུ་མ་འོངས་པ་ནང་ལུ་ང་བཅས་ཕར་ཕྱི་རྒྱལ་ཁབ་ནང་ལས་ཕར་ཡང་ང་བཅས་ཀྱིས་མ་དངུལ་དང་རྒྱབ་སྐྱོར་འཚོལ་ནི་གི་ཏེ་ཕན་ཐོགས་སྦོམ་ཡོད་ཟེར་ཞུ་ནི་ལགས། ཏེ་སྤྱི་ལོ་2017ལུ་གཞི་བཙུགས་འབད་མི་སློབ་གྲྭའི་ཏཱ་ར་ཡ་ནའི་ཚོགས་ཕྲན་དེ་གིས་དབང་འདུས་དང་སྤུ་ན་ཁ་དེ་ལས་གཞལམ་སྒང་རྫོང་ཁག་གི་ས་གནས་ཁག་ཚུ་ནང་རྫས་འགྱུར་དང་བཟོ་སྐྲུན་གྱི་ལས་རིམ་ཚུ་ནང་ལས་ཕར་ཞབས་ཏོག་ཚུ་གང་དྲག་ཞུ་སྟེ་ར་ཡོདཔ་ཨིན་མས། མི་དབང་རྒྱལ་ཡུམ་མཆོག་ང་བཅས་མཐོ་རིམ་སློབ་གྲྭ་ནང་ལུ་བྱོན་ཏེ་ང་བཅས་སློབ་ཕྲུག་ཨ་ལུ་ཚུ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ཨིན་ལགས། མི་དབང་རྒྱལ་ཡུམ་མཆོག་གིས་ཏཱ་ར་ཡ་ན་གཞི་ཚོགས་ཁ་ཐུག་ལས་ཕྱག་ལཱ་ཚུ་ག་ཅི་ར་མཛདཔ་ཨིན་ན་ནཱ་ལས་ཕར་ག་ཅི་ར་མཛད་དགོཔ་ཨིན་ན་བཀའ་སློབ་ཚུ་ཞུ་བཀའ་སློབ་ཚུ་མ་བཏུབ་བཏུབ་སྦེ་གསུངས་གནང་དེས་ཟེར་ཞུ་ནི་ལགས། དེའི་བཀའ་སློབ་དང་བཅས་པའི་ང་བཅས་ཨ་ལུ་ཚུ་གིས་ཡང་བློ་སྟོབས་དང་སེམས་ཤུགས་ལེ་ཤ་ར་ཐོབ་ཅི་ཟེར་ཞུ་ནི་ཨིན་ལགས། ད་ལས་ཕར་འབད་དེ་འབད་རུང་ང་བཅས་སློབ་ཕྲུག་ཨ་ལུ་ཚུ་གིས་མི་སྡེ་ལུ་ཕན་ཐོགས་པའི་ཞབས་ཏོག་ག་དེ་དྲག་དྲག་ཞུ་ནི་རེ་བ་དང་སྨོན་ལམ་སྦོམ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལྟོ་འབད་བ་ཅིན་ཏཱ་ར་ཡ་ན་གཞི་ཚོགས་ཀྱིས་རྒྱབ་སྐྱོར་འབད་མི་ཡུན་བརྟན་བཟའ་འཐུང་ལམ་ལུགས་ཀྱི་ལས་འགུལ་འདི་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ལཱ་འདི་ཚུ་ཡང་ཧ་ལམ་མཇུག་བསྡུ་ཁམས་ལུ་ལྷོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་ལྕང་ང་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་ས་དྲོ་པ་གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་སྤུ་ན་ཁ་རྫོང་ནང་སྦེ་སྤུ་ན་ཁ་དཀར་པོའི་ས་མཆོད་རྟེན་སྙིང་པོ་དགོན་འཛིན་གྲྭ་ཚང་གི་དབུ་འཛིན་འོགམ་དང་མི་སྡེ་ཞབས་ཏོག་གི་བླམ་གསརཔ་ལུ་བཀྲ་ཤིས་ལེགས་དར་གནང་ཡི། ཏེ་སྐྱེས་ལོ་39ལང་མི་དབང་འདུས་འདི་དབུ་འཛིན་འོགམ་དང་སྐྱེས་ལོ་41ལང་མི་ཆུང་འདུས་དབང་ཕྱུག་འདི་མི་སྡེ་ཞབས་ཏོག་གི་བླམ་སྦེ་གསར་བསྐོ་གནང་ནུག། འབྲུག་ལུ་བཟོ་སྐྲུན་དང་སོ་ནམ་ཞིང་ལཱ་དེ་ལས་ས་གཏེར་དང་འབྲེལ་བའི་གི་ལཱ་ལས་བརྟེན་ གཟུགས་ཁམས་འཕྲོད་བསྟེན་ལུ་གནོད་ནི་གི་ཉེན་ཁ་ཡོདཔ་ཨིན་པས། ཏེ་མཁས་མཆོག་ཚུ་གིས་སླབ་མི་ནང་ལུ་ལཱ་འབད་ས་གི་ས་གོ་ནང་ཉེན་ཁ་ཡོད་པའི་གི་རྫས་སྦྱོར་ཡོད་མི་དང་ལམ་ལུགས་ལེགས་ཤོམ་མེད་མི་དེ་ལས་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་གནས་སྟངས་འདི་ཧེང་སྐལ་ར་ཉེན་ཁ་ཡོདཔ་སྦེ་བཟོཝ་མས་ཟེར་བཤད་ཅི། དེ་འབདཝ་ལས་ལཱ་འབད་མི་ཚུ་གི་དོན་ལུ་ཉེན་སྲུང་གི་ཐབས་ལམ་ཚུ་སྟོན་དགོཔ་སྦེ་བཤདཔ་ཨིན་མས། འབྲུག་ལུ་བཟོ་སྐྲུན་དང་སོ་ནམ་ཞིང་ལཱ་དེ་ལས་ས་གཏེར་དང་འབྲེལ་བའི་ལཱ་ཚུ་ཉིམ་དང་ཐལཝ་ནང་ལཱ་འབད་དགོཔ་དང་རྫས་སྦྱོར་ཚུ་ལག་ལེན་འཐབ་དགོཔ། དེ་ལས་ལཱ་འབད་སའི་ས་གོ་ནང་གནའ་སྐྱིབས་མེད་པར་འཕྲུལ་ཆས་ཀྱིས་སྐད་རྐྱབ་མི་ལུ་བརྟེན་གསོ་བའི་འཕྲོད་བསྟེན་ལུ་ཉེན་ཁ་ཡོདཔ་ཨིན་མས། མ་གཞི་ཉིམ་དང་རྫས་སྦྱོར་ཚུ་ལུ་བརྟེན་ཉེན་ཁ་ཚུ་ག་དེ་སྦེ་ར་ཡོད་ག་གི་སྐོར་ལས་རྒྱལ་ཡོངས་ཀྱི་ཞིབ་འཇུག་ཅིག་འབད་དེ་མེད་རུང་ལཱ་འབད་སའི་ས་གོ་ནང་འཕྲུལ་ཆས་ཀྱིས་སྐད་གནམ་མེད་ས་མེད་རྐྱབ་མི་ལུ་བརྟེན་རྣམ་ཅོ་མ་གོཝ་ཐལ་ནི་གི་ཉེན་ཁ་ཡོད་པའི་སྐོར་ལས་ཞིབ་འཇུག་ཅིག་འབད་དེ་འདུག། ཏེ་ཞིབ་འཇུག་འདི་དང་འཁྲིལཝ་ད་ལཱཔ་བརྒྱ་ཆ་29་དེ་ཅིག་ལུ་རྣམ་ཅོ་མ་གོཝ་ཐལ་ནི་དང་འབྲེལ་བའི་སྟབས་མ་བདེཝ་ཐོན་ནུག་ཟེར་བཀོད་ནུག། ཨ་ནི་སྐད་ཤུགས་ཀྱིས་ག་ཅི་སྦེ་ག་ཅི་འབདཝ་སྨོ་སླབ་པ་ཅིན་རྣམ་ཅོ་ནང་ན་གི་ཏེ་དྲོད་སྐྱེད་དྲོད་སྐྱེད་བཏང་སྦེ་རྣམ་ཅོ་ནང་ན་གོ་མི་གི་ཨ་ནི་ང་བཅས་ཨོར་གེན་སླབ་མས་པ་ལགས། ཨིང་ལིཤ་ལས་འབད་བ་ཅིན་ཨ་ནི་འདི་མེདཔ་བཏང་བས་ལགས། མེདཔ་བཏངམ་ད་ལུ་ཨ་ནི་ཨོར་གེན་འདི་ཚར་གཅིག་མེདཔ་བཏང་ཞིནམ་ལས་ལོག་སྟེ་ད་སྨན་བྱིན་སྦེ་བཅོ་ནི་དང་དེ་ལས་ཨོ་པ་རེ་ཤཱན་འབད་ནི་གི་བཅོ་ནི་གི་མིན་འདུག་པ་ལགས། ང་བཅས་ཚན་རིག་གི་ཁ་ཐུག་ལས། སོ་ཨ་ནི་འབད་ནི་འདི་གིས་ད་ལྟོ་ཨ་ནི་ཨོ་ཀུ་པེ་ཤ་ནཱལ་སེ་ཊིང་ཟེར་སླབ་མི་ཨིང་ལིཤ་ནང་ལས་ད་ལཱ་འབད་ས་གི་ས་གོ་ནང་ལུ་སྐད་གནམ་མེད་ས་མེད་ཤུགས་དྲག་ནི་འདི་གིས་རྣམ་ཅོ་མ་གོ་བར་འགྱོ་མི་འདི་ག་ཏེ་ང་བཅས་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་ག་ཏེ་འདུག་པ་ལགས། ཏེ་རྒྱལ་སྤྱིའི་ཞལ་འཛོམས་ཅིག་ཚོགས་ས་ལུ་མཁས་མཆོག་ཚུ་གིས་སླབ་མི་ནང་ཉེན་སྲུང་གི་ཐབས་ལམ་ཚུ་མ་བཏོན་པར་ལཱ་གབ་ཆེ་ར་འབད་བ་ཅིན་གསོ་བའི་ཉེན་ཁ་སྦོམ་སྦེ་ར་ཡོད་ཟེར་ཨིན་མས། ཕྱི་ཁར་ཉིམ་ནང་ལཱ་འབད་དགོཔ་ཉིམ་གྱི་འོད་ང་བཅས་ར་གི་སོ་ནམ་གྱི་ལཱ་ཨིན་རུང་ཨིན། ང་བཅས་ར་ག་ཏེ་གི་ལཱ་ཨིན་དེ་འབད་རུང་ར་མིག་ཏོ་གི་ནང་འཛུལ་ཤེལ་བུར་ཤེལ་འདི་དཀརཔོ་འགྱོ་ནི་གི་དེ་ལས་མིག་ཏོ་གི་གདོང་ཁར་ཨ་ནི་ཤ་ཐེབས་ཅིག་བཀལ་ནི་གི་ཨ་ནི་ཚུ་གནམ་མེད་ས་མེད་མངམ་སྦེ་ཐོབ་ཨིན་ཟེར་ཞུ་ནི། དེ་མ་ཚད་དེ་ལས་ང་བཅས་ཀྱི་དམག་ཐོན་མི་གི་ཐད་ཁར་ལྷོདཔ་ད་ང་བཅས་ཀྱི་ཀམ་པ་ནི་ནང་ཀོན་སི་ཊ્ރག་ཤཱན་ནང་ཁྱིམ་བཟོ་ནི་གི་ལོ་རྐྱབ་ནི་གི་ནང་དེ་ལས་ང་བཅས་ཀྱི་སོ་ནམ་གྱི་ལཱ་འབད་མི་ཚུ་ནང་ལུ་བྱ་རྔ་བའི་སྐབས་སུ་ལུ་རྡོ་ལོ་ཐལཝ་ལོ་ཨ་ནི་ཚུ་མིག་ཏོ་ནང་རེག་ནི་གི་ཨ་ནི་ཚུ་འདི་མངམ་ཐོབ་མས་ཟེར་ཞུ་ནི་ལགས། Man-made climate change is the biggest crisis of our human history. འཛམ་གླིང་ནང་མི་ཐེར་འབུམ་བརྒྱད་དེ་ཅིག་ཡོད་ས་ལས་ཐེར་འབུམ་བཞི་དེ་ཅིག་ལཱ་འབད་མི་ཨིནམ་ལས་གནམ་གཤིས་འགྱུར་བ་གི་ཉེན་ཁ་སྦོམ་སྦེ་ར་ཡོད། དེ་ཡང་ཉིམ་ནང་ཡུན་རིངམོ་སྦེ་ལཱ་འབད་དགོ་མི་དང་གཅིག་ཁར་ས་རུད་དང་ཆུ་རུད་དེ་ལས་ས་གོ་ལ་ལུ་ཅིག་ནང་ཆུ་སྐམ་འགྱོ་བའི་སྟབས་མ་བདེཝ་ཚུ་ཐོན་འོང་། དེ་འབདཝ་ལས་ནགས་ཚལ་མེ་རྐྱེན་གྱི་ཉེན་ཁ་ཡང་འདུག། Exposure to extreme heat, heat waves. ད་རུང་མཁས་མཆོག་ཚུ་གིས་སླབ་མི་ནང་ཉེན་ཁ་ཚུ་ཡོདཔ་ལས་བརྟེན་ཏེ་དེ་ཚུ་བཀག་ནིའི་དོན་ལུ་ཐབས་ལམ་བཏོན་དགོཔ་ཁག་ཆེ་ཟེར་ཨིན་མས། We can correct that by ལཱ་འབདཝ་དང་གཅིག་ཁར་བམ་གྱི་དུས་ཚོད་ཡང་བཟོ་དགོཔ་ཁག་ཆེ། དེ་ཡང་ཆུ་ཚོད་1་ལཱ་འབད་བ་ཅིན་སྐར་མ་10་དེ་ཅིག་གྱིབ་མ་ནང་ངལ་འཚོ་དགོཔ་ཁག་ཆེ། In the shade, away from direct sunlight. ད་སྨན་བཅོས་རྐྱབ་ནི་དང་བཀག་ཐབས་འབད་ནི་བ་ལྷག་སྦེ་ང་བཅས་ར་གི་བདག་འཛིན་འཐབ་མི་འགོ་དཔོན་འདི་ཚུ་གིས་ང་བཅས་ལཱ་འབད་མི་ཚུ་ལུ་བདག་འཛིན་འཐབ་ནི་གི་ས་གོ་འདི་ཚུ་བདེ་ཏོག་ཏོ་བཟོ་ནི་གི་དཀའ་ངལ་མེདཔ་བཟོ་ནི་གི་འདི་ཁག་ཆེ་ཟེར་ཞུ་ནི། ཏེ་འདི་ག་ར་སེལ་ཚར་ཏེ་སྦེ་ང་བཅས་ཀྱི་མིག་ཏོའི་ཁ་ཐུག་འབད་བ་ཅིན་མིག་ཤེལ་མ་འདྲཝ་མ་འདྲཝ་གྱོན་ནི་ཡོད་ལགས། འགྱིབ་ཀྱི་བཟོ་བཟོ། འདི་ཚུ་མ་རེག་ནི་གི་ད་རྡོ་རེ་འབད་རུང་རྩྭ་རེ་གཏོར་རུང་མིག་ཏོ་ནང་མ་རེག་ནི་གི་ང་བཅས་ར་བྱ་རྔ་འདི་འབད་རུང་ཨ་ནི་ནང་སེལ་ཁག་ཆེ་ཟེར་ཞུ་ནི། ཏེ་རྨ་ཐོན་ཞིནམ་ལས་ཏེ་དུས་ཚོད་ལས་ར་སྨན་ཁང་ནང་ལུ་སྨན་བཅོས་མཛད་པར་བྱོན་ཟེར་ཞུ་ནི་ལགས། རྒྱལ་ཁབ་ནང་ལུ་ཡར་རྒྱས་འགྱོ་མི་གི་རྒྱལ་ཁབ་ནང་འབད་བ་ཅིན་ཁོང་ཨིན་ཇི་ནི་ཡ་རིང་གི་ཀོན་ཊོལ་ཟེར་ད་སྐད་འདི་སོརསི་ནང་ལས་ར་མ་གོ་བར་འགྱོ་ཨ་ནི་ག་ཅི་ལོ་བཀག་བཏང་ནི་གི་ཨིན་ཇི་ནི་ཡ་རིང་ཀོན་ཊོལ་འདི་ཚུ་འབད་ཚུགས་པས་པ་ལགས། ཏི་རུ་ཡོད་ནི་འདི་གིས། ང་བཅས་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་འདི་ཏེ་ཨ་ཙི་ཅིག་འདི་དཀའ་ངལ་ཐོན་མས། ཨ་ནི་འབདཝ་ད་ལུ་ད་གཙོ་བོ་འདི་ར་ང་བཅས་ཀྱིས་ག་ཅི་གཙོ་བོ་བཏོནམ་སྨོ་སླབ་པ་ཅིན་དེ་ཏེ་རྣམ་ཅོ་ཨ་ནི་སྐད་ཤུགས་ལས་མར་ཕབ་བཏང་ནི་གི་དོན་ལས་རྣམ་ཅོ་ཁོ་ར་ནང་ལུ་བཙུགས་མི་གི་རྣམ་ཅོ་ཨིཡར་མཕ་ཟེར་སླབ་པས། རྫོང་ཁ་ནང་ལུ་འདི་ང་གིས་ཞུ་མི་ཤེས་པས། ཨིཡར་མཕ་དང་ཨིཡར་པླག་ཟེར་རྣམ་ཅོ་ནང་ན་བཙུགས་སྦེ་ཨ་ཙི་ཅིག་སྐད་ཨ་ཙི་མར་ད་ཕབ་བཞག་ནི་གི་དོན་ལས། དེ་དང་གཅིག་ཁར་སའུཐ་ཨེཕ་རི་ཀ་ལས་གསོ་བའི་མཁས་མཆོག་ཅིག་གིས་སླབ་མི་ནང་ལཱ་འབད་སའི་ས་གོ་ནང་ཉེན་སྲུང་ཡར་དྲག་བཏང་ནི་གི་དོན་ལུ་ད་རེས་ནངས་པའི་བཅོས་རིག་དང་འཕྲུལ་རིག་ཚུ་ལག་ལེན་འཐབ་དགོཔ་ཁག་ཆེ་ཟེར་བཤད་ཅི། After an accident or an injury, we ད་རེས་ང་བཅས་ཀྱིས་ལཱཔ་ཚུ་ལུ་སྟབས་མ་བདེཝ་ཐོན་པ་ཅིན་རྐྱངམ་ཅིག་ལཱ་འབད་སའི་ས་གོ་ནང་འགྱོ་སྟེ་བརྟག་ཞིབ་འབདཝ་མས། ཏེ་གལ་སྲིད་བཅོས་རིག་དང་འབྲེལ་བའི་མཐུན་རྐྱེན་ཚུ་བཙུགས་ཚུགས་པ་ཅིན་དཀའ་ངལ་ཚུ་བཀག་ཚུགས་ནི་ཨིན་མས། Accident by telling us in advance. ཏེ་རྒྱལ་སྤྱིའི་ལཱ་གཡོག་ཉེན་སྲུང་གི་ཞལ་འཛོམས་འདི་ཁ་ཙ་མཇུག་བསྡུ་ཡོདཔ་ཨིན་མས། ཞལ་འཛོམས་དེ་གི་སྐབས་ལུ་ལཱ་འབད་སའི་ས་གོ་དང་འབྲེལ་བའི་ལམ་ལུགས་སྒྲིང་སྒྲིང་བཟོ་དགོཔ་དང་གསོ་བའི་ལྟ་རྟོག་ཡར་དྲག་གཏང་དགོཔ། དེ་ལས་ཉེན་ཁ་ཚུ་མ་ཐོནམ་ལས་ར་ཐབས་ལམ་བཏོན་དགོཔ་གི་སྐོར་ལས་གྲོས་བསྟུན་འབད་ནུག། དེ་དང་གཅིག་ཁར་ལགཔ་ཚུ་ལུ་གསོ་བའི་སྟབས་མ་བདེཝ་རེ་ཐོན་པ་ཅིན་སྨན་བཅོས་འབད་དགོཔ་དང་རྒུད་འཐུས་ཚུ་བྱིན་དགོཔ། དེ་ལས་རྒྱལ་སྤྱིའི་ལས་སྡེ་ཚུ་དང་མཉམ་འབྲེལ་ཡར་དྲག་གཏང་དགོཔ་གི་སྐོར་ལས་ཡང་ཁ་སླབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་རེས་སྨྱོ་རྫས་ལུ་ཤུགས་ཐལ་ཡོད་མི་མང་ཤོས་ཅིག་ར་འགོ་དང་པ་སྨྱོ་རྫས་སྤྱོད་པའི་གི་སྐབས་ལུ་ཚར་གཅིག་ཚོར་བ་ག་བཟུམ་ཅིག་བྱུངམ་མས་ག་བལྟ་གེ་ཟེར་མནོ་སྟེ་སྦེ་སྤྱོདཔ་མ་གཏོགས་སྨྱོ་རྫས་སྤྱོད་ནི་ཨིན་ཟེར་ལཱ་ཁག་སྦེ་བཟའ་མི་དེ་ཅིག་ར་མེདཔ་ཨིན་པས། ཨིན་རུང་ཚར་གཅིག་དང་གཉིས་ལོག་སྤྱོད་འབད་བའི་སྒང་ལས་དྲེད་ཀྱིས་སྦེ་དེ་ལུ་ཤུགས་ཐལ་ཏེ་གི་སྦེ་བཞག་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་པས། ཨིན་རུང་ལཱ་འདི་འཛོལ་བ་ཨིནམ་ཤེས་ཏེ་མི་ཚེ་ལེགས་བསྒྱུར་འབད་ནི་གི་དོན་ལུ་ཀུན་སྤྱོད་བསྐྱར་གསོ་ལྟེ་བ་ནང་ལུ་འགྱོ་ཞིནམ་ལས་སྨྱོ་རྫས་སྤང་ནི་རྩ་འགེངས་མི་ཡང་ལེ་ཤ་ཅིག་ར་ཡོདཔ་ཨིན། ཏེ་ད་རེས་ལོ་ལྔའི་འཆར་གཞི་13པའི་གི་བར་མཚམས་བསྐྱར་ཞིབ་ཀྱི་སྐབས་ལུ་པདྨ་ལྟེ་བའི་མི་ཚེ་ཡ་རབས་ལམ་བཟང་ནང་ལུ་སྨྱོ་རྫས་སྤང་ནི་རྩིས་རྐྱབ་དོ་ཡོད་མི་དག་པ་ཅིག་གིས་ཐབ་ཚང་སྦེ་ལཱ་འབད་དེ་གི་སྦེ་ཞབས་ཏོག་བྱིན་དོ་ཡོདཔ་སྦེ་བཤད་ཅི། འཕྲལ་ཁམས་ཅིག་ཁར་བར་མཚམས་བསྐྱར་ཞིབ་ཀྱི་གྲོས་འཛོམས་ཚོགས་ས་ལུ་འགོ་དཔོན་ཚུ་གི་དོན་ལུ་ན་གཞོན་དག་པ་ཅིག་གིས་བཞེས་སྒོ་འབད་དོ་ཡོདཔ་ཨིན་མས། བཞེས་སྒོ་འབད་མི་ན་གཞོན་ཚུ་ཡང་མི་ཚེ་ཡ་རབས་ལམ་བཟང་ཟེར་མི་ཀུན་སྤྱོད་བསྐྱར་གསོ་ལྟེ་བའི་ནང་སྨྱོ་རྫས་སྤང་ནི་གི་རྩིས་རྐྱབ་སྟེ་མི་ཚེ་ལེགས་བསྒྱུར་འབད་ནི་གི་བརྩོན་ཤུགས་བསྐྱེད་མི་ཚུ་ཨིན་མས། ཧོ་ཊེལ་ནང་ལས་ཕར་ཀུག་འབད་དེ་ཏེ་ང་ར་སྨྱོ་རྫས་འདི་ཞུགས་ཏེ་སྨྱོ་རྫས་འདི་ཡོདཔ་ད་ལཱ་འབད་བར་འགྱོ་སྟེ་ལཱ་འབད་བར་འགྱོ་ཚུགས་ལགས། ཏེ་སྨྱོ་རྫས་འདི་མེད་པའི་སྒང་ལས་ལཱ་འབད་མི་ཚུགས་ལགས། ཝིད་ཌོ་རལ་ཟེར་སླབ་མས་ལགས། ཝིད་ཌོ་རལ་ཐོབ་མེ་ཤིན་ནང་བརྡབ་འབད་དེ་ད་ཨ་ནི་སྦེ་ཡོད་པའི་གྲངས་སུ་ལུ་ལྟོས་པ་ཡོད་པའི་ཡོདཔ་ད་འདི་འབདན་ཏེ་ལཱ་ཡང་མ་བཏུབ་བཏུབ་སྦེ་འབད་འགྱོཝ་མས་ལགས། ཏེ་མེདཔ་ད་འདི་འབདན་ཏེ་ལཱ་ཡང་འབད་མི་ཚུགས་པས་ལགས། ང་བཅས་ར་ཝིད་ཌོ་རལ་ཐོབ་མེ་ཤིན་ནང་འདི་ཏེ་རོགས་ཀྱིས་བལྟ་ཚེ་ང་བཅས་ཀྲམ་ཀྲམ་བཙོང་ལཱ་ནང་མ་འོང་། སྨྱོ་རྫས་འདི་ཟ་ཨ་ནི་སྦེ་སྡོད་དོ་མི་ཚུ་མནོཝ་མས་པ་ལགས། དེ་སྒང་ལས་ང་བཅས་གཟུགས་ཀྱིས་འབད་མི་ཚུགས་པས་ལགས། གཟུགས་ཀྱིས་གནམ་མེད་ས་མེད་ཚེ། ཏེ་མེད་པའི་སྒང་ལས་མེ་ཤིན་ནང་ལོང་མ་ཚུགས། ཚེ་འཐེན། རྐང་རྩེད་ལག་རྩེད་ན། ཨ་ནི་འབད་ནི་དེ་གིས་ལཱ་ནང་ལས་ཡོདཔ་ཅིག་ལུ་བརྟེན་དགོ་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་སྨྱོ་རྫས་སྤང་ནི་གི་རྩིས་རྐྱབ་དོ་ཡོད་མི་སོ་སོ་ཅིག་གིས་ཡང་མི་ངོམ་མ་སྟོན་པར་སྦེ་སླབ་མི་ནང་ཁོ་ལུ་ཡང་སྨྱོ་རྫས་ལས་བརྟེན་སྟབས་མ་བདེཝ་ལེ་ཤ་ཅིག་ར་ཐོན་ཡི་ཟེར་ཨིན་མས། ཧེ་མ་སྨྱོ་རྫས་ལག་ལེན་འཐབ་པའི་དུས་སྐབས་ལུ་ད་ལྟོ་བཟུམ་སྦེ་ལཱ་ཡང་ལེགས་ཤོམ་སྦེ་འབད་མ་ཚུགས། ཏེ་ང་རའི་བཟའ་ཚང་ལུ་ཡང་ཊའིམ་ཚུ་ལེགས་ཤོམ་སྦེ་བྱིན་མ་ཚུགས། འབད་དེ་ཏེ་ང་རའི་ལཱ་ཚུ་ལེགས་ཤོམ་སྦེ་འབད་མ་ཚུགས་པར་ཨ་ཙི་མགུ་འཐོམ་སྦེ་ར་སྡོད་ཡི་ཟེར་ཞུ་ནི་ཨིན་ལགས། ཏེ་ལཱ་འདི་ལེགས་ཤོམ་ར་འབད་ཡི་ཟེར་ཞུ་ནི་ཨིན་ལགས། ང་ར་མི་ཚེ་ནང་མེ་ནེ་ཇར་སྦེ་ཡང་ཕྱག་ཞུ་ཡི་ལགས། དེ་ལས་ཀོན་ཊེཀ་ཊར་ནང་ཡང་ཀོན་ཊེཀ་ཨ་ཙི་རེ་རྐྱབ་སྟེ་དེ་ལས་ཧོ་ཊེལ་ནང་ལས་ཕར་ལཱ་འབད་སྡོད་ཡི་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་བརྟན་ཏོག་ཏོ་སྦེ་ཅིག་ནང་མ་སྡོད་ཟེར་ཞུ་ནི་ཨིན་ལགས། ཅིག་ནང་ལས་ པདྨ་ལྟེ་བའི་ཡིག་ཚང་དང་འཁྲིལཝ་ད་སྨྱོ་རྫས་སྤང་ནི་རྩ་འགེངས་དོ་ཡོད་མི་ན་གཞོན་ཚུ་གི་དོན་ལུ་དེ་བཟུམ་མའི་འབྲེལ་གཏོགས་ཀྱི་ལས་རིམ་འདི་གནམ་མེད་ས་མེད་ཁག་ཆེ་ཟེར་བཤད་ཅི། ཏེ་འབྲུག་ལུ་སྨྱོ་རྫས་ལོག་སྤྱོད་ཀྱི་སྟབས་མ་བདེཝ་ཐོན་མི་ཚུ་ལུ་སྨན་བཅོས་འབད་ནི་རྐྱངམ་ཅིག་མེན་པར་ལོག་སྟེ་མི་སྡེ་ནང་འབྲེལ་གཏོགས་འབད་དེ་རང་གི་རྐངམ་ལོང་ཚུགསཔ་སྦེ་བཟོ་ནི་ནང་ཡང་རྒྱབ་སྐྱོར་འབད་ནི་ལུ་གཙོ་རིམ་བཟུང་དོ་ཟེར་ཨིན་མས། ད་རེས་མི་ཚེ་ཡ་རབས་ལམ་བཟང་ལྟེ་བའི་ནང་ཁོང་ཆ་ཁྱབ་ལུ་གསོ་བའི་སྨན་བཅོས་རྐྱངམ་ཅིག་མེན་པར་བསླབ་སྟོན་དང་མི་ཚེ་ནང་ཁག་ཆེ་བའི་རིག་རྩལ་དེ་ལས་ལུས་སྦྱོང་ཚུ་ཡང་འབད་བཅུག་དོ་ཡོདཔ་ཨིན་མས། ད་རེས་ལྟེ་བ་འདི་ནང་སྨྱོ་རྫས་སྤང་ནི་གི་རྩ་འགེངས་མི་46ཡོདཔ་ཨིན་མས། སྨྱོ་རྫས་ལག་ལེན་འཐབ་མི་ཟེརཝ་ད་ལུ་ཨ་ལུ་སྨྱོ་རྫས་ལག་ལེན་འཐབ་མི་འདི་ལུ་དང་པ་ཊིཊ་མེནཊ་སྨན་བཅོས་འདི་ཨ་ནི་སྦེ་འབད་དགོ་ཟེར་གཞི་འགྱམ་ཅིག་སྒྲིང་སྒྲི་སྦེ་བཙུགས་བཙུགསཔ་མིན་འདུག་ལགས། ཏེ་ད་རེས་པདྨ་གིས་སྨན་བཅོས་ཀྱི་གཞི་འགྱམ་འདི་སྒྲིང་སྒྲི་བཟོ། ད་སྨན་བཅོས་འབད་ཚརཝ་ད་ལུ་ཨ་ལུ་འདི་སྨན་བཅོས་འབད་ཚརཝ་ད་ལུ་ང་བཅས་ར་ཨིང་སྐད་ནང་འབད་བ་ཅིན་ཨེན་གེཇ་མེནཊ་ཟེར། ཏེ་ཨ་ལུ་འདི་ལུ་ད་གོ་སྐབས་བྱིན་ནི་འདི་གནམ་མེད་ས་མེད་ཁག་ཆེ་ལགས། འདི་དང་གཅིག་ཁར་ལྟེ་བ་གིས་སྨྱོ་རྫས་ལུ་ཤུགས་ཐལ་མི་ཚུ་ལུ་རྒྱབ་སྐྱོར་འབད་ནིའི་དོན་ལུ་བརྩོན་ཤུགས་བསྐྱེད་དེ་ར་ཡོདཔ་ཨིན་མས། ད་ཨ་ནི་ཨེཕ་ཊར་ཀེར་འདི་རི་ཨིན་ཊི་གེ་རེ་ཤཱན་ལགས། ཨིང་སྐད་ནང་འབད་བ་ཅིན་ཁོང་ལུ་ལཱ་འཚོལ་བྱིན་ནི་ལྕོགས་གྲུབ་འབད་བྱིན་ནི་ཨེན་གེཇ་དེམ་ལགས་ཁོང་། ཨ་ནི་འབད་སྡོདཔ་ད་ཏེ་ཁོང་གདོང་ལེན་སྦོམ་འདི་ར་ད་ཨ་ནི་འབདཝ་ད་ལུ་ཨ་ནི་རྒྱབ་སྐྱོར་འདི་ང་བཅས་ཀྱིས་འབད་མི་ཚུགས་པས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་ནང་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱབ་སྐྱོར་འདི་ག་ལས་དགོ་པས་པ་ཏེ་སྨོ་ཤིག་ལགས། ད་ཕེ་མི་ལི་འབད་བ་ཅིན་བཟའ་ཚང་གི་རྒྱབ་སྐྱོར་དགོ་པས། གཉིས་པ་ང་བཅས་ར་ཏེ་ཕར་ལཱ་བྱིན་མི་གི་ཡིག་ཚང་འདི་ཚུ་གི་ནང་ལས་རྒྱབ་སྐྱོར་དགོ་པས། ད་འདི་གཞུང་འབད་རུང་སྒེར་འབད་རུང་ག་ཅི་འབད་རུང་སྨོ་ཨ་ནི་གི་རྒྱབ་སྐྱོར་ཅིག་དགོ་པས། དེ་ལས་གསུམ་པ་འདི་ཏེ་ང་བཅས་ར་གིས་ཨ་ནི་བཟུམ་སྦེ་ལིངཀ་འབད་ནི་འདི་ཁག་ཆེ་ལགས། ཏེ་སྤྱི་ལོ་2023ལས་འགོ་བཟུང་ཁ་ཙ་ཁ་ཉིནམ་སྤྱི་ཚེས་24ཚུན་ལྟེ་བ་འདི་ནང་ལས་སྨྱོ་རྫས་ལུ་ཤུགས་ཐལ་མི་366ལུ་ཞབས་ཏོག་བྱིན་ཡོདཔ་སྦེ་བཀོད་ནུག། ཨིན་རུང་ལ་ལུ་ཅིག་གིས་ཀུན་སྤྱོད་བསྐྱར་གསོ་གི་ལས་རིམ་ཚུ་ལུ་གནས་མ་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། འདི་དང་གཅིག་ཁར་མི་སྡེ་ནང་རྣམ་རྟོག་སྐྱེ་ནི་དང་ཕམ་སྤུན་ཆ་གི་རྒྱབ་སྐྱོར་མེད་མི་ལས་བརྟེན་སྨྱོ་རྫས་སྤང་ནི་ནང་ལཱ་ཁག་བཏང་དོ་ཡོདཔ་སྦེ་ཨིན་མས། ད་དང་པ་འདི་ང་བཅས་ཨིང་སྐད་ནང་འབད་བ་ཅིན་སི་ཊིག་མ་ཨིན་མས་སྨོ་ལགས། ལ་ལུ་ད་ཌྲག་ཅིག་ཨ་ལུ་ཌྲག་འབད་མི་འབད་བའི་སྒང་ལས་འདི་པའོ་ཞུམ་མེདཔ་སྦེ་འོང་ཟེར་མི་གི་འདུག་པ་ཏེ་ལགས། ཨ་ནི་འབད་ནི་འདི་གིས་ཏེ་མང་ཤོས་ཅིག་ར་ནཱ་ལས་ཚ་སྦེ་འགྱོ་བའི་སྒང་ལས་ཁྲེ་ཁྲེ་རང་གི་ཁྱིམ་ནང་ལས་བཟའ་ཚང་ལས་རྒྱབ་སྐྱོར་མི་ཐོབ་པས་ལགས་སྨོ་ལགས། གཉིས་པ་ལཱ་ཅིག་འཚོལ་བར་འགྱོ་རུང་ཁོང་ལུ་ད་གཞན་བཟུམ་སྦེ་གནམ་མེད་ས་མེད་ཀོན་ཕི་ཌེནསི་མི་འོང་མས་པ་ལགས། ད་ཨ་ནི་འབད་བའི་སྒང་ལས་ལཱ་ཅིག་ལེགས་ཤོམ་སྦེ་མི་ཐོབ་པས། ཏེ་ལཱ་ཅིག་མ་ཐོབ་ཁྱིམ་ནང་རྒྱབ་སྐྱོར་མེད་འབད་བའི་སྒང་ལས་དོ་རུང་they go back to ད་ཨ་རྟག་འབད་མི་གི་རང་བཞིན་འདི་ར་ད་དེ་བ་འདི་ང་ཌྲགསི་འབད་སྦེ་སྡོདཔ་དྲག་པས། ཨ་ཙི་ཙི་ང་བཅས་སྨྱོ་རྫས་ཟ་མི་ཚུ་ལུ་རྒྱབ་སྐྱོར་ཅིག་འབད་ན་ཟེར་སླབ་ནི་སྦེ་དམ་དམ་ས་ནི་ཌྲགསི་འབག་འོང་ལོ། ཨ་ནི་མི་ཚུ་ཁ་བཏང་མ་ད་པ་ལགས། ང་བཅས་བསམ་པ་སེམས་འདི་ག་ར་སྨོ་ལགས་ལེགས་ཤོམ་འདི་ཡོད་པ་ལགས། དེ་འབདཝ་ད་ང་བཅས་ཨ་ནི་བཟུམ་འབད་དགོ་མནོ་རང་གི་གཟུགས་ཀྱིས་སྦེ་མི་གིས་ད་སྨྱོ་རྫས་ཟ་མི་ཚུ་གནམ་མེད་ས་མེད་འདྲོག་སི་སི་སྦེ་བརྩི་མས་པ་ལགས། འདྲོག་སི་སི་ག་ནི་ཡང་མེད་ལགས། རང་གི་གཟུགས་ཀྱིས་ཚིག་སྦེ་འབད་ར་མ་ཚུགས་ཟ་བའི་ཚུ་ཞུ་ནི་མེད་ལགས། མི་ཚེ་འབད་རུང་ཨ་ཙི་ཙི་མར་ཕབ་རྐྱབ་ནི་མེད་པར་ག་ར་དྲང་བདེན་དང་དྲང་བདེན་སྦེ་ཨ་ནི་ཅིག་འབད་ན་ཞུ་ནི་མེད་ལགས། སྤྱིར་བཏང་སྦེ་འབད་བ་ཅིན་འདི་ཨ་ཙི་ཙི་ཨ་ནི་སི་ཊིག་མ་དང་ཌིསི་ཀི་རི་མི་ནེ་ཤཱན་མ་འབད་བར་སྨོ་ལགས། ཨ་ཙི་ཙི་ཆ་རོགས་འབད་སཔོར་ཊི་རེ་འབད་འབད་བྱིན་པ་ཅིན་འདི་ཨ་ཙི་ཙི་ང་བཅས་ཀྱིས་ཡང་བསྒྱུར་བཅོས་འབད་ནི་གི་བསྒྱུར་བཅོས་འདི་ལེགས་ཤོམ་སྦེ་འབད། སྟབས་མ་བདེཝ་འདི་སེལ་ནི་གི་དོན་ལུ་ལྟེ་བ་གིས་ཕམ་སྤུན་ཆ་ཚུ་ཡང་འབོ་སྟེ་བསླབ་སྟོན་དང་རྒྱབ་སྐྱོར་གྱི་ལས་རིམ་ཚུ་འཕྲལ་འཕྲལ་ར་འགོ་འདྲེན་འཐབ་དོ་ཟེར་ཨིན་མས། ད་རེས་ཚུན་ལྟེ་བ་འདི་ནང་ལས་མི་206་རིག་རྩལ་དང་ཀུན་སྤྱོད་བསྐྱར་གསོ་གི་ལས་རིམ་ནང་གྲལ་གཏོགས་འབད་ཡོདཔ་ད་55་ལུ་ཚོང་དང་འབྲེལ་བའི་སྦྱོང་བརྡར་བྱིན་ནུག། དེ་བཟུམ་སྦེ་མི་25་འབད་མི་ཅིག་བདེ་སྲུང་སྦྱོང་བརྡར་ནང་ཡང་བཏང་ཡོདཔ་སྦེ་བཤད་ཅི། ཏེ་སྨྱོ་རྫས་སྤང་ནི་རྩིས་རྐྱབ་དོ་ཡོད་མི་ཚུ་ལུ་གདོང་ལེན་བྱུང་དོ་ཡོད་རུང་ད་རེས་བར་མཚམས་བསྐྱར་ཞིབ་ཀྱི་སྐབས་ཁོང་ཆ་ཁྱབ་ལུ་དེ་བཟུམ་མའི་གོ་སྐབས་བྱིན་མི་དེ་གིས་ཕན་ཐོགས་ནི་ཨིན་མས། རྡོ་རྗེ་ཕུར་པ་གིས་སླབ་མི་ནང་ལྟེ་བ་ལས་ལོག་འོང་པའི་ཤུལ་ལུ་ཧེ་མ་བཟུམ་སྦེ་ར་ཟ་ཁང་ཚུ་ནང་འཐབ་ས་སྦེ་ལཱ་འབད་ནི་དང་ཁོ་གི་ཆ་རོགས་ཚུ་གིས་ལྟ་བཤལ་ལམ་སྟོན་གྱི་སྦྱོང་བརྡར་འབད་ནི་གི་འཆར་གཞི་འདུག་ཟེར་བཤད་ཅི། ང་ར་གི་ལཱ་འདི་ར་གཙོ་བཏོན་སྦེ་ཧེ་མ་ང་ར་གིས་ཤེས་ལགས། ད་ལོག་ཟ་བ་ཅིན་ང་གནམ་མེད་ས་མེད་སྐྱོ་དྲགས་ལུ་འགྱོ་འོང་མས་ལགས། ཨ་ནི་འབད་ནི་ལོག་མི་ཟ་ཟེར་ལགས། ཧེ་མ་ལས་བཏུབ་ཅི་ལགས་ཟ་སྦེ་ལགས། ཨ་ནི་རོཀ་བོ་ཊམ་ཟེར་སླབ་མས་པ་ལགས་སར། ཨ་ནི་ནང་ཧེ་ཅིག་ཞུ་ནི་མེད་ལགས། ང་བཅས་འདི་ལའིཕ་གི་ཨེགསི་པི་རི་ཡེནསི་སྦེ་འབད་ས་ཡོད་པ་ལགས། ད་སྨྱོ་རྫས་འདི་ཟ་བ་ཅིན་ང་ར་ལུ་ཡང་ཕན་མི་ཐོགས་པས། ད་མ་གཞི་ང་རའི་ཕམ་མི་ལུ་ཡང་ཕན་མི་ཐོགས་པས། ཁྲིམས་ལུ་ཡང་མི་བཏུབ་པས་ལགས། ཏེ་ང་ར་གིས་ད་ཨོ་ཕེན་སི་ང་ཕོརཐ་ཨོ་ཕེན་སི་ཨིན་ལགས། ད་འབད་བ་ཅིན་ང་ལོ་3་ལས་ལོ་5་གི་བར་ན་ཁྲིམས་ཕོག། ང་ར་གི་བཟའ་ཚང་དང་ཕམ་གྱི་བར་ན་འབྲེལ་བ་ཨ་ཙི་ལེགས་ཤོམ་སྦེ་མེད་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་སླབ་པ་ཅིན་ད་སྨྱོ་རྫས་འདི་ང་ད་ཚུན་ཚོད་སྨྱོ་རྫས་ཟ་སྡོདཔ་ད་ལུ་ག་གིས་ཡང་མ་ཤེས་ལགས། ང་ར་བཟའ་ཚང་དང་ཨམ་སྲུ་གིས་ར་མ་ཤེས་ལགས། ཨམ་སྲུ་ཕམ་གིས་ཡང་མ་ཤེས་སྨོ་ལགས། ཏེ་འགོ་དང་པ་ཁོང་ཚུ་གིས་འགོ་དང་པ་ཤེས་ཅི་ལགས། ང་ཟ་འོང་མས་ཟེར། ང་ཧ་ལམ་ཡར་སོ་ཡི་ལགས། ཟ་སྦེ་འདི་ཧ་ལམ་ཡར་སོ་ཡི་པ་ལགས། ཧ་ལམ་འགྱོ་སྦེ་ཁོང་གིས་འགོ་དང་པ་ལྷོདཔ་ད་ལུ་ཁོང་ལུ་ར་རྣམ་རྟོག་ལང་འགྱོ་ནུག་ཟེར་ཞུ་ནི་སྦེ་ཨིན་ལགས། ག་ར་གིས་ཨ་ནི་བཟུམ་འབད་འོང་ཟེར་ཏེ་མནོ་བསམ་ར་མ་བཏང་ཟེར་སླབ་པས། ད་ལྟོ་འབད་བ་ཅིན་འདི་བློ་གཏད་ལ་མེད་པ་ལགས་སྨོ་ལགས། ཊརསཊ། ཏེ་ལྟེ་བ་ལས་འགོ་དཔོན་ཚུ་གིས་སླབ་མི་ནང་མི་སྡེ་དང་ཕམ་སྤུན་ཆ་གི་རྒྱབ་སྐྱོར་དང་གཅིག་ཁར་དེ་བཟུམ་མའི་ལས་རིམ་ཚུ་ནང་ལས་བརྟེན་ན་གཞོན་སྨྱོ་རྫས་ལུ་ཤུགས་ཐལ་མི་ཚུ་གིས་མི་ཚེ་ལེགས་བསྒྱུར་འབད་དེ་ཕན་སྦོམ་སྦེ་ར་ཐོགས་ཚུགས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མི་ཌལ་ཨིསཊ་ལུ་དམག་གི་བྱུར་འདི་ལས་བརྟེན་ཏེ་གིས་སྦེ་ས་སྣུམ་གྱི་གོང་ཚད་འདི་བརྒྱ་ཆ་6་ལྷགཔ་ཅིག་གིས་ར་ཡར་འཛེགས་སོཔ་ཨིན་པས། ཏེ་མཁས་མཆོག་ཚུ་གིས་བཀོད་མི་ནང་ལུ་སྣུམ་བཀྲམ་སྤེལ་ལུ་ཡུན་འགྱངས་སྦེ་ར་ཐོ་ཕོག་སྟེ་གིས་སྦེ་རྒྱལ་སྤྱི་གི་དཔལ་འབྱོར་གོང་འཕེལ་ལུ་ཡང་ཐོ་ཕོག་ནི་གི་ཉེན་ཁ་ཡོད་ཟེར་ཨིན་མས། བྲེནཊ་ཀུ་རུཌ་ས་སྣུམ་རྒྱ་ཟི་རེ་ལུ་ཡུ་ཨེསི་ཌོ་ལར་125་དེ་རེ་གནས་དོ་ཡོདཔ་ད་ཝེསཊ་ཊེག་སཱས་ཨིན་ཊར་མི་ཌི་ཡེཊ་ཀུ་རུཌ་ལས་སྡེ་གིས་རྒྱ་ཟི་རེ་ལུ་ཡུ་ཨེསི་ཌོ་ལར་109་སྦེ་ཚོང་འབྲེལ་འཐབ་དོ་ཡོདཔ་ཨིན་མས། ཏེ་ཕྱི་རྒྱལ་གྱི་གནས་སྟངས་དང་སི་ཊེཊ་ཨོཕ་ཧོར་མུཛ་བརྒྱུད་དེ་ས་སྣུམ་སྐྱེལ་འདྲེན་བཀག་ཆ་འབད་མི་དེ་གིས་ས་སྣུམ་བཀྲམ་སྤེལ་ལུ་ཐོ་ཕོག་ནིའི་ཚ་གྱང་ཚུ་ཡང་བཤདཔ་ཨིན་མས། ད་རུང་མཁས་མཆོག་ཚུ་གིས་འབད་བ་ཅིན་གནས་སྟངས་འདི་ཚུ་ལུ་བརྟེན་རྒྱལ་སྤྱིའི་བཀྲམ་སྤེལ་ལུ་ཐོ་ཕོག་དོ་ཡོདཔ་ད་སྤྱི་ལོ་2022་ལས་ཚུར་ཕྱདཔ་ད་ས་སྣུམ་གྱི་གོང་ཚད་འདི་ཡང་མཐོ་ཤོས་ཅིག་གུ་ལྷོད་དེ་ཡོདཔ་ཨིན་མས། ཏེ་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དེ་གིས་ས་སྣུམ་ནང་འདྲེན་འབད་མི་རྒྱལ་ཁབ་ཚུ་ལུ་ཐོ་སྦོམ་སྦེ་ར་ཕོག་ནི་ཨིནམ་ད་དེ་གི་ནང་ལས་རྒྱ་གར་རྒྱལ་ཁབ་ལུ་ཡང་ཐོ་ཕོག་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་རྒྱ་གར་ལུ་འབད་བ་ཅིན་ནང་འཁོད་སྲིད་བྱུས་དང་ཁྲལ་གྱི་ལམ་ལུགས་ཚུ་ལས་བརྟེན་ས་སྣུམ་གྱི་གོང་ཚད་འདི་བརྟན་ཏོག་ཏོ་སྦེ་ར་ཡོདཔ་ཨིན་མས། ཏེ་རྒྱ་གར་གྱི་བརྡ་བརྒྱུད་སྙན་ཞུ་ཚུ་དང་འཁྲིལཝ་ད་ཁྲོམ་ཚོགས་ས་ཁོངས་ཚུ་ནང་པེ་ཊོལ་ལི་ཊར་རེ་གི་གོང་ཚད་འདི་རུ་པི་94་དང་104་གི་བར་ན་ཡོདཔ་ད་ཌི་ཟེལ་ལི་ཊར་རེ་ལུ་རུ་པི་87་དང་90་གི་ནང་འཁོད་གནས་དོ་ཡོདཔ་ཨིན་མས། དེ་མ་ཚད་ས་སྣུམ་དབྱེ་དཔྱདཔ་ཚུ་གིས་འབད་བ་ཅིན་རྒྱལ་སྤྱིའི་ས་སྣུམ་གྱི་གོང་ཚད་འདི་ཡར་འཛེགས་ཏེ་ར་སྡོད་པ་ཅིན་རྒྱ་གར་རྒྱལ་ཁབ་ལུ་ནང་འདྲེན་གྱི་ཟད་སོང་སྦོམ་སྦེ་གནས་ནི་ཨིན་མི་དེ་གིས་སྐྱེལ་འདྲེན་དང་གོང་ཚད་ཡར་འཕར་གྱི་ཚད་གཞི་འདི་མཐོ་སུ་ཅིག་ལུ་འགྱོ་ནི་བཟུམ་ཅིག་ཡོད་པའི་ཉེན་བརྡ་ཚུ་ཡང་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་གིས་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་དང་ཏཱ་ར་ཡ་ན་གཞིས་ཚོགས་གཉིས་ཀྱི་བར་ན་ལུ་གོ་བརྡ་ཡི་ཆིངས་ཡིག་གུ་ལུ་མཚན་རྟགས་བཀོད་ས་ལུ་དབུ་བཞུགས་མཛད་གནང་ནུག། འབྲུག་ལུ་བཟོ་སྐྲུན་དང་སོ་ནམ་ཞིང་ལཱ་དེ་ལས་ས་གཏེར་དང་འབྲེལ་བའི་གི་ལཱ་ལས་བརྟེན་ཏེ་གིས་སྦེ་གཟུགས་ཁམས་འཕྲོད་བསྟེན་ལུ་གནོད་ནིའི་ཉེན་ཁ་ཡོདཔ་ལས་མཁས་མཆོག་ཚུ་གིས་ཉེན་སྲུང་གི་ཐབས་ལམ་ཚུ་བསྟེན་དགོཔ་སྦེ་བཤདཔ་ཨིན་མས། མི་ཌལ་ཨིསཊ་ལུ་དམག་གི་མཇུག་བསྡུ་ལས་བརྟེན་ཏེ་གིས་སྦེ་ས་སྣུམ་གྱི་གོང་བརྒྱ་ཆ་6ལྷགཔ་ཅིག་གིས་ར་ཡར་འཛེགས་ཡོད་མི་འདི་སྤྱི་ལོ་2022ལས་ད་ལྟོ་ཚུན་ཚོད་ཀྱི་བར་ན་ལུ་མཐོ་ཤོས་ཅིག་ཨིན་མས། ད་ལྟོ་རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་སྦེ་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ཚུ་ནང་འབད་བ་ཅིན་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་ཏེ་གློག་བཀྱེབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་གིས་སྦེ་འདུག། ད་ལྟོ་རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་དང་དེ་ལས་ནངས་པ་དང་གནངས་ཚེ་ཉིནམ་གསུམ་གྱི་ཏེ་གནམ་གཤིས་གནས་སྟངས་ཀྱི་སྐོར་ལས་དེ་ཅིག་སྦེ་ཞུ་ཚར་ཡི་ཞུ་ནི། ཏེ་ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་འདི་ཚུ་འཕྲོ་མཐུད་དེ་ར་ཏེ་གཟིགས་གནང་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལས་31ཚུན་དཔལ་འབྱོར་ཡར་དྲག་ལས་རིམ་གྱི་འོག་ལུ་ཟ་ཁང་སྐྱིན་འགྲུལ་གྱི་སྐྱེད་བརྒྱ་ཆ་4གི་གྲོགས་རམ་གྱི་དོན་ལུ་ཞུ་ཡིག་ཚུ་ལེན་ནི་ཟེར་ཨིན་མས། དེ་གི་དོན་ལུ་འབྲེལ་ཡོད་ཡོངས་ཀྱིས་འབྲེལ་ཡོད་དངུལ་ཁང་ཚུ་ལུ་ཞུ་ཡིག་འབྲི་ཤོག་འདི་བཀང་ཞིནམ་ལས་བཙུགས་གནང་ཟེར་ཨིནམ་ད་ཞུ་ཡིག་འབྲེལ་མཐུད་འདི་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་གནས་ཚུལ་གསལ་སྟོན་ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུ་རྫོང་ཁག་ཁྲོམ་སྡེ་གཉིས་ཀྱི་དང་འདོད་ཅན་གྱི་འདེམས་ངོ་ཚུ་གི་དོན་ལུ་སྤྲིན་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་དོན་ལུ་ཐོ་བཀོད་ཚུ་སྤྱི་ཟླ་ལྔ་པའི་སྤྱི་ཚེས་19ཕྱི་རུ་ཆུ་ཚོད་5ཚུན་ཨིནམ་ད་ཡིག་ཐོག་ཆོས་རྒྱུགས་དང་ངག་ཐོག་ཆོས་རྒྱུགས་དེ་སྤྱི་ཟླ་ལྔ་པའི་སྤྱི་ཚེས་22ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རང་སོའི་རྫོང་ཁག་བཙག་འཐུ་ཡིག་ཚང་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུ་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུ་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་དེ་སྤྱི་ཟླ་ལྔ་པའི་སྤྱི་ཚེས་2དྲོ་པ་ཆུ་ཚོད་9དང་སྐར་མ་30ལས་ཐིམ་ཕུ་རྒྱལ་འཛིན་མཐོ་རིམ་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་མ་བཅད་པའི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ཕོ་སྐྱེས་12དང་ཨམ་སྲུ་བརྒྱད་འབདཝ་ད་བསྡོམས་ཀྱིས་དམག་མི་འགོ་དཔོན་སློབ་སྦྱོང་པ་21གི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཁ་གསལ་དང་ཐོ་བཀོད་ཀྱི་དོན་ལུ་ཡོངས་འབྲེལ་འཆར་སྒོ་www.rvp.gov.bt གི་ནང་ལུ་གཟིགས་གནང་ཟེར་མས། ཡོངས་འབྲེལ་ཐོག་ལས་ཐོ་བཀོད་འབད་ནིའི་དུས་ཚོད་འདི་སྤྱི་ཟླ་ལྔ་པའི་སྤྱི་ཚེས་22ཚུན་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་2ལས་དབང་འདུས་ཕོ་བྲང་དང་དགེ་ལེགས་ཕུག་གཞུང་ལམ་བདའ་སྟེ་དར་ར་ཆུ་རི་ལང་ཐང་གི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གྲོས་བསྟུན་ལས་སྡེ་ཚུ་གིས་བེསི་ལའིན་གསར་སྤེལ་གྱི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་སྤྱི་ཟླ་ལྔ་པའི་སྤྱི་ཚེས་7ཕྱི་རུ་ཆུ་ཚོད་3གྱི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དང་སྐལ་བཟང་དབང་མོ@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུ་རྫོང་ཁག་དགེ་བསྙེན་རྒེད་འོག་སྤྱི་ཞིང་བསམ་གཏན་ཆོས་གླིང་དགེ་འཛིན་གྲྭ་ཚང་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་དོན་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ལས་འགུལ་གྱི་ཕྱག་ལཱ་ཚུ་བར་ཆད་མེད་པར་མཐའ་རྒྱས་ཅན་སྦེ་སྒྲུབ་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་དང་སློབ་དཔོན་རྩེ་སྐུ་བགྲེས་རིག་འཛིན་མཆོག་གི་དབུ་བཞུགས་ཀྱི་ཐོག་རང་ཟླ་གསུམ་པའི་ཚེས་15སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་བདུན་ཕྲག་གཅིག་གི་རིང་བསགས་གནང་ནི་དང་རང་ཟླ་གསུམ་པའི་ཚེས་21སྤྱི་ཟླ་ལྔ་པའི་སྤྱི་ཚེས་7གཟའ་པ་སངས་ལུ་རྡོ་རྗེ་སློབ་དཔོན་རིན་པོ་ཆེ་མཆོག་གིས་ཚེ་རྟ་གཟུངས་སྒྲུབ་ཀྱི་བཀའ་དབང་གནང་ནི་ཨིནམ་ལས་མ་ཎི་བགྱང་ནི་དང་བཀའ་དབང་ཞུ་ནི་གི་ཐུགས་འདོད་ཡོད་མི་ཚུ་གོང་གི་དུས་ཚོད་ཁར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤུངས་ཐང་ཁ་རྫོང་ཁག་བཀྲ་ལོ་རྒེད་འོག་དཔལ་རི་རྡོ་རྗེ་གདན་ནོར་བུ་སྒང་སློབ་གྲྭ་ནང་ལུ་རྒྱལ་ཁབ་ཀྱི་ཞི་བདེ་དང་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་བརྟན་ཐབས་ལུ་དམིགས་ཏེ་ལོ་ལྟར་མ་ཎི་དུང་སྒྲུབ་བསགས་གནང་ནི་དང་བཀའ་འགྱུར་དག་ས་ལྷག་གནང་སྲོལ་ཡོད་མི་འདི་རང་ཟླ་གསུམ་པའི་ཚེས་16ལས་20ཚུན་བསགས་གནང་ནི་ཨིནམ་ལས་མ་ཎི་བགྱང་ནི་གི་ཐུགས་འདོད་ཡོད་མི་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་ནོར་བུ་སྒང་སློབ་གྲྭའི་བླམ་གིས་ཞུ་བ་འབདཝ་ཨིན་མས། དད་ཅན་གྱི་མི་སེར་ཡོངས་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་གིས་17141104ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་ཀ་ཇ་ཁྲོམ་གྱིས་གསལ་བསྒྲགས་འབད་མི་ནང་སོ་ནམ་པའི་ཤ་ཁང་འདི་ཀརྨ་གླིང་ཤ་ཁང་གི་ཉེ་འདབས་འོག་ཐོག་ལུ་སྒོ་ཕྱེ་སྟེ་ཡོད་ཟེར་ཨིན་མས། ཤ་ཁང་འདི་དར་དཀར་ན་Livestock Aggregator Cooperative གིས་འཛིན་སྐྱོང་འཐབ་སྟེ་ཕག་ཤ་ཀེ་ཇི་རེ་ལུ་དངུལ་ཀྲམ་450སྦེ་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་17830281གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་22པ་འདི་རང་ཟླ་གསུམ་པའི་ཚེས་15ལས་19སྤྱི་ཟླ་ལྔ་པའི་སྤྱི་ཚེས་1ལས་5ཚུན་ཉིན་གྲངས་ལྔའི་རིང་ལུ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་མཆོག་གི་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་200ལྷག་ཙམ་གྱིས་རྟེན་བཟང་མཆོད་རྟེན་སྐོར་ར་ལུ་སྦེ་ཚོགས་གནང་སྟེ་སྤྱི་ཟླ་ལྔ་པའི་སྤྱི་ཚེས་6ལུ་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། དེ་དང་གཅིག་ཁར་སྨོན་ལམ་ཆེན་མོ་ཚོགས་པའི་སྐབས་ལུ་དད་ཅན་གྱི་སྦྱིན་བདག་ཡོངས་ཀྱིས་ཚོགས་རྫས་རེ་ཕུལ་ནི་གི་དང་འདོད་ཡོད་པ་ཅིན་ཚོང་ཁང་ནང་ལས་ཐོབ་པའི་ཁ་ཟས་ཀྱི་རིགས་མེན་པར་ཤིང་འབྲས་དང་རང་གི་ཁྱིམ་ནང་གཙང་སྦྲ་དང་ལྡན་པའི་སྒོ་ལས་བཟོ་བཟོ་བའི་ཁ་ཟས་ཀྱི་རིགས་རྣམས་ཕུལ་གནང་ཟེར་མས། ཁ་གསལ་གྱི་དོན་ལུ་རབ་བརྟན་སློབ་དྲུང་ཆེན་དང་གཅིག་ཁར་1799241ཀླད་ཀོར་དང་ཡང་ཅིན་སྲོལ་འཛིན་འགོ་དཔོན་དང་གཅིག་ཁར་17495597ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིནམ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིནམ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་འབད་བ་ཅིན་ཏེ་ནཱ་བསམ་རྩེ་རྫོང་ཁག་རྡོ་ཕུག་ཅན་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་གཞན་དེ་བཞིན་གྱི་འབད་བ་ཅིན་ང་བཅས་ར་ལས་རིམ་འདི་ཚུ་ད་ང་བཅས་ར་ནཱ་ས་གནས་ནང་ལུ་ཧིང་འབད་བའི་སྒང་ལས་ཏེ་ང་བཅས་ཀྱིས་ཏེ་ལས་རིམ་འདི་ཕྱི་ཁ་ལས་སྦེ་རྒེད་འོག་གི་གནས་སྟངས་ཅིག་བལྟ་སྟེ་གིས་སྦེ་ཏེ་འདི་ཚུ་འབད་དོ་ཟེར། ད་རིས་འབད་བའི་སྒང་ལས་ཏེ་ནཱ་ཏེ་ང་བཅས་ར་བསམ་རྩེ་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ཏེ་གནམ་བྱཱར་ཏེ་ད་ཆརཔ་འདི་ཚུ་ཏེ་རྐྱབ་པའི་སྒང་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཕྱི་ཁར་ང་བཅས་ཀྱིས་འབད་མ་ཚུགས་པ་ལས་བརྟེན་ཏེ་གིས་སྦེ་ད་ལྟོ་ཏེ་རྒེད་འོག་གི་ཏེ་ནཱ་ཁྲི་འཛིན་གྱི་ཡིག་ཚང་ནང་ལུ་སྦེ་ཏེ་ལས་རིམ་འདི་ཕུལ་དོ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ད་དོན་ཚན་བཟུམ་ཅིག་ཞུ་དགོཔ་ཅིག་འབད་བ་ཅིན་ད་རྒེད་འོག་ནང་ལུ་འོང་སྟེ་གིས་སྦེ་ཏེ་རྒེད་འོག་གི་གནས་སྟངས་འདི་ཚུ་ད་ཏེ་རྒེད་འོག་གོང་འཕེལ་གྱི་ཕྱག་ལཱ་འདི་ཚུ་འཆར་དངུལ་ལ་བརྟེན་ཏེ་གིས་སྦེ་ཏེ་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། འདི་དང་འབྲེལ་བའི་གི་དཀའ་ངལ་གདོང་ལེན་འདི་ཚུ་ག་ཅི་ར་བྱུང་དོ་ག། ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་འདི་ཚུ་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་ནཱ་རྡོ་ཕུག་ཅན་རྒེད་འོག་གི་ཏེ་རྒཔོ་ཕུན་ཚོགས་ཨིན་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་བ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་རྫོང་ཁག་ཚོགས་འདུ་ཚོགས་པའི་གི་ནམ་དུས་ལུ་ཏེ་ནཱ་རྡོ་ཕུག་ཅན་རྒེད་འོག་གི་ཁ་ཐུག་ལས་སྦེ་ཏེ་དེ་ནང་ལུ་ཏེ་གྲོས་གཞི་ཅིག་ག་ཅི་མས་ཟེར་བ་ཅིན་ཏེ་ད་རིས་ང་བཅས་ར་རྡོ་རོ་ཁ་ཏེ་སེན་ཊྲལ་སི་ཀུལ་སྨོ་ལགས། ད་སློབ་གྲྭ་ལྟེ་བ་ནང་ལུ་ཏེ་ང་བཅས་ར་ཏེ་སློབ་ཕྲུག་ཨ་ལུ་ཚུ་གི་དོན་ལས་ད་ཏེ་ཟ་ཁང་ཅིག་ཏེ་དེ་ནང་ལུ་ གསརཔ་རྐྱབ་དགོ་པའི་གི་སྐོར་ལས་ཏེ་འདི་འགྲེལ་བཤད་ཅིག་ཕུལ་ཏེ་གི་སྦེ་འདུག་ཟེར། ད་ཨ་ནི་འབདཝ་ད་ལུ་ད་ལྟོ་ཡོད་མི་འདི་ཡང་ཏེ་ཆུང་ཀུ་འདི་ར་འདི་མེན་པས་ཟེར། ཏེ་ཧ་ལམ་སློབ་ཕྲུག་300་དེ་ཅིག་ཤོང་པའི་གི་ཏེ་ཟ་ཁང་འདི་ར་ཨིན་མས་ཟེར། ད་ཨ་ནི་འབདཝ་ད་ལུ་ཏེ་ད་རེས་སློབ་ཕྲུག་འདི་ཚུ་གནམ་མེད་ས་མེད་ཡར་སེང་འགྱོ་སྟེ་ཡོདཔ་ཨིན་ན་དཀའ་ངལ་ག་དེ་སྦེ་ཐོན་དོ་ག་འདི་དང་པ་ར་འདིའི་སྐོར་ལས་ཅིག་གསུང་གནང་ཟེར། ལགས་ལགས། ང་བཅས་ཀྱི་ད་རྫོང་ཁག་ཚོགས་འདུ་ནང་ལུ་ད་རེས་འཕྲལ་ཁམས་ཀྱི་རྫོང་ཁག་ཚོགས་འདུ་ནང་ལུ་ང་བཅས་ཀྱི་ད་སློབ་གྲྭ་ལྟེ་བ་ནང་ལུ་ཨ་ལོ་གི་ཟ་ཁང་ཏེ་མ་ལང་པའི་གི་དཀའ་ངལ་གྱི་སྐོར་ལས་ང་བཅས་མར་རྫོང་ཁག་ཚོགས་འདུ་ནང་ལུ་ཕུལ་ཡི་ཟེར་ལགས། ད་དེ་སྦེ་ཕུལ་དགོ་མི་འདི་ད་མ་པ་ལས་ར་གཞུང་གིས་མ་གནངམ་འདྲས་ཟེར་མནོ་བ་ཅིན་མེན་ཟེར་ལགས། ཧེ་མ་གཞུང་གིས་ཡར་ལུ་རྐྱབ་སྟེ་ཡོད་མི་གི་ད་ལྟོ་ཡང་ཨ་ལོ་གི་ཟ་ཁང་ཨིནམ་འདྲཝ་ཅིག་འབད་བ་ཅིན་ཨ་ལོ་300་དེ་ཅིག་ཨ་ལོ་300་དེ་ང་བཅས་ཀྱིས་ཡར་སྟབས་གཅིག་གུ་བཙུགསཔ་ད་ལུ་ཨ་ནི་ལུ་གནམ་མེད་ས་མེད་དཀའ་ངལ་ཐོན་ཏེ་ར་ཐེངས་གཉིས་དེ་ཅིག་སྦེ་བཙུགས་པས་ལགས། ད་ཨ་ནི་ནང་ལུ་སྟབས་མ་བདེཝ་མ་པ་ལས་མ་ཤོང་པའི་གི་དཀའ་ངལ་འདི་ས་དེའི་ཐོག་ཁ་ལུ་ད་ཤེས་རིག་གི་སྲིད་བྱུས་དང་ལམ་ལུགས་བསྒྱུར་བཅོས་བསྒྱུར་ཡི་ཟེར་སླབ་སྦེ་སྦེ་ཧེ་མ་ལས་ཡར་སློབ་གྲྭ་ཨ་ལོ་གི་མངམ་འདི་ས་ད་སློབ་རིམ་བདུན་པ་ལས་ཏེ་12་ཚུན་ཚོད་ཀྱི་ལམ་ལུགས་ཅིག་བཟོ་ཡི་ཟེར་སླབ། དེ་ལས་སློབ་གསར་མ་སློབ་རིམ་ལས་སློབ་རིམ་ཆུང་བ་ཏེ་སློབ་གྲྭ་ཆུང་བ་གི་སློབ་རིམ་དྲུག་པ་ཚུན་ཚོད་ཅིག་ཁོང་གི་སྲིད་བྱུས་དང་ལམ་ལུགས་ཨ་ནེ་སྦེ་འདུག་པ་ལགས། ཨ་ནི་བཟོ་ཡི་ཟེར་སླབ་སྦེ་སྦེ་མར་སློབ་གྲྭ་འོག་མ་ནང་ལུ་འདི་གཞན་སློབ་རིམ་སློབ་གསར་ལས་བརྒྱད་པ་ཚུན་ཚོད་འདི་འདི་སྦེ་ལགས། ད་གཞུང་གི་ལམ་ལུགས་དང་སྲིད་བྱུས་འགྱུར་བ་འགྱུར་ཡི་ཅན་འགྱུར་ཡི་ཟེར་སླབ་སྦེ་སྦེ་ཏེ་མར་གྱི་ཧེ་མ་ལས་ཡར་དཀའ་ངལ་འདི་ས་ད་རུང་ད་ཨ་ནི་སློབ་རིམ་བདུན་པ་དང་བརྒྱད་པ་གི་ཨ་ལོ་འདི་ཚུ་ཡང་ད་ཡར་བཙུགས་སྦེ་སྦེ་སྒང་ལས་ཧེང་སྐལ་ར་དུས་ཅི་ལས་འདི་ད་ན་ཧིང་ལས་འགོ་བཙུགསཔ་ད་ལུ་ཨ་ལོ་ད་ཡར་700་ལྷག་ཙམ་ཅིག་ལགས། ད་ཨ་ནི་སྦེ་འབདཝ་ད་ཧེ་མ་ལས་300་འདི་ནང་ལུ་ཡང་དཀའ་ངལ་འདི་ས་ལོག་ད་རུང་700་དེ་ཅིག་གི་སྒང་ལས་ཧེང་སྐལ་ར་ཏེ་ཟ་ཁང་གི་ལྟོ་ཟ་སའི་གི་ས་གོ་མ་ལང་མི་གི་དཀའ་ངལ། ད་ཨ་ནི་ཟ་ཁང་ནང་རྐྱངམ་ཅིག་མེན་པར་ཕྱི་ཁར་འདི་འདི་འབད་རུང་ར་ཨ་ལོ་གིས་མ་པ་ལས་ར་དཀའ་ངལ་སྦོམ་སྦེ་ཐོན་སྦེ་ང་བཅས་ཀྱིས་རྫོང་ཁག་ཚོགས་འདུ་ལུ་ཕུལ་ཡི་ལགས། ཏེ་རྫོང་ཁག་ཚོགས་འདུ་ནང་མ་ཕུལ་གྱི་ཧེ་མ་ང་བཅས་ར་གིས་ད་སློབ་རིམ་བདུན་པ་དང་བརྒྱད་པ་འདི་ཡར་འབག་མ་ད་ཧེ་མ་ལས་ར་ཡར་ཟ་ཁང་གི་སྟབས་མ་བདེཝ་དཀའ་ངལ་སྦོམ་སྦེ་ར་ཡོད། ཨ་ལོ་སྡོད་སའི་གི་ས་གོ་གི་དཀའ་ངལ་སྦོམ་སྦེ་ར་ཡོད། ད་ཨ་ནི་འདི་ཤུལ་མ་ལམ་ལུགས་དང་ཤུལ་མ་ཅན་རྐྱབ་སྦེ་སྦེ་ཡར་གྱི་ཟ་ཁང་རྐྱབ་ཚརཝ་ད་འབག་གནང་ཟེར་ང་བཅས་ཀྱིས་ཧེ་མ་ལས་ར་ཞུ་ཡི་ལགས། ད་ཨ་ནི་ཞུ་རུང་ར་ད་སློབ་གྲྭ་གི་སྲིད་བྱུས་དང་ལམ་ལུགས་ཨིན་ཟེར་སླབ་སྦེ་སྦེ་ཤེས་རིག་ལྷན་ཁག་གི་ལམ་ལུགས་སྲིད་བྱུས་ཨིན་ཟེར་སླབ་སྦེ་སྦེ་སྒང་ལས་ང་བཅས་ཀྱིས་འབད་ཐབས་ཅིག་གང་ཡང་མ་བྱུང་། ཏེ་ད་རེས་འབདཝ་ད་ལུ་ཏེ་གནས་སྟངས་གནམ་མེད་ས་མེད་སྐྱོ་དྲགས་ཅིག་གུ་འགྱུར་ཏེ་ཡོད་ཟེར། ད་རུང་གཞན་མི་རྫོང་ཁག་དང་ཕྱདཔ་ད་ང་བཅས་ནཱ་ད་ཨ་ནི་གནམ་དང་ཟླཝ་དྲུག་དེ་ཅིག་འདི་ད་ལྟོ་ང་བཅས་ཀྱིས་གཞན་ངོ་མ་འདི་ད་ཆརཔ་རྐྱབ་པའི་གི་དུས་ཚོད་མེན་ལགས། ཨིན་རུང་ར་ད་གནམ་བྱཱར་བཟུམ་སྦེ་ར་འགོ་བཙུགས་ཏེ་ར་ཐོན་ཡི་ཟེར་ང་བཅས་ནཱ་བསམ་ཚུལ་འབད་བ་ཅིན། ད་ཨ་ནི་སྦེ་ད་རེས་ནངས་པ་ཡར་གྱི་གནས་སྟངས་ལྟཝ་ད་ཅིག་འབད་བ་ཅིན་ཨ་ལོ་ཚུ་གིས་ད་བཞེས་སྒོ་འདི་ཕར་ཨ་ནི་ཆརཔ་གི་ནང་ལས་ཕར་སྦེ་སྦེ་ཟ་དགོ་པའི་གནས་སྟངས་ནང་ལུ་འགྱུར་ཏེ་ཡོད། ཏེ་ཨ་ནི་འདི་ང་བཅས་ཀྱིས་མར་རྫོང་ཁག་ཚོགས་འདུ་ནང་ལུ་འཕྲལ་དང་འཕྲལ་ར་ཏེ་རྒྱབ་སྐྱོར་ཅིག་ཕུལ་དགོ་པས་བཙུགས་ཡི། ཏེ་འདི་ནང་ལུ་ད་ནཱ་གི་ཁ་ཐུག་ལས་འགྲེལ་བཤད་ཅིག་སྦེ་ཏེ་གསུང་གྲོས་འདི་ཚུ་གནང་སྦེ་འབདཝ་ད་ལུ་ད་འདི་ནང་ལུ་ལན་ཅིག་ག་དེ་སྦེ་གསུང་ནི་འདུག་ལགས། ད་ཐོབ་ནི་བཟུམ་ཅིག་ཡོད་ག་ཟེར་མི་ཅིག་ལགས། ད་ང་བཅས་ཀྱིས་ད་ཨ་ནི་འདི་ད་ཤེས་རིག་བློན་པོ་ཡང་ད་རེས་མར་རྫོང་ཁག་ཚོགས་འདུ་ནང་ལུ་ཤེས་རིག་བློན་པོ་མོ་ར་ཡང་བཞུགས་སྦེ་འབདཝ་ད་ལུ་ད་ཤེས་རིག་བློན་པོ་གི་ཁ་ཐུག་ལས་འདི་ད་ཨ་ནི་འདི་ཁོང་ར་གི་སེན་ཊར་ཨ་ནི་སློབ་གྲྭ་ལྟེ་བ་འདི་ཚུ་གི་མ་དངུལ་འདི་ཐེངས་དང་པ་ཐེངས་གཉིས་པ་སྦེ་ཨ་ནི་སྦེ་ར་ཁོང་གིས་བགོ་བཀྲམ་འབད་དོ་ཟེར། ཏེ་ད་རེས་ཡར་གྱི་ནང་འབདཝ་ད་འདི་ད་ཐེངས་གཉིས་པ་ནང་ལུ་འདི་ཏེ་འབད་ར་འབད་ཚུགས་ཟེར། ཏེ་ང་བཅས་ཀྱིས་དེ་ཚེ་མར་ཞུ་ཡི་ལགས། ད་ཐེངས་གཉིས་པ་ཟེརཝ་ད་ལུ་ཨ་ནི་འདི་13-5years གི་པི་ལཱན་ནང་འབད་འབད་འབད་ཏེ་2029དང་8ཨ་ནཱ་ཕར་ཨིནམ་འདྲཝ་ཅིག་འབད་བ་ཅིན་འདི་ད་ཨ་ནི་འདི་མི་བཏུབ་འོང་། ད་26དང་7གི་ད་བ་ཇེཊ་འདི་ནང་ལས་ར་ཨ་ནཱ་ལས་ར་གནང་ནི་ཨིན་པ་ཅིན་བཀའ་དྲིན་ཆེ་ནི་མས། འདི་ལས་ཕར་ཕུད་ཨིནམ་འདྲཝ་ཅིག་འབད་བ་ཅིན་ད་འཕྲལ་དང་འཕྲལ་ར་དཀའ་ངལ་སེལ་ཐབས་ལུ་འབུམ་དགུ་དེ་ཅིག་འདི་ད་རྫོང་ཁག་དང་ལྷན་ཁག་གིས་སྦེ་ཏེ་རྒྱབ་སྐྱོར་ཅིག་མཛད་གནང་དགོ་ནི་མས་ཟེར་ང་བཅས་དེ་སྦེ་ར་ཞུ་ཡི་ཟེར་ལགས། ལགས་ལགས། ད་ཅི་ད་རེས་ནཱ་ཏེ་རྡོ་ཕུག་ཅན་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་འཐུང་ཆུ་དང་འབྲེལ་བའི་དཀའ་ངལ་ཡོད་པའི་སྐོར་ལས་ཅིག་ཞུ་དགོ་པས་ཟེར། ད་དེ་ཡང་ཕར་ང་བཅས་ར་སེང་ལྡེང་སྤྱི་འོག་ནང་ལུ་བཟུམ་ཅིག་འབད་བ་ཅིན་ད་ཁྱིམ་གུང་པ་300་ལྷག་ཙམ་ཅིག་དང་དེ་ལས་ཏེ་སེང་གེ་སྤྱི་འོག་ནང་ལུ་བཟུམ་ཅིག་འབད་བ་ཅིན་ཏེ་ཁྱིམ་གུང་པ་200་ལྷག་ཙམ་ཅིག་འདུག་ཟེར། ད་འདི་ནང་ལུ་ང་བཅས་ར་འཐུང་ཆུ་འདི་གནམ་མེད་ས་མེད་དཀའ་ངལ་ཡོད་པའི་གི་ལོ་རྒྱུས་ཨིན་མས་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ད་རེས་ནཱ་རྒེད་འོག་གི་ཁ་ཐུག་ལས་ཏེ་ཕྱག་ལཱ་ཅིག་ག་དེ་སྦེ་མཛད་དོ་ག་གྲ་སྒྲིག་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ཡང་ཆུའི་རྐ་ར་མེདཔ་ཨིན་ན་ཡང་མ་དངུལ་ར་ཐོབ་མ་ཚུགསཔ་ཨིན་ན་ག་དེ་སྦེ་ཨིན་ན་ཟེར་མི་ཅིག་ལགས། ད་ཨ་ནི་ང་བཅས་ཀྱི་སེང་གེ་སྤྱི་འོག་དང་དེ་ལས་སེང་ལྡེང་སྤྱི་འོག་གཉིས་ནང་ལུ་ད་ཨ་ནི་གཡུས་ཚན་ག་ར་ནང་ཨིན་ན་ཟེར་བ་ཅིན་ཏེ་དེ་སྦེ་མེན་ཟེར་ལགས། ད་གཡུས་ཚན་ཁོང་བདུན་བརྒྱད་དེ་ཅིག་ནང་ལུ་ད་འཐུང་ཆུ་གི་དཀའ་ངལ་སྦོམ་ར་ཡོད་པའི་ལྷག་པར་དུ་ཨ་ནི་ནང་ལུ་ད་སློབ་གྲྭ་ཏེ་སློབ་གསར་སློབ་རིམ་ལས་སློབ་རིམ་བརྒྱད་པ་ཚུན་ཚོད་ཀྱི་སློབ་གྲྭ་ཅིག་ཨ་ནི་ནང་ལུ་ར་ཚུདཔ་ཨིན་ཟེར་ལགས། ཏེ་ཨ་ནི་སློབ་གྲྭ་འདི་ནང་ལུ་ད་སློབ་གྲྭ་འདི་གཞུང་པ་དང་སྒེར་པ་གཉིས་ཆ་ར་སྦེ་བོར་ཌར་དང་ཌེ་སི་ཀོ་ལར་སྦེ་འབདཝ་ད་ལུ་ཨ་ནི་ནང་ལུ་འཐུང་ཆུ་གི་དཀའ་ངལ་སྦོམ་སྦེ་ར་ཡོད་སྦེ་སྦེ། ད་ཨ་ནི་འཐུང་ཆུ་གི་དཀའ་ངལ་འདི་ང་བཅས་ཀྱིས་ངོ་མ་ག་ཏེ་ལས་ཨིན་མོ་ཟེརཝ་ད་ལུ་ང་བཅས་ཀྱི་ཆུ་གི་རྐ་ཏེ་བརྟན་ཏོག་ཏོ་ཅིག་མེདཔ་ལས་བརྟེན་ཏེ་ཨིན་ཟེར། ཏེ་ང་བཅས་ཀྱི་ད་རྒེད་འོག་གི་ཁ་ཐུག་ལས་འཆར་དངུལ་ང་བཅས་ཀྱིས་ན་ཧིང་བཟུམ་ཅིག་འབད་བ་ཅིན་ ཏེ་འབུམ་30དེ་ཅིག་གི་རྩིས་བཞག་སྦེ་སྦེ་ད་ཨ་ནི་སེལ་ནི་སྦེ་སྦེ་སྦེ་ང་བཅས་ཀྱིས་ནཱ་ལས་ཞིབ་དཔྱད་ཅིག་རྐྱབ། ཏེ་ཆུ་གི་རྐ་འདི་ངོས་འཛིན་འབད་སྦེ་ཡར་ལྷན་ཁག་ནང་ལུ་ཕུལཝ་ད་ལུ་ཏེ་ཡར་ལས་ཁོང་གིས་ཨ་ནི་རྐ་འདི་གི་ཏེ་ཕར་གྱི་ཨ་ནི་ལག་ལེན་འཐབ་མི་དང་ཡར་ཆུ་གི་རྐ་ནང་ཐོན་མི་ཆུ་གི་ཚད་གཞི་འདི་དང་ཕར་ལག་ལེན་འཐབ་མི་གི་ཚད་གཞི་སྦེ་འབདཝ་ད་ལུ་ཨ་ནི་གིས་མི་ལང་ནི་ཨིན་མས་ཟེར་སླབ་ཞིནམ་ལས་ཏེ་ན་ཧིང་ཚར་གཅིག་ང་བཅས་ཀྱིས་ཆ་མེད་བཏང་ད་ཡི་ཟེར་ལགས། ཏེ་དུས་ཅི་འབད་དེ་འབད་དེ་འབད་ས་ཅིག་རུང་ད་རུང་ང་བཅས་ར་གི་རྒེད་འོག་བདག་སྐྱོང་གིས་དེ་ཅིག་སྦེ་མ་བཞག་པར་ཏེ་མར་ལྷན་ཁག་དང་གཅིག་ཁར་ད་རུང་ཡར་ལྷན་ཁག་ལུ་ཞུ་ཡིག་ཕུལ་སྦེ་སྦེ་ཡར་ལས་ཁོང་སྡེ་ཚན་ཅིག་ར་བྱོན་སྦེ་སྦེ་ད་ལྟོ་ཏེ་ཟླཝ་གསུམ་དེ་ཅིག་གི་ཧེ་མ་ཁོང་གིས་ཞིབ་དཔྱད་ཅིག་རྐྱབ། ད་རུང་ཡར་འབག་ཡར་སོ་ཡི་ཟེར། ད་ཨ་ནི་ཞིབ་དཔྱད་རྐྱབ་སྦེ་ཡར་འབག་མི་གི་སྙན་ཞུ་ཅིག་ད་ལྟོ་ང་བཅས་ཀྱིས་ཐོབ་མ་ཚུགས་པར་ཡོད། ད་ཨ་ནི་ཁོང་གིས་ཞིབ་དཔྱད་རྐྱབ་མི་གི་སྙན་ཞུ་དང་འཁྲིལ་འབདཝ་ད་ལུ་ང་བཅས་རྒེད་འོག་གི་མ་དངུལ་གྱིས་ཏེ་འདི་ནང་ལུ་ཕི་ནང་ལུ་འཐུང་ཆུ་བཏོན་སྦེ་སྦེ་ཕར་བསྐྱལ་ཚུགསཔ་བཟུམ་ཅིག་ཏེ་མ་མཐོང་ཟེར། ཏེ་ང་བཅས་ར་གིས་ཧེ་མ་བཞག་མི་འདི་ད་ཕོ་ཚོད་གུ་སྦེ་སྦེ་ཨ་ནེམ་ཅིག་གིས་འབུམ་30དེ་ཅིག་ལང་ནི་འདྲས་ཟེར་མནོ་སྦེ་སྦེ་ཕོ་ཚོད་གུ་བསྐྱལ་མི་འདི་ཏེ་ད་རེས་ཁོང་གིས་ཞིབ་དཔྱད་རྐྱབ་མི་གནས་སྟངས་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ས་ཡ་གསུམ་བཞི་དེ་ཅིག་མེད་པ་འདི་ཏེ་ད་ཨ་ནི་འཐུང་ཆུ་འདི་ཏེ་ཡར་མ་པ་ལས་ར་བསྐྱལ་མ་ཚུགས་པའི་གི་གནས་སྟངས་བཟུམ་ཅིག་ཨིན་མས། ཨ་ནི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ད་ལོག་སྟེ་ལྷན་ཁག་དང་ད་རྫོང་ཁག་ལུ་ར་ང་བཅས་ཀྱིས་གྲོས་བསྟུན་འབད་སྦེ་ལོག་རྒྱབ་སྐྱོར་ཅིག་ལེན་དགོ་ནི་བཟུམ་ཅིག་སྦེ་དེ་སྦེ་བསམ་འཆར་འདི་ཚུ་ག་ར་དེ་སྦེ་ར་ཡོད་ཟེར། ཏེ་ཨིན་ནི་འདི་འཐུང་ཆུ་གི་རྐ་ལས་བརྟེན་ཏེ་ཏེ་དཀའ་ངལ་སྦོམ་སྦེ་ར་ཡོད་ཟེར། ལྷག་པར་དུ་ཕར་སློབ་གྲྭ་ནང་ལུ་ཏེ་ཉིན་ལྟར་བཞིན་དུ་སློབ་ཕྲུག་ཨ་ལོ་སློབ་གསར་སློབ་རིམ་ལས་སློབ་རིམ་བརྒྱད་པ་ཚུན་ཚོད་སྦེ་གཡུས་སྒོ་ཅིག་ནང་སྦེ་འབདཝ་ད་ལུ་ཏེ་ཆུ་མེདཔ་ད་འདི་གནམ་མེད་ས་མེད་ཏེ་གཙང་སྦྲ་ཐད་གཏོགས་ནང་ལུ་གནམ་མེད་ས་མེད་གདོང་ལེན་སྦོམ་སྦེ་ར་བྱུང་དོ་ཟེར་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་འདི་ཚུ་ཞིབ་དཔྱད་འབད་བའི་སྒང་ཨིན་མས། ཏེ་མ་དངུལ་གྱི་ཐད་ལས་འབད་རུང་ཏེ་ད་རེས་རྒེད་འོག་གི་ཁ་ཐུག་ལས་བཞག་མི་གི་མ་དངུལ་འདི་ཏེ་ལང་མི་ཚུགས་ནི་མས་ཟེར། ད་ལྟོ་ཞིབ་དཔྱད་འབད་དེ་གིས་སྦེ་ཚད་གཞི་བལྟཝ་ད་ལུ་ཨིན་རུང་ད་རེས་ནཱ་རྒེད་འོག་གི་ཁ་ཐུག་ལས་འདི་ནང་ལུ་ཏེ་ཕྱག་ལཱ་འདི་ཚུ་མཛདཔ་མཛད་ས་ར་འཕྲོ་མཐུད་དེ་ར་ད་དུས་མཐུན་གྱི་སྙན་ཞུ་འདི་ཚུ་ཏེ་ག་ཏེ་གུ་ས་གོ་ག་ཏེ་ལྷོད་ཅི་ག་འདི་ཚུ་ག་ར་ཏེ་ལེགས་ཤོམ་སྦེ་ར་ནཱ་བུ་གི་ཁ་ཐུག་ལས་ཕྱག་ལཱ་མཛད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ད་རེས་ཅིག་ད་རྡོ་ཕུག་ཅན་གྱི་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་སོ་ནམ་ཐོན་ཁུངས་ཀྱི་ཐད་ལས་འབད་བ་ཅིན་ད་བྱ་གསོ་སྐྱོང་དང་དེ་ལས་ཕགཔ་གསོ་སྐྱོང་འདི་ཚུ་ཏེ་ནཱ་ལས་ཏེ་བསམ་རྩེ་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ཏེ་མཐོ་ཤོས་ཅིག་ནཱ་ལས་ཁ་ཏེ་རྡོ་ཕུག་ཅན་རྒེད་འོག་ནང་ལས་ཐོནམ་ཨིན་མས་ཟེར། ད་དེ་ལས་མར་དང་དར་རྩི་གི་ཐད་ལས་འབད་རུང་ཏེ་ནཱ་རྡོ་ཕུག་ཅན་གྱི་རྒེད་འོག་ཁ་ཐུག་ལས་ཏེ་ད་རེས་བསམ་རྩེ་རྫོང་ཁག་ནང་ལུ་བཟུམ་ཅིག་འབད་བ་ཅིན་མཐོ་ཤོས་ཅིག་ཏེ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་མི་སེར་འདི་ཚུ་ལུ་ཏེ་རྒེད་འོག་གི་ཁ་ཐུག་ལས་འདི་ཚུ་གུ་ཏེ་རྒྱབ་སྐྱོར་རེ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས་སོ་ལགས། དང་པ་ར་ང་བཅས་ར་གི་ད་ཨ་ནི་སོ་ནམ་གྱི་ཨ་ནི་ནང་འགྱོཝ་ད་ལུ་ད་དང་པ་ར་སོ་ནམ་ཁ་ཐུག་གི་ང་བཅས་ཀྱི་ད་ཨེག་རི་ཀལ་ཅར་གྱི་ཁ་ཐུག་འགྱོཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ནཱ་ལུ་སློབ་གྲྭ་གསུམ་སྦེ་འབདཝ་ད་ལུ་ད་ལྟོ་སློབ་གྲྭ་གསུམ་ཆ་ནང་ར་དེ་ལས་ཕར་གྱི་སེང་ལྡེང་རྡོར་མཁར་སློབ་གྲྭ་ལྟེ་བ་རྡོར་མཁར་སློབ་གྲྭ་འོག་མ་ད་ཨ་ནི་གསུམ་ནང་ར་ཏེ་ཡར་གྱི་སློབ་གྲྭ་གི་ཐོན་ཁུངས་ཨ་ནི་ཚོད་བསྲེ་འདི་ཚུ་གི་རིགས་ག་ཅི་ར་འབད་རུང་ག་ར་ང་བཅས་ར་གི་མི་སྡེ་གི་ཁོང་ར་ཀ་མི་ཊི་གི་ཏེ་ཁོང་ར་གི་ཨ་ནི་ཚོགས་པ་འདི་ཚུ་འཐོན་སྦེ་སྦེ་ཨ་ནི་ཚུ་གིས་སྦེ་སྦེ་ད་ལྟོ་བཀྲམ་སྤེལ་འབད་དོ་ཟེར། ཨ་ནི་འདི་ད་ཨ་ནི་ང་བཅས་ར་གི་གཞན་ཁར་བཟུམ་སྦེ་ད་ཨ་ནི་ཊེན་ཌར་གཞན་ཁ་ལས་རྐྱབ་ཚོང་འབྲེལ་པ་འདི་ཚུ་གིས་སྦེ་སྦེ་མེན་པར་གཡུས་ཁ་གི་མི་ངོམ་འདི་ཚུ་གིས་ར་ཁོང་ར་གི་ནང་ལས་འཐོན་གཡུས་ཁ་གི་ཐོན་ཁུངས་འདི་ཚུ་བཀྲམ་སྤེལ་འབད་སྦེ་སྦེ་ག་ར་ཨ་ནི་སྦེ་ལེགས་ཤོམ་སྦེ་ར་སློབ་གྲྭ་གསུམ་ནང་ལུ་ཏེ་ནཱ་ལས་ར་འབད་དོ་ཟེར་ལགས། ད་ཨ་ནི་ནང་ལུ་ང་བཅས་ཀྱི་ད་མར་དང་དར་རྩི་གི་ཐོན་ཁུངས་ཀྱི་འདི་ལུ་བརྟེན་ད་ལུ་ང་བཅས་རྒེད་འོག་དང་མི་སེར་མཉམ་འབྲེལ་གྱི་ཐོག་ལས་སྦེ་ཁོང་དང་ཚོགས་པ་གིས་བཟོ་སྟེ་ཚོགས་པ་གི་ཁ་ཐུག་ལས་སྦེ་ད་ལྟོ་རྒེད་འོག་གི་ཅ་ཆས་འདི་ཚུ་ག་ར་རྒེད་འོག་གིས་བྱིན་ཏེ་ལག་ལེན་པ་འདི་ཁོང་ར་གིས་འགོ་འདྲེན་འཐབ་སྦེ་སྦེ་ད་ལྟོ་ས་ཐག་ཁ་ཟེར་མི་གི་ད་མར་དར་རྩི་གི་ཐོན་ཁུངས་བཙོང་ས་གི་ཕར་ས་ཐག་ཁ་ཟེར་མི་ཅིག་ཡོད་ལགས། ད་ཨ་ནི་ནང་ལས་སྦོམ་སྦེ་ར་ད་ལྟོ་བཀྲམ་སྤེལ་འདི་ཏེ་ཕུན་ཚོགས་གླིང་ཐིམ་ཕུག་བསམ་རྩེ་ཏེ་ཕར་བདེ་སྲུང་གི་ལས་འགུལ་འདི་ཚུ་ནང་ལུ་ཕར་ཡང་ཁོང་གིས་ད་ལྟོ་གོ་སྐབས་ལེན་སྦེ་སྦེ་བཀྲམ་སྤེལ་འབད་སྦེ་སྦེ་འདི་ཚུ་ནང་འདི་སྟབས་བདེ་ཏོག་ཏོ་འགྱོ་དོ་ཟེར། འདི་ལས་ཨ་ནི་ཚོད་བསྲེ་གི་ཐད་ཁར་ལུ་འབད་དེ་འབད་དེ་འབད་ས་ཅིག་རུང་ཏེ་གནམ་མེད་ས་མེད་གདོང་ལེན་སྦོམ་ཅིག་ར་འདི་མ་བྱུང་། ད་ཨ་ནི་འདི་ཚུ་ང་བཅས་ར་གི་སློབ་གྲྭ་གསུམ་ཡོད་ནི་འདི་གིས་ཨ་ནི་ཚུ་ནང་ལུ་བཀྲམ་སྤེལ་འབད་སྦེ་ལེགས་ཤོམ་སྦེ་ར་འགྱོ་དོ་ཟེར་ལགས། ད་ང་བཅས་ནང་ལུ་ད་དཀའ་ངལ་དང་གདོང་ལེན་སྦོམ་ཤོས་འདི་ར་ཏེ་ད་ལྟོ་འདི་ཨ་ནི་སྒོང་རྡོག་དང་བྱ་ཤ་འདི་ཚུ་ནང་ལུ་འདི་གནམ་མེད་ས་མེད་དཀའ་ངལ་སྦོམ་ཅིག་ར་མ་ཐོན་ཟེར་ལགས། ཏེ་སྒོང་རྡོག་གི་གོང་ཚད་འདི་ད་ལྟོ་ལེགས་ཤོམ་སྦེ་ཡོད་པའི་འབདཝ་ད་ལུ་ད་ཨ་ནི་གིས་འདི་ད་ལྟོ་གནམ་མེད་ས་མེད་ཐོ་སྦོམ་ཅིག་ར་མ་ཕོག། ད་ལྟོ་ང་བཅས་ནང་ལུ་དཀའ་ངལ་དང་གདོང་ལེན་སྦོམ་ཤོས་འདི་ར་ད་ཨ་ནི་ཕགཔ་གསོ་སྐྱོང་ཁང་འདི་ཚུ་ལུ། ཏེ་ང་བཅས་ཀྱི་ནཱ་རྒེད་འོག་ནང་ཨིནམ་འདྲཝ་ཅིག་འབད་བ་ཅིན་ཕགཔ་གསོ་སྐྱོང་ཁང་འདི་གནམ་མེད་ས་མེད་མངམ་གིས་ད་གསོ་སྐྱོང་འབད་དགོ་པས་འབད་འདི་ད་ཨ་ནི་ནང་ལུ་ད་མི་སེར་གྱིས་ཁེ་ཕན་ཅིག་ཐོབ་ནི་མས་སླབ་སྦེ་སྦེ་ག་ར་གིས་ཕགཔ་གསོ་བཞག་སྦེ་སྦེ་ད་ཕགཔ་འདི་སྦོམ་ཡར་སོངམ་ད་ལུ་ད་ཕར་ཚོང་འབྲེལ་ཏེ་འཐབ་མ་ཚུགས་པའི་གི་དཀའ་ངལ་དང་གདོང་ལེན་སྦོམ་སྦེ་ར་བྱུང་ཡི་ཟེར། ད་ཨ་ནི་དཀའ་ངལ་གྱི་སེལ་ཐབས་ཀྱི་དོན་དག་ལུ་ང་བཅས་ནཱ་ལས་དྲུང་ཁག་དང་རྒེད་འོག་གིས་འབད་ཐབས་སྦོམ་ཅིག་འགྱོ་མ་ཚུགས་པར་ཏེ་ང་བཅས་ར་གིས་ད་ཕར་རྫོང་ཁག་གི་ནང་ལུ་ང་བཅས་ཀྱིས་འབྲེལ་བ་འཐབ་ཅི་ཟེར། རྫོང་ཁག་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ། རྫོང་ཁག་ནང་ལུ་ག་དེ་སྦེ་འབྲེལ་བ་འཐབ་རུང་ར་ད་ཨ་ནི་དཀའ་ངལ་གྱི་སེལ་ཐབས་ཅིག་འདི་མ་པ་ལས་ར་འགྱོ་མ་ཚུགས་ཟེར། ད་ཡོདཔ་ཅིག་ལས་ང་བཅས་ར་རྒེད་འོག་གིས་ག་ཅི་འབད་དོ་ཟེརཝ་ད་ལུ་ད་ཕར་གནམ་མེད་ས་མེད་དཀའ་ངལ་ཡོད་མི་འདི་ཚུ་ཕགཔ་10དེ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཕགཔ་གཉིས་གསུམ་དེ་ཅིག་ང་བཅས་ར་གི་གཡུས་སྒོ་ནང་ལུ་ཕར་ ད་ཤ་ཨ་ནི་གི་ནང་ལས་ད་ཁྱེད་ཨ་ཙི་ཅིག་ལེན་གནང་བས། ད་རིས་ང་བཅས་ཕགཔ་གཉིས་དེ་ཅིག་ད་ཕར་བཙོང་པར་འོང་དོ། ད་ནི་ཁྱེད་ཆ་ཁྱབ་ཀྱིས་སྦེ་ཡོང་གནང་ཟེར། ཨ་ནི་གུ་ནང་ལས་ང་བཅས་ཀྱིས་རྩ་འགེངས་ཏེ་ར་ད་ལྟོ་ཨ་ནི་གི་ད་ཕགཔ་གཉིས་གཉིས་གསུམ་གསུམ་དེ་རེ་སྦེ་ང་བཅས་ཀྱིས་བཙོང་ནི་སྦེ་འབད་དོ་ཟེར་བཙོང་དོ་ཟེར། ད་ཨ་ནི་ཤ་ཁང་འདི་ཚུ་ནང་ལུ་འབག་སྟེ་འབད་དེ་འབད་ས་ཅིག་རུང་ཤ་ཁང་གི་ཇོ་བདག་ཁོང་ར་གིས་ར་ཕགཔ་གསོ་སྐྱོང་ཁང་བཙུགས་ཏེ་འདུག་པ་ལགས། ཁོང་ར་གི་ཤ་འདི་ར་ཕི་ནང་ལུ་བཙུགས་མ་ཚུགས་པར་འབད་འབདཝ་ད་ལུ་ཨ་ནི་གི་དཀའ་ངལ་ཅིག་སྦོམ་སྦེ་ར་བྱུང་དོ་ཟེར། ད་ཨ་ཙི་ཅིག་ཕར་བཞག་ཟེར་སླབ་རུང་ར་ད་དེ་སྦེ་ར་བཞག་ནི་མེན་པས་པ་ལགས། ད་རུང་ཕགཔ་འདི་ལུ་ཨ་ཙི་ཅིག་འབད་བ་ཅིན་ཉམས་ཚར་ཅིག་ཁོ་ར་ཉམས་ཤུགས་འགྱོ་བ་ཅིན་ཨ་ནི་གིས་གོང་ཚད་ལུ་གནོད་པ་རྐྱབ་མས་ལགས། ད་ཕར་བཞག་མི་ཕགཔ་འདི་ལུ་སྐར་མ་ཕུད་དེ་འཕྲོ་མཐུད་དེ་ར་བྱིནམ་བྱིནམ་ས་འགྱོ་དགོ་པས། ད་ཨ་ནི་འབདཝ་ད་ལུ་ལགས་ལགས། ད་ཅིག་ཁག་ཆེ་ཤོས་འདི་འདི་ནང་ལུ་ག་ཅི་མཐོང་ཡི་ཟེར་བ་ཅིན་ད་ང་བཅས་ར་ད་ལྟོ་ནཱ་ད་དཀའ་ངལ་འདི་ད་ང་བཅས་ར་ཚོང་འབྲེལ་གྱི་ཐད་ཁར་ལུ་ཨིན་མས་པ་ལགས། ད་ཕགཔ་གི་ཐད་ཁར་བཟུམ་ཅིག་འབད་བ་ཅིན་ད་ཨ་ནི་སྦེ་འབདཝ་ད་ལུ་དང་པ་དང་པ་ཏེ་རྫོང་ཁག་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་གིས་སྦེ་དེ་ལས་ཏེ་རྒེད་འོག་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་གིས་སྦེ་ཕགཔ་འདི་ཚུ་གསོ་ཟེར་སླབ་མི་སེར་ལུ་སྨོ་ལགས། ད་མི་སེར་གྱིས་ཕགཔ་འདི་ཚུ་གསོ་སྐྱོང་འབད་ནི་འགོ་བཙུགས། ད་ནཱ་ཐེངས་འདི་ནང་ལུ་ཏེ་ཁོང་ཚོང་འབྲེལ་འཐབ་ནི་གི་དུས་ཚོད་ཁར་ལུ་ཚོང་འབྲེལ་འཐབ་མ་ཚུགས་པའི་འབདཝ་ད་ལུ་ད་རྫོང་ཁག་ཚོགས་འདུ་ནང་ལུ་ཡང་གསུང་གྲོས་འདི་ཚུ་གནང་སྟེ་ནཱ་བུ་གི་ཁ་ཐུག་ལས་མ་པ་གྲོས་གཞི་ཅིག་ག་དེ་སྦེ་བཙུགས་ཏེ་གིས་སྦེ་གསུང་གྲོས་གནང་ཡི་ག། ཁོང་གི་ཁ་ཐུག་ལས་ག་ཅི་ར་གསུང་ནི་འདུག་ལགས་མ་པ། ད་ནི་ཚོང་འབྲེལ་གྱི་ཐད་ཁར་འདི་ད་ང་བཅས་ཀྱིས་མར་རྫོང་ཁག་དང་གཅིག་ཁར་འབྲེལ་བ་འཐབ་ག་དེ་སྦེ་བལྟ་སྟེ་འབད་དེ་འབད་ས་ཅིག་རུང་ཨ་ནི་ད་ང་བཅས་ར་གི་ཁྱེད་ནཱ་གི་རྒེད་འོག་རྐྱངམ་ཅིག་གིས་མེན། ད་ང་བཅས་ར་གི་རྫོང་ཁག་ཁལ་གཅིག་གི་ག་ར་གི་ཏེ་གནས་སྟངས་ནང་ལུ་ར་དཀའ་ངལ་སྦོམ་ཤོས་ཅིག་སྦེ་ཨིན་ཟེར། ད་ཨ་ནི་འབདཝ་ད་ལུ་ད་ཁོང་གི་ཁ་ཐུག་ལས་ད་དཀའ་ངལ་སེལ་ཐབས་ཚུ་རེ་ད་ཁོང་གིས་ཨིནམ་འདྲཝ་ཅིག་འབད་བ་ཅིན་ད་བཙུགས་པའི་གི་སྐབས་སུ་ག་ར་ད་གོ་བ་བརྡ་སྤྲོད་སྤྲོད་དགོ་པས། ཏེ་ཕགཔ་གི་ཨ་ནི་ནང་ལུ་ཁེབ་ས་ཡོདཔ་ད་ལུ་ག་ར་གིས་ཕགཔ་སྦེ་མེན་པར་ད་སོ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 ་ཨ་ཙི་རེ་ཨ་ཙི་རེ་བཙུགསཔ་འདྲཝ་ཅིག་འབད་བ་ཅིན་དེ་ལས་གནས་སྟངས་ལེགས་ཤོམ་འགྱོ་ནི་ཨིན་མས་ཟེར་ཁོང་གིས། ད་ཁོང་ར་གིས་ད་ཨ་ནི་འདི་ད་ཕྱི་ཚོང་འབྲེལ་འཐབ་ནི་དང་དེ་ལས་ཐབས་ཤེས་ཅིག་ཏེ་ཨ་ནི་སྦེ་འབད་ནི་ཟེར་ཅིག་གནས་སྐབས་ཐབས་ཤེས་གནས་སྐབས་རྡོག་ཏོ་རིལ་རི་ཅིག་འདི་ག་ནི་ཡང་མིན་ནུག་ཟེར། ད་ཐབས་ཤེས་གནས་སྐབས་སྟོན་རུང་མ་སྟོན་རུང་ང་བཅས་རྒེད་འོག་གིས་ད་ཅི་ཞུ་དོ་བཟུམ་སྦེ་ཏེ་ཤ་ཁང་འདི་ཚུ་ནང་ལུ་འབྲེལ་བ་འཐབ་ད་ང་བཅས་ཀྱིས་འབྲེལ་བ་འཐབ་སྦེ་དེ་ལས་ཨིན་ཚུན་ཨིན་ཚུན་ནང་ལུ་ཕར་ཨ་ཙི་རེ་ང་བཅས་ར་ཕགཔ་རེ་རེ་གཉིས་གཉིས་གསུམ་གསུམ་བཞི་བཞི་དེ་རེ་ཏེ་བགོ་བཀྲམ་འབད་འབད་ག་ཏེ་གུ་ཏེ་ཚུད་ཚུད་ད་ལྟོ་ཨ་ནི་སྦེ་བཀྲམ་སྤེལ་འབད་དོ་ཟེར་ལགས། ད་ཨ་ནི་ཁོང་གི་ཁ་ཐུག་ལས་རྫོང་ཁག་དང་ཨ་ནི་གི་ཁ་ཐུག་ལས་འདི་གླིང་ཁ་གི་ཁ་ཐུག་ལས་རྡོག་ཏོ་རིལ་རི་སྦེ་ད་ཨ་ནི་སྦེ་འབག་ཤོག་ང་བཅས་ཀྱིས་ཨ་ནི་སྦེ་འབད་གེ་ཟེར་མི་ཅིག་འདི་ཏེ་གནམ་མེད་ས་མེད་ཐོན་ནི་མིན་ནུག་ཟེར། ཏེ་ཚོང་འབྲེལ་འཐབ་ནི་དང་རྒྱབ་སྐྱོར་འབད་ནི་ཟེར་སླབ་BLDC་ཟེར་ཁོང་གིས་གཞི་བཙུགས་ཏེ་འདུག་པ་ལགས། ད་ཨ་ནི་གཞི་བཙུགས་ཡི་འདི་འབད་དེ་འབད་ས་ཅིག་རུང་ད་ངོ་མ་ར་ག་ཅི་གི་ཐོག་ཏུ་འགྱོ་དོ་ག་ང་བཅས་དཀའ་ངལ་ཐོན་པའི་སྐབས་སུ་ངེས་བདེན་ཁོང་ནང་འགྱོ་སྟེ་འབད་དེ་འབད་ས་ཅིག་རུང་ཏེ་ཐབས་ཤེས་ཅིག་དང་ཐབས་ལམ་སྦོམ་ཅིག་འདི་ཏེ་སྟོན་མི་ཚུགས་པས་ཟེར་ལགས། ད་ལྟོ་ཚུན་ཚོད་ང་བཅས་ནང་ལུ་ལྷོད་མ་ཚུགས། ད་མ་པ་ལས་ར་ཡར་གྱི་སྒུག་སྡོདཔ་འདྲཝ་ཅིག་འབད་བ་ཅིན་ནཱ་དཀའ་ངལ་སྦོམ་སྦེ་ར་ཐོན་ནི་མས་ཟེར། ད་ལྟོ་ང་བཅས་ར་གིས་ད་ཅི་ཞུ་དོ་བཟུམ་སྦེ་རེ་རེ་གཉིས་གཉིས་དེ་རེ་ང་བཅས་ཀྱིས་ད་ཚོང་འབྲེལ་ཕར་ཚུད་ཚུད་ད་ཨ་ནི་སྦེ་འཐབ་སྦེ་སྦེ་བཙོང་དོ་ཟེར། ཏེ་ལ་ལུ་ཅིག་ཏེ་ཁོང་ར་སྒེར་གྱི་ཁོང་ར་གི་ཁ་ཐུག་ལས་ར་ཚུད་སྦེ་ར་ང་བཅས་ཀྱིས་ཚོང་འབྲེལ་འཐབ་དོ་ཟེར། དེ་ལས་ཅིག་འདི་ནང་ལུ་དཀའ་ངལ་སྦོམ་ཤོས་འདི་ར་ག་ཅི་འདུག་ཟེརཝ་ད་ལུ་ཏེ་མི་སེར་གྱིས་ཁོང་ར་གིས་ཨ་ནི་ཁྲམ་ཁྲམ་སར་ཁོང་གིས་ཚོང་འབྲེལ་འཐབ་སྦེ་སྦེ་གཞན་ཁར་ལུ་ཁོང་གིས་བསྐྱལ་ནི་གི་དབང་ཚད་ཅིག་མིན་ནུག་པ་ལགས། ད་ཨ་ནི་བསྐྱལ་དགོཔ་འདྲཝ་ཅིག་འབད་བ་ཅིན་ད་བབ་ར་གི་རུལ་ནང་ལུ་ད་རུང་ཁོང་གིས་ཨ་ནི་ཁོང་ར་གི་ད་ག་རི་བོ་ལེ་རོ་འདི་ཚུ་ནང་ལུ་འབག་ད་མི་ཆོག་པས་ལགས། ད་ཁེག་སྒྲོམ་ཡོད་མི་གི་ག་རི་འདི་ར་ཚུད་སྦེ་སྦེ་ཨ་ནི་ཚུདཔ་ད་ལུ་ད་ཧེ་མ་ལས་ར་ཕགཔ་ཤ་གི་ཚོང་འབྲེལ་འགྱོ་མ་བཏུབ་པར་འདི་ནང་དཀའ་ངལ་འདུག་ཟེར་ཤ་འདི་ཨིན་ཅི་མིན་ཅི་ཁེག་སྒྲོམ་ཡོད་མི་ནང་ལུ་འབག་དགོ་ཟེར། ད་ཡར་ཐག་རིང་ས་འབག་ནི་མེད། ད་རུང་ཐག་ནང་འཁོད་ཀྱི་ནང་ལུ་ཚོང་འབྲེལ་འཐབ་ནི་ཟེར་བཙོང་ནི་གི་དོན་ལུ་འབདཝ་འདྲཝ་ཅིག་འབད་བ་ཅིན་ཨ་ནི་ད་རུང་བདག་འཛིན་ཅིག་འདྲཝ་ཅིག་འབད་བ་ཅིན་དེ་ཡང་མ་ཆོག་པས། ད་ནཱ་ལས་ཤ་ཅིག་འབག་སྦེ་ཁོང་ར་གིས་ད་མར་བསམ་རྩེ་ནང་ལུ་ཁོང་གིས་མར་ལཱ་འབད་སྦེ་སྡོད་མི་ཁོང་50་དེ་ཅིག་ཨ་ནི་ནང་ལུ་ཨ་ནི་ཤ་འདི་འབག་སྦེ་སྦེ་མར་བཙོང་དགོ་པས་ཟེར་སླབ་འདྲཝ་ཅིག་འབད་བ་ཅིན་ད་རུང་སྒོ་ར་སྒོ་ཡི་ནང་ལས་བཏང་མི་བཏུབ་པས་ལགས། ཨིན་ཅི་མིན་ཅི་ཨ་ནི་ཁེག་སྒྲོམ་ནང་ལུ་དགོ་ཟེར། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས། ད་ད་ལྟོ་ནཱ་ཁྲི་འཛིན་གྱིས་གསུངས་པའི་བར་ད་ལུ་ཅིག་ད་རིས་ཏེ་རྡོ་ཕུག་ཅན་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་ཚོད་བསྲེ་གི་རིགས་འདི་ཚུ་ཡང་ད་གནམ་མེད་ས་མེད་ཁོང་གི་ཁ་ཐུག་ལས་ཏེ་ལཱ་འདི་ཚུ་འབད། ད་འདི་ཚུ་ཚོང་འབྲེལ་གྱི་ཐད་ཁར་འབད་དེ་འབད་ཞུ་རུང་ཏེ་ད་རིས་སློབ་གྲྭ་ནང་ལས་ཕར་ག་ར་ད་རིས་ཁོང་ནང་འཁོད་ནང་ལས་ཐོན་མི་གི་ཚོང་ད་ང་བཅས་ར་གི་ཚོད་བསྲེ་འདི་ཚུ་བཙུགས། དེ་ལས་ང་བཅས་ར་གི་བྱ་ཤ་དང་སྒོང་རྡོག་འདི་ཚུ་ཡང་འབད་དེ་འབད་ཞུ་རུང་ད་རིས་ནཱ་ནང་འཁོད་ནང་ལས་རྒེད་འོག་ནང་ལས་ཐོན་མི་འདི་ཚུ་ག་ར་ཏེ་ཁོང་གི་ཁ་ཐུག་ལས་ཏེ་ཨ་ནི་བཟུམ་མའི་གི་ཕྱག་ལཱ་འདི་ཚུ་མཛད་དེ་གི་སྦེ་གནམ་མེད་ས་མེད་ལེགས་ཤོམ་མཛད་དེ་གི་སྦེ་འདུག་ཟེར། དཀའ་ངལ་འདི་ངོ་མ་ར་ཏེ་ཁོང་གིས་ད་རིས་ཏེ་ཕགཔ་གསོ་སྐྱོང་འབད་དེ་ཕགཔ་ཤ་འདི་ཚུ་བཟུམ་ཅིག་འབད་བ་ཅིན་ཏེ་ཚོང་འབྲེལ་འཐབ་མ་ཚུགས་པའི་གི་དཀའ་ངལ་འདི་ཚུ་ཏེ་ད་ལྟོ་མ་བཏུབ་བཏུབ་སྦེ་ར་ཏེ་ནཱ་རྒེད་འོག་རྒཔོ་གི་ཁ་ཐུག་ལས་སྦེ་གསུངས་ཏེ་ཟེར་ཞུ་ནི་ལགས། ད་ཅིག་འཕྲོ་མཐུད་དེ་ར་ད་ཨ་ནི་ཞུ་དགོ་པས་ལགས། ང་བཅས་ད་རིས་ད་མི་སེར་འདི་ཚུ་གི་ཁ་ཐུག་ལས་འབད་རུང་འབད་ཞུ་རུང་ད་འཆར་དངུལ་འདི་ཚུ་ནཱ་རྒེད་འོག་ནང་ལུ་ལྷོད། ཏེ་དང་པ་དང་པ་ར་འཆར་དངུལ་གྱི་སྐོར་ལས་ཞུ་དགོ་ནི་མས་ལགས། ད་འཆར་དངུལ་འདི་ཚུ་གུ་ནཱ་བུ་གི་ཁ་ཐུག་ལས་ཏེ་ཕྱག་ལཱ་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ད་ནི་འཆར་དངུལ་གྱི་ཐད་ཁར་ལུ་ང་བཅས་ཀྱིས་གནམ་མེད་ས་མེད་བགོ་བཀྲམ་གྱི་ཐད་ཁར་ལུ་གནམ་མེད་ས་མེད་སྟབས་མ་བདེཝ་ཅིག་འདི་ང་བཅས་ཀྱིས་མེདཔ་སྦེ་ར་ཚོར་ཡི་ཟེར་ལགས། གཞུང་གིས་ཧེ་མ་ལས་ར་རུང་ཨ་ནི་ས་གནས་གཞུང་གི་བཅའ་ཡིག་དང་བཅའ་ཁྲིམས་འདི་ཚུ་ནང་ལུ་ཡང་འདུག་པ་ལགས། ང་བཅས་ར་གི་ས་གནས་གཞུང་གི་ད་ས་གནས་གཞུང་རྒཔོ་དམངས་མི་ཚོགས་པ་ཚུ་ནང་ལུ་ང་བཅས་ར་ག་ར་གིས་ཨ་ནི་འཆར་དངུལ་འདི་ཁྲམ་ཁྲམ་ས་ར་ང་བཅས་ཀྱིས་ལག་ལེན་འཐབ་ཆོག་པའི་གི་དབང་ཚད་མིན་འདུག་པ་ལགས། ཏེ་ང་བཅས་ནཱ་རྡོ་སྦིས་ཅན་རྒེད་འོག་ཨིནམ་འདྲཝ་ཅིག་འབད་བ་ཅིན་དང་པ་ར་ག་ཅི་འབད་དོ་ཟེརཝ་ད་ལུ་ད་སང་ཕོད་ཀྱི་གནམ་ལོ་2026དང་བདུན་གྱི་འཆར་དངུལ་གྱི་དོན་དག་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་དབྱིན་ཟླ་དང་པའམ་དང་གཉིས་པ་དེ་ཅིག་ནང་ར་དང་པ་ར་སྤྱི་འོག་ག་ར་ནང་ལུ་ང་བཅས་ཀྱིས་ཚོགས་པ་འདི་ཁྲི་འཛིན་སྦེ་བཞག་ཞིནམ་ལས་ཏེ་ང་བཅས་ར་རྒཔོ་འདི་ཚུ་མཇུག་དེ་འབདཝ་ད་ང་བཅས་འདི་ལྟ་རྟོག་པ་སྦེ་འདི་ཏེ་སྤྱི་འོག་གི་ཁྲི་འཛིན་འདི་ཚོགས་པ་བཞག་སྦེ་སྦེ་མི་སེར་ག་ར་ཨ་ཕི་ནང་འབུ་སྦེ་སྦེ་ད་ནི་ཚོགས་པ་འདི་ཁྲི་འཛིན་སྦེ་འདི་སྦེ་སྦེ་དེ་ལས་མི་སེར་གྱི་ལས་སྣ་ག་ཅི་འདུག་ག་ག་ར་ཚོགས་པ་གིས་སྦེ་ཐོ་བཀོད་འབད་སྦེ་ཁྲི་འཛིན་གྱིས་སྦེ་ཡར་ཁོང་ར་མར་ལས་སླབ་བཅུག། ཚོགས་པ་ཁྲི་འཛིན་ཚོགས་པ་གིས་སྦེ་ཡར་ལས་ལྟ་རྟོག་འབད་སྦེ་འབད་སྦེ་སྦེ་གདམ་ཁ་རྐྱབ་ཅི་རྐྱབ་ཅི་ཨ་ནི་ནང་ལས་ཁོང་གིས་ད་15དེ་ཅིག་སྤྱི་འོག་ཅིག་ནང་ལས་15དེ་ཅིག་འོངམ་འདྲཝ་ཅིག་འབད་བ་ཅིན་ད་ཨ་ནཱ་ལས་ཚོགས་པ་ལུ་ང་བཅས་ཀྱིས་གདམ་འཐུ་རྐྱབ་སྦེ་སྦེ་ཨ་ནི་ནང་ལས་ཁྱེད་ཀྱིས་ད་ཁག་ཆེ་ཏོག་ཏོ་ཏེ་ལྔ་དེ་ཅིག་གདམ་ཁ་རྐྱབ་ཟེར། ད་ཨ་ནཱ་ལས་དེ་ལས་སྤྱི་འོག་གི་ཁྲི་འཛིན་གྱི་ཚོགས་པ་གིས་སྦེ་ཨ་ཕི་ནང་ལས་ད་ཁག་ཆེ་ཏོག་ཏོ་ལས་སྣ་ལྔ་དེ་ཨ་ནི་ཨིན་མས་སླབ། ཨ་ནི་གདམ་ཁ་རྐྱབ་སྦེ་སྦེ་དེ་ལས་ཨ་ནི་གདམ་ཁ་རྐྱབ་པའི་སྐབས་སུ་ང་བཅས་ཀྱིས་ད་ལྟ་རྟོག་པ་སྦེ་འདི་སྦེ་སྦེ་ཏེ་དངུལ་རྩིས་ལྷན་ཁག་གི་ལམ་ལུགས་གཞུང་གི་ལམ་ལུགས་སྲིད་བྱུས་དང་མ་བསྟུན་མི་གི་འདི་ཚོགས་པ་གིས་གདམ་ཁ་རྐྱབ་འདྲཝ་ཅིག་འབད་བ་ཅིན་ང་བཅས་ལྟ་རྟོག་པ་གི་ཁ་ཐུག་ལས་དྲན་གསོ་འབད་སྦེ་སྦེ་ཨ་ནི་འདི་ལམ་ལུགས་དང་འགལ་བ་ཨིན། ཨ་ནི་འདི་མི་བཏུབ་ཟེར་ང་བཅས་ཕི་ནང་དྲན་གསོ་ཅིག་འབད་སྦེ་ཨ་ཕི་ནང་ལས་གདམ་འཐུ་འབད་སྦེ་ནཱ་འབག་འོང་མི་འདི་དེ་ལས་རྒེད་འོག་ཚོགས་སྡེ་ནང་བཙུགས་སྦེ་སྦེ་ཏེ་སྤྱི་འོག་རེ་རེ་ནང་ལས་ལྔ་ལྔ་དེ་རེ་གདམ་འཐུ་འབད་འོངམ་ད་ལུ་ང་བཅས་ག་ར་སྤྱི་འོག་དྲུག་འབདཝ་ད་ལུ་ཨ་ནི་འདི་ག་ར་སྟབས་གཅིག་འབད་མི་ཚུགས་པས་པ་ལགས། ཨ་ནི་རྒེད་འོག་ཚོགས་སྡེ་ནང་དེ་ལས་འབདན་ཏེ་རྒཔོ་གི་འགན་ཁུར་འདི་ཏེ་རྒེད་འོག་ཚོགས་སྡེ་ནང་ཨ་ནི་ནང་ལས་ད་རུང་རྒྱལ་ཁག་ཆེ་བའི་རྒྱལ་ཆེ་བ་གདམ་ཟེར་སླབ་དོ་བཟུམ་སྦེ་ཨ་ནི་ནང་ལས་ཏེ་རྒེད་འོག་གི་རྒཔོ་གིས་སྦེ་གདམ་འཐུ་རྐྱབ་སྦེ་སྦེ་ཁག་ཆེ་ཏོག་ཏོ་འདི་ཚུ་འཐུ་སྦེ་སྦེ་ཨ་ནི་གི་ཐོག་ཁ་ལུ་དེ་ལས་ང་བཅས་ཀྱིས་མ་དངུལ་བགོ་བཀྲམ་འབད་ཨ་ནི་འདི་ལམ་ལུགས་དང་བསྟུན་སྦེ་སྦེ་དེ་ལས་རྐྱངམ་ཅིག་ང་བཅས་ཀྱིས་ཆ་འཇོག་གྲུབ་སྦེ་སྦེ་ད་ཨ་ནི་གུ་ང་བཅས་ཀྱིས་འབད་དོ། ད་ཨ་ནི་འབདཝ་ད་ལུ་ཨ་ནི་མ་དངུལ་བགོ་བཀྲམ་གྱི་ཐད་ཁར་འདི་དཀའ་ངལ་སྦོམ་ཅིག་ར་མི་སེར་ལས་འོང་མི་འདི་རྐྱངམ་ཅིག་ང་བཅས་ཀྱིས་ད་ཨ་ནི་སྦེ་ཐག་བཅད་སྦེ་འགྱོ་དོ། ལགས་གནམ་མེད་ས་མེད་འདི་ལེགས་ཤོམ་ཅིག་མས་ཟེར། ཏེ་ད་རིས་ཚོགས་པ་འདི་ཏེ་མ་ཏེ་སྤྱི་འོག་དང་ཏེ་ཁོང་གསུང་གྲོས་གནང་མི་གི་སྐབས་ལུ་ཚོགས་པ་འདི་ཁྲི་འཛིན་པ་སྦེ་བཞག། ཏེ་ནཱ་བུ་གི་ཁ་ཐུག་ལས་ལྟ་རྟོག་འབད་དེ་གིས་སྦེ་དེ་ལས་ཏེ་འདི་ཚུ་ག་ར་མི་སེར་དང་གཅིག་ཁར་ལུ་གྲོས་བསྟུན་འབད་དེ་གིས་སྦེ་གྲོས་གཞི་ཁག་ཆེ་ཏོག་ཏོ་རྐྱངམ་ཅིག་ཏེ་འཆར་གཞི་ནང་ལུ་བཙུགས་ཏེ་གིས་སྦེ་མཛད་མི་འདི་གནམ་མེད་ས་མེད་ལམ་ལུགས་ཏེ་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཅིག་འཆར་དངུལ་གུ་ར་ཞུ་དགོ་པས་ལགས། ཏེ་ད་རིས་གཞུང་གི་ཁ་ཐུག་ལས་ཏེ་འཆར་དངུལ་འདི་ད་ད་ལྟོ་འབད་བའི་སྒང་ལས་ཏེ་ང་བཅས་ར་བརྒྱ་ཆ་70ཙམ་ཅིག་འགོ་དང་པ་ཏེ་ཨ་ནེམ་ཅིག་གུ་རྐྱངམ་ཅིག་གནང་མི་མས་ཟེར། ད་འདི་ང་བཅས་ར་གི་ལས་སྣ་འདི་ཚུ་གྲུབ་འབྲས་ལུ་བལྟ་སྟེ་གིས་སྦེ་རྐྱངམ་ཅིག་བརྒྱ་ཆ་30འདི་ཤུལ་ལས་ཏེ་ད་རིས་གྲུབ་འབྲས་དང་འཁྲིལ་ཏེ་གིས་སྦེ་རྐྱངམ་ཅིག་གནང་ནི་ཨིན་ཟེརཝ་ད་ལུ་ད་རིས་འཆར་དངུལ་འདི་ཏེ་ང་བཅས་ར་གི་འཆར་གཞི་འདི་ཚུ་བརྩམས་ལས་སྣ་འདི་ཚུ་བརྩམས་པའི་སྐབས་ལུ་སྟབས་བདེཝ་མ་བདེཝ་རེ་ག་དེ་སྦེ་འདུག་ག་ཟེར་མི་ཅིག་ལགས། ད་ཨ་ནི་གི་ཐད་ཁར་འདི་ང་བཅས་ཀྱིས་ད་ཨ་ནི་བརྒྱ་ཆ་70དང་30གི་ཐད་ཁར་འདི་དཀའ་ངལ་སྦོམ་ཤོས་ཅིག་ར་ཅིག་ཨ་ནི་ཟེར་ལགས། བརྒྱ་ཆ་30དང་70གི་འདི། ད་ཨ་ནི་ནང་ལུ་ད་བརྒྱ་ཆ་70འདི་ཁོང་གིས་ཧེ་མ་ལས་གནང་སྟེ་འབད་དེ་འབད་ས་ཅིག་རུང་30ནང་ལྷོདཔ་ད་ལུ་ཐོ་ཕོགཔ་དང་མ་ཕོགཔ་གི་ཚད་གཞི་ལེ་ཤ་འདུག་པ་ལགས། ད་ཨ་ནི་གི་དོན་དག་ལུ་ང་བཅས་ཀྱིས་རྫོང་ཁག་ཚོགས་འདུ་ནང་ལུ་ཡང་ཕུལ་ཡི་ལགས། ད་ཨ་ནི་གི་འདི་དཀའ་ངལ་སྦོམ་ར་བྱིན་དོ་ཟེར། ད་ཨ་ནི་ནང་ལུ་ཏེ་མ་པ་དཀའ་ངལ་བྱིན་དོ་ཟེར་སླབ་རུང་ཏེ་ང་ར་གི་རྒེད་འོག་གི་ཨིནམ་འདྲཝ་ཅིག་འབད་བ་ཅིན་ཁོང་གིས་ཨ་ནི་བརྒྱ་ཆ་30དང་70གི་ཁོང་གི་ལམ་ལུགས་ཅིག་འདུག་པ་ལགས། ད་ཨ་ནི་ལམ་ལུགས་གུ་གནས་སྦེ་འབད་འབད་ར་ང་བཅས་ཀྱིས་ཨ་ནི་དང་འཁྲིལ་ཏེ་ར་འབདཝ་ད་ལུ་ནཱ་གི་རྒེད་འོག་205ནང་ལས་ཏེ་རྒེད་འོག་དྲུག་གི་ཏེ་བརྒྱ་ཆ་ལས་བརྒྱ་ལེགས་ཤོམ་སྦེ་དཀའ་ངལ་ལག་ལེན་འཐབ་མི་གི་གྲངས་སུ་ཅིག་རྒེད་འོག་དྲུག་འབདཝ་ད་ལུ་ང་རའི་རྒེད་འོག་འདི་ཏེ་བརྒྱ་ཆ་ལས་བརྒྱ་ལག་ལེན་འཐབ་མི་གི་གྲངས་སུ་ནང་ར་ཚུད་དེ་ཡོད་ཟེར་ལགས། ཏེ་ཨིན་དེ་འབད་དེ་འབད་ས་ཅིག་ནི་ད་དཀའ་ངལ་སྦོམ་ཤོས་ར་ང་གིས་ཁ་ཙ་ཁ་ཉིནམ་ལོག་ཅི་ར་ཞུ་ཡི་ལགས། དངུལ་རྩིས་ལྷན་ཁག་དང་གཅིག་ཁར་ང་བཅས་ཀྱིས་ལོག་ཅི་ར་ཨ་ནི་འབད་དོ། ད་ཨ་ནི་འབདཝ་ད་ལུ་ད་ཨ་ནི་ཁོང་གི་ནང་ལུ་ཨ་ནི་ཚད་གཞི་ནང་ལུ་ག་ཅི་འདུག་ཟེརཝ་ད་ལུ་བརྒྱ་ཆ་ལས་30འདི་ནང་ལུ་ད་ཡམ་ཆེ་འདི་འབུམ་གཉིས་བརྒལ་འབད་ད་མི་ཆོག་ཟེར་ལགས། ཏེ་ང་བཅས་ཀྱིས་ཡམ་ཆེ་འབད་ནི་གི་ཕར་ས་གོ་འདི་ཚད་གཞི་འདི་བལྟ་འབདཝ་ད་ལུ་ད་འབུམ་གཉིས་ཀྲིག་ཀྲི་གི་འདི་མི་ཐོན་པས་པ་ལགས། ཁྲིག་ཁྲི་འབུམ་བཞི་ཡང་ཐོནམ་མས། ཁྲིག་ཁྲི་འབུམ་གཉིས་ཡང་མི་ཐོན་པས་ལགས། ད་ཨ་ནི་འབདཝ་ད་ཨ་ནི་གི་ཚད་གཞི་འདི་གིས་འདི་གནམ་མེད་ས་མེད་གནོད་པ་སྦོམ་སྦེ་ར་རྐྱབ་མས་ཟེར། ཨ་ནི་འདི་ཁོང་གིས་སླབ་དོ་བཟུམ་སྦེ་ར་ང་བཅས་ཀྱིས་ལག་ལེན་འཐབ་མི་ཚུགས་པས་ཟེར། ད་ཨ་ནི་བརྒྱ་ཆ་ལས་30དང་70འདི་གིས་འདི་རྒེད་འོག་ལུ་གནོད་པ་སྦོམ་སྦེ་ར་རྐྱབ་མས། ལགས། ད་ཨ་ནི་འབདཝ་ད་ལུ་ད་ད་རིས་རྒེད་འོག་ཏེ་ང་བཅས་ར་གི་ནང་ཏེ་མང་ཤོས་ཅིག་ར་འདི་ནང་ལུ་གསུང་གྲོས་གནང་བའི་སྐབས་ལུ་ཏེ་ད་ལྟོ་སྒྲིག་གཞི་ལམ་ལུགས་ཏེ་འཆར་དངུལ་གུ་ཏེ་ད་ལྟོ་བརྒྱ་ཆ་70དང་30གུ་ཏེ་འདི་མ་ག་ར་གིས་ཏེ་མང་ཤོས་ཅིག་གིས་ར་འདི་ནང་ལུ་ཏེ་དཀའ་ངལ་སྦོམ་སྦེ་ར་བྱིན་མི་གི་ལོ་རྒྱུས་སླབ་ཨིན་མས་ཟེར། ད་ཨ་ནི་འབདཝ་ད་ལུ་རྫོང་ཁག་ཚོགས་འདུ་ནང་ལུ་གསུང་གྲོས་ཅིག་ཏེ་འདི་ག་དེ་སྦེ་བྱུང་ཡི་ག་ཟེར། དེ་ལས་ཅིག་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྫོང་ཁག་ཚོགས་འདུ་ནང་ལུ་ཏེ་གསུང་གྲོས་ག་ཅི་ར་གནང་སྟེ་གི་འབད་དེ་འབད་ཞུ་རུང་ཁག་ཆེ་ཏོག་ཏོ་འདི་ཚུ་ལགས། ད་ལྟོ་ནཱ་ད་ཅི་ནཱ་གསུང་དོ་བཟུམ་སྦེ་ཏེ་ང་བཅས་ར་མར་སྤྱི་འོག་ལས་བརྒྱུད་དེ་གི་སྦེ་རྒེད་འོག་རྒེད་འོག་ནང་ལུ་ཏེ་ང་བཅས་ར་གི་ཁག་ཆེ་ཏོག་ཏོ་གི་གྲོས་གཞི་འདི་ཚུ་རྫོང་ཁག་ཚོགས་འདུ་ནང་བཙུགས། རྫོང་ཁག་ཚོགས་འདུ་ནང་ལུ་ད་གྲོས་གཞི་ཁག་ཆེ་ཏོག་ཏོ་འདི་ཚུ་སྤྱི་ཚོགས་ནང་ལུ་བཙུགསཔ་ཨིན་མས། ད་ཨ་ནི་འབདཝ་ད་ལུ་གྲོས་གཞི་ཡང་སྤྱི་ཚོགས་ཚུན་ཚོད་ར་ ཧེ་མའི་གི་གྲོས་གཞི་འདི་ཚུ་ལོག་སྟེ་ནཱ་ཏེ་རྫོང་ཁག་འབད་རུང་འདྲ་རྒེད་འོག་གི་ཁ་ཐུག་ལས་ཞུ་བ་འབད་འབདཝ་གི་གྲོས་གཞི་ཨིན་པ་ཅིན་རྒེད་འོག་ནང་ལུ་འབད་དེ་འབད་ཞུ་ཏེ་ངོས་ལེན་ཅིག་ག་དེ་སྦེ་ཐོབ་པས་ག་ཟེར་མི་ཅིག་ལགས། ཏེ་ང་གིས་ཨ་ནི་བལྟ་འབདཝ་ད་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་གི་ཏེ་ནཱ་གི་དོན་ཚན་ཅིག་མས་ལགས། ད་ཨ་ནི་འདི་གནད་དོན་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ར་ཨིན་ཟེར། ཨ་ནི་འདི་ང་བཅས་ཀྱི་འཕྲལ་ཁམས་ཅིག་གི་རྫོང་ཁག་ཚོགས་འདུ་ནང་ལུ་ཅིག་ང་ར་གི་གྲོས་གཞི་སྦེ་ར་ད་ཨ་ནི་འདི་ཕུལ་ཏེ་ཡོད་ཟེར་ལགས། ང་བཅས་སྤྱི་འོག་མི་སེར་ག་ར་ལས་སྤྱི་འོག་ཚོགས་སྤྱི་འོག་འཛོམས་འདུ་ཚོགས་ཞིནམ་ལས་དེ་ལས་ང་བཅས་ར་གི་རྒེད་འོག་ཚོགས་སྡེ་ཚོགས། རྒེད་འོག་ཚོགས་སྡེ་ནང་ལུ་ཡང་ང་བཅས་ཀྱི་ལས་ཁུངས་ལས་སྡེ་ཁག་གིས་ག་ར་འབོ་སྦེ་སྦེ་ཨ་ནི་ནང་ལུ་གསུང་གྲོས་གནང་དོ་བ་ལགས། རྒེད་འོག་ཚོགས་སྡེ་ནང་ལས་ང་བཅས་ཀྱིས་ཐག་བཅད་མ་ཚུགས་མི་འདི་ལཱ་ཁག་སྦེ་ར་ང་བཅས་ཀྱི་རྫོང་ཁག་ཚོགས་འདུ་ནང་ལུ་ཚོགསཔ་ཨིན་ཟེར་ལགས། ད་རྫོང་ཁག་ཚོགས་འདུ་ནང་ལུ་ཚོགས་ཞིནམ་ལས་ང་བཅས་ཀྱི་རྫོང་ཁག་ཚོགས་འདུ་ལས་ཏེ་མར་ལུ་དཀའ་ངལ་སེལ་མ་ཚུགས་མི་འདི་ཏེ་ལམ་ལུགས་ལྟར་དུ་སྦེ་ད་ལྷན་ཁག་ལས་ཁུངས་དང་ལས་སྡེ་ཁག་ལུ་ལྷན་ཁག་འདི་ཚུ་ནང་ལུ་ཕུལ་ནི་གི་ལམ་ལུགས་འདུག་ལགས། ཨ་ནི་ཅོག་ར་འཐདཔ་ཁོང་གིས་མར་ལས་ཡར་ཐག་བཅད་སྦེ་སྦེ་ཕུལ་ཚར་ཞིནམ་ལས་ཏེ་ང་བཅས་ལུ་ཡང་སྒྲ་ཅིག་གནང་ནི་འདུག་ལགས། ད་ཁ་ཙ་ཁ་ཉིནམ་ཚོགས་འདུ་ཚོགས་མི་འདི་རྫོང་ཁག་ཚོགས་འདུ་ཚོགས་མི་གྲོས་གཞི་འདི་ང་བཅས་ཀྱི་ལྷན་ཁག་དང་ཨ་ནཱ་ལུ་ཨ་ནཱ་ལུ་བཏང་ཡི་སྨ་རེ་ཟེར་ནཱ་ལས་ཡར་འདི་བཏང་བཏངམ་འབདཝ་ད་ཡར་ལས་མར་འདི་ཏེ་ད་རིས་ཚུན་ཚོད་ང་ར་རྒཔོ་སྦེ་སྦེ་སྦེ་ད་ལོ་བཞི་དེ་ཅིག་ཡར་སོ་ཡི་ཟེར་ལགས། ལོ་བཞི་གི་རིང་ལུ་ད་རིས་ཚུན་ཚོད་རྡོ་བུ་ཅན་རྒེད་འོག་གིས་ཕུལ་ཏེ་ཡོད་མི་གྲོས་གཞི་ཨ་ནི་འདི་གུ་ད་ཨ་ནི་སྦེ་ལྷན་ཁག་གི་ལམ་ལུགས་དང་འཁྲིལཝ་ད་ལུ་ཨ་ནི་མི་བཏུབ་པས། ཨ་ནི་ནང་ལུ་ཨ་ནི་སྦེ་འབད་དགོ་པས། དཀའ་ངལ་ཨ་ནི་སྦེ་ཨིན་ཟེར་མི་གི་ལན་གསལ་ཕུལ་དོ་ཅིག་ཡང་ཏེ་ད་རིས་ཚུན་ཚོད་ཐོབ་མ་ཚུགས་ཟེར། ང་འཕྲལ་ཁམས་ཀྱི་རྫོང་ཁག་ཚོགས་འདུ་ནང་ལུ་ཡང་ཞུ་ཡི་ལགས། ཏེ་ང་གིས་ཧེ་མ་འགོ་དང་པ་རྫོང་ཁག་ཚོགས་འདུ་ཚོགསཔ་ད་ལུ་གྲོས་གཞི་10་དེ་རེ་མར་འབག་སྦེ་ཕུལ་ཡི་ཟེར། ད་དེ་ལས་མར་ངོས་ལེན་ཅིག་མ་ཐོབ་ད་ལུ་མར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 ་འབད་འབད་དུས་ཅི་ལས་ད་རྫོང་ཁག་ཚོགས་འདུ་ནང་ལུ་གྲོས་གཞི་ཕུལ་ཏེ་ཅིག་གུ་ཐོན་ཚེ་གཞན་དེ་མི་ཕུལ་ཟེར་མནོ་ཡི། ཨིན་རུང་ར་ཏེ་ལམ་ལུགས་ནང་ལུ་ད་མར་རྫོང་ཁག་ཚོགས་འདུ་འདི་ར་ཡམ་འགྱོ་ནི་མས་ཟེར་སླབ་སྦེ་སྦེ་ཨ་ནི་གི་མནོ་བསམ་བཏང་སྦེ་སྦེ་ཕུལ་ཕུལཝ་ཨིན། ད་ནཱ་ལས་ཕར་རྫོང་ཁག་ཚོགས་འདུ་འདི་སྒྲིང་སྒྲིང་ཅིག་འགྱོ་དགོཔ་འདྲཝ་ཅིག་འབད་བ་ཅིན་རྫོང་ཁག་ཚོགས་འདུ་ལས་ཕུལ་མི་གི་གྲོས་གཞི་འདི་ལས་ཁུངས་དང་ལས་སྡེ་ལྷན་ཁག་འདི་ཚུ་གིས་སྒྲིང་སྒྲིང་སྦེ་ཏེ་རྒྱབ་སྐྱོར་མཛད་ནི་གི་དུས་ཚོད་ཅིག་རན་ར་རན་ཅི། འདི་མེནམ་འདྲཝ་ཅིག་འབད་བ་ཅིན་བསམ་རྩེ་རྫོང་ཁག་རྐྱངམ་ཅིག་མེན་པར་རྫོང་ཁག་20་གི་ཏེ་རྫོང་ཁག་ཚོགས་འདུ་འདི་ར་ཁུངས་མེད་སྦེ་འགྱོ་སྟེ་འདི་ཐག་ཆོད་འོང་ནི་མས་ཟེར་ལགས། ཨ་ནི་ང་ར་གི་ཚ་གྱང་སྦོམ་ཤོས་ཅིག་འདི་ཨ་ནི་ཨིན་ལགས། ལགས། ད་ད་ལྟོ་ནཱ་ཏེ་གནམ་མེད་ས་མེད་ཁག་ཆེ་བའི་གི་གཏམ་ཅིག་ད་རིས་ནཱ་ཏེ་རྡོ་ཕུག་ཅན་གྱི་ཏེ་ཁྲི་འཛིན་གྱིས་གསུངམ་ཨིན་མས་ཟེར། ད་རིས་ཁག་ཆེ་བའི་གི་གྲོས་གཞི་འདི་ཚུ་རྒེད་འོག་ལས་བརྒྱུད་དེ་གི་སྦེ་ཏེ་རྫོང་ཁག་ཚོགས་འདུ་ནང་ལུ་གསུང་གྲོས་གནང་སྟེ་གི་སྦེ་ཏེ་གྲོས་གཞི་འདི་ཏེ་ང་བཅས་ར་ཡར་གཞུང་ལུ་ཕུལ་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་ལྷན་ཁག་དང་ཏེ་ང་བཅས་ར་གི་ལས་སྡེ་ནང་ལས་ཕར་ཕུལ། ཨིན་རུང་ལོག་སྟེ་ལན་གསལ་ཁག་ཏེ་འདི་ནང་ལུ་ཧིང་སངས་ས་སྦེ་ཏེ་ད་རིས་ནཱ་དཔྱེ་བཟུམ་ཅིག་འབད་བ་ཅིན་རྡོ་ཕུག་ཅན་གྱི་རྒེད་འོག་གི་ཁ་ཐུག་ལས་ཕུལ་ཕུལ་གྱི་གྲོས་གཞི་འདི་རྫོང་ཁག་ཚོགས་འདུ་ནང་བཙུགས། རྫོང་ཁག་ཚོགས་འདུ་ལས་ཡང་འདི་ཁག་ཆེ་ཏོག་ཏོ་ཅིག་ཏེ་ཐོན་པ་ལས་བརྟེན་ཏེ་གི་སྦེ་ཏེ་ཡར་གཞུང་ལུ་ཕུལ་བའི་སྐབས་ལུ་ངོས་ལེན་ཅིག་མ་པ་ལས་མི་ཐོབ་པས་ཟེར། ད་ཨ་ནི་འབདཝ་ད་ལུ་ཅིག་ད་རིས་སེམས་ཤུགས་ཅིག་ག་ཅི་བྱུངམ་སྨོ་ཟེར་བ་ཅིན་ཏེ་ཁོང་རྒེད་འོག་གི་ཁ་ཐུག་ལས་འབད་དེ་འབད་ཞུ་གྲོས་གཞི་བཙུགས་ནི་འདི་ལས་གནམ་མེད་ས་མེད་ཁོང་གི་ཁ་ཐུག་ལས་གཡང་ཟ་བག་ཟ་ཕུལཝ་ཨིན་མས་ཟེར། ད་ཨ་ནི་འབདཝ་ད་ལུ་འདི་ཚུ་འབྲེལ་བ་ཡོད་པའི་གི་ཏེ་ལས་ཁུངས་འབད་རུང་འདྲ་ལྷན་ཁག་འབད་རུང་འདྲ་གཞུང་གི་ཁ་ཐུག་ལས་འབད་རུང་འདི་ཚུ་ཏེ་ལྟ་རྟོག་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ནཱ་ལུ་ད་དྲི་བ་མཇུག་ཅིག་ཕུལ་གེ་ལགས། ཏེ་ད་ད་ལྟོ་ཚུན་ཚོད་ནཱ་ཏེ་ཁྲི་འཛིན་གྱི་ཁ་ཐུག་ལས་ལོ་ངོ་བཞི་ལྷག་ཙམ་ཅིག་ཏེ་ནཱ་རྒེད་འོག་ནང་ལུ་ཕྱག་ཞུ་འབདཝ་ད་ལུ་ཏེ་ད་ལྟོ་ཚུན་ཚོད་མི་སེར་འདི་ཚུ་ལུ་ཏེ་ཞབས་ཏོག་འབད་དེ་འབད་ཞུ་རུང་ག་དེ་སྦེ་ར་ཕུལ་ཚུགས་ཅི་ག། ད་འདི་དང་འབྲེལ་བའི་གི་གཞན་ཏེ་ག་ཅི་ར་གསུང་ནི་ཡོད་རུང་ད་མཇུག་གི་གོ་སྐབས་ཅིག་ཕུལ་གེ་ཟེར་ལགས། ལགས་སོ་ལགས། ད་གནམ་མེད་ས་མེད་དེ་བཟུམ་གྱི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ལགས། ད་ཅི་ལས་ཀུན་ང་བཅས་ར་གི་ད་རིས་ཨ་ནི་བཟུམ་གྱི་ད་ལོ་བཞི་གི་རིང་ཏེ་ང་ར་གིས་ནཱ་ནཱ་བཅའ་མར་གཏོགས་ལྟ་སྦེ་འབདཝ་ད་ལུ་ཏེ་ང་བཅས་ར་གི་མི་སྡེ་ནང་ལུ་ཏེ་ང་བཅས་ར་གི་རྒེད་འོག་འདི་དང་མི་སེར་ག་ར་ཏེ་གཅིག་ལམ་དང་ནི་གཅིག་མཐུན་གྱི་སྒོ་ལས་ལེགས་ཤོམ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་ས་གནས་གཞུང་གི་ནང་ལུ་ཏེ་ང་བཅས་ར་གི་འགོ་འདྲེན་འཐབ་མི་མི་སྡེ་གི་འགོ་ཁྲིདཔ་ཏེ་རྒཔོ་དམངས་མི་ཚོགས་པ་འདི་མེད་ཐབས་མེདཔ་བཟུམ་ཅིག་སྦེ་ར་མཇལ་ཡི་ཟེར་ལགས། ཨི་གོ་འདི་ནང་ལུ་ལེགས་ཤོམ་འགྱོ་དགོཔ་འདྲཝ་ཅིག་འབད་བ་ཅིན་གཙོ་བོ་འདི་ར་ས་གནས་གཞུང་གི་འདི་སྒྲིང་སྒྲིང་མེདཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་ད་རྒྱལ་ཁབ་ཡར་རྒྱས་གོང་འཕེལ་ཟེར་སླབ་མས། མི་སེར་འདི་ཚུ་ལུ་སྐྱིད་སྡུག་ཟེར་སླབ་མས། ཕྱག་དང་ཞབས་ཏོག་ཟེར་སླབ་མས། ཨ་ནི་ག་ར་ཏེ་ས་གནས་གཞུང་འདི་ར་སྒྲིང་སྒྲིང་མེདཔ་འདྲཝ་ཅིག་འབད་བ་ཅིན་ད་ཨ་ནི་འདི་ཏེ་ཡང་ང་བཅས་ར་གི་གཞུང་ལྟེ་བ་ལས་དང་རྫོང་ཁག་ལས་ཏེ་འདི་ནང་ལུ་འདི་ལེགས་ཤོམ་བཟོ་ནི་ཟེར་བ་ཅིན་འདི་ཏེ་རྒྱས་འབྲིང་ཙམ་ཅིག་སྦེ་ར་ཨིན་མས། ཏེ་ངོ་མ་འདི་ར་སྒྲིང་སྒྲིང་འདི་ར་ས་གནས་གཞུང་འདི་དགོ་པས་ཟེར་མི་གི་ཏེ་ཚོར་སྣང་ཅིག་ང་ར་གིས་སྦོམ་སྦེ་ར་བྱུང་ཡི་ཟེར་ལགས། ད་ནཱ་འབྲེལ་བ་འཐབ་པའི་སྐབས་སུ་ང་བཅས་ར་གི་ཏེ་ས་གནས་གཞུང་འདི་འདི་ནང་ལུ་འདི་སྟབས་བདེཝ་མ་བདེཝ་ག་ཅི་འདུག་ཟེརཝ་ད་ང་བཅས་ར་གི་ཨི་གོ་ནང་ལུ་མིག་མཐོང་ལག་བཟུང་སྦེ་སྦེ་ཕར་ཨི་གོ་ནང་ལུ་དཀའ་ངལ་ག་ཅི་ག་ང་བཅས་ར་གིས་རྐང་བཙུགས་སྦེ་ར་འགྱོ་སྦེ་སྦེ་བལྟ་ཚུགས་ནི་འདི་གིས་ད་ཨ་ནི་གི་གོ་སྐབས་འདི་ཡང་གནམ་མེད་ས་མེད་ལེགས་ཤོམ་ཅིག་འདུག། ཏེ་མི་སེར་གྱི་དཀའ་ངལ་འདི་ཡང་ལེགས་ཤོམ་སྦེ་ར་བལྟ་ཚུགས་པས་ཟེར། ཏེ་ད་ཅི་ཞུ་དོ་བཟུམ་སྦེ་འདི་ནང་ལུ་ད་སྟབས་མ་བདེཝ་སྦོམ་ཤོས་འདི་ར་ག་ཅི་འདུག་ཟེརཝ་ད་ལུ་གཞུང་ལས་འདི་དབང་ཚད་ཕྱིར་སྤེལ་ཟེར་སླབ་སྦེ་སྦེ་ག་ར་མར་ས་གནས་གཞུང་ལུ་དབང་ཚད་ཡོད་ཟེར་གནང་ད་ནུག་པ་ལགས། ད་གཞུང་གཅིག་ཁ་ཐུག་ལས་དབང་ཚད་གནང་སྦེ་སྦེ་ད་རུང་གཅིག་ཁ་ཐུག་ལས་དབང་ཚད་འདི་ཡང་ལོག་ལེན་དོ་བཟུམ་སྦེ་ང་བཅས་ར་གི་རྒེད་འོག་ཨ་ནི་ ཚོགས་སྡེ་ཚུ་རྫོང་ཁག་ཚོགས་སྡེ་ང་བཅས་ར་གི་ལས་སྣ་འདི་ཚུ་ནཱ་ལས་མར་ག་ར་མར་བཙུགས་ཚརཝ་ད་ལུ་ད་ཡར་དངུལ་རྩིས་ལྷན་ཁག་འབད་རུང་འདྲ་ཁོང་ར་གི་ལམ་ལུགས་ཅིག་ཡར་ལས་མར་འོང་སྦེ་སྒྲིག་གཞི་ལམ་ལུགས་ཅིག་འོང་སྦེ་ཨ་ནི་ཁར་ལུ་མ་དངུལ་འདི་བཏང་བཏང་མི་ཆོག་ཟེརཝ་ད་ལུ་ང་བཅས་ཀྱི་སྤྱི་འོག་འཛོམས་འདུ་ཚོགས་མི་རྒེད་འོག་ཚོགས་སྡེ་ཚོགས་མི་རྫོང་ཁག་ཚོགས་འདུ་ཚོགས་མི་འདི་ག་ར་འཕྲོ་བརླག་སྦེ་ད་ཨ་ནི་སྦེ་བལྟ་འབདཝ་ད་ལུ་དབང་ཚད་གང་ཡང་མེདཔ་བཟུམ་ཅིག། ཏེ་ང་གིས་འདི་དུས་ཚོད་མར་ལོག་ཅི་ར་ཞུ་ཡི་ལགས། དངུལ་རྩིས་ལྷན་ཁག་གི་མར་འགོ་དཔོན་འདི་ཚུ་ལུ་ཡང་ཡར་ལས་མར་དབང་ཚད་གནང་ད་མི་འདི་མ་དངུལ་གྱི་འབད་རུང་ག་ཅི་གི་འབད་རུང་དབང་ཚད་གནང་ད་མི་འདི་དབང་ཚད་འདི་ཡིབ་ཅེས་སྦེ་ར་བཞག་གནང་། གཅིག་ཁ་ཐུག་ལས་དབང་ཚད་གནང་གཅིག་ཁ་ཐུག་ལས་ཡར་བསྡུ་ལེན་འབད་འབད་འབག་མ་ད་ཟེར། དབང་ཚད་མར་ཨིནམ་འདྲཝ་ཅིག་འབད་བ་ཅིན་དབང་ཚད་འདི་ར་འདི་མར་སྦེ་ར་བཞག་གནང་ཚུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་ཨིན་མས་ཟེར་ཨ་ནེམ་ཅིག་ཨིན་ལགས། ལགས་ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་ལྟོ་ནཱ་མཇུག་མཐའ་མཇུག་ནང་ལུ་ཏེ་ང་བཅས་ར་རྡོ་ཕུག་ཅན་རྒེད་འོག་གི་རྒཔོ་གི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ཏེ་ང་བཅས་ར་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་འབད་བ་ཅིན་ས་གནས་གཞུང་གི་ད་ལས་སྣ་འདི་ཚུ་འབད་ནི་གི་ཏེ་དབང་ཚད་ག་ར་རྒེད་འོག་གི་ཏེ་རྒཔོ་ལུ་ཡོད། གཅིག་ལས་བལྟ་བ་ཅིན་ད་འདི་དབང་ཚད་འདི་ག་ར་སྒྲིག་གཞི་ལམ་ལུགས་ལས་བརྟེན་ཏེ་གིས་སྦེ་ལཱ་འབདཝ་ད་ལུ་ཏེ་ང་བཅས་ར་གི་འཆར་དངུལ་ལས་བརྟེན་ཏེ་གིས་སྦེ་སྒྲིག་གཞི་ལམ་ལུགས་གསརཔ་འོངམ་ད་ལུ་སྟབས་མ་བདེཝ་ཐོནམ་མས་ཟེར། ད་ཨ་ནི་འབདཝ་ད་ལུ་ཏེ་ག་ཨིན་མི་གི་ཏེ་སྔོན་མ་ཁོང་ཏེ་ང་བཅས་ར་ད་རིས་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ར་འབད་བ་ཅིན་འདི་སྟབས་བདེ་ནི་མས་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། རྒྱལ་སྲུང་ལྟེ་བ་གི་ཁ་ཐུག་ལས་རྒྱལ་སྲུང་སྦྱོང་བརྡར་སྤྱི་ལོ་2027གྱི་དོན་ལུ་སྤྱི་ཟླ་ལྔ་པའི་སྤྱི་ཚེས་1ལས་སྤྱི་ཟླ་བདུན་པའི་སྤྱི་ཚེས་30ཚུན་གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་ཡང་སྤྱི་ལོ་2005ལུ་སྐྱེས་མི་དང་དེ་ལས་སྤྱི་ལོ་2006དང་བདུན་ནང་སྐྱེས་ཏེ་སྤྱི་ལོ་2026གི་ཤོག་ཐེངས་ཀྱི་སྐབས་ལས་ཕྱིར་འགྱངས་ལུས་མི་སྤྱི་ལོ་2008ལུ་སྐྱེས་མི་སྤྱི་ལོ་2008ཀྱི་ཤུལ་ལས་སྐྱེས་མི་སློབ་ཕྲུག་ད་ལྟོ་སློབ་རིམ་12པ་ནང་ཤེས་ཡོན་སྦྱང་མི་ཡང་ན་དེ་དང་མཉམ་པའི་སྤྱི་ལོ་2026གི་སློབ་དུས་ནང་ཤེས་ཡོན་སྦྱང་མི་ཚུ་གིས་ཐོ་བཀོད་འབད་གནང་ཟེར་ཨིན་མས། གྲོགས་རམ་དང་དྲི་དཔྱད་ཀྱི་དོན་ལུ་གཤམ་གསལ་གྱི་མི་ངོམ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཐོ་བཀོད་འགོ་དཔོན་དང་གཅིག་ཁར་17712828དང་དམག་ཞུ་འགོ་དཔོན་དང་གཅིག་ཁར་174_261་ཡང་ན་སྤྱོད་ཁྲལ་དགོངས་ཡངས་ཨང་2_24དང་གློག་འཕྲིན་ཁ་བྱང་info@ns.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་ངོ་རྐྱང་ཚུ་གིས་སི་ཊྲས་ཨོར་ཌི་ནནསི་གི་ཕན་ནུས་བརྟག་དཔྱད་དང་ཐབས་ཇུས་གོང་འཕེལ་གྱི་ཐབས་ལམ་ཚུ་འགོ་འདྲེན་འཐབ་ནི་གི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་སྤྱི་ཟླ་ལྔ་པའི་སྤྱི་ཚེས་4ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དང་སྐལ་བཟང་དབང་མོ@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་22པ་འདི་རང་ཟླ་གསུམ་པའི་ཚེས་15ལས་19སྤྱི་ཟླ་ལྔ་པའི་སྤྱི་ཚེས་1ལས་5ཚུན་ཉིན་གྲངས་ལྔའི་རིང་ལུ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་མཆོག་གི་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་200ལྷག་ཙམ་གྱིས་རྟེན་བཟང་མཆོད་རྟེན་སྐོར་ར་ལུ་སྦེ་ཚོགས་གནང་སྟེ་སྤྱི་ཟླ་ལྔ་པའི་སྤྱི་ཚེས་6ལུ་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། དེ་དང་གཅིག་ཁར་སྨོན་ལམ་ཆེན་མོ་ཚོགས་པའི་སྐབས་ལུ་དད་ཅན་གྱི་སྦྱིན་བདག་ཡོངས་ཀྱིས་ཚོགས་རྫས་རེ་ཕུལ་ནི་གི་དང་འདོད་ཡོད་པ་ཅིན་ཚོང་ཁང་ནང་ལས་ཐོབ་པའི་ཁ་ཟས་ཀྱི་རིགས་མེན་པར་ཤིང་འབྲས་དང་རང་གི་ཁྱིམ་ནང་གཙང་སྦྲ་དང་ལྡན་པའི་སྒོ་ལས་བཟོ་བཟོ་བའི་ཁ་ཟས་ཀྱི་རིགས་རྣམས་ཕུལ་གནང་ཟེར་མས། ཁ་གསལ་གྱི་དོན་ལུ་རབ་བརྟན་སློབ་དྲུང་ཆེན་དང་གཅིག་ཁར་17992410དང་ཡང་ཅིན་སྲོལ་འཛིན་འགོ་དཔོན་དང་གཅིག་ཁར་17495597ནང་ལུ་འབྲེལ་བ་མཛད་གནང་ཟེར་མས། ཐིམ་ཕུག་ཀ་ཇ་ཁྲོམ་གྱིས་གསལ་བསྒྲགས་འབད་མི་ནང་སོ་ནམ་པའི་ཤ་ཁང་འདི་ཀརྨ་གླིང་ཤ་ཁང་གི་ཉེ་འདབས་འོག་ཐོག་ལུ་སྒོ་ཕྱེ་སྟེ་ཡོད་ཟེར་ཨིན་མས། ཤ་ཁང་འདི་དར་དཀར་ན་ལའིཕ་སི་ཊོག་ཨེག་རི་གེ་ཊར་ཀོ་པ་རེ་ཊིབ་གིས་འཛིན་སྐྱོང་འཐབ་སྟེ་ཕག་ཤ་ཀེ་ཇི་རེ་ལུ་དངུལ་ཀྲམ་450སྦེ་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་17830281གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐང་ཁ་རྫོང་ཁག་བཀྲ་ལོ་རྒེད་འོག་དཔལ་རི་རྡོ་རྗེ་གདན་ནོར་བུ་སྒང་སློབ་གྲྭ་ནང་ལུ་རྒྱལ་ཁབ་ཀྱི་ཞི་བདེ་དང་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་བརྟན་ཐབས་ལུ་དམིགས་ཏེ་ལོ་ལྟར་མ་ཎི་དུང་སྒྲུབ་བསགས་གནང་ནི་དང་བཀའ་འགྱུར་དག་ས་ལྷག་གནང་སྲོལ་ཡོད་མི་འདི་རང་ཟླ་གསུམ་པའི་ཚེས་16ལས་20ཚུན་བསགས་གནང་ནི་ཨིནམ་ལས་མ་ཎི་བགྱང་ནི་གི་ཐུགས་འདོད་ཡོད་མི་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་ནོར་བུ་སྒང་སློབ་གྲྭའི་བླམ་གིས་ཞུ་བ་འབདཝ་ཨིན་མས། དད་ཅན་གྱི་མི་སེར་ཡོངས་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་གིས་17141104ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་སྤྱི་ཞིང་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་དོན་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ལས་འགུལ་གྱི་ཕྱག་ལཱ་ཚུ་བར་ཆད་མེད་པར་མཐའ་རྒྱས་ཅན་སྦེ་སྒྲུབ་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་དང་སློབ་དཔོན་རྩེ་སྐུ་བགྲེས་རིག་འཛིན་མཆོག་གི་དབུ་བཞུགས་ཀྱི་ཐོག་རང་ཟླ་གསུམ་པའི་ཚེས་15སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་བདུན་ཕྲག་གཅིག་གི་རིང་བསགས་གནང་ནི་དང་རང་ཟླ་གསུམ་པའི་ཚེས་21སྤྱི་ཟླ་ལྔ་པའི་སྤྱི་ཚེས་7གཟའ་པ་སངས་ལུ་རྡོ་རྗེ་སློབ་དཔོན་རིན་པོ་ཆེ་མཆོག་གིས་ཚེ་རྟ་གཟུངས་སྒྲོལ་གྱི་བཀའ་དབང་གནང་ནི་ཨིནམ་ལས་ མ་ཎི་བགྱང་ནི་དང་བཀའ་དབང་ཞུ་ནི་གི་ཐུགས་འདོད་ཡོད་མི་ཚུ་གོང་གི་དུས་ཚོད་ཁར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ཕོ་སྐྱེས་12དང་ཨམ་སྲུ་བརྒྱད་འབདཝ་ད་བསྡོམས་ཀྱིས་དམག་མི་འགོ་དཔོན་སློབ་སྦྱོང་པ་21གི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཁ་གསལ་དང་ཐོ་བཀོད་ཀྱི་དོན་ལུ་ཡོངས་འབྲེལ་འཆར་སྒོ་www.rbp.gov.bt གི་ནང་ལུ་གཟིགས་གནང་ཟེར་མས། ཡོངས་འབྲེལ་ཐོག་ལས་ཐོ་བཀོད་འབད་ནིའི་དུས་ཚོད་འདི་སྤྱི་ཟླ་ལྔ་པའི་སྤྱི་ཚེས་22ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་2ལས་དབང་འདུས་ཕོ་བྲང་དང་དགེ་ལེགས་ཕུག་གཞུང་ལམ་བདའ་སྟེ་དར་ར་ཆུ་རི་གླང་ཐང་གི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལས་31ཚུན་དཔལ་འབྱོར་ཡར་དྲག་ལས་རིམ་གྱི་འོག་ལུ་ཟ་ཁང་སྐྱིན་འགྲུལ་གྱི་སྐྱེད་བརྒྱ་ཆ་4གི་གྲོགས་རམ་གྱི་དོན་ལུ་ཞུ་ཡིག་ཚུ་ལེན་ནི་ཟེར་ཨིན་མས། དེ་གི་དོན་ལུ་འབྲེལ་ཡོད་ཡོངས་ཀྱིས་འབྲེལ་ཡོད་དངུལ་ཁང་ཚུ་ལུ་ཞུ་ཡིག་འབྲི་ཤོག་འདི་བཀང་ཞིནམ་ལས་བཙུགས་གནང་ཟེར་ཨིནམ་ད་ཞུ་ཡིག་འབྲེལ་མཐུད་འདི་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་གནས་ཚུལ་གསལ་སྟོན་ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་རྫོང་ཁག་ཁྲོམ་སྡེ་གཉིས་ཀྱི་དང་འདོད་ཅན་གྱི་འདེམས་ངོ་ཚུ་གི་དོན་ལུ་འབྲིང་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་དོན་ལུ་ཐོ་བཀོད་ཚུ་སྤྱི་ཟླ་ལྔ་པའི་སྤྱི་ཚེས་19ཕྱི་རུ་ཆུ་ཚོད་5ཚུན་ཨིནམ་ད་ཡིག་ཐོག་ཆོས་རྒྱུགས་དང་ངག་ཐོག་ཆོས་རྒྱུགས་འདི་སྤྱི་ཟླ་ལྔ་པའི་སྤྱི་ཚེས་22ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རང་སོའི་རྫོང་ཁག་བཙག་འཐུ་ཡིག་ཚང་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་དེ་སྤྱི་ཟླ་ལྔ་པའི་སྤྱི་ཚེས་2དྲོ་པ་ཆུ་ཚོད་9དང་སྐར་མ་30ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་མ་བཅད་པའི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། Kuzuzangpo, a warm welcome to the English service of BBS News. I'm Sonam Pem. These are the headlines. Her Majesty Queen Mother Dorji Wangmo Wangchuck grants audience to CNR faculty and students, calls for preservation of Bhutanese values. Workplace risks remain high in manufacturing, agriculture, construction and mining sectors. And global oil prices surge past 120 US dollars per barrel, reaching a 4-year high. Now the details. Her Majesty Queen Mother Dorji Wangmo Wangchuck granted an audience to the faculty and students of the College of Natural Resources at Lobesa in Punakha today. Her Majesty also graced the signing of a memorandum of understanding between the college and the Tarayana Foundation. During the audience, Her Majesty highlighted the importance of preserving Bhutanese values while working to support communities. The Tarayana Club at the college also presented its ongoing social service initiatives and future plans to strengthen community support. The MOU aims to further deepen the collaboration between the college and the Tarayana Foundation. It will focus on research, community development, and sustainable livelihoods. The agreement will remain in effect for 5 years. ཕྱག་རྟགས་བཀལ་དགོ་མི་འདི་གཙོ་བོ་ར་ The Memorandum of Understanding is aimed at creating opportunities for research, strengthening coordination between students and faculty. It will also support teaching activities. In the long term, it will help us explore funding opportunities beyond Bhutan, especially after publishing research findings. གནང་ནི་གི་གོ་སྐབས་ཨིན་མས་ཟེར་ཞུ་ནི་ལགས། The Tarayana Club, established in 2017, has been supporting communities by providing essential items such as clothing, food, and assistance in construction across Punakha, Wangdue Phodrang, and Zhemgang. We feel very fortunate to receive an audience with Her Majesty the Queen Mother. Her Majesty shared the work of the Tarayana Foundation and highlighted areas that need more attention. We feel motivated and are committed to serving our communities to the best of our abilities. ད་ལས་ཕར་འབད་དེ་འབད་རུང་ང་བཅས་སློབ་ཕྲུག་ཨ་ལུ་ཚུ་གིས་མི་སྡེ་ལུ་ཕན་ཐོགས་པའི་ཞབས་ཏོག་ག་དེ་དྲག་དྲག་ཞུ་ནི། Meanwhile, an ongoing 5-year project on a sustainable food system supported by the Tarayana Foundation is progressing well and nearing completion. For Changa Dorji in Punakha, this is Singye Dema, BBS News. Dorji Lopen of the Central Monastic Body conferred Tashi Lekdar upon the newly appointed Vice Principal and Community Service Lam of Punakha Kabji Chete Nyingpo Gyaltsuen Dratsa at Punakha Dzong this morning. 39-year-old Wangdi has been appointed as the Vice Principal and 41-year-old Chundu Wangchuk as the Community Service Lam. Workplace risks remain most prevalent in sectors such as manufacturing, agriculture, construction and mining in the country. Experts say these workplaces expose workers to multiple health hazards, further worsened by systemic gaps and the growing impacts of climate change. They stress that stronger preventive measures are essential to safeguard workers' health and safety. Workers are frequently exposed to hazards including heat waves, harmful chemicals, dust, excessive noise, and radiation. Although there are no national studies on risks from heat waves, chemicals, dust, or radiation, one study has examined occupational noise-induced hearing loss. The study found that 29% of workers, or 128 out of 442 people, showed signs of occupational noise-induced hearing loss. Among those affected, more than 42% experienced tinnitus, a ringing or noise in the ears without an external source. After a long period of exposure to the sound and noise, there happens to be an erosion in the inner ear, the inner part of the ear which cannot be restored back. So that is the permanent damage that we get out from the exposure of noise. It can happen over the period of time or from the very sudden and loud impulse noise, so that we call it as a noise-induced hearing loss. Experts at the International Conference on Occupational and Environmental Health also warn that continuous exposure to workplace risks without proper protective gear can cause serious health problems. Common thing is the computer vision syndrome, which all of us have, irrespective of whether you work in office or you're working in any other sector. The second thing is those of us who are exposed to UV light, you're also at risk of developing what we call pterygiums and cataracts. When it comes to workplace injuries, especially in construction, agriculture, manufacturing, it's eye injuries related to, you know, flying metal pieces or dust or debris. Those are the common things that we see. Man-made climate change is the biggest crisis of our human history, as far as we can tell. And the impact on workforce is great, because with a world of 8 billion people, 4 billion people are workers. And the most important impact of climate is exposure to extreme heat, heat waves, and changes in precipitation, either heavy water in terms of flood or sea rise, and also droughts, and the dryness resulting in wildfires. Experts say that beyond identifying these risks, companies and industries must also put practical measures in place to prevent them. We can correct that by having a work-rest cycle, typically 15 minutes, 10 minutes per hour or 15 minutes for every 2 hours, in the shade, away from direct sunlight. If we cycle people like this, we can maintain core body temperature, and then they go back to work for another 45 minutes to an hour and rest again. Starts, first of all, with the policy. It also starts with the role of the employers and the companies protecting their workers. And from the healthcare point of view, providing personal protection equipment. Second thing is, in case you get an injury, despite all the protection, to seek medical attention at the earliest. Engineering controls, then we can protect the noise from the source. If the noise is protected from the source, then of course our ears are being protected. But if that is not possible, then the easiest part is to use the protective devices. A public health specialist from South Africa also emphasized the growing role of artificial intelligence, automation, and other emerging technologies in improving workplace safety and protecting workers' health. After an accident or an injury, we go and inspect. But these tools, if we harness them in terms of sensors, maintenance units, et cetera, can actually prevent an accident by telling us in advance. The fifth International Conference on Occupational and Environmental Health concluded yesterday, bringing together participants from various sectors to adopt a declaration outlining key commitments and action plans. These include strengthening policies, improving health surveillance, building capacity, and addressing emerging risks. The declaration also calls for protecting vulnerable workers, ensuring access to treatment and compensation for occupational diseases, and enhancing collaboration with international partners. As economic sectors continue to grow, the way forward now lies in turning these commitments into action, ensuring that safer workplaces are not just discussed, but delivered. With additional information from Namgay Wangdi, this is Kezang Chophel for BBS News. No one sets out to become an addict. For many young people, it begins as curiosity that soon turns into a habit they struggle to control. As dependence grows, quitting becomes harder and life begins to fall apart. Until a few years ago, meaningful opportunities to rebuild their lives were rare. This is now changing. At the recent five-year plan midterm review, recovering addicts from the Pema Rehab found a new sense of purpose working as cooks. At the midterm review venue, a group of young people works behind the scenes preparing meals for officials. They are recovering from drug and alcohol addiction at the Pema Rehab. Among them is 30-year-old Dorji Phurba, a trained cook. He lost his career to addiction. ཧོ་ཊེལ་ནང་ལས་ཕར་ཀུག་འབད་དེ་ཏེ་ང་ར་ནིའུསི་འདི་ཞུ་སྟེ་ནིའུསི་འདི་ཡོདཔ་ད། I worked as a cook before. When I had drugs, I would go to work. But when I did not have them, I experienced withdrawal and could not even get out of bed. When I had drugs, I worked well, but without them, I struggled. People misunderstood this and thought I was being dishonest. I would sweat and my joints would hurt. Because of this, I lost my job. ཕན་རྐང་རྩེད་ལག་རྩེད་ནང་ཨ་ནི་འབད་ནི་འདི་གིས་ལཱ་ནང་ལས་ཡིབ་ཅིག་ལུ་བརྟེན་དགོ་ཟེར་ཞུ་ནི་ཨིན། Another recovering addict who prefers to remain anonymous shares a similar experience. ཧེ་མ་སྨྱོ་རྫས་ལག་ལེན་འཐབ་པའི་དུས་སྐབས་ལུ་ད་ལྟོ་བཟུམ་སྦེ་ལཱ་ཡང་ལེགས་ཤོམ། In the past, when I was using drugs, I could not work properly or give time to my family. My life became complicated. I worked in different roles, including as a manager, in contract work, and in hotels. But I could not stay in one job for long. Coming here has helped me understand life better. Otherwise, I might have ended up in prison or even worse. ཏེ་ཞུ་ནི་ཨིན་ལགས། དེ་འབདཝ་ད་ལུ་བརྟན་ཏོག་ཏོ་སྦེ་ཅིག་ནང་མ་སྡོད་ཟེར་ཞུ་ནི་ཨིན་ལགས། According to the Pema Secretariat, such engagement programs are critical, especially as many recovering youth struggle with confidence and risk relapse. The Pema Secretariat says Bhutan is strengthening its response to substance abuse by focusing not just on treatment, but also on aftercare and reintegration. At the center, recovery goes beyond medical treatment. Programs include counseling, life skills, creative activities, and physical fitness to help individuals rebuild their lives. Currently, there are 46 individuals currently in residential treatment, while 76 are receiving care through the center's outpatient services. What was lacking in the country was, you know, you first a very formalized treatment, and after treatment, aftercare and reintegration part was missing ལགས, in Bhutan. There was no linkages. Today, systems are being strengthened to ensure continuity of care and support at every stage. What we have done is we have standardized the treatment package. Following that, we are also now streamlined the referral pathways. And then third, now we are also looking at, okay, what is the evidence that is working? So the PEMA approach that we have at the moment is really looking at it from not just giving treatment, but looking at treatment, aftercare, and reintegration back into the society. As of 24th April, 366 clients have been discharged from residential treatment since September 2023. However, challenges remain. 39 clients in residential care and 92 under outpatient treatment have not been complying with their programs. In addition, stigma and lack of family support continue to be major barriers to recovery. I think one of the barrier that we see is also stigma, because moment you see a substance abuser, what you see is not that person. What you see is incompetency, that they don't have willpower, they don't have this, they are an abuser, they are useless. This is what we see ལགས. And that's what people see མས་པ་ལགས། When they see things like that and when they stigmatize somebody as drug abuser, good for nothing, then it does not give them the confidence to get up and take this second opportunity or second chance as life. No ལགས. And to do that, I think support of the family is so important ལགས. It's so critical. It's the most important enabler in the success of the program ལགས. ཨ་ཙི་ཙི་ང་བཅས་སྨྱོ་རྫས་ཟ་མི་ཚུ་ལུ་རྒྱབ་སྐྱོར་ཅིག་འབད་གནང་ཟེར་སླབ་ནི་སྦེ་དམ་དམ་ས་ནི་ཌྲགསི་འབག་ཨིན་ལོ། I urge public to support us instead of criticizing us. We have good intentions. People often think we are dangerous, but we are not. It is our body that has become dependent. I request people not to discriminate and to treat us equally. ཨ་ཙི་ཙི་མར་ཕབ་རྐྱབ་ནི་མེན་པར་ག་ར་འདྲ་མཉམ་དང་འདྲ་མཉམ་སྦེ། སྤྱིར་བཏང་སྦེ་འབད་བ་ཅིན་འདི་ཨ་ཙི་ཙི། In general, if people support us without stigma or discrimination, we will be able to rebuild our lives and make positive changes. བསྒྱུར་བཅོས་འབད་ནི་གི་བསྒྱུར་བཅོས་འདི་ལེགས་ཤོམ་སྦེ་འབད། To address this, the center is also engaging families through regular counseling sessions and support programs. So far, 206 clients have been engaged in skills and rehabilitation programs, while 55 have received entrepreneurship training. 25 individuals have also undergone Desuung training. Despite the challenges, initiatives like this are helping change perceptions and create opportunities. For these young people, cooking at the midterm review is more than just a task. It is a step towards rebuilding their lives. Dorji Phurba now plans to return to his former job after recovery, while his friend hopes to take up a guiding course and find stable employment after completing his treatment. ང་ར་གི་ལཱ་འདི་ར་གཙོ་བཏོན་སྦེ་ཧེམ་ང་ར་གིས་ཤེས་ལགས་ད་ལོག་ཚར་བ་ཅིན་ང་། I know that if I go back to drugs, my life will become miserable again. I have already reached rock bottom. I do not want to go through that again. It does not benefit me or my family. This is my fourth offense, and if I continue, I could face the prison sentence of 3 to 5 years. ང་ར་གི་ད་ཨོ་ཕེན་སི་ང་ཕོརཐ་ཨོ་ཕེན་སི་ཨིན་ལགས། ད་འབད་བ་ཅིན་ང་ལོ་3་ལས་ལོ་5་གི་བར་ན་ཁྲིམས་ཕོག། ང་ར་གི་བཟའ་ཚང་དང་ཕམ་གྱི་བར་ན་འབྲེལ་བ། My relationship with my family is not good right now. They did not know about my drug use for many years, not even my wife or parents. When they found out, they were very surprised and disappointed. I have broken their trust and I am facing challenges now. ཁོང་ཚུ་གིས་འགོ་དང་པ་ཤེས་ཅི་ལགས་ང་ཡང་། After spending 97 days at the center, the duo left on Friday with renewed hope and a stronger sense of determination to rebuild their lives. At the center, officials reiterate that the continued family support, community acceptance, and sustained engagement are key to helping recovering youth reintegrate and lead productive lives. For Karma Wangdi, this is Deki Lhazom for BBS News. In some international news, global oil prices have surged by more than 6%, reaching their highest level since 2022, amid renewed geopolitical tensions in the Middle East and concerns over potential disruptions to key shipping routes. Analysts warn that prolonged disruptions to oil supply from the region could weigh on global economic growth. Brent crude, the international benchmark, has climbed to around 125 US dollars per barrel, while West Texas Intermediate crude is trading at about $109 per barrel. The spike follows concerns over supply disruptions linked to the conflict involving Iran and restrictions on oil shipments through the Strait of Hormuz, a key global shipping route. Reuters reports that analysts say the tensions have tightened global supply and pushed oil prices to their highest level since 2024. The rise in crude prices could affect major oil importing countries, including India, which relies heavily on imported energy. However, retail fuel prices in India have remained largely stable in recent days despite the global surge in crude oil prices supported by domestic pricing policies and taxes. According to Indian media reports, petrol prices in major cities currently range from about 94 to 104 Indian rupees per litre, while diesel costs around 87 to 90 rupees per litre, depending on the state. Energy analysts warn that if global crude prices continue to rise, India could face higher fuel import costs, which may push up transport costs and inflation across the economy. Tashi Dekar, BBS News. A recap of the headlines. Her Majesty Queen Mother Dorji Wangmo Wangchuck grants audience to CNR faculty and students, calls for preservation of Bhutanese values. Workplace risks remain high in manufacturing, agriculture, construction and mining sectors. And global oil prices surge past 120 US dollars per barrel, reaching a 4-year high. In weather forecast from the NCHM, cloudy weather with light to moderate rainfall is expected across the country, with heavy rainfall likely at a few places in the southern regions during the next 3 days. Light snowfall is likely over isolated areas of high altitude and passes. Thunderstorms accompanied by lightning and gusty winds are likely over the isolated places of the country during this period. That wraps up this bulletin. Keep following bbs.bt or our social media handles for more updates. Thank you for watching. སྐུ་གཟུགས་བཟང་པོ་and a warm welcome to the Leadership Dialogue. Often we are viewed as an organization that is very hefty with rules. Some people feel that current incentives may not be good enough to attract and, most importantly, to retain the professionals that you already have in the system. You cannot squeeze a public passion out of a person when the person still has to fix basic necessities. The Department of Tourism, MOICE, announces the opening of applications for the 4% interest subsidy for hotel loans under Economic Stimulus Program from 1st to 31st of May 2026. Please complete and submit the application form to obtain the verification letter, Department of Tourism, to apply and submit to the relevant financial institutions for the subsidy funded by the Royal Government of Bhutan's ESP Fund. The application link will go live at 1st of May 2026. For further information, please go through the press release of Royal Monetary Authority. The Thimphu Dzongkhag, in collaboration with the Department of Human Settlement, Ministry of Infrastructure and Transport, informs that as part of the local area plan process for Ngabiphu, Thimphu, the second public consultation meeting will be held on 2nd of May 2026 from 9:30 a.m. onwards in the RTC auditorium. The meeting shall present a draft of LAP followed by one-to-one consultation. All relevant stakeholders, including the landowners, residents, Gewog officials, community representatives, business owners, and other concerned parties within the plan area, are requested to attend the meeting without fail. Participation and inputs are essential for developing a sustainable and inclusive LAP that reflects the need and aspiration of the community. The Election Commission of Bhutan notifies the general public that the FLT for aspiring candidates to the two Dzongkhag Thromdes of Phuentsholing and Thimphu shall be conducted as per the schedule outlined below. Commencement of registration for FLT, 29th April 2026. Last date and time for FLT registration by 5 p.m. of 19th May 2026. Written test and viva voce, 22nd May 2026. For further details, contact respective Dzongkhag election office or visit ECB's website at www.ecb.bt. The College of Natural Resources informs all graduates of the College of Natural Resources cohort of 2025 that the 17th convocation ceremony of the Royal University of Bhutan is scheduled to be held on 17th of June 2026 in Thimphu. All interested graduates are required to register online to confirm their participation. The registration portal will be opened from 1st till 23rd of May 2026. For more details and to register online, please log on to www.cnr.edu.bt. The Royal Bhutan Police announces the availability of 20 vacancies, 12 male and eight female, for the Officer Cadet Intake 2026. Interested candidates are invited to visit www.rbp.gov.bt for detailed information and to complete the online registration. The online registration portal is open from 29th of April 2026 and will close on 22nd of May 2026. The Department of Surface Transport Regional Office in Sarpang notifies all commuters that the improvement of Darachu Relangthang PNH along Wangdue Gelephu Primary National Highway will commence from 2nd of May 2026. In this regard, all commuters are requested to follow the following road closure and opening time. The Druk Air Corporation Limited announces vacancy for the post of one ramp agent. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents on or before 12th May 2026, before close of office at 5 p.m. For further information on eligibility criteria, required documents and other important details of the position, please visit www.drukair.com.bt. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease. Fly with confidence. Book your next journey with Druk Air today. The Kaja Drom in Thimphu announces that the farmers' meat shop is now open at the ground floor next to Karmaling Meat Shop. Operated by the Dagana Livestock Aggregator Cooperative, the shop now offers fresh pork at a reasonable price of Ngultrum 450 per kg, directly supporting our local farmers. Visit today for fresh, affordable and locally sourced meat. For more information, please call 17830281. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro-Guwahati-Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. From food to shelter, from defense to sports, and from music to prayer flags, bamboo has remained an integral part of Bhutanese traditional life since time immemorial. Even today, in this modern age, it has not lost its significance. In fact, with the growing concern on environmental conservation, use of bamboos, both in urban and rural areas, is going to increase in the years to come. For many people, especially in the rural villages, it has been a source of livelihood for many generations. What actually is bamboo? Bamboo is a group of perennial evergreen featuring smooth, hollow, joined stems with strong and waterproof partition at each joint. Bamboo, though it grows tall like a tree, it belongs to the grass family. Bamboo is basically known as the poor man's timber. Likewise, the poor people can afford everything with this bamboo. Like any other plant on earth, most bamboos flower every year. However, there are few bamboos that bloom only three to four times in a century. Its adaptability, resilience, and substantial biomass production are its most widely known features. Today, due to the global warming, flood becomes a common scene. To counteract this, planting bamboo nearby the degraded area is one of the best option. Even recent studies suggest that bamboo is a more effective plant than trees. This is because it has extensive root system that builds up the carbon sink faster than trees, producing 35% more oxygen than wood. How many years did it take for this pole to get this big? Bamboo is the fastest growing plant in the world. Its individual growth varies among species and the geographical conditions. The stems of temperate bamboos will usually grow to their full size in 90 days or less and start yielding. Normally, the bamboo shoot will be with sheath. Along with it, there will be a hairy on the surface of the, what say, surface of the culm, without leaf. That is first year bamboo. Second year, the sheath will gradually shed down. And simultaneously, the hair which is present on the surface of the bamboo, no, surface of the bamboo, it gets shrinked. That could be, what's that, 2 years shoot and all. After reaching 3 years old, they will start branching. They will sprout from different node, and through that branches, the leaf will be erupt. After reaching 3 to 4 years, then naturally the color of the culm will gradually becomes yellowish in color, whereby it shows the significance of mature and all. There are different types of bamboos, ranging from various smaller species to the largest ones. Normally, bamboo comes in two forms, running and clumping bamboo. Running bamboo grows exponentially and is often considered continual. Clumping bamboo grows at a set rate of a few inches per year and can grow up to 10 feet tall. Specifically in southern belt, there are four different type of species la. Firstly, the Dendrocalamus hamiltoniae, most of the people they call as malbangs. Secondly is Dendrocalamus strictus. Thirdly, Dendrocalamus sikkimensis and Bambusa alami. They are the four bamboo species mostly prevail in the southern belt of Bhutan. This typical giant grass plays an important role in communities and the nation at large. Bamboos have very strong resilience and it is an eco-friendly natural resource. The benefits of bamboos are manifold. བ་ཙམ་ཅིག་ར་ཨིན་ལགས་ང་བཅས་ར་གི། ཏེ་བ་དགོ་མས་ཟེར་ང་བཅས་ར་ནཱ་གི་བ་འདི་གིས་ཁྱིམ་ཨ་ནི་བཟུམ་ར་རྐྱབ་རུང་མཁོ་ཡི་ལགས། From the tender shoots as a delicacy food item to the rice cooked in the hollow of raw bamboo, it is a part of everyday life. 79 years old Apchochu says bamboo serves so many purposes in everyday life. He says bamboo is an essential timber. བ་ཟེར་མི་འདི་ང་བཅས་ལུ་ཁག་ཆེ་ཆུང་གནམ་མེད་ས་མེད་ཡོད་ལགས། ཤིང་རྟ་རྐྱབ་དགོ་རུང་བ་འདི་རྐྱབ་དགོ། ཏེ་དེ་ལས་བ་གོ་ཅིག་རྐྱབ་དགོ་རུང་བ་འདི་རྐྱབ་དགོ། ཏེ་དེ་ལས་ཆ་མཉམ་ར་བ་འདི་མཁོ་ཤ་ཡོད་ལགས། དང་པ་ལས་ར་ཏེ་རོགས་བ་གོ་འདི་མེད་པ་ཅིན་ཏེ་ལཱ་རྫོགས་མི་དེ་ར་མིན་ནུག་ཏེ་ལགས། Like Apchochu, most of the people in rural Bhutan still live in bamboo huts. Most still depend on bamboo as a common source of livelihood and also as a means of employment for many artisans. There is evidence of artistic skills in bamboo weaving in the country. ཏེ་ཨ་ནི་ནང་ས་འདི་བཏོན་ནི་སྦེ་ཕར་བཀོ་དགོ་ལགས། ཨ་ནི་དེ་ལས་ཨ་ནི་རོ་ར་ཨ་ནི་བཙུགས་དགོ་ལགས། དེ་ལས་ཨ་ནི་གཉིས་བཞག་དགོ་ལགས། ཨ་ནི་སྦེ་ཨ་ནི་བཞག་ད་ཨ་ནི་རྫོགསཔ་ད་ལུ་ཏེ་འཐག་ནི་ལགས་ཏེ་ར། In urban areas, bamboo is primarily used as a building material. པེན་སིལ་ལས་ར་ལེན་དོ་ལགས། ཏེ་མ་ལེན་འབདཝ་ད་པ་ཤི་རེ་རེ་ལུ་ཏི་རུ་30ཧབ་རེ་ཕོགཔ་མས་ཟེར་སླབ་ནི་འདུག་ལགས། ཏེ་དེ་ལས་མ་ལས་ཀྱི་ག་རི་གི་གླ་འབདཝ་ད་ཏེ་གནས་ནི་འདི་གནམ་མེད་ས་མེད་གནསཔ་མས་ལགས། ཏེ་གནས་རུང་ད་ཐབས་ར་མིན་ནུག་ཏེ་ལགས། ད་ལཱ་ག་ར་དེ་གིས་འབད་དགོ་པས་ལགས། It also plays a crucial role in soil and water conservation because it is a good soil binder due to their peculiar clump formation and fibrous root system. Even the mass plantation of bamboos is suggested as an excellent crop for climate change adaptation by converting atmospheric carbon dioxide into biomass. It could also curb the pressure from deforestation by serving as a wood substitute. How many of you know how to recite multiplication table? 2, 2, 5. Raise your hand. With the growing numbers of economic activities, the bamboo requirement is quite high, whereby the farmers have a good platform to showcase their potentialities in the eye of businessmen and all. Even a poor people, they can resort as a main source of income. They had a potentialities whereby they can cultivate bamboo and they can sell, where the people of Bhutan can go forward it. The story of bamboo use in Bhutan is not new. Some ancestral communities today still have great traditional skills in working with bamboo. Seeing the value and importance in bamboo, the government is encouraging farmers to further promote this natural resource, transforming bamboos from poor man's timber into green gold. Even the non-governmental organizations are helping the rural people to manufacture handicrafts using bamboo and employing simple techniques and equipment. For example, the Jokha Tsarzo Tshogpa of Zhemgang are permitted to collect bamboo for making pangchungs and palangs to improve their livelihood. While the government and the NGOs are encouraging the people to use bamboos for every possible purpose, they are also teaching sustainable management through regeneration of bamboos. ལཱ་གཉིས་པ་འདི་ཁོང་གིས་ད་རུང་ཁོང་རའི་གི་ས་གོ་བདེ་ཏོག་ཏོ་ཡོད་ས་ལུ་ཡུལ་ལྷ་གི་བཙུགས་ནི་ཁོང་རའི་གི་དཔེ་ཆ་བཙུགས་ནི་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ཏེ་ད་ཡུལ་ལྷ་འདི་ལོ་བཙུགས་ཏེ་ལོ་གསུམ་དེ་ཅིག་ཡར་སོང་། ལོ་གསུམ་དེ་ཅིག་འགྱོ་ཞིནམ་ལས་ལོ་བཞི་ལྔ་དེ་ཅིག་ལུ་ཁོང་རའི་གི་བཙུགས་མི་ཡུལ་ལྷ་འདི་བསྡུ་ལེན་འབད་བཏུབ་ལམ་ཅིག་འགྱོ་དོ་ཟེར་ཞུ་ནི་ཨིན་ལགས། Resource management in the past has been fairly simple as there was no commercial exploitation. However, with the commercial exploitation taking place, sustainable management as well as proper resource utilization and conservation option need to be explored and adopted. Department of Forest and Park Services, for the benefit of the people, they had come up with varieties of activities to address towards the poverty alleviation. The mass plantations of bamboo has to be undertaken by the farmers la. Through that mass plantation, they can harness a good incomes after 2 to 3 years of plantation. Therefore, the local community in Gelephu Gewog, with an active support from Gewog Renewable Natural Resources Extension Officers, is actively engaged in planting bamboos alongside the newly constructed farm road to Raidangra village. ཏེ་ཁོང་ཕོ་རེསཊ་ཀྱི་ཁ་ཐུག་ལས་ཏེ་ད་པག་ཤིང་ཅིག་བཙུགས་པ་ཅིན་དྲག་ནི་ཨིན་པས་ཟེར། ཏེ་ཤིང་གི་ཆ་རེ་ཨ་ནི་སྦེ་བཙུགས་འབད་བ་ཅིན་ཏེ་ཨ་ནི་གིས་ཨ་ཙི་བཀག་ཚུགས་ནི་ཨིན་པས། ཏེ་དེ་མེན་པ་ཅིན་ལམ་འདི་མེདཔ་འགྱོ་ནི་ཨིན་པས། ད་པག་ཤིང་ཅིག་བཙུགས་པ་ཅིན་དྲག་ནི་ཨིན་པས་ཟེར་ཁོང་གི་ཁ་ཐུག་ལས་དེ་སྦེ་གསུངམ་ལས་བརྟེན་ཏེ་གིས་ཏེ་ང་བཅས་མི་སེར་གྱིས་ཨ་ཨིན་པས། ད་དེ་འབད་བ་ཅིན་ཏེ་ཨ་ནི་དྲག་ནི་ཨིན་པས། ཏེ་པག་ཤིང་ཅིག་སྐྱེ་ལེགས་ཤོམ་སྦེ་སྐྱེ་བ་ཅིན་ཏེ་ལམ་འདི་ཚུ་ཡང་སྒྲིང་སྒྲིང་སྦེ་སྡོད་ནི་ཨིན་པས། ལམ་སྒྲིང་སྒྲིང་སྡོད་པ་ཅིན་ཏེ་ང་བཅས་མི་སེར་འདི་ཚུ་ལུ་ཡང་ཕན་ཐོགས་ནི་ཨིན་པས་ཟེར་མནོ་སྟེ་གིས་སྦེ་ཏེ་ང་བཅས་ཁ་ཐུག་ལས་གནམ་མེད་ས་མེད་སྤྲོ་བ་སྐྱེས་ཏེ་གིས་སྦེ་ལཱ་ཕྱག་ཞུ་དོ་ཟེར་ཞུ་ནི་ཨིན་ལགས། According to Gewog Forestry Officer Mr. Tashi, the land for bamboo plantations was identified wherever there is degraded land. In the summer, there is lots of actually degradation and lots of erosion and runoff is really severe. So we are basically to sustain the farm road and also to make a balanced ecosystem. We have chosen this area for our plantation. Beginning 2011, they will plant thousands of bamboo rhizomes. Because now we are focusing our plantation on private land, private land by private individuals. We have encouraged and even they have shown the interest to plant on their land. There is the care and ownership when there is ownership in oneself, they take care. Otherwise, if we plant in common, you know, land, and then people really do not really assure to look after and take care of it. My assurance here that after 5, 6 years, the area in Gelephu will be green with bamboo. So I think there's no doubt. Currently, there are more than 50 species of bamboos identified and available in the forest of Bhutan. Given the knowledge and training on the importance of bamboo, people of Gelephu Gewog are now aware of its importance and its exciting new economic and social opportunities. And at the same time, I have a very good support from Gewog administration. So, Gup, Gewog and the Tshogpa, Chiwog Tshogpas. So they are really supportive. So they said, so far they haven't really gone with such kind of approach, and so they are actually very positive to me. Bamboo can be easily cultivated, managed and harvested within a very short period of time compared to timber. It can be done usually in 3 to 6 years, depending on species and end users. Farmers here, they will plant on their marginal land. Marginal means which are wasted land and where it is susceptible in erosions and all. We are focusing more on rhizome because rhizome has immediate return. So this is an intervention, one such successful intervention we saw in Radi, Trashigang Dzongkhag. So I'm actually replicating this intervention here in Gelephu. So I think this will be going to be a very successful one. However, it is hard to go for mass plantation if people do not know how to propagate the bamboo saplings. Plantation from rhizome cannot sustain much, and there is a chance of bamboos dying. To keep bamboo species alive, there should be a proper propagation method. This is Bur Renewable Natural Resource Center in Gelephu, where propagation of bamboo research is underway. Norbu Gyaltsen is an assistant research officer at the center. He has been researching on propagating, planting, managing and harvesting bamboos. The green bamboo plants you see here are his years of hard work. Bamboo or resources which are available in their gewogs may be very important to manage in long run, so that they get the requirement of bamboo from their own community forests. Since bamboos rarely flower, there are not much bamboo seeds to propagate new bamboo plants. According to Norbu Gyaltsen, micro-propagation techniques using emerging branch from mature stem is the most successful and cheapest method to establish a plantation. Vegetative propagation of bamboo involves using part of the parent plant to produce a new plant. This is usually called cloning, since the plant produced will be identical to the parent bamboo. There are several ways of accomplishing vegetative propagation, including stem cuttings, branch node cuttings, and whole stem burial. Let us see the demonstration by Norbu Gyaltsen on stem cutting propagation. First, we select the edge of the culm, then you cut it. When you cut the segment of the culm, we should take very careful not to damage the bud of that node la. If damage it, the shoot will not produce, then the root formation will not be there. After cutting this, we have to make hole in between, maybe with a knife or any other tools. After cutting and making hole, we have to put the water. Then you close with this, whatever the part you have cut, and replace it back. Then you put to the nursery bed. It's been said that some bamboos will also grow roots using aerial rooting. You can see here how the air layering propagation of bamboo is done. This is also one of the propagation method, which we call it air layering method. For this air layering method, what we use is this main branchlet we use for the development of root. We remove this lateral branches and we retain main branches for air layering. Then when we apply this rooting media to this main branch, we have to remove all these scales la, which is covered in the branch, base of the branch. We remove it and we just place this receptacle in the branch so that it develops a root. After developing root, we remove this branch and we put it in a polypot. In order to study how fast bamboos grow, Norbu has planted saplings for his vegetative propagation. And this is the result in just 2 years. This bamboo clump is planted from the method that which I have demonstrated before in this culm cutting. This bamboo was planted in 2009. Just for running 2 years, the development of bamboo is seen very fast, because if you see at the development of culms here, it's very fast. The center here not only does research on how to propagate bamboo, but also does research on which species of bamboo is useful to the farmers. In 2006, the former COP director, Doctor Pema Chophel, took interest to develop this bamboo research here, so that we can supply seedlings and identify the important bamboo species which is really beneficial to the farmers. That was the main reason why we took this research here on the bamboo. Among 13 varieties of bamboos that have been planted in the center, four species of bamboos are found valuable for the farmers. For example, this Dendrocalamus sikkimensis, the farmers can use for this scaffolding purpose, even for making this shade and house in the rural areas. So this have multiple uses for the house construction in rural areas especially. So we select this as one of the important species. And another, Bambusa balcooa, it is very strong, which they use for making house as a post in these rural areas. Bambusa nutans, they use for this making bows and even for the scaffolding in, for making construction buildings. This species, it seems to be very important for them because without this they cannot do anything beside other bamboos. From environmental conservation to enhancing rural livelihoods, bamboos have been playing an important role in Bhutanese lives. With the construction sector booming in urban centers and the government conscious about the alarming timber consumption, bamboo will not remain the poor man's timber. In fact, most people use bamboo as a substitute for hoisting prayer flag. It is cheap as compared to timber and can be easily grown. It can serve so many other purposes that timber cannot. From food to shelter, from defense to sports and to music, let the melody of the flute reverberate across the nation so that Bhutan can conserve her environment, preserve her culture, bring economic prosperity and fulfill the vision of gross national happiness. The Department of Tourism, MOICE, announces the opening of applications for the 4% interest subsidy for hotel loans under Economic Stimulus Program from 1st to 31st of May 2026. Please complete and submit the application form to obtain the verification letter, Department of Tourism, to apply and submit to the relevant financial institutions for the subsidy funded by the Royal Government of Bhutan's ESP Fund. The application link will go live at 1st of May 2026. For further information, please go through the press release of Royal Monetary Authority. The Thimphu Dzongkhag, in collaboration with the Department of Human Settlement, Ministry of Infrastructure and Transport, informs that as part of the local area plan process for Ngabiphu, Thimphu, the second public consultation meeting will be held on 2nd of May 2026 from 9:30 AM onwards in the RTC auditorium. The meeting shall present a draft of LAP followed by one-to-one consultation. All relevant stakeholders, including the landowners, residents, Gewog officials, community representatives, business owners, and other concerned parties within the plan area, are requested to attend the meeting without fail. Participation and inputs are essential for developing a sustainable and inclusive LAP that reflects the need and aspiration of the community. The Election Commission of Bhutan notifies the general public that the FLT for aspiring candidates to the two Dzongkhag Thromdes of Phuentsholing and Thimphu shall be conducted as per the schedule outlined below. Commencement of registration for FLT, 29th April 2026. Last date and time for FLT registration by 5 PM of 19th May 2026. Written test and viva voce, 22nd May 2026. For further details, contact respective Dzongkhag election office or visit ECB's website at www.ecb.bt. The College of Natural Resources informs all graduates of the College of Natural Resources cohort of 2025 that the 17th convocation ceremony of the Royal University of Bhutan is scheduled to be held on 17th of June 2026 in Thimphu. All interested graduates are required to register online to confirm their participation. The registration portal will be opened from 1st till 23rd of May 2026. For more details and to register online, please log on to www.cnr.edu.bt. The Royal Bhutan Police announces the availability of 20 vacancies, 12 male and eight female, for the Officer Cadet Intake 2026. Interested candidates are invited to visit www.rbp.gov.bt for detailed information and to complete the online registration. The online registration portal is open from 29th of April 2026 and will close on 22nd of May 2026. The Department of Surface Transport Regional Office in Sarpang notifies all commuters that the improvement of Darachu Relangthang PNH along Wangdue Gelephu Primary National Highway will commence from 2nd of May 2026. In this regard, all commuters are requested to follow the following road closure and opening time. The Druk Air Corporation Limited announces vacancy for the post of one ramp agent. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents on or before 12th May 2026, before close of office at 5 PM. For further information on eligibility criteria, required documents and other important details of the position, please visit www.drukair.com.bt. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 AM and arrive in Guwahati at 12:15 PM, and it will depart from Guwahati at 12:55 PM and arrive in Bangkok at 5:25 PM on every Thursday and Sundays. Similarly, the flight KB141 will depart from Bangkok at 7 AM and arrive at Guwahati at 8:30 AM, and it will depart from Guwahati at 9:10 AM and arrive in Paro at 10:35 AM on every Friday and Monday. Fly with ease. Fly with confidence. Book your next journey with Druk Air today. the Kaja Drom in Thimphu announces that the farmers' meat shop is now open at the ground floor next to Karma Ling Meat Shop. Operated by the Dagana Livestock Aggregator Cooperative, the shop now offers fresh pork at a reasonable price of Ngultrum 450 per kg, directly supporting our local farmers. Visit today for fresh, affordable and locally sourced meat. For more information, please call 17830281. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo and a warm welcome to the Leadership Dialogue. Often we are viewed as an organization that is very hefty with rules. Some people feel that current incentives may not be good enough to attract and, most importantly, to retain the professionals that you already have in the system. You cannot squeeze a public passion out of a person when the person still has to fix basic necessities. Kuzuzangpo, a warm welcome to the English service of BBS News. I'm Sonam Pem. These are the headlines. Her Majesty Queen Mother Dorji Wangmo Wangchuck grants audience to CNR faculty and students, calls for preservation of Bhutanese values. Workplace risks remain high in manufacturing, agriculture, construction and mining sectors. And global oil prices surge past 120 US dollars per barrel, reaching a 4-year high. Now the details. Her Majesty Queen Mother Dorji Wangmo Wangchuck granted an audience to the faculty and students of the College of Natural Resources at Lobesa in Punakha today. Her Majesty also graced the signing of a memorandum of understanding between the college and the Tarayana Foundation. During the audience, Her Majesty highlighted the importance of preserving Bhutanese values while working to support communities. The Tarayana Club at the college also presented its ongoing social service initiatives and future plans to strengthen community support. The MOU aims to further deepen the collaboration between the college and the Tarayana Foundation. It will focus on research, community development, and sustainable livelihoods. The agreement will remain in effect for 5 years. ཕྱག་རྟགས་བཀལ་དགོ་མི་འདི་གཙོ་བོ་ར། The memorandum of understanding is aimed at creating opportunities for research, strengthening coordination between students and faculty. It will also support teaching activities. In the long term, it will help us explore funding opportunities beyond Bhutan, especially after publishing research findings. གནང་ནི་གི་གོ་སྐབས་ཨིན་མས་ཟེར་ཞུ་ནི་ལགས། The Tarayana Club, established in 2017, has been supporting communities by providing essential items such as clothing, food, and assistance in construction across Punakha, Wangdue Phodrang, and Zhemgang. We feel very fortunate to receive an audience with Her Majesty the Queen Mother. Her Majesty shared the work of the Tarayana Foundation and highlighted areas that need more attention. We feel motivated and are committed to serving our communities to the best of our abilities. ད་ལས་ཕར་འབད་དེ་འབད་རུང་ང་བཅས་སློབ་ཕྲུག་ཨ་ལུ་ཚུ་གིས་མི་སྡེ་ལུ་ཕན་ཐོགས་པའི་ཞབས་ཏོག་ག་དེ་དྲག་དྲག་ཞུ་ནི། Meanwhile, an ongoing 5-year project on a sustainable food system supported by the Tarayana Foundation is progressing well and nearing completion. For Changa Dorji in Punakha, this is Singye Dema, BBS News. Dorji Lopen of the Central Monastic Body conferred Tashi Lekdar upon the newly appointed Vice Principal and Community Service Lam of Punakha Kyabje Choeten Nyingpo Gyaltsuen Dratshang at Punakha Dzong this morning. 39-year-old Wangdi has been appointed as the Vice Principal and 41-year-old Chundu Wangchuk as the Community Service Lam. Workplace risks remain most prevalent in sectors such as manufacturing, agriculture, construction and mining in the country. Experts say these workplaces expose workers to multiple health hazards, further worsened by systemic gaps and the growing impacts of climate change. They stress that stronger preventive measures are essential to safeguard workers' health and safety. Workers are frequently exposed to hazards including heat waves, harmful chemicals, dust, excessive noise, and radiation. Although there are no national studies on risks from heat waves, chemicals, dust, or radiation, one study has examined occupational noise-induced hearing loss. The study found that 29% of workers, or 128 out of 442 people, showed signs of occupational noise-induced hearing loss. Among those affected, more than 42% experienced tinnitus, a ringing or noise in the ears without an external source. After a long period of exposure to the sound and noise, there happens to be a erosion in the inner ear, the inner part of the ear which cannot be restored back. So that is the permanent damage that we get out from the exposure of noise. It can happen over the period of time or from the very sudden and loud impulse noise, so that we call it as a noise-induced hearing loss. Experts at the International Conference on Occupational and Environmental Health also warn that continuous exposure to workplace risks without proper protective gear can cause serious health problems. Common thing is the computer vision syndrome, which all of us have, irrespective of whether you work in office or you're working in any other sector. The second thing is those of us who are exposed to UV light, you're also at risk of developing what we call pterygiums and cataracts. When it comes to workplace injuries, especially in construction, agriculture, manufacturing, it's eye injuries related to, you know, flying metal pieces or dust or debris. Those are the common things that we see. Man-made climate change is the biggest crisis of our human history, as far as we can tell. And the impact on workforce is great, because with a world of 8 billion people, 4 billion people are workers. And the most important impact of climate is exposure to extreme heat, heat waves, and changes in precipitation, either heavy water in terms of flood or sea rise, and also droughts, and the dryness resulting in wildfires. Experts say that beyond identifying these risks, companies and industries must also put practical measures in place to prevent them. We can correct that by having a work-rest cycle, typically 15 minutes, 10 minutes per hour or 15 minutes for every 2 hours, in the shade, away from direct sunlight. If we cycle people like this, we can maintain core body temperature, and then they go back to work for another 45 minutes to an hour and rest again. Starts, first of all, with the policy. It also starts with the role of the employers and the companies protecting their workers. And from the healthcare point of view, providing personal protection equipment. Second thing is, in case you get an injury, despite all the protection, to seek medical attention at the earliest. Engineering controls, then we can protect the noise from the source. If the noise is protected from the source, then, of course, our ears are being protected. But if that is not possible, then the easiest part is to use the protective devices. A public health specialist from South Africa also emphasized the growing role of artificial intelligence, automation, and other emerging technologies in improving workplace safety and protecting workers' health. After an accident or an injury, we go and inspect. But these tools, if we harness them in terms of sensors, maintenance units, et cetera, can actually prevent an accident by telling us in advance. The fifth International Conference on Occupational and Environmental Health concluded yesterday, bringing together participants from various sectors to adopt a declaration outlining key commitments and action plans. These include strengthening policies, improving health surveillance, building capacity, and addressing emerging risks. The declaration also calls for protecting vulnerable workers, ensuring access to treatment and compensation for occupational diseases, and enhancing collaboration with international partners. As economic sectors continue to grow, the way forward now lies in turning these commitments into action, ensuring that safer workplaces are not just discussed but delivered. With additional information from Namgay Wangdi, this is Kezang Chopel for BBS News. No one sets out to become an addict. For many young people, it begins as curiosity that soon turns into a habit they struggle to control. As dependence grows, quitting becomes harder and life begins to fall apart. Until a few years ago, meaningful opportunities to rebuild their lives were rare. This is now changing. At the recent five-year plan midterm review, recovering addicts from the Pema Rehab found a new sense of purpose working as cooks. At the midterm review venue, a group of young people works behind the scenes preparing meals for officials. They are recovering from drug and alcohol addiction at the Pema Rehab. Among them is 30-year-old Dorji Phurba, a trained cook. He lost his career to addiction. ཧོ་ཊེལ་ནང་ལུ་ཀུག་འབད་དེ་ཏེ་ང་ར་ནིའུསི་འདི་ཞུ་སྟེ་ནིའུསི་འདི་འབདཝ་ད། I worked as a cook before. When I had drugs, I would go to work. But when I did not have them, I experienced withdrawal and could not even get out of bed. When I had drugs, I worked well, but without them, I struggled. People misunderstood this and thought I was being dishonest. I would sweat and my joints would hurt. Because of this, I lost my job. ཐེན་རྐང་རྩེད་ལག་རྩེད་ནང་ཨ་ནི་འབད་ནི་འདི་གིས་ལཱ་ནང་ལས་ཡིབ་ཅིག་ལུ་བརྟེན་དགོ་ཟེར་ཞུ་ནི་ཨིན། Another recovering addict who prefers to remain anonymous shares a similar experience. ཧེ་མ་སྨྱོ་རྫས་ལག་ལེན་འཐབ་པའི་དུས་སྐབས་ལུ་ད་ལྟོ་བཟུམ་སྦེ་ལཱ་ཡང་ལེགས་ཤོམ། In the past, when I was using drugs, I could not work properly or give time to my family. My life became complicated. I worked in different roles, including as a manager, in contract work, and in hotels. But I could not stay in one job for long. Coming here has helped me understand life better. Otherwise, I might have ended up in prison or even worse. ཏེ་ཞུ་ནི་ཨིན། ཏེ་ད་ལུ་བརྟན་ཏོག་ཏོ་སྦེ་ཅིག་ནང་མ་སྡོད་ཟེར་ཞུ་ནི་ཨིན་ལགས། According to the Pema Secretariat, such engagement programs are critical, especially as many recovering youth struggle with confidence and risk relapse. The Pema Secretariat says Bhutan is strengthening its response to substance abuse by focusing not just on treatment but also on aftercare and reintegration. At the center, recovery goes beyond medical treatment. Programs include counseling, life skills, creative activities, and physical fitness to help individuals rebuild their lives. Currently, there are 46 individuals currently in residential treatment, while 76 are receiving care through the center's outpatient services. What was lacking in the country was, you know, you first a very formalized treatment, and after treatment, aftercare and reintegration part was missing la in Bhutan. There was no linkages. Today, systems are being strengthened to ensure continuity of care and support at every stage. What we have done is we have standardized the treatment package. Following that, we are also now streamlined the referral pathways. And then third, now we are also looking at, okay, what is the evidence that is working? So the PEMA approach that we have at the moment is really looking at it from not just giving treatment, but looking at treatment, aftercare, and reintegration back into the society. As of 24th April, 366 clients have been discharged from residential treatment since September 2023. However, challenges remain. 39 clients in residential care and 92 under outpatient treatment have not been complying with their programs. In addition, stigma and lack of family support continue to be major barriers to recovery. I think one of the barrier that we see is also stigma, because moment you see a substance abuser, what you see is not that person. What you see is incompetency, that they don't have willpower, they don't have this, they are an abuser, they are useless. This is what we see la. And that's what people see meh ba la. When they see things like that and when they stigmatize somebody as drug abuser, good for nothing, then it does not give them the confidence to get up and take this second opportunity or second chance as life. No la. And to do that, I think support of the family is so important la. It's so critical. It's the most important enabler in the success of the program la. ཨ་ཙི་ཙི་ང་བཅས་སྨྱོ་རྫས་ཟ་མི་ཚུ་ལུ་རྒྱབ་སྐྱོར་ཅིག་འབད་ན་ཟེར་སླབ་ནི་སྦེ་དམ་དམ་ས་ནི་ཌྲགསི་འབག་ཨིན་ལོ། I urge public to support us instead of criticizing us. We have good intentions. People often think we are dangerous, but we are not. It is our body that has become dependent. I request people not to discriminate and to treat us equally. ཨ་ཙི་ཙི་མར་ཕབ་རྐྱབ་ནི་མེན་པར་ག་ར་འདྲ་མཉམ་དང་འདྲ་མཉམ་སྦེ། སྤྱིར་བཏང་སྦེ་འབད་བ་ཅིན་འདི་ཨ་ཙི་ཙི། In general, if people support us without stigma or discrimination, we will be able to rebuild our lives and make positive changes. བསྒྱུར་བཅོས་འབད་ནི་གི་བསྒྱུར་བཅོས་འདི་ལེགས་ཤོམ་སྦེ་འབད། To address this, the center is also engaging families through regular counseling sessions and support programs. So far, 206 clients have been engaged in skills and rehabilitation programs, while 55 have received entrepreneurship training. 25 individuals have also undergone Desuung training. Despite the challenges, initiatives like this are helping change perceptions and create opportunities. For these young people, cooking at the midterm review is more than just a task. It is a step towards rebuilding their lives. Dorji Phurba now plans to return to his former job after recovery, while his friend hopes to take up a guiding course and find stable employment after completing his treatment. ང་ར་གིས་ལཱ་འདི་ར་གཙོ་བཏོན་སྦེ་ཧེམ་ང་ར་གིས་ཤེས་ལགས། ད་ལོག་འཛུལ་བ་ཅིན་ང་ I know that if I go back to drugs, my life will become miserable again. I have already reached rock bottom. I do not want to go through that again. It does not benefit me or my family. This is my fourth offense, and if I continue, I could face a prison sentence of 3 to 5 years. ང་ར་གི་ད་ཨོ་ཕེནསི་ང་ཕོརཐ་ཨོ་ཕེནསི་ཨིན་ལགས། ད་འབད་བ་ཅིན་ང་ལོ་3་ལས་ལོ་5་གི་བར་ན་ཁྲིམས་ཕོག། ང་ར་གི་བཟའ་ཚང་དང་ཕམ་གྱི་བར་ན་འབྲེལ་བ། My relationship with my family is not good right now. They did not know about my drug use for many years, not even my wife or parents. When they found out, they were very surprised and disappointed. I have broken their trust and I am facing challenges now. ཁོང་ཚུ་གིས་འགོ་དང་པ་ཤེས་ཅི་ལགས་ང་ཡང་། After spending 97 days at the center, the duo left on Friday with renewed hope and a stronger sense of determination to rebuild their lives. At the center, officials reiterate that the continued family support, community acceptance, and sustained engagement are key to helping recovering youth reintegrate and lead productive lives. For Karma Wangdi, this is Deki Lhazom for BBS News. In some international news, global oil prices have surged by more than 6%, reaching their highest level since 2022, amid renewed geopolitical tensions in the Middle East and concerns over potential disruptions to key shipping routes. Analysts warn that prolonged disruptions to oil supply from the region could weigh on global economic growth. Brent crude, the international benchmark, has climbed to around 125 US dollars per barrel, while West Texas Intermediate crude is trading at about $109 per barrel. The spike follows concerns over supply disruptions linked to the conflict involving Iran and restrictions on oil shipments through the Strait of Hormuz, a key global shipping route. Reuters reports that analysts say the tensions have tightened global supply and pushed oil prices to their highest level since 2024. The rise in crude prices could affect major oil importing countries, including India, which relies heavily on imported energy. However, retail fuel prices in India have remained largely stable in recent days despite the global surge in crude oil prices supported by domestic pricing policies and taxes. According to Indian media reports, petrol prices in major cities currently range from about 94 to 104 Indian rupees per litre, while diesel costs around 87 to 90 rupees per litre, depending on the state. Energy analysts warn that if global crude prices continue to rise, India could face higher fuel import costs, which may push up transport costs and inflation across the economy. Tashi Dekar, BBS News. A recap of the headlines. Her Majesty Queen Mother Dorji Wangmo Wangchuck grants audience to CNR faculty and students, calls for preservation of Bhutanese values. Workplace risks remain high in manufacturing, agriculture, construction and mining sectors. And global oil prices surge past 120 US dollars per barrel, reaching a 4-year high. In weather forecast from the NCHM, cloudy weather with light to moderate rainfall is expected across the country, with heavy rainfall likely at a few places in the southern regions during the next 3 days. Light snowfall is likely over isolated areas of high altitude and passes. Thunderstorms accompanied by lightning and gusty winds are likely over the isolated places of the country during this period. That wraps up this bulletin. Keep following bbs.bt or our social media handles for more updates. Thank you for watching. སྐུ་གཟུགས་བཟང་པོ་and a warm welcome to the Leadership Dialogue. Often we are viewed as an organization that is very hefty with rules. Some people feel that current incentives may not be good enough to attract and, most importantly, to retain the professionals that you already have in the system. You cannot squeeze public passion out of a person when the person still has to fix basic necessities. The Department of Tourism, MOICE, announces the opening of applications for the 4% interest subsidy for hotel loans under Economic Stimulus Program from 1st to 31st of May 2026. Please complete and submit the application form to obtain the verification letter, Department of Tourism, to apply and submit to the relevant financial institutions for the subsidy funded by the Royal Government of Bhutan's ESP Fund. The application link will go live at 1st of May 2026. For further information, please go through the press release of Royal Monetary Authority. The Thimphu Dzongkhag, in collaboration with the Department of Human Settlement, Ministry of Infrastructure and Transport, informs that as part of the local area plan process for Ngabiphu, Thimphu, the second public consultation meeting will be held on 2nd of May 2026 from 9:30 AM onwards in the RTC auditorium. The meeting shall present a draft of LAP followed by one-to-one consultation. All relevant stakeholders, including the landowners, residents, Gewog officials, community representatives, business owners, and other concerned parties within the plan area, are requested to attend the meeting without fail. Participation and inputs are essential for developing a sustainable and inclusive LAP that reflects the need and aspiration of the community. The Election Commission of Bhutan notifies the general public that the FLT for aspiring candidates to the two Dzongkhag Thromdes of Phuentsholing and Thimphu shall be conducted as per the schedule outlined below. Commencement of registration for FLT, 29th April 2026. Last date and time for FLT registration by 5 PM of 19th May 2026. Written test and viva voce, 22nd May 2026. For further details, contact respective Dzongkhag election office or visit ECB's website at www.ecb.bt. The College of Natural Resources informs all graduates of the College of Natural Resources cohort of 2025 that the 17th convocation ceremony of the Royal University of Bhutan is scheduled to be held on 17th of June 2026 in Thimphu. All interested graduates are required to register online to confirm their participation. The registration portal will be opened from 1st till 23rd of May 2026. For more details and to register online, please log on to www.cnr.edu.bt. The Royal Bhutan Police announces the availability of 20 vacancies, 12 male and eight female, for the Officer Cadet Intake 2026. Interested candidates are invited to visit www.rbp.gov.bt for detailed information and to complete the online registration. The online registration portal is open from 29th of April 2026 and will close on 22nd of May 2026. The Department of Surface Transport Regional Office in Sarpang notifies all commuters that the improvement of Darachu-Relangthang PNH along Wangdue-Gelephu Primary National Highway will commence from 2nd of May 2026. In this regard, all commuters are requested to follow the following road closure and opening time. The Druk Air Corporation Limited announces vacancy for the post of one ramp agent. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents on or before 12th May 2026, before close of office at 5 PM. For further information on eligibility criteria, required documents and other important details of the position, please visit www.drukair.com.bt. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 AM and arrive in Guwahati at 12:15 PM, and it will depart from Guwahati at 12:55 PM and arrive in Bangkok at 5:25 PM on every Thursday and Sundays. Similarly, the flight KB141 will depart from Bangkok at 7 AM and arrive at Guwahati at 8:30 AM, and it will depart from Guwahati at 9:10 AM and arrive in Paro at 10:35 AM on every Friday and Monday. Fly with ease, fly with confidence. Book your next journey with Druk Air today. The Kaja Drom in Thimphu announces that the farmers' meat shop is now open at the ground floor next to Karmaling Meat Shop. Operated by the Dagana Livestock Aggregator Cooperative, the shop now offers fresh pork at a reasonable price of Ngultrum 450 per kg, directly supporting our local farmers. Visit today for fresh, affordable and locally sourced meat. For more information, please call 17830281. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. From food to shelter, from defense to sports, and from music to prayer flags, bamboo has remained an integral part of Bhutanese traditional life since time immemorial. Even today, in this modern age, it has not lost its significance. In fact, with the growing concern on environmental conservation, use of bamboos, both in urban and rural areas, is going to increase in the years to come. For many people, especially in the rural villages, it has been a source of livelihood for many generations. What actually is bamboo? Bamboo is a group of perennial evergreen featuring smooth, hollow, joint stems with strong and waterproof partition at each joint. Bamboo, though it grows tall like a tree, it belongs to the grass family. Bamboo is basically known as the poor man's timber. Likewise, the poor people can afford everything with this bamboo. Like any other plant on earth, most bamboos flower every year. However, there are few bamboos that bloom only three to four times in a century. Its adaptability, resilience, and substantial biomass production are its most widely known features. Today, due to the global warming, flood becomes a common scene. To counteract this, planting bamboo nearby the degraded area is one of the best option. Even recent studies suggest that bamboo is a more effective plant than trees. This is because it has extensive root system that builds up the carbon sink faster than trees, producing 35% more oxygen than wood. How many years did it take for this pole to get this big? Bamboo is the fastest growing plant in the world. Its individual growth varies among species and the geographical conditions. The stems of temperate bamboos will usually grow to their full size in 90 days or less and start yielding. Normally, the bamboo shoot will be with sheath. Along with it, there will be a hairy on the surface of the, what say, surface of the culm, without leaf. That is first year bamboo. Second year, the sheath will gradually shed down. And simultaneously, the hair, which is present on the surface of the bamboo, no, surface of the bamboo, it gets shed down. That could be, what's that, 2 years shoot and all. After reaching 3 years old, they will start branching. They will sprout from different node, and through that branches, the leaf will be erupt. After reaching 3 to 4 years, then naturally the color of the culm will gradually becomes yellowish in color, whereby it shows the significance of mature and all. There are different types of bamboos, ranging from various smaller species to the largest ones. Normally, bamboo comes in two forms, running and clumping bamboo. Running bamboo grows exponentially and is often considered continual. Clumping bamboo grows at a set rate of a few inches per year and can grow up to 10 feet tall. Specifically in southern belt, there are four different type of species la. Firstly, the Dendrocalamus hamiltoniae, most of the people they call as malbans. Secondly is Dendrocalamus strictus. Thirdly, Dendrocalamus schimmisus and Bambusa alami. They are the four bamboo species mostly prevail in the southern belt of Bhutan. This typical giant grass plays an important role in communities and the nation at large. Bamboos have very strong resilience and it is an eco-friendly natural resource. The benefits of bamboos are manifold. བ་རྐྱངམ་ཅིག་ར་ཨིན་ལགས་ང་བཅས་ར་གི། ཏེ་བ་དགོ་མེན་ཟེར་ང་བཅས་ར་ནཱ་གི་བ་འདི་གིས་ཁྱིམ་ཨ་ནི་བཟུམ་ར་རྐྱབ་རུང་མཁོ་ཡི་ལགས། From the tender shoots as a delicacy food item to the rice cooked in the hollow of raw bamboo, it is a part of everyday life. 79 years old Apchochu says bamboo serves so many purposes in everyday life. He says bamboo is an essential timber. བ་ཟེར་མི་འདི་ང་བཅས་ལུ་ཁག་ཆེ་ཆུང་གནམ་མེད་ས་མེད་ཡོད་ལགས། ཤིང་རྟ་རྐྱབ་དགོ་རུང་བ་འདི་རྐྱབ་དགོ། ཏེ་དེ་ལས་བ་གོ་ཅིག་རྐྱབ་དགོ་རུང་བ་འདི་རྐྱབ་དགོ། ཏེ་དེ་ལས་ཆ་མཉམ་ར་བ་འདི་མཁོ་ཤ་ཡོད་ལགས། དང་པ་ལས་ར་ཏེ་རོགས་བ་གོ་འདི་མེད་པ་ཅིན་ཏེ་ལཱ་རྫོགསཔ་མས། ཏེ་ར་མིན་ནུག་ཏེ་ལགས། Like Apchochu, most of the people in rural Bhutan still live in bamboo huts. Most still depend on bamboo as a common source of livelihood and also as a means of employment for many artisans. There is evidence of artistic skills in bamboo weaving in the country. In urban areas, bamboo is primarily used as a building material. ཕན་ཚུན་ལས་ར་ལེན་དོ་ལགས། ཏེ་མ་ལེབ་འབདཝ་ད་པ་ཤི་རེ་རེ་ལུ་ཏི་རུ་30ཧབ་རེ་ཕོགཔ་མས་ཟེར་སླབ་ནི་འདུག་ལགས། ཏེ་དེ་ལས་མ་ལེབ་ཀྱི་ག་རི་གི་གླ་འབདཝ་ད་ཏེ་གནས་ནི་འདི་གནམ་མེད་ས་མེད་གནསཔ་མས་ལགས། ཏེ་གནས་རུང་ད་ཐབས་ར་མིན་ནུག་ཏེ་ལགས། ད་ལཱ་ག་ར་དེ་གིས་འབད་དགོ་པས་ལགས། It also plays a crucial role in soil and water conservation because it is a good soil binder due to their peculiar clump formation and fibrous root system. Even the mass plantation of bamboos is suggested as an excellent crop for climate change adaptation by converting atmospheric carbon dioxide into biomass. It could also curb the pressure from deforestation by serving as a wood substitute. How many of you know how to recite multiplication table? 2, 2, 5. Raise your hand. With the growing numbers of economic activities, the bamboo requirement is quite high, whereby the farmers have a good platform to showcase their potentialities in the eye of businessmen and all. Even a poor people, they can resort as a main source of income. They had a potentialities whereby they can cultivate bamboo and they can sell, where the people of Bhutan can go forward it. The story of bamboo use in Bhutan is not new. Some ancestral communities today still have great traditional skills in working with bamboo. Seeing the value and importance in bamboo, the government is encouraging farmers to further promote this natural resource, transforming bamboos from poor man's timber into green gold. Even the non-governmental organizations are helping the rural people to manufacture handicrafts using bamboo and employing simple techniques and equipment. For example, the Jokha Tsarzo Tshogpa of Zhemgang are permitted to collect bamboo for making bangchungs and palangs to improve their livelihood. While the government and the NGOs are encouraging the people to use bamboos for every possible purpose, they are also teaching sustainable management through regeneration of bamboos. ལགས་གཉིས་པ་དེ་ཁོང་གིས་ད་རུང་ཁོང་རའི་གི་ས་གོ་བདེ་ཏོག་ཏོ་ཡོད་ས་ལུ་ཏེ་ཡུལ་ལྷ་གི་བཙུགས་ནི་ཁོང་རའི་གི་དཔེ་ཆ་བཙུགས་ནི་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ཏེ་ད་ཡུལ་ལྷ་འདི་ལོ་བཙུགས་ཏེ་ལོ་གསུམ་དེ་ཅིག་ཡར་སོ་ཡི། ལོ་གསུམ་དེ་ཅིག་འགྱོ་ཞིནམ་ལས་ལོ་བཞི་ལྔ་དེ་ཅིག་ལུ་ཁོང་རའི་གི་བཙུགས་མི་ཡུལ་ལྷ་འདི་བསྡུ་ལེན་འབད་བཏུབ་ཧ་ལམ་ཅིག་འགྱོ་དོ་ཟེར་ཞུ་ནི་ཨིན་ལགས། Resource management in the past has been fairly simple as there was no commercial exploitation. However, with the commercial exploitation taking place, sustainable management as well as proper resource utilization and conservation option need to be explored and adopted. Department of Forest and Park Services, for the benefit of the people, they had come up with varieties of activities to address towards the poverty alleviation. The mass plantations of bamboo has to be undertaken by the farmers la. Through that mass plantation, they can harness a good incomes after 2 to 3 years of plantation. Therefore, the local community in Gelephu Gewog, with an active support from Gewog Renewable Natural Resources Extension Officers, is actively engaged in planting bamboos alongside the newly constructed farm road to Raidangra village. ཏེ་ཁོང་ཕོ་རེསཊ་ཀྱི་ཁ་ཐུག་ལས་ཏེ་ད་པག་ཤིང་ཅིག་བཙུགས་པ་ཅིན་དྲག་ནི་ཨིན་པས་ཟེར། ཏེ་ཤིང་གི་ཆ་རེ་ཨ་ནི་སྦེ་བཙུགས་འབད་བ་ཅིན་ཏེ་ཨ་ནི་གིས་ཨ་ཙི་བཀག་ཚུགས་ནི་ཨིན་པས། ཏེ་དེ་མེན་པ་ཅིན་ལམ་འདི་མེདཔ་འགྱོ་ནི་ཨིན་པས། ད་པག་ཤིང་ཅིག་བཙུགས་པ་ཅིན་དྲག་ནི་ཨིན་པས་ཟེར་ཁོང་གི་ཁ་ཐུག་ལས་དེ་སྦེ་གསུངམ་ལས་བརྟེན་ཏེ་གིས་ཏེ་ང་བཅས་མི་སེར་གྱིས་ཨ་ཨིན་པས། ད་དེ་འབད་བ་ཅིན་ཏེ་ཨ་ནི་དྲག་ནི་ཨིན་པས། ཏེ་པག་ཤིང་ཅིག་སྐྱེ་ལེགས་ཤོམ་སྦེ་སྐྱེ་བ་ཅིན་ཏེ་ལམ་འདི་ཚུ་ཡང་སྒྲིང་སྒྲིང་སྦེ་སྡོད་ནི་ཨིན་པས། ལམ་སྒྲིང་སྒྲིང་སྡོད་པ་ཅིན་ཏེ་ང་བཅས་མི་སེར་འདི་ཚུ་ལུ་ཡང་ཕན་ཐོགས་ནི་ཨིན་པས་ཟེར་མནོ་སྟེ་གིས་སྦེ་ཏེ་ང་བཅས་ཁ་ཐུག་ལས་ཡང་གནམ་མེད་ས་མེད་སྤྲོ་བ་སྐྱེས་ཏེ་གིས་སྦེ་ལཱ་ཕྱག་ཞུ་དོ་ཟེར་ཞུ་ནི་ཨིན་ལགས། According to Gewog Forestry Officer Mr. Tashi, the land for bamboo plantations was identified wherever there is degraded land. In the summer, there is lots of actually degradation and lots of erosion and runoff is really severe. So we are basically to sustain the farm road and also to make a balanced ecosystem. We have chosen this area for our plantation. Beginning 2011, they will plant thousands of bamboo rhizomes. Because now we are focusing our plantation on private land by private individuals. We have encouraged and even they have shown the interest to plant on their land. There is the care and ownership. When there is ownership in oneself, they take care. Otherwise, if we plant in common, you know, land, and then people really do not really assure to look after and take care of it. My assurance here that after 5, 6 years, the area in Gelephu will be green with bamboo. So I think there is no doubt. Currently, there are more than 50 species of bamboos identified and available in the forest of Bhutan. Given the knowledge and training on the importance of bamboo, people of Gelephu Gewog are now aware of its importance and its exciting new economic and social opportunities. And at the same time, I have a very good support from Gewog administration. So, Gup, Gewog and the Tshogpa, Chiwog Tshogpas. So they are really supportive. So they said, so far they haven't really gone with such kind of approach, and so they are actually very positive to me. Bamboo can be easily cultivated, managed and harvested within a very short period of time compared to timber. It can be done usually in 3 to 6 years, depending on species and end users. Farmers here, they will plant on their marginal land. Marginal means which are wasted land and where it is susceptible in erosions and all. We are focusing more on rhizome because rhizome has immediate return. So this is an intervention, one such successful intervention we saw in Radi, Trashigang Dzongkhag. So I'm actually replicating this intervention here in Gelephu. So I think this will be going to be a very successful one. However, it is hard to go for mass plantation if people do not know how to propagate the bamboo saplings. Plantation from rhizome cannot sustain much, and there is a chance of bamboos dying. To keep bamboo species alive, there should be a proper propagation method. This is Bhur Renewable Natural Resource Center in Gelephu, where propagation of bamboo research is underway. Norbu Gyaltsen is an assistant research officer at the center. He has been researching on propagating, planting, managing and harvesting bamboos. The green bamboo plants you see here are his years of hard work. Bamboo resources which are available in their gewogs may be very important to manage in long run, so that they get the requirement of bamboo from their own community forest. Since bamboos rarely flower, there are not much bamboo seeds to propagate new bamboo plants. According to Norbu Gyaltsen, micro propagation techniques using emerging branch from mature stem is the most successful and cheapest method to establish a plantation. Vegetative propagation of bamboo involves using part of the parent plant to produce a new plant. This is usually called cloning, since the plant produced will be identical to the parent bamboo. There are several ways of accomplishing vegetative propagation, including stem cuttings, branch node cuttings, and whole stem burial. Let us see the demonstration by Norbu Gyaltsen on stem cutting propagation. First, we select the edge of the culm, then you cut it. When you cut the segment of the culm, we should take very careful not to damage the bud of that node la. If damage it, the shoot will not produce, then the root formation will not be there. After cutting this, we have to make hole in between, maybe with a knife or any other tools. After cutting and making hole, we have to put the water. Then you close with this, whatever the part you have cut, and replace it back. Then you put to the nursery bed. It's been said that some bamboos will also grow roots using aerial rooting. You can see here how the air layering propagation of bamboo is done. This is also one of the propagation method, which we call it air layering method. For this air layering method, what we use is this main branchlet we use for the development of root. We remove these lateral branches and we retain main branches for air layering. Then when you apply this rooting media to this main branch, we have to remove all these scales la, which is covered in the branch, base of the branch. We remove it and we just place this receptacle in the branch so that it develops root. After developing root, we remove this branch and we put it in a polypot. In order to study how fast bamboos grow, Norbu has planted saplings for his vegetative propagation. And this is the result in just 2 years. This bamboo clump is planted from the method that which I have demonstrated before in this culm cutting. This bamboo was planted in 2009. Just for running 2 years, the development of bamboo is seen very fast, because if you see at the development of culms here, it's very fast. The center here not only does research on how to propagate bamboo, but also does research on which species of bamboo is useful to the farmers. In 2006, the former COP director, Doctor Pema Chophel, took interest to develop this bamboo research here, so that we can supply seedlings and identify the important bamboo species which is really beneficial to the farmers. That was the main reason why we took this research here on the bamboo. Among 13 varieties of bamboos that have been planted in the center, four species of bamboos are found valuable for the farmers. For example, this Dendrocalamus sikkimensis, the farmers can use for this scaffolding purpose, even for making this shade and house in the rural areas. So this have multiple uses for the house construction in rural areas especially. So we select this as one of the important species. And another, Bambusa balcooa, it is very strong, which they use for making house as a post in these rural areas. Bambusa nutans, they use for this making bows and even for the scaffolding in, for making construction buildings. This species, it seems to be very important for them because without this they cannot do anything besides other bamboos. From environmental conservation to enhancing rural livelihoods, bamboos have been playing an important role in Bhutanese lives. With the construction sector booming in urban centers and the government conscious about the alarming timber consumption, bamboo will not remain the poor man's timber. In fact, most people use bamboo as a substitute for hoisting prayer flag. It is cheap as compared to timber and can be easily grown. It can serve so many other purposes that timber cannot. From food to shelter, from defense to sports and to music, let the melody of the flute reverberate across the nation so that Bhutan can conserve her environment, preserve her culture, bring economic prosperity and fulfill the vision of gross national happiness. the Department of Tourism, MOICE, announces the opening of applications for the 4% interest subsidy for hotel loans under Economic Stimulus Program from 1st to 31st of May 2026. Please complete and submit the application form to obtain the verification letter, Department of Tourism, to apply and submit to the relevant financial institutions for the subsidy funded by the Royal Government of Bhutan's ESP Fund. The application link will go live at 1st of May 2026. For further information, please go through the press release of Royal Monetary Authority. The Thimphu Dzongkhag, in collaboration with the Department of Human Settlement, Ministry of Infrastructure and Transport, informs that as part of the local area plan process for Ngabiphu, Thimphu, the second public consultation meeting will be held on 2nd of May 2026 from 9:30 AM onwards in the RTC auditorium. The meeting shall present a draft of LAP followed by one-to-one consultation. All relevant stakeholders, including the landowners, residents, Gewog officials, community representatives, business owners, and other concerned parties within the plan area, are requested to attend the meeting without fail. Participation and inputs are essential for developing a sustainable and inclusive LAP that reflects the need and aspiration of the community. The Election Commission of Bhutan notifies the general public that the FLT for aspiring candidates to the two Dzongkhag Thromdes of Phuentsholing and Thimphu shall be conducted as per the schedule outlined below. Commencement of registration for FLT, 29th April 2026. Last date and time for FLT registration by 5 PM of 19th May 2026. Written test and viva voce, 22nd May 2026. For further details, contact respective Dzongkhag election office or visit ECB's website at www.ecb.bt. The College of Natural Resources informs all graduates of the College of Natural Resources cohort of 2025 that the 17th convocation ceremony of the Royal University of Bhutan is scheduled to be held on 17th of June 2026 in Thimphu. All interested graduates are required to register online to confirm their participation. The registration portal will be opened from 1st till 23rd of May 2026. For more details and to register online, please log on to www.cnr.edu.bt. The Royal Bhutan Police announces the availability of 20 vacancies, 12 male and eight female, for the Officer Cadet Intake 2026. Interested candidates are invited to visit www.rbp.gov.bt for detailed information and to complete the online registration. The online registration portal is open from 29th of April 2026 and will close on 22nd of May 2026. The Department of Surface Transport Regional Office in Sarpang notifies all commuters that the improvement of Darachu-Relangthang PNH along Wangdue-Gelephu Primary National Highway will commence from 2nd of May 2026. In this regard, all commuters are requested to follow the following road closure and opening time. The Druk Air Corporation Limited announces vacancy for the post of one ramp agent. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents on or before 12th May 2026, before close of office at 5 PM. For further information on eligibility criteria, required documents and other important details of the position, please visit www.drukair.com.bt. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 AM and arrive in Guwahati at 12:15 PM, and it will depart from Guwahati at 12:55 PM and arrive in Bangkok at 5:25 PM on every Thursday and Sundays. Similarly, the flight KB141 will depart from Bangkok at 7 AM and arrive at Guwahati at 8:30 AM, and it will depart from Guwahati at 9:10 AM and arrive in Paro at 10:35 AM on every Friday and Monday. Fly with ease, fly with confidence. Book your next journey with Druk Air today. The Kaja Drom in Thimphu announces that the farmers' meat shop is now open at the ground floor next to Karmaling Meat Shop. Operated by the Dagana Livestock Aggregator Cooperative, the shop now offers fresh pork at a reasonable price of Ngultrum 450 per kg, directly supporting our local farmers. Visit today for fresh, affordable and locally sourced meat. For more information, please call 17830281. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday.